ཀྱི་ཡིག་དེབ་ལུ་བསྒྱུར་བཅོས་འབད་མི་དཔེ་གཞན་ཡང་བྱ་ཚིག་ཀུ་གན་ངོ་ང་ཏ་ལ་སོགས་པ་ཚུ་ཨིན་ཟེར་ཞུ་ནི་ཨིན། ད་བསྒྱུར་བཅོས་དང་བསྡུས་དོན་ཟེར་རུང་དོན་ཚན་དེ་གཉིས་ཀྱི་ཐོག་ལུ་འབད་དེ་ཡོད་ཟེར་ཞུ་ནི་ཨིན། དེ་སྦེ་བསྒྱུར་བཅོས་འབད་དགོ་མི་དེ་ཡང་རྫོང་ཁའི་བརྡ་སྦྱོར་གྱི་གཞི་ཆོས་སྐད་ལུ་བཞག་དགོ་པའི་རྒྱུ་མཚན་གྱིས་གཅིག་དང་དེ་ལས་རྒྱུ་མཚན་གཉིས་པ་དེ་ཆོས་སྐད་ལྷབ་མི་ཅིག་གིས་རྫོང་ཁའི་འདི་གསུམ་ལག་ལེན་འཐབ་པའི་སྐབས་ལུ་ཆོས་སྐད་དང་རྫོང་ཁའི་འདི་གསུམ་ལུ་སླབ་ཐངས་ཀྱི་ཁྱད་པར་མ་གཏོགས་ཅིག་ལས་གཞན་ཁྱད་པར་ག་ནི་ཡང་མེད་པར་འདི་གསུམ་གྱི་ཡིག་དེབ་འཇམ་ཏོང་ཏོ་སྦེ་རིགས་བསྒྲེས་ཏེ་ཧ་གོ་ཚུགས་ཐབས་ལུ་དམིགས་ཏེ་ཨིན་ཟེར་ཞུ་ནི་ཨིན། ད་རྫོང་ཁའི་འདི་གསུམ་རྣམ་གཞག་བསྡུས་དོན་གྱི་སྐོར་ལས་ནེ་ཅིག་སྦེ་ཞུ་ཚརཝ་དང་གཅིག་ཁར་ད་རེས་ང་གིས་རྫོང་ཁ་འདི་གསུམ་རྣམ་གཞག་གི་སྤྱིར་བཏང་གོ་དོན་གཅིག། རྫོང་ཁའི་འདི་གསུམ་རྣམ་གཞག་འདི་གཞི་ཆོས་སྐད་ལུ་བཞག་མི་གི་གཉིས། རྫོང་ཁའི་འདི་གསུམ་དང་ཆོས་སྐད་ཀྱི་འདི་གསུམ་གྱི་ཁྱད་པར་དང་གསུམ། དེ་ལས་ཧེ་མའི་རྫོང་ཁ་འདི་གསུམ་དཔེ་དེབ་ལས་ད་རེས་བསྡུས་དོན་འབད་ཡོད་པའི་རྫོང་ཁའི་འདི་གསུམ་རྣམ་གཞག་འབདཝ་ད་དོན་ཚན་བཞི་གི་ཐོག་ལུ་གསལ་ཞུ་འབད་ཡི་ཟེར་ཞུ་ནི་ཨིན། འདི་ཚུ་ན་བུ་གིས་ལེགས་ཤོམ་སྦེ་ར་གསན་ཚུགས་ཡོད་པའི་རེ་བ་དང་བཅས་ད་རེས་ཀྱི་བསྡུས་དོན་འདི་ན་བུ་གིས་ཐུགས་ཁར་བསྣམས་ཏེ་ལག་ལེན་ག་དེ་དྲག་དྲག་མཛད་གནང་ཟེར་ཞུ་ནི་ཨིན། བཀའ་དྲིན་ཆེ། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ང་བཅས་ཁྲིམས་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི། ད་ལས་རིམ་ནང་ལུ་ད་རེས་འབྲེལ་གཏོགས་གནང་མི་འདི་འབད་བ་ཅིན་འབྲུག་གི་རྒྱབ་མི་ཚོགས་སྡེ་ནང་ལས་ད་དང་པ་ར་ནཱ་གཙོ་འཛིན་ནོ་རིག་འཛིན་དཔལ་འབྱོར་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་རྒྱབ་མི་ཚོགས་སྡེ་གི་འཐུས་མི་བསོད་ནམས་དབྱངས་སྒྲོན་ནཱ་བྱོན་ཏེ་གི་སྦེ་ཡོད། དེ་བཟུམ་སྦེ་གཙོ་འཛིན་འགོ་དཔོན་འཆི་མེད་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ཟེར། ནཱ་གསུམ་གྱིས་ད་རེས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བྱོན་པ་ལེགས་སོ་ཡོད། བཀའ་དྲིན་ཆེ་ཟེར། དང་པ་ར་ནཱ་ད་ངེའི་ཁ་ཐུག་ལས་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་ངོ་སྤྲོད་ལོགས་སུ་སྦེ་མི་ཞུ་ཟེར། སྤྱིར་བཏང་ད་རེས་ཀྱི་གནད་དོན་འདི་ངོ་མ་ར་རྒྱབ་མི་ཚོགས་སྡེ་གི་འགན་ཁུར་རྒྱབ་མི་འདི་ཚུ་གི་འབད་ཐངས་བྱ་ཐངས་དེ་ལས་རྒྱབ་མི་འདི་ཚུ་གི་རང་གི་འགན་ཁུར་དང་ཀུན་སྤྱོད་དེ་ལས་སྒྲིག་ཁྲིམས་དང་ཨ་ནི་ཚུ་གུ་གཞི་བཟུང་སྟེ་གི་སྦེ་ལས་རིམ་ཅིག་ཕུལ་ནི་སྦེ་ཨིན་ཟེར་ཞུ་ནི་ལགས། དང་པ་ར་ནཱ་གཙོ་འཛིན་འོགམ་ལས་སྦེ་འགོ་བཙུགས་དགོ་ནི་མས་ཟེར། འདི་ཅིག་འདི་ང་བཅས་ར་ཡིག་ཚང་ག་ཏེ་ར་འབད་རུང་རང་གི་འགན་ཁུར་འདི་ཚུལ་དང་མཐུན་ཏོག་ཏོ་སྦེ་འབག་དགོ་པ་ཅིན་ཁྲིམས་དང་འཁྲིལ་འཁྲིལ་གྱི་འགན་ཁུར་འདི་རང་གིས་འབག་ཚུགསཔ་སྦེ་འོང་དགོ་པས་ཟེར། ཨ་ནི་འབདཝ་ད་ཁྲིམས་གུ་གཞི་བཟུང་སྟེ་གི་སྦེ་དང་པ་ར་འགན་ཁུར་ཅིག། ད་འབྲུག་གི་རྒྱབ་མི་ཚོགས་སྡེ་ཟེརཝ་ད་ལུ་རྒྱབ་མི་འདི་ཚུ་གི་ཁྱད་རིག་དང་ཀུན་སྤྱོད་དེ་བཟུམ་སྦེ་ལྷག་བསམ་དང་འགན་ཁུར་འདི་ཚུ་ཡར་དྲག་བཏང་ནི་གི་དོན་ལུ་འབྲུག་གི་རྒྱབ་མི་ཚོགས་སྡེ་གི་ཁ་ཐུག་ལས་ག་ཅི་ར་མཛད་དོ་ག་ཟེར་མི་ཅིག་དང་པ་ར་ཨ་ནི་ལས། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་དང་པ་ར་ད་དེ་གི་འགན་ཁུར་དང་འགན་འཁྲི་ང་བཅས་རྒྱབ་མི་ཚོགས་སྡེ་གི་དེ་མ་ཞུ་གི་ཏེ་གོང་ལས་ང་གིས་ད་ད་རེས་ནཱ་ད་རྒྱང་མཐོང་གཟིགས་མངོན་མཐོ་གི་རྒྱང་མཐོང་གི་དྲི་བ་དྲིས་ལན་གྱི་ཏེ་དེ་ནང་གཟིགས་བཞུགས་མི་ང་བཅས་ཀྱི་འབྲུག་པའི་འབྲུག་མི་ཏེ་ཆེ་འབྲིང་ཆུང་གསུམ་ལུ་དང་པ་ར་ངེའི་ཁ་ཐུག་ལས་ཏེ་བྱོན་པ་ལེགས་སོ་དང་གཟིགས་པ་བདེ་ལེགས་ཡོད་ཟེར་དེ་སྦེ་ཞུ་ནི་ལགས། ཏེ་དེ་ལས་ད་གཉིས་པའི་ཐད་ལུ་ལྷོདཔ་ད་ལུ་ཏེ་ང་བཅས་ར་གི་ད་རྒྱལ་ཁབ་འབྲུག་རྒྱལ་ཁབ་རྐྱངམ་ཅིག་མེན་པར་ཏེ་རྒྱལ་ཁབ་གཞན་དང་གཞན་ཡང་ཏེ་ད་རྒྱལ་སྤྱི་ནང་ལུ་ཏེ་ང་བཅས་ལུ་མི་ལུ་ག་ཅི་དགོཔ་སྨོ་ཟེར་བ་ཅིན་ཏེ་ཞི་བདེ་འདི་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་ཞི་བདེ་འདི་དགོཔ་ད་ལུ་ཞི་བདེ་གི་རྩ་བ་འདི་ཁྲིམས་འདི་ཏེ་སྒྲིང་སྒྲིང་སྦེ་དགོ་པས། ཏེ་ཁྲིམས་འདི་སྒྲིང་སྒྲིང་སྦེ་དགོ་ཟེརཝ་ད་ཁྲིམས་འདི་སྒྲིང་ཡོདཔ་རྐྱངམ་ཅིག་གིས་མི་བཏུབ་པས། ཏེ་འདི་ནང་ལུ་ཁྲིམས་ཀྱི་ཏེ་གཏད་སོ་དང་ཞབས་ཏོག་ཕུལ་མི་ཚུ་ཏེ་གནམ་མེད་ས་མེད་ག་ར་ཏེ་རྩ་འགེངས་ཏེ་གི་སྦེ་ཏེ་རང་གི་དྲང་བདེན་ཐོག་ལས་སྦེ་ཀུན་སྤྱོད་རྣམ་དག་ལས་མ་འགལ་བར་སྦེ་ཏེ་གི་སྦེ་ཏེ་ཕྱག་ཞུ་ཞུ་དགོཔ་འདི་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི། ད་དཔེར་ན་ལུ་ནཱ་འབྲུག་རྒྱལ་ཁབ་ནང་ལུ་ཏེ་ད་རེས་ནཱ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་རེས་རྒྱབ་མི་ཚོགས་སྡེ་གི་ཏེ་ང་བཅས་ཀྱི་ད་ལཱ་འགན་ཁུར་དང་འགན་འཁྲི་ད་ཧ་ལམ་མ་འདྲཝ་ལེ་ཤ་ཅིག་ར་ང་བཅས་ཀྱིས་ད་འབདཝ་ད་འབད་བཞིན་དུ་ཡོད། དེ་ནང་དོན་ནི་འདི་ལས་ད་གནམ་མེད་ས་མེད་ག་ར་ང་གིས་ནཱ་ཞུ་དགོཔ་མིན་འདུག། ད་གནད་དོན་ཁག་གསུམ་དེ་ཅིག་ལུ་གནས་ཏེ་གི་སྦེ་ང་གིས་ཞུ་བ་ཅིན་དང་པ་ར་ང་བཅས་ཀྱི་ད་རྒྱབ་མི་གི་ཆོས་བརྒྱུད་ཀྱི་བཙག་འཐུ་འདི་ཏེ་འདི་ང་བཅས་ཀྱིས་སྦེ་ལེནམ་ཨིན་ཟེར་ཞུ་ནི་ལགས། ད་འདི་གི་སྐོར་ལས་ཏེ་དོ་རུང་ང་གིས་ཏེ་མདོར་བསྡུས་ཅིག་སྦེ་ཞུ་བ་ཅིན་ ཏེ་དངུལ་ལོ་2023ཚུན་ཚོད་ཀྱི་ནང་འཁོད་ནང་ལུ་ཧེ་མ་ཏེ་ང་བཅས་ར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཏེ་རྒྱ་མི་གི་ཏེ་ཤེས་ཡོན་མཐར་སྐྱེལ་སྦེ་གི་སྦེ་འོང་མི་ཚུ་ཏེ་ཧེ་མ་འབད་བ་ཅིན་ཆོས་རྒྱུགས་མ་ཡང་རྐྱབ་ཨིན་ཟེར་ཞུ་ནི་ལགས། ཏེ་དེ་ལས་ང་བཅས་རྒྱ་མི་གི་བཅའ་ཁྲིམས་2003འདི་དང་ཏེ་དེ་ལས་འདི་གི་འཕྲི་སྣོན་འདི་2016ལུ་མཛད་མི་དང་འཁྲིལ་ཏེ་གི་སྦེ་ཏེ་ང་བཅས་ཡང་ཏེ་རྒྱ་མི་འདི་ལག་ཁྱེར་སྤྲོད་ནི་གི་དོན་ལུ་བཙག་འཐུ་འབད་དེ་གི་སྦེ་ཏེ་ང་བཅས་ཡང་གི་ཆོས་རྒྱུགས་འདི་ང་བཅས་ཀྱིས་ལེན་ནི་འགོ་བཙུགསཔ་ཨིན་ཟེར་ཞུ་ཡི་ལགས། ད་2023ལས་ཏེ་ང་བཅས་ད་མཉམ་འབྲེལ་གྱི་ཐོག་ལས་འབད་དེ་གི་སྦེ་ཏེ་ད་མར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་ཆོས་རྒྱུགས་འདི་ང་བཅས་ཡང་རྩིས་སྤྲོད་དེ་གི་སྦེ་ཏེ་ད་མར་འདི་ལེན་ནི་མེད། ཏེ་རྒྱ་མི་གི་ཆོས་རྒྱུགས་འདི་ང་བཅས་ཀྱིས་བཙག་འཐུ་འདི་ཡང་ང་བཅས་ཀྱིས་ཏེ་རྒྱ་མི་ཚོགས་སྡེ་གིས་སྦེ་ལེནམ་ཨིན་ཟེར་ཞུ་ནི་ལགས། ད་ཨ་ནི་རྒྱ་མི་གི་བཙག་འཐུ་གི་ཏེ་ཆོས་རྒྱུགས་འདི་ཟེརཝ་ད་ལུ་ཏེ་འདི་ང་བཅས་ཀྱིས་ག་ཅི་སྨོ་ཟེར་བ་ཅིན་འདི་ག་ཅི་སྦེ་ལེནམ་ཨིན་ན་ཟེར་བ་ཅིན་ཏེ་འདི་ད་རུང་ང་བཅས་ཀྱི་ད་བཅའ་ཁྲིམས་ནང་དེ་སྦེ་ར་ཚུད་དེ་གི་སྦེ་ཡོད། ཏེ་དང་པ་ར་རྒྱ་མི་འདི་ཏེ་ད་སྤུས་ཚད་དང་ལྡན་ཏོག་ཏོ་ཅིག་ང་བཅས་ཀྱིས་ལགས། ཏེ་དེ་ལས་ཁོ་གི་ཀུན་སྤྱོད་རྣམ་ཐར་ལས་མ་འགལ་མི་ཅིག་ལགས། ཏེ་ག་ཏེ་ར་འབད་ས་ཅི་རུང་རྒྱལ་ཁབ་ནང་ལུ་ཁོ་གིས་ཏེ་ག་ཏེ་ད་ལྟོ་ཏེ་ལས་ཁུངས་ཟེར་མིན་འདུག་ལྷན་ཁག་ཟེར་མིན་འདུག་ག་ར་དེ་ནང་ལུ་ཁོང་ཁྱབ་སྟེ་གི་སྦེ་འདུག། ཨ་ནི་འབདཝ་ད་ལུ་ཏེ་རྒྱ་མི་འདི་ཁྱད་རིག་ཏེ་ལྡན་པའི་གི་ཏེ་སྤུས་ཚད་དང་ལྡན་ཏོག་ཏོ་ཅིག་ཏེ་གནམ་མེད་ས་མེད་ཏེ་ང་བཅས་ཀྱི་དྲང་ཁྲིམས་ལུ་ལེགས་ཤོམ་སྦེ་ཕྱག་ཞུ་ཚུགས་མི་ཅིག་ཏེ་དེ་སྦེ་ཏེ་མི་འདི་མི་ངོམ་འདི་ཏེ་ཨ་ནི་ཅིག་འབདཝ་དགོཔ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱི་རྒྱ་མི་བཙག་འཐུ་འདི་གི་ཆོས་རྒྱུགས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། ཏེ་འདི་ཅིག་དང་པ་འདི་ཅིག་ང་བཅས་ཀྱི་འགན་ཁུར་འདི་འདི་ཨིན་ཟེར་ཞུ་དོ་ལགས། ད་གཉིས་པ་ཟེརཝ་ད་ལུ་དེ་ལས་ད་ཁོང་ཕར་ལས་རྒྱ་མི་གི་ཆོས་རྒྱུགས་དཔེ་ཆ་འདི་བལྟ་འབད་དེ་གི་སྦེ་ཏེ་ནཱ་ཏེ་ཆོས་རྒྱུགས་འདི་ཏེ་མཇུག་བསྡུ་སྟེ་གི་སྦེ་ཁོང་གི་འགན་ཁུར་དང་འགན་འཁྲི་འདི་རྫོགསཔ་ཨིན་ན་ཟེར་བ་ཅིན་འདི་རྩ་ལས་ར་ཏེ་མེད། དོ་རུང་ང་བཅས་དང་ཁོང་འབྲེལ་བ་ཏེ་གཅིག་ཁར་འབད་དགོ། ཏེ་འབདཝ་ད་ལུ་ད་ཁོང་ཕར་ལས་ཀྱི་ཧེ་མ་དང་གི་ཏེ་གཙུག་ལག་ཁང་ནང་ལས་ཁྲིམས་ཀྱི་ཤེས་ཡོན་འདི་ཚུ་ཏེ་ལྷབ་སྟེ་ར་འོང་སྟེ་འབད་ས་ཅི་རུང་ཏེ་འདི་ཚུ་ལུ་ཀུན་ཚང་སྦེ་ཏེ་ཧ་མ་ཚུགས་འགྱོ་ཅིག་འབད་བ་ཅིན་ཏེ་དོ་རུང་རྒྱ་མི་གི་ལྕོགས་གྲུབ་ཅན་འདི་ཏེ་ལུ་ཏེ་འགྱོ་མི་ཚུགས་ནི་ཨིན་པས། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ཁོང་ལུ་ཏེ་ཁོང་ལྕོགས་གྲུབ་དང་ཁོང་གི་ཤེས་ཡོན་ཏེ་འཕྲོ་མཐུད་དེ་ར་བྱིན་ནི་གི་དོན་ལས་ང་བཅས་ཀྱིས་ཏེ་ང་བཅས་ཀྱིས་གནམ་མེད་ས་མེད་རྩ་འགེངས་ཏེ་གི་སྦེ་ཏེ་ལག་ལེན་འཐབ་པའི་སྒང་ར་ཡོད། ཏེ་ད་དུས་ཅི་ལས་འགོ་བཙུགས་ཏེ་གི་སྦེ་ང་བཅས་ཀྱིས་ད་ཕར་ཕྱི་རྒྱལ་ཁབ་གཞན་ནང་ལུ་ཡང་ང་བཅས་ཀྱིས་ཏེ་མཉམ་འབྲེལ་ཐོག་ལས་འབད་དེ་གི་སྦེ་ཏེ་ད་ཁོང་ཏེ་ད་གཙུག་ལག་གོང་མའི་གི་ཤེས་ཡོན་ནི་ཏེ་ང་བཅས་རེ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 ་ལོ་རེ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 ་ཏེ་ད་བཏང་ནི་གི་ཏེ་ང་བཅས་ཀྱིས་གོ་རིམ་ཅིག་དེ་སྦེ་འབད་དེ་གི་ཁྲིད་དེ་གི་སྦེ་ཏེ་དེ་གི་ཏེ་ནང་ལས་ང་བཅས་ཀྱིས་ད་ལྟོ་རྩ་འགེངས་ཏེ་གི་སྦེ་ར་ལཱ་འབད་འོང་ཡོད་ཟེར་ཞུ་ནི་ལགས། ཏེ་དེ་ལས་ད་གཙོ་བོ་ར་ཁག་ཆེ་ཤོས་ཅིག་ཏེ་ད་ཀུན་སྤྱོད་རྣམ་དག་འདི་ར་ཏེ་གཙོ་བོ་བཏོན་དགོ་པས། ཏེ་ག་ཅི་སྨོ་ཟེར་བ་ཅིན་དེ་མེདཔ་འགྱོ་ཅིག་འབད་བ་ཅིན་ཏེ་ཁྲིམས་ཀྱི་ཞབས་ཏོག་ལུ་ཡང་ག་དེ་སྦེ་ཞུ་ཚུགས་ག་ང་བཅས་ཀྱིས་གནམ་མེད་ས་མེད་ཅིག་ཏེ་ང་བཅས་ཀྱིས་ཧ་གོ་མི་ཚུགས་ནི་སྦེ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་ཏེ་དུས་དང་དུས་བཞིན་དུ་ཁོང་ལུ་ཏེ་ཀུན་སྤྱོད་རྣམ་དག་གི་ཏེ་སྦྱོང་བརྡར་གྱི་བྱིན་ནི་གི་ཏེ་ང་བཅས་ཀྱིས་ཡང་འཇམ་དཔལ་ཚོགས་སྡེ་གི་ཁ་ཐུག་ལས་ཏེ་ང་བཅས་ཀྱིས་རྩ་འགེངས་ཏེ་ར་ཕྱག་ཞུ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། འགན་ཁུར་བཅུད་བསྡུ་སྟེ་གིས་སྦེ་ཁྱད་རིག་གོང་འཕེལ་གྱི་དོན་ལུ་ཤེས་ཡོན་འཕྲོ་མཐུད་ཚུ་ཡང་ནཱ་ལས་ཕར་རིམ་པ་སྒྲིག་སྟེ་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར། ནཱ་གཅིག་འདི་རྒྱབ་མི་འབད་རུང་ཡང་བཏུབ་པས་ལགས། རྒྱབ་མི་ཚུ་གིས་སྒེར་གྱི་ཞབས་ཏོག་ཕུལ་མི་གི་ངོ་ཚབ་འབད་རུང་ཡང་བཏུབ་པས། དེ་ལུ་དེ་ནང་དུ་ནི་ལས་ད་རེས་ག་ནི་བ་ཁག་ཆེཝ་ཅིག་འདི་རྒྱབ་མི་ཚོགས་སྡེ་གི་འཐུས་མི་ཅིག་ཨིན་པས་ཟེར། ནཱ་བསོད་ནམས་དབྱངས་སྒྲོན་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་མི་ཚུ་གིས་ཁྲིམས་ཀྱི་སྟབས་མ་བདེཝ་ཅིག་ཐོན་རྩོད་རྙོག་ཅིག་ཐོན་སྦེ་རྒྱབ་མི་ཚུ་འབད་ས་ལུ་རྩོད་གཞི་ཨ་ནི་བཟུམ་སྟབས་མ་བདེཝ་ཨ་ནི་བཟུམ་ཅིག་དེ་གི་རྒྱབ་སྐྱོར་ཅིག་དགོ་པས་ཟེརཝ་ད་ལུ་གཏམ་བདེན་རྫུན་གྱི་དབྱེ་བ་འདི་ཆེམ་ཅིག་མ་ཕྱེ་བ་ཞིནམ་ལས་དུར་ཁྲོད་ལས་བཏུབ་བཏུབ་ཟེརཝ་ཅིག་ར་ཁྲིམས་ཁང་ནང་བཏངམ་མས་ཟེར། ཁྱོད་ལུ་བདེན་པ་འདུག་ཁྱོད་ལུ་བདེན་པ་འདུག་ཁྱོད་རྩོད་གཞི་རྒྱལ་ནི་མས་ཟེར་བའི་གི་གོ་བརྡ་ཁ་གསལ་ཅིག་ག་ནི་སྦེ་མི་ཐོབ་པས་ཟེར་བའི་གི་ཉམས་མྱོང་བརྡུངམ་ཨིན་པས་ཟེར། གཅིག་འདི་ག་ཅི་གསུངམ་སྨོ་ཟེར་བ་ཅིན་ཁྱོད་ཀྱི་འདི་བདེན་པ་མིན་འདུག་ཁྱོད་ཕམ་ནི་མས་ཟེར་མི་བཞག་པས་ཟེར། རྒྱལ་རུང་ཕམ་རུང་བདེན་རུང་མ་རྫུན་རུང་ཨིན་ཅི་མིན་ཅི་ཁྲིམས་ཁང་ནང་བཏང་དགོཔ་བཟུམ་སྦེ་རྒྱབ་མི་ཚུ་གིས་རང་གི་མཐའ་དོན་ལུ་བལྟ་སྟེ་གིས་སྦེ་ཨ་ནི་སྦེ་འབདཝ་མས་ཟེར་མི་སྡེ་ནང་ཨ་ནི་བཟུམ་མའི་གི་ལོ་རྒྱུས་ཡང་དར་ཁྱབ་འགྱོ་དེས་ལགས། ཨ་ནི་ལུ་དོགས་སེལ་ཅིག་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། ཏེ་དང་པ་ར་ད་རིས་དོགས་སེལ་དང་དེ་ལས་ང་བཅས་ཀྱིས་ཏེ་ཧིང་སངས་ས་སྦེ་ཞུ་ནི་གི་གོ་སྐབས་གནང་མི་འདི་ལུ་འབྲུག་རྒྱང་བསྒྲགས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ཏེ་ནཱ་གི་དོགས་སེལ་གྱི་སྐོར་ལས་ཞུ་འདྲཝ་ཅིག་འབད་བ་ཅིན་ལགས། ད་དང་པ་ར་ད་ཅི་ང་ར་གིས་ནཱ་གཙོ་འཛིན་འོགམ་གིས་ཏེ་ཞུ་དོ་བཟུམ་སྦེ་ང་བཅས་རྒྱབ་མི་ཟེར་བའི་སྒང་ལས་རང་གི་ཀུན་སྤྱོད་རྣམ་གཞག་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཕར་ལུ་རོགས་རྩོད་གཞི་རྩ་བོ་འདི་ཏེ་རང་འབད་ས་ལུ་འོང་པའི་གི་ནམ་དུས་ནང་ལུ་ཨིན་ནི་འདི་ད་ང་བཅས་ཏེ་སྒེར་གྱི་ལཱ་འབད་མི་ཅིག་འབདཝ་ལས་བརྟེན་ཏེ་གིས་སྦེ་གཞན་མི་ཚོང་ལཱ་དང་དབྱེ་བ་ག་ནི་ཡང་མེད་ཟེར་ཞུ་ནི་ལགས། ང་བཅས་འདི་ནང་ལས་བརྟེན་ཏེ་ར་ཏེ་མི་སེར་འདི་འདི་ནང་ལས་བརྟེན་ཏེ་ར་སྐྱོང་སྡོད་དགོ་ཟེར་ཞུ་ནི། ཨིན་ཏེ་ར་འབད་རུང་གཞན་མི་ཚོང་དང་མ་འདྲ་བའི་གི་འགན་ཁུར་ཅིག་ང་བཅས་ལུ་འགན་ཁུར་ཐེབས་ཅིག་ཡོད་ཟེར་ཞུ་ནི་ལགས། ང་བཅས་ཀྱི་འགན་ཁུར་འདི་མི་ལུ་དྲང་ཁྲིམས་འདི་ག་དེ་སྦེ་ཐོབ་ནི་ཨིན་ན། ཨ་ནི་གི་འགན་ཁུར་འདི་བལྟ་ནི་གི་འདི་ཨ་ནི་འབདཝ་ཨ་ནི་གི་བལྟ་ནི་ཨ་ནི་གི་འདི་ཞབས་ཏོག་འདི་ཕུལ་བའི་གི་ནམ་དུས་ནང་ལུ་གཞན་མི་གི་ཚོང་དང་ཏེ་ང་བཅས་ཀྱི་ཚོང་འདི་མི་འདྲ་ཟེར་ཞུ་ནི་ལགས། ང་བཅས་ཀྱིས་ཕུལ་མི་འདི་ཏེ་མཁས་མཆོག་གི་ཞབས་ཏོག་ཨིན་ཟེར་ཞུ་ནི་ལགས། ཁྲིམས་དང་འབྲེལ་བའི་གི་མི་ངོམ་ཕར་ཧོན་ཏོ་གི་མི་གིས་ཏེ་ཁོང་གི་དྲང་ཁྲིམས་ལུ་གནོད་ངན་ག་དེ་སྦེ་བྱུང་སྟེ་ཡོདཔ་ཨིན་ན་འདི་ནང་ལུ་རྒྱབ་སྐྱོར་འབད་ནི་གི་འགན་ཁུར་ཨིན་ཟེར་ཞུ་ནི་ལགས། ཨ་ནི་གི་འབད་བའི་གི་སྐབས་སུ་ལུ་ཏེ་ལ་ལུ་གིས་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་མར་ལུ་མི་མང་གི་དོགས་གཞི་འབྱུང་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ལ་ལུ་གིས་ཨ་ཙི་རེ་ད་འབད་དོ་འོང་། ཨིན་ཏེ་ར་འབད་རུང་ཏེ་ཕར་ལུ་ང་བཅས་ར་གི་ཨིང་སྐད་ནང་འབད་བ་ཅིན་professional person, professional ethics ང་བཅས་ཀྱི་ཏེ་ཀུན་སློང་དང་ཀུན་སྤྱོད་ལེགས་ཤོམ་ཡོད་མི་གི་ཏེ་རྒྱབ་མི་ཅིག་འབད་བ་ཅིན་དེ་སྦེ་རྩ་དང་སྤུ་ལས་ར་མི་འབད་ཟེར་ཞུ་ནི་ལགས། དང་པ་ཅིག་ལུ་མི་ཕར་རྩོད་གཞི་རྩ་བོ་འདི་ང་བཅས་འབད་སར་འོང་པའི་གི་ནམ་དུས་ནང་ལུ་ཨ་ནི་མི་རྩོད་གཞི་རྩ་བོ་ནང་ལུ་དཀའ་ངལ་འདི་ག་ཅི་ཨིན་མས་ག་ཧིང་སངས་ས་སྦེ་ར་དྲི་བས་ཟེར་ཞུ་ནི་ལགས། ཨ་ནི་དཀའ་ངལ་འདི་ང་བཅས་ཀྱི་ཁྲིམས་དང་འབྲེལ་བའི་གི་དཀའ་ངལ་འབད་ཞིནམ་ལས་འདི་ང་བཅས་ཀྱིས་སྦེ་འགྱོ་བའི་གི་སེལ་ཚུགས་པའི་གི་དཀའ་ངལ་ཨིན་པས་ག། ཡང་ཅིན་འབདན་འདི་ད་ང་བཅས་ཀྱི་རྩོད་གཞི་བཟུམ་ཅིག་འབད་བ་ཅིན་གནམ་མེད་ས་མེད་ཏེ་གལ་མ་ཆེ་བའི་གི་རྩོད་གཞི་ཁོང་ར་གིས་འགྱོ་རུང་འགྱོ་ཚུགས་པའི་གི་རྩོད་གཞི་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཁྱེད་ར་གིས་འགྱོ་སྦེ་འབད་དེ་ར་འབད་རུང་ཡང་མ་བཏུབ་མིན་འདུག། ངེའི་ནང་ལུ་རྩོད་གཞི་འདི་བཞག་སྦེ་འབད་བ་ཅིན་འཐུས་ཆམ་ཆིམ་ཅིག་སྤྲོད་ར་སྤྲོད་དགོ། ཏེ་ཨ་ནི་འབདཝ་ད་ལུ་ཏེ་ཁྱེད་ལུ་འདི་གི་ཐོག་ཁ་ལུ་ལྷོདཔ་ད་ལུ་ད་དངུལ་གྱི་ཏེ་གྱོང་གུད་ཡང་ཕོག་ནི་མས། ཁྱེད་ར་གིས་འགྱོ་རུང་འགྱོ་ཚུགས་ནི་མས་ཟེར་མི་གི་ཏེ་ཕར་ལུ་གོ་བརྡ་སྤྲོད་ནི་འདི་ང་བཅས་ར་གི་འགན་ཁུར་ཨིན་ཟེར་ཞུ་ནི་ལགས། འདི་དང་འདྲཝ་སྦེ་གལ་སྲིད་ག་དེམ་ཅིག་སྦེ་རྩོད་གཞི་འདི་ཕམ་ནི་ཐད་ཀར་དུ་ད་ང་བཅས་ཀྱིས་ཏེ་འདི་ནང་ལུ་ཏེ་ཤེས་ཡོན་དང་ཏེ་ཉམས་མྱོང་ཡོད་ནི་འདི་གིས་ཏེ་རྩོད་གཞི་འདི་ཉན་པའི་སྐབས་སུ་ལུ་འདི་ནང་ལུ་ད་ཧ་ལམ་ཅིག་འདི་ང་བཅས་ཀྱིས་འདི་ནང་ལུ་ཕོ་ཚོད་ཁ་ལུ་སླབ་ཚུགས་པས་པ་ལགས། འདི་ཕམ་ནི་ཨིན་པས་ག་རྒྱལ་ནི་ཨིན་པས་ག། ད་མཐའ་མཇུག་ནང་ལུ་ལྷོདཔ་ད་ལུ་ཏེ་རང་གི་སྒྲུབ་བྱེད་དང་འདི་ཚུ་ལུ་རག་ལས་ཏེ་འགྱོ་ནི་མས། ཨིན་ཏེ་ར་འབད་རུང་ད་ང་བཅས་ཀྱིས་ད་འདི་ཡང་ང་བཅས་ཀྱིས་ད་ཨིང་སྐད་ནང་ཞུཝ་འདྲཝ་ཅིག་prima facie case ཟེར་ལགས། ད་ཐད་ཀར་དུ་བལྟ་བའི་སྐབས་སུ་ལུ་ཨ་ནི་རྩོད་གཞི་འདི་ག་ཅི་བཟུམ་ཅིག་འགྱོ་ནི་མས་ག་ཏེ་ང་བཅས་ཀྱིས་ཕོ་ཚོད་གུ་ལུ་དཔག་སྟེ་གིས་སླབ་ཚུགས་ལགས། ད་ཨ་ནི་སྐབས་སུ་ལུ་ད་རྩོད་གཞི་འདི་ཐད་ཀར་དུ་ཕམ་ནི་གི་རྩོད་གཞི་སྦེ་འགྱོཝ་འདྲཝ་ཅིག་འབད་བ་ཅིན་འདི་ཡང་མ་གསང་པར་ར་ཏེ་ཕར་ལུ་རྩ་བོ་ལུ་ཏེ་སླབ་དགོ་ཟེར་ཞུ་ནི་ལགས། ཏེ་ང་རའི་ཧོང་ཏོ་ལས་འབད་དེ་ར་འབད་རུང་ད་ལྟོ་ཚུན་ཚོད་ཀྱི་ཞབས་ཏོག་འདི་ཕུལ་བའི་གི་ནམ་དུས་ནང་ལུ་ག་ཅི་ཡང་གསང་ནི་མེད་ཟེར་ཞུ་ནི་ལགས། གཅིག་ང་བཅས་ཀྱི་ཡར་ལུ་ཀུན་སྤྱོད་རྣམ་གཞག་དང་འབྲེལ་བའི་གི་ཁྲིམས་ཀྱི་ཡར་ལུ་ང་བཅས་ཀྱི་རྒྱ་མི་གི་བཅའ་ཁྲིམས་ནང་ལུ་འབད་དེ་ར་འབད་རུང་ཏེ་ཨ་ནི་འདི་ཧིང་སངས་ས་སྦེ་ཏེ་ཕར་ལུ་རྩོད་གཞི་གི་རྩ་བོ་འདི་གིས་ང་བཅས་ཀྱི་privilege conversation ཟེར་ང་བཅས་གཉིས་ཀྱི་བར་ན་ལུ་བློ་སླབ་མི་འདི་ཡང་ཕྱི་ཁ་ལས་ཕར་ཡང་སླབ་མ་ཆོགཔ། རྩོད་གཞི་གི་སྐོར་ལས་ད་ཨ་ནི་རྩ་བོ་འདི་གིས་ང་ལུ་ཨ་ནི་སྦེ་སླབ་སྟེ་ཨ་ནི་འདི་ཨ་ནི་ཨིན་པས་ཟེར་མི་གི་ལོ་རྒྱུས་འདི་ཚུ་ཕྱི་ཁ་ལས་སླབ་མ་ཆོགཔ་གི་ང་བཅས་ཀྱི་ཁྲིམས་ཡིག་ནང་ལུ་ཡང་ཧིང་སངས་ས་སྦེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་མི་མང་གིས་ཏེ་རྒྱབ་མི་འདི་ག་བཟུམ་དགོ་ནི་ཨིན་ན་རང་རང་སོ་གི་གདམ་ཁ་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་བཟུམ་གྱི་ཏེ་ཐད་ཀར་དུ་རང་གི་རྩོད་གཞི་འདི་ཏེ་མགུ་མཇུག་ག་ནི་ཡང་མ་སླབ་པར་ཕྲང་ཕྲང་ས་ར་ཁྲིམས་ཁང་ནང་ལུ་འགྱོ་བ་ཅིན་བཏུབ། འཐུས་ཏེ་ཨ་ནེམ་ཅིག་ཨིན་ཟེར་བ་ཅིན་ཁྲོམ་ཁ་ལུ་རྒྱབ་མི་ཇག་སི་ཡོད་ལགས། ཏེ་གཅིག་ནང་ལུ་བཟུང་མ་བདེ་བར་འབད་ཞིནམ་ལས་ཏེ་འདི་ཡོད་པ་ཅིན་ད་རྒྱབ་མི་ཏེ་འབད་ཚུགས་པ་ཅིན་ལྔ་དྲུག་དེ་ཅིག་གི་ཡིག་ཚང་ནང་ལུ་འགྱོ་སྦེ་འདི་ནང་ལུ་ཁྱད་པར་ཆེ་ད་ལགས། ཏེ་འདི་བ་ལུ་ལྕོགས་གྲུབ་དང་ལྕོགས་གྲུབ་ཡོད་མི་ཏེ་ཇག་སི་ཡོད་ཟེར་ཞུ་ནི་ལགས། ཨ་ནི་བཟུམ་ནང་ལུ་ཐད་ཀར་དུ་བྱོན་མ་སོང་། ཨ་ནི་དང་གཅིག་ཁར་ལུ་ཏེ་རྒྱབ་མི་གི་གདམ་ཁ་འདི་རང་གིས་ལེགས་ཤོམ་སྦེ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། གཙོ་མེད་སོ་འདི་རང་སོ་ཟེར། ལགས་སོ། ད་ཚོ་ད་ལྟོ་མ་པ་དོན་ཚན་སོ་སོ་སྦེ་འགྱོ་ནི་མས་ལགས། ནཱ་གསུམ་གྱི་འགན་ཁུར་རྣམ་ཐང་སོ་སོ་སྦེ་འབདཝ་ད་ད་ལྟོ་འགོ་བཙུགསཔ་ད་ལུ་སྤྱིར་བཏང་དྲི་བ་རེ་རེ་གིས་འགོ་བཙུགས་དགོ་ནི་མས་ཟེར། དང་པ་ར་ཅིག་ནཱ་རྩོད་འཛིན་འགོ་དཔོན་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། རྒྱབ་མི་གི་བཅའ་ཁྲིམས་2003འདུག་ལགས། 2003ཅན་མ། དེ་གི་འཕྲི་སྣོན་བཅའ་ཁྲིམས་2016ཅན་མ་འདུག་ཟེར། འཕྲི་སྣོན་བཅའ་ཁྲིམས་ཀྱི་དོན་ཚན་བརྒྱད་པའི་གི་ཁྱབ་པའི་ནང་ལུ་ཨིན་པ་ཅིན་ཏེ་ཨིན་ཅི་མིན་ཅི་རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་རེ་རེ་གིས་ལོ་ལྟར་བཞིན་དུ་ཏེ་རིན་མེད་སྟོང་པ་སྦེ་རྩོད་གཞི་རེ་རེ་རིན་མེད་སྟོང་པ་སྦེ་ཕྱག་ཞུ་དགོ་ཟེར། ཁྲིམས་འབྲེལ་གྱི་ཞབས་ཏོག་རིན་མེད་སྟོང་པ་སྦེ་སྤྲོད་དགོ་ཟེར་གྱི་དོན་ཚན་ཅིག་འདུག་ཟེར། ཨ་ནི་འབདཝ་ད་ལུ་ད་ལྟོ་མི་གིས་ག་ཅི་མགུ་འཐོམ་སྨོ་ཟེར་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ནང་ཡང་ཁྲིམས་ཀྱི་སྟེགས་སོ་ལྟེ་བ་ཅིག་ཞུ་ཚུགསཔ་སྦེ་དེ་གིས་འབད་འདུག་ཟེར། རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་རེ་རེ་བཞིན་དུ་གིས་ཨ་ནི་བཟུམ་མའི་གི་རིན་མེད་སྟོང་པ་གི་ཞབས་ཏོག་ཅིག་སྤྲོད་ནི་འདུག་ཟེརཝ་ད་ཨ་ནི་གཉིས་ཀྱི་བར་ན་ལུ་དུམ་གྲ་ཅིག་གོ་བ་ལེན་ནི་ནང་ལུ་མགུ་འཐོམ་དོ་བཟུམ་སྦེ་དེ་སྦེ་འདུག་ཟེར། ཨ་ནི་འབདཝ་ད་ཨ་ནི་གཉིས་ཀྱི་ཁྱད་པར་ཅིག་ཁྲིམས་ཀྱི་སྟེགས་སོ་དང་རིན་མེད་སྟོང་པ་སྦེ་སྤྲོད་ནི་གཉིས་ཀྱི་ཁྱད་པར་ཅིག་ག་ཅི་ཡོད་ག་ཟེར། ལགས། ད་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གི་ཡིག་ཚང་རྒྱབ་མི་ཚོགས་སྡེ་གི་ཏེ་ད་ཕྱག་ལཱ་དང་འགན་ཁུར་མང་རབས་ཅིག་ཡོད་པའི་ནང་ལས་ཏེ་ད་ཏེ་ང་བཅས་ཁག་ཆེ་ཤོས་མི་སེར་ཉམ་ཆུང་ཚུ་ལུ་ཕན་ཐོགས་པའི་ཕྱག་ལཱ་ད་ལྟོ་ཅིག་ག་ཅི་མཛད་དོ་གོ་ཟེར་བ་ཅིན་ང་བཅས་ཀྱིས་ཁྲིམས་ཀྱི་སྟེགས་སོ་ཅིག་དེ་སྦེ་ཕུལ་ཏེ་ཡོད་ཞུ་ནི་ཨིན་ལགས། ད་འདི་གི་གཞི་བཙུགས་ག་དེ་སྦེ་བྱུང་ཡི་ག་འདི་གི་རྒྱབ་ཁུངས་དོན་མདོར་བསྡུས་ཅིག་ཞུ་བ་ཅིན་ལགས། ད་ཁྲིམས་ཀྱི་སྟེགས་སོ་ལྟེ་བ་ད་ཅི་གོང་ལས་ནཱ་གིས་གསུངས་དོ་བཟུམ་སྦེ་ཁྲིམས་ཀྱི་སྟེགས་སོ་ལྟེ་བ་དང་ཏེ་ང་བཅས་རྒྱབ་མི་ཚོགས་སྡེ་གི་འདི་ནང་ལུ་ང་བཅས་ཀྱི་ཁྱད་པར་ཟེར་ད་མ་པ་ཨིང་སྐད་ནང་འབད་བ་ཅིན་ལི་གཱལ་ཨེཌ་ཟེར་ཨིན་པས་ལགས། ལི་གཱལ་ཨེཌ་པྲོ་བོ་ནོ་ཟེར་ལགས། ཏེ་ཁྲིམས་ཀྱི་སྟེགས་སོ་ཟེར་ ད་གོ་བ་འདི་གཅིག་སྦེ་འགྱོཝ་མས་པ་ལགས། ད་འདི་ནང་ལུ་ཁྱད་པར་ཁག་སོ་སོ་སྦེ་ཡོད་ལགས། ད་ཁྲིམས་ཀྱི་སྟེགས་སོ་ལྟེ་བ་གི་ཧོངས་མ་ལས་ལི་གཱལ་ཨེཌ་སྦེ་ཡར་ལས་སྦེ་ཕུལ་ཏེ་ཡོད་མི་འདི་རུང་འདི་ནང་ལུ་འཐུས་གཞུང་གི་ཁ་ཐུག་ལས་འཐུས་ཆུང་ཀུ་ཅིག་ཡོད་ལགས། གནམ་མེད་ས་མེད་མེད་ལགས། ཏེ་ང་བཅས་རྒྱབ་མི་ཚོགས་སྡེ་གི་ཁ་ཐུག་ལས་ད་པྲོ་བོ་ནོ་འདི་ལགས། འདི་ཡང་ཁྲིམས་ཀྱི་སྟེགས་སོ་ར་ཨིན་ལགས། འདི་ཡང་འདི་ནང་ལུ་རིན་མེད་སྟོང་པ་སྦེ་དེ་སྦེ་གནང་དོ་ཞུ་ནི་ཨིན་ལགས། མ་པ་ཨིན་རུང་འདི་ད་འདི་ཁྱད་པར་གཉིས་ཡོད་དེ་འབད་རུང་ཡང་ལགས། ང་བཅས་ཀྱིས་མཇུག་མཐའ་མཇུག་ལུ་ཁྲིམས་ཀྱི་སྟེགས་སོ་ལྟེ་བ་ལས་ཡར་ལས་སྦེ་ཡི་གུ་ང་བཅས་མར་རྒྱབ་མི་ཚོགས་སྡེ་ནང་ལུ་གནངམ་ད་ལུ་ལགས། ང་བཅས་ཀྱི་རྒྱབ་མི་ཚོགས་སྡེ་ནང་ལས་ཐོ་བཀོད་གྲུབ་སྟེ་ཡོད་མི་རྒྱབ་མི་ཚུ་ལུ་གདམ་ཁ་འདི་ནང་ལས་དེ་སྦེ་གནང་སྟེ་ཡོད་ཟེར་ཞུ་ནི་ཨིན་ལགས། ད་ཁྱད་པར་ཟེར་དེ་སྦེ་གནམ་མེད་ས་མེད་ཨ་ནི་མེད་ལགས། ཧ་གོ་སྟེ་འཇམ་ལགས། མ་པ་འཇམ་ནི་འདི། གཞུང་ལས་སྦེ་རྒྱབ་སྐྱོར་གནང་མི་འདི་ཁྲིམས་ཀྱི་སྟེགས་སོ། ལགས། དེ་ཁྲིམས་ཀྱི་སྟེགས་སོ་འདི་རིན་མེད་སྟོང་པ་སྦེ་སྤྲོད་དགོ་པ་ཅིན་རྒྱབ་མི་ཚོགས་སྡེ་གིས་གནང་མི་འདི་ཨིན་ཟེར། བཏུབ་ལགས། ཁ་གསལ་རྐྱབ་སྟེ་སྦེ་གསུངས་གནང་དེས་ཟེར། ད་ཅི་འདི་ནཱ་བསོད་ནམས་དབྱངས་སྒྲོན་ལུ་ཞུ་དགོ་ནི་མས་ལགས། ནཱ་འབྲུག་གི་རྒྱབ་མི་ཚོགས་སྡེ་གི་འཐུས་མི་ཅིག་སྦེ་ད་རང་ཡང་རྒྱབ་མི་ཅིག་སྦེ་ཕྱག་ཞུ་མི་ཅིག་སྦེ་འབདཝ་ད་ལུ་ཨ་ནི་ཅིག་ད་རྩིས་ཞིབ་ཟེར་བའི་སྒང་ལས་ཏེ་མི་འདི་ཚུ་ནང་དོག་ས་ཚུད་མི་གི་གནས་སྟངས་ཅིག་ཨིན་པས་ཟེར། ནང་དོག་ས་ཚུད་པའི་སྒང་ལས་ནཱ་གིས་གསུངམ་ཨིན་པས། ཁྱད་རིག་གི་ཞབས་ཏོག་ཕུལ་མི་ཅིག་ཨིན་ཟེར། རྒྱབ་མི་འདི་ཚུ་ཁྱད་རིག་གི་ཞབས་ཏོག་འདི་ཕུལ་ཏེ་གིས་སྦེ་མི་ལུ་དྲང་ཁྲིམས་འདི་ཐོབ་དགོ་པ་ཅིན་རྩིས་ཞིབ་ཀྱི་ཞིབ་འཚོལ་འདི་མ་བཏུབ་བཏུབ་སྦེ་འབད་དགོ་པས་ཟེར། ཡང་ཅིག་གིས་ལོ་རྒྱུས་གོ་རེ་རེ་གཉིས་འདི་ཏེ་ང་བཅས་ཀྱིས་མིག་མཐོང་ལག་བཟུང་ལུ་ཡང་མཐོང་ཡི་ལགས། རྒྱབ་མི་འདི་ཚུ་གིས་ཏེ་རྩིས་ཞིབ་གཙོ་བོ་ཚུ་གིས་ག་སླབ་མི་འདི་ག་ཅི་ག་དེ་སྦེ་སླབ་ནི་སྨོ། ཁྱོད་ར་ག་ཅི་མནོཝ་མས་ཟེར། རང་ག་མནོ་མི་ཅིག་རང་གིས་ག་ཅི་སླབ་མི་ཅིག་ཕར་ཟིན་བྲིས་བཏབ་སྦེ་འདི་འབག་སྟེ་གིས་སྦེ་ཁྲིམས་ཁང་ནང་བཏངམ་མས་ཟེར། ཕར་རྒྱབ་མི་གི་ཁ་ཐུག་ལས་ར་ཁྲིམས་ཀྱི་ཁྱད་རིག་བར་ན་བཙུགས་ཏེ་གིས་སྦེ་ཞིབ་འཚོལ་ཆེམ་ཅིག་གནང་ནི་མེདཔ་འདྲས་ཟེར། ཏེ་དྲང་ཁྲིམས་ཀྱི་ཁ་ཐུག་ལས་ང་བཅས་ལུ་ལོ་རྒྱུས་སླབ་མི་རེ་རེ་གཉིས་གཉིས་ཐོན་དེས་ལགས། ག་ཅི་ཐོནམ་སྨོ་ཟེར་བ་ཅིན་རྒྱབ་མི་འདི་ཚུ་གིས་སྦེ་བརྡབ་གསིག་རྐྱབ་དོ་བཟུམ་སྦེ་ང་བཅས་ལུ་ཚོར་སྣང་ཨ་ནི་སྦེ་བྱུང་དོ་ཟེརཝ་ད་ལུ་འདི་ཚ་གྱང་ལང་དགོ་པའི་གཞི་ཅིག་མཐོང་ཡི། གཞི་ཅིག་སྦེ་མཇལཝ་ཨིན་པས་ཟེར། ཨ་ནི་འབདཝ་ད་རྩིས་ཞིབ་ཀྱི་ཞིབ་འཚོལ་འབད་ནི་གི་རིམ་པ་ཅིག་རྒྱབ་མི་ཚུ་གིས་ག་དེ་སྦེ་ར་མཛད་དོ་ག་ཟེར་མི་ཅིག། ལགས་སོ་ལགས། ད་འདི་བདེན་ཟེར་ཞུ་ནི་ལགས། ཏེ་ང་བཅས་ར་ལུ་ཡང་ད་ལྟོ་ཚུན་ཚོད་ཏེ་ང་བཅས་ཀྱི་མཐུན་སྒྲིལ་གྱི་ང་བཅས་ཞལ་འཛོམས་རེ་འབད་དེ་ཨ་ནི་སྦེ་འབད་བའི་གི་ནམ་དུས་ནང་ལུ་ཏེ་དྲང་ཁྲིམས་ལྷན་སྡེ་ལས་འབད་དེ་ར་འབད་རུང་ཏེ་བཙུགས་ཏེ་གཞན་མི་འདི་ཚུ་གིས་ད་གཅིག་ཁར་ལུ་འབད་དེ་ར་འབད་རུང་ཏེ་ང་བཅས་ཀྱི་རྒྱབ་མི་གི་ཞབས་ཏོག་འདི་ཏེ་ག་ཏེ་ལས་འཐུས་ཤོརཝ་མས་ཟེར་བ་ཅིན་ཨ་ནཱ་ཞིབ་འཚོལ་ནང་ལས་ར་འཐུས་ཤོརཝ་མས་ཟེར་ལགས་ཅིག། ཏེ་ཨ་ནཱ་ག་ཏེ་རུང་ང་བཅས་ར་གི་ཨ་ནི་འགན་ཁུར་འདི་ང་ད་ཅི་གོང་ལས་ཞུ་དོ་བཟུམ་སྦེ་འགན་ཁུར་འདི་མི་ངོམ་གཅིག་གིས་རོགས་ཀྱི་དྲང་ཁྲིམས་འདི་ཏེ་དམིགས་པ་བསྐྱེད་དེ་གིས་སྦེ་འདི་གིས་འབག་འདི་འགྱོཝ་ཨིན་ཟེར་ཞུ་ནི་ལགས། ད་ཨ་ནཱ་འགྱོཝ་ད་ལུ་དོན་གཅོད་ར་ཕར་རྩ་ཕན་འདི་རྩ་བོ་འདི་ཏེ་ཁོང་ར་ནང་ལུ་ཡོད་པའི་གི་དཀའ་ངལ་འདི་ག་དེ་སྦེ་སེལ་ན་མ་ཤེས་པར་ཏེ་ང་བཅས་འབད་ས་འོང་མས་ཟེར་ཞུ་ནི་ལགས། ཨ་ནི་འདི་ཁྲིམས་དང་འབྲེལ་བའི་གི་ག་དེ་སྦེ་སེལ་ན་ཏེ་ཕར་འདི་ནང་ལུ་རྩ་བོ་གི་ག་སླབ་ས་བཟོ་སྟེ་གིས་སྦེ་འགྱོ་འབད་བ་ཅིན་འདི་ཏེ་ཁྱད་ཆོས་ཀྱི་ཁྱད་རིག་དང་ལྡན་པའི་གི་ཞབས་ཏོག་མེན་ཟེར་ཞུ་ནི་ལགས། ང་ར་ཁ་ཐུག་ལས་འབད་བ་ཅིན་ང་བཅས་ཀྱི་ད་རྩིས་གཞི་འདི་ཆུང་ཀུ་ཅིག་ཨིན་ཏེ་ར་འབད་རུང་འདི་ནང་ལུ་རྩིས་གཞི་ནང་ལུ་ད་དཔེ་འབད་བ་ཅིན་ང་བཅས་ཀྱི་ད་ཌི་ཕེནསི་ལོ་ཡར་བཟུམ་ཅིག་འབད་བ་ཅིན་ང་བཅས་ཀྱི་ཉེས་རྩིས་ཀྱི་རྩོད་གཞི་བཟུམ་ཅིག་འབད་བ་ཅིན་ད་ཨ་ནི་ཉེས་རྩིས་ཀྱི་རྩོད་གཞི་ཟེར་བའི་སྒང་ལས་ང་བཅས་ཀྱི་ཁྲིམས་རྩོདཔ་འདི་ཨ་ཕར་ལུ་ཏེ་ཉེས་འཛུགས་ཅན་གྱི་རྒྱབ་ཁ་ལས་ཏེ་རོགས་གཞན་མི་ཅིག་གིས་ཉེས་འཛུགས་བཀལ་བཀལཝ་གི་མི་གི་རྒྱབ་ཁ་ལས་འགྱོ་དགོཔ་ཨིན་ཟེར་ཞུ་ནི་ལགས། ད་ཨ་ནཱ་འགྱོཝ་ད་ལུ་ཕར་ཁྲིམས་ཀྱི་འདུན་ས་ལུ་འགྱོཝ་ད་ལུ་ངེའི་རྩ་བོ་འདི་གིས་མི་བསད་བསདཔ་མེན་ཟེར་སླབ་ནི་འདི་ཏེ་འདི་ནང་ལུ་འོས་འབབ་མེད་ཟེར་ཞུ་ནི་ལགས། ཏེ་འོས་འབབ་མེད་པ་ཅིན་ང་འདི་ནང་ལུ་ག་ཅི་སྦེ་འགྱོཝ་སྨོ་ལགས། ང་འདི་ནང་ལུ་འགྱོ་དགོ་མི་འདི་ངེའི་རྩ་བོ་གིས་འབད་མི་གི་ལཱ་འདི་ཁྱེད་ཀྱིས་བཀལ་མི་ཉེས་འཛུགས་ཀྱི་ཁྲིམས་ཀྱི་འོག་ལུ་ཚུདཔ་ག་ཟེར། ཨ་ནི་སླབ་པར་འགྱོ་ཡི་ལགས། ཨ་ནི་སླབ་ནི་གི་དོན་ལས་ཏེ་ཞིབ་འཚོལ་འབད་དགོ་ཟེར་ཞུ་ནི་ལགས། འདི་ནང་ལུ་ང་བཅས་ཀྱི་ཁྲིམས་ཀྱི་ནང་ལུ་ལྷོདཔ་ད་ལུ་ང་བཅས་ར་གི་ནཱ་གི་བཅའ་ཁྲིམས་རྐྱངམ་ཅིག་མེན་ཟེར་ཞུ་ནི་ལགས། ང་བཅས་ཀྱི་རྒྱལ་སྤྱི་གི་ཁྲིམས་ཀྱི་རྣམ་གཞག་ཉེས་རྩིས་ཀྱི་ཁྲིམས་ཀྱི་རིང་ལུགས་འདི་ཚུ་ཏེ་རྒྱལ་སྤྱི་གི་ཁྲིམས་ཀྱི་རྣམ་གཞག་ཉེས་རྩིས་ཀྱི་ཁྲིམས་ཀྱི་རིང་ལུགས་འདི་ཚུ་ཉེས་རྩིས་ཀྱི་ནང་ལུ་ལྷོདཔ་འདི་གིས་བཟུམ་ཅིག་འབད་བ་ཅིན་ད་ལྟོ་དཔེ་འབད་བ་ཅིན་ཨ་ནཱ་ལུ་ང་བཅས་ཀྱི་ཀི་རི་མི་ནཱལ་ཇུ་རིས་པུ་རུ་ཌེནསི་ཟེར་མི་འདི་ང་བཅས་ཀྱི་ནང་ལུ་གཞི་རྩའི་དང་ཉེས་རྩིས་ཀྱི་བྱ་བའི་གནས་བཅད་ད་ང་བཅས་ཀྱི་ནང་ལུ་ཉེས་འགེལ་ཁྲིམས་དེབ་རྐྱངམ་ཅིག་གིས་མི་དོ་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་མི་ལུ་དྲང་ཁྲིམས་འདི་སྤྲོད་དགོ་པ་ཅིན་ང་བཅས་ཀྱི་ཁྲིམས་ཀྱི་འདུན་ས་ལུ་འགྱོ་སྟེ་གིས་སྦེ་མི་ངོམ་ཨ་ནི་གིས་འབད་མི་གི་ལཱ་འདི་ཨ་ནི་སྦེ་འབད་བ་ཅིན་ང་བཅས་ཀྱི་ཁྲིམས་འདི་དེ་བ་ལཱ་བྱ་བ་འཐབ་མི་བ་ལྷག་པའི་གི་ཁྲིམས་འདི་བཀལ་འགྱོ་ནི་ཨིན་མས་ཟེར་མི་གི་འདི་ཁྲིམས་རྩོདཔ་འདི་གི་རྒྱབ་མི་འདི་གི་འགན་ཁུར་ཨིན་མས་པ་ལགས། ཨ་ནི་འབད་ཞིནམ་ལས་ད་ང་བཅས་ཀྱི་འགན་ཁུར་དང་འཁྲིལ་འཁྲིལ་བའི་གི་ཕྱག་ལཱ་འདི་མ་གནང་པའི་རྟགས་ཨིན་ཟེར་ཞུ་ནི་ལགས། ད་ལྟོ་གི་དོགས་པ་འདི་བཟུམ་ཅིག་ཨིན་པ་ཅིན་ད་ང་བཅས་རྒྱབ་མི་རེ་རེ་བཞིན་དུ་གིས་ཏེ་སེམས་ཁ་ལུ་དུས་ནམ་ར་འབད་རུང་ང་བཅས་ཀྱི་འགན་ཁུར་འདི་ག་ཅི་ཨིན་ན་འདི་ཏེ་བརྗེད་ནི་མི་འོང་ཟེར་ཞུ་ནི་ལགས། ད་ཏེ་འདི་བཟུམ་སྦེ་ད་ཨ་ནི་སྦེ་ཏེ་ཞབས་ཏོག་འདི་ ང་ར་གི་ཧོངས་ཏོ་ལས་ང་ར་གི་ད་ཁྲིམས་རྩོདཔ་མཉམ་རོགས་འདི་ཚུ་ལུ་ཏེ་དྲན་གསོ་བཟུམ་ཅིག་ཡང་ཨིན་ལགས། ང་བཅས་ཀྱིས་མི་ཚེ་གཅིག་ཨ་ནི་ལཱ་འབད་དེ་གིས་སྦེ་མི་ཚེ་སྐྱོང་སྡོད་དགོ་ཟེར་ཞུ་ནི་ལགས། ཏེ་ཚར་གཅིག་འགྱོ། དེ་ནང་ལུ་རང་གི་ཁྲིམས་ཀྱི་ཞབས་ཏོག་ཅིག་སྒྲིང་སྒྲི་སྦེ་ཕུལ་མ་ཚུགས། ཞིབ་འཚོལ་འབད་མ་ཚུགས། ཡར་ལུ་ཏེ་ང་བཅས་ནཱ་ལུ་ཏེ་མི་སྡེ་འབད་རུང་ཆུང་ཀུ་ཨིན་ལགས། ག་ར་གིས་མཁྱེན་ལགས། ཨ་ནི་མི་ངོམ་འདི་གིས་ཞབས་ཏོག་ག་དེ་སྦེ་འབདཝ་ཨིན་ན། ཏེ་ང་ར་གི་ཁྲིམས་རྩོདཔ་མཉམ་རོགས་འདི་ཚུ་འབད་དེ་ར་འབད་རུང་རང་གིས་ཕར་ལུ་ཁྲིམས་དོན་གྱི་ཞབས་ཏོག་འདི་སྤྲོད་པའི་སྐབས་སུ་ལུ་ཞུན་དག་ཏོག་ཏོ་སྦེ་ག་ར་ཕར་ཧོ་མ་གི་རྩཝ་འདི་ལུ་ཕན་ཐོགས་ཚུགས་པའི་གི་ཞབས་ཏོག་འདི་ཞིབ་འཚོལ་དང་ལྡནམ་རིག་པ་དང་ལྕོགས་གྲུབ་རང་གིས་མ་ཤེས་པ་ཅིན་ཤེས་མི་ཡོད་ལགས། དེ་ཚུ་ལུ་དྲི་དཔྱད་འབད་ཞིནམ་ལས་ཞབས་ཏོག་འདི་ཕུལ་གནང་ཟེར་ལགས། དེ་མེན་པ་ཅིན་འདི་གིས་ཕར་ཧོ་མ་གི་རྩཝ་འདི་གཅིག་རྐྱངམ་ཅིག་ལུ་གནོད་དོ་འོང་ལགས། དེ་འབདཝ་ད་རང་ལུ་ར་མི་ཚེ་གཅིག་རང་ལུ་ཡང་གནོད་འོང་ཟེར་ལགས། འདི་གིས་ཏེ་ཨ་ནི་འབདཝ་ད་ལུ་ཏེ་ང་རའི་ཧོངས་ཏོ་ལས་འབད་བ་ཅིན་ཏེ་ང་བཅས་ཀྱི་ཁྲིམས་རྩོདཔ་མཁས་མཆོག་མཁས་རིག་དང་ལྡན་པའི་གི་མི་ངོམ་ཅིག་འབད་བ་ལས་བརྟེན་ཏེ་གིས་སྦེ་ཞིབ་འཚོལ་མེད་པའི་གི་མ་འབད་བའི་གི་ཏེ་བྱ་བ་ཞབས་ཏོག་འདི་ཕར་སྤྲོདཔ་འདྲཝ་ཅིག་འབད་བ་ཅིན་ཏེ་ཁྲིམས་མཁས་རིག་དང་ལྡན་པའི་གི་ཞབས་ཏོག་རྩ་དང་པོ་ར་མེན་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་མཁས་རིག་དང་ལྡན་པའི་གི་ཞབས་ཏོག་འདི་ག་དེམ་ཅིག་ལུ་ཧ་གོ་ནི་ཨིན་ན། མཁས་རིག་དང་མ་ལྡནམ་འདྲཝ་ཅིག་འབད་བ་ཅིན་ཞབས་ཏོག་འདི་ག་རང་གིས་ཐུགས་མནོ་བསམ་ག་དེ་སྦེ་བཏང་སྟེ་གིས་སྦེ་རྒྱབ་ཤུགས་རྐྱབ་དགོཔ་ཨིན་ན་མ་བཏུབ་བཏུབ་སྦེ་ཟེར་ཏེ་ཟེར། ཨིན་རུང་ཡང་འདི་གི་ལྟ་རྟོག་དང་དབྱེ་ཞིབ་གནང་མི་འདི་འབྲུག་གི་རྒྱབ་མི་ཚོགས་སྡེ་ཡོད་ལགས། ནཱ་གཙོ་འཛིན་འོགམ་གི་ཁ་ཐུག་ལས་ཨ་ནི་ཅིག་གསལ་གནང་དགོ་ནི་མས་ཟེར། རྒྱབ་མི་འདི་ཚུ་ལུ་མི་བཏུབ་པས་ལོ་མེ་ཆ་ཡ་ལོ་ཟེར་མི་ཉང་ཉོ་བརྡུང་མི་ལེ་ཤ་འདུག་ཟེར། ཉང་ཉོ་བརྡུང་མི་འདི་ཚུ་གིས་ཏེ་ཉོགས་བཤད་འདི་ག་ཏེ་བཀོད་དགོ་ག་ཡང་མི་མཁྱེན་པས་ལགས། དང་པ་ཅིག་ཉོགས་བཤད་བཀོད་དགོ་ས་གི་ས་གོ་འདི་རྒྱབ་མི་ཚོགས་སྡེ་ནང་ཨིན་ཏེ་གིས་སྦེ་འབད་ས་ཅིག་རུང་ཉོགས་བཤད་འདི་ག་དེ་སྦེ་བཀོད་ན་ནམ་བཀོད་དགོ་ག་ག་ལུ་བཀོད་དགོ་ག་ཡང་ཧིང་སངས་ས་སྦེ་མི་མཁྱེན་པས་ཟེར། ཨ་ནི་འབདཝ་ད་ཉོགས་བཤད་བཀོད་ས་གི་ས་གོ་ཅིག་ག་ཅི་ཡོད་ག། འབྲུག་གི་རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་ཚུ་གི་ཁ་ཐུག་ལས་འཐུས་ཤོར་རྒྱུན་ཤོར་ཨ་ནི་ཚུ་བྱུང་མི་ལུ་ལྟ་རྟོག་དང་དབྱེ་ཞིབ་རེ་ག་དེ་སྦེ་གནང་དོ་ག་ཟེར། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཁྲིམས་ཀྱི་ཏེ་ད་རིས་ཁར་ང་བཅས་ར་གི་ལོག་ཅི་ར་ང་ནཱ་ཞུ་དགོ་པས། ད་ད་རིས་ང་བཅས་ར་མངོན་མཐོ་གི་ཏེ་ལས་རིམ་འདི་ནང་ལུ་ད་དུམ་གྲ་ཅིག་གསན་ནི་གོ་སྐབས་ཐོབ་མི་ལུ་དང་པ་ར་དོ་རུང་ངེའི་ཁ་ཐུག་ལས་ཏེ་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་ང་བཅས་ཨ་ནི་གི་ད་ཅི་ལས་ར་ཀུན་སྤྱོད་རྣམ་དག་གི་སྐོར་ལས་ཏེ་མཁས་རིག་ལྡན་པའི་གི་ཀུན་སྤྱོད་རྣམ་དག་ཟེར་ཏེ་དེ་གི་སྐོར་ལས་ལོག་ཅི་ར་ནཱ་ལུ་ཏེ་དྲི་བ་ཏེ་དེ་སྦེ་ར་བཀོད་གནང་སྟེ་ཏེ་ནཱ་བསོད་ནམས་འདི་ཁ་ཐུག་ལས་དེ་སྦེ་ར་ཏེ་ལེགས་ཤོམ་སྦེ་གསལ་ཞུ་དེས་ཟེར་ཞུ་ནི་ལགས། ད་ད་ལྟོ་ནཱ་གི་དྲི་བ་འདི་ཐད་ཀར་དུ་ང་གིས་ལན་ཞུ་བ་ཅིན་ད་ཨ་ནི་བཟུམ་གྱི་ཏེ་དུམ་གྲ་ཀུན་སྤྱོད་རྣམ་དག་ལས་འགལ་བའི་གི་ཏེ་རྩོད་རྙོག་རིགས་ཏེ་ཨ་ནི་སྦེ་ཐོན་ཏེ་གིས་སྦེ་རྒྱབ་མི་དང་རྩ་ཕན་གཉིས་ཀྱི་བར་ན་ལུ་ཏེ་དེ་སྦེ་ཐོན་ཏེ་གིས་སྦེ་ཐོན་ཐོནམ་འདྲཝ་ཅིག་འབད་བ་ཅིན་ཏེ་དེ་གི་ཉོགས་བཤད་བཀོད་ས་འདི་ཏེ་ད་ང་བཅས་ར་ཡར་གྱི་རྒྱབ་མི་ཚོགས་སྡེ་འདི་ནང་ར་ཨིན་ཟེར་ཞུ་ནི། ཏེ་ང་བཅས་ཀྱི་རྒྱབ་མི་ཚོགས་སྡེ་གི་འོག་ལུ་ཏེ་མ་སྒྲིག་གཞི་ཚོགས་པ་ཅིག་དེ་སྦེ་ར་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ད་ཉོགས་བཤད་བཀོད་མི་འདི་ཏེ་གྱངས་ཁ་ལས་ཅིག་ཞུ་བ་ཅིན་ཏེ་ཧ་ལམ་50་དེ་ཅིག་ཏེ་ཨ་ནི་སྦེ་ཏེ་ཡར་ལུ་ཐོ་བཀོད་གནང་འདུག། ད་ཨ་ནི་གི་གྲས་ལས་ཏེ་ཐོ་བཀོད་གནང་མི་གི་གྲས་ལས་ང་བཅས་ཀྱིས་ཧ་ལམ་30་དེ་ཅིག་ལུ་ཏེ་ཨ་ནི་མར་ལས་སྒྲིག་གཞི་ཚོགས་པ་གི་ཏེ་གྲོས་ཆོད་དང་དེ་ལས་འདི་གིས་ང་བཅས་ཡར་རྒྱབ་མི་ཚོགས་སྡེ་ནང་ལས་དོ་རུང་ཡར་ལུ་བསྐྱར་ཞིབ་ནང་ལས་ང་བཅས་ངོས་ལེན་འདི་ཚུ་གནང་སྦེ་འབད་དེ་གིས་སྦེ་ཏེ་ང་བཅས་ལུ་ཁོང་གིས་ལུ་ཉེས་ཆད་ཏེ་དེ་ལས་ཏེ་ཡར་རྒྱབ་མི་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་ཁོང་ར་ལུ་ལ་ལུ་ཅིག་ལུ་ཏེ་མཐའ་ཤོར་སྦེ་བཏང་ལགས། ཏེ་ལ་ལུ་ཅིག་ལུ་ད་མ་པ་ལས་ར་རྩ་བྲལ་སྦེ་ཏེ་ད་ཨ་ནི་བཟུམ་གྱི་ཉེས་ཆད་ང་བཅས་ཀྱིས་ལེགས་པར་བཀལ་ཏེ་གིས་སྦེ་ཡོད། ད་མང་ཤོས་ཀྱིས་ར་འདི་ནང་མ་གཞི་ག་ཅི་མཁྱེན་དགོཔ་སྨོ་ཟེར་བ་ཅིན་ཏེ་ཉུང་ཤོས་ལ་ལུ་ཅིག་མང་ཤོས་ར་འདི་ནང་ལུ་མི་བདེན་པས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ལ་ལུ་ཅིག་ཡར་རྒྱབ་མི་རྩ་ལས་ར་ཐོ་བཀོད་མེད་པའི་གི་ཏེ་ཁོང་ར་གི་རྩོད་གཞི་གི་ཨ་ནི་བཟུམ་གྱི་ཏེ་ཧེ་མ་རྒྱབ་མི་ཚུ་གི་སྒོ་ལས་ར་ཏེ་རྒྱབ་མི་འདི་ཨིན་ན་མེན་ན་གི་ཏེ་བརྟག་དཔྱད་ག་ནི་མ་བྱེད་པས། ཏེ་ཨ་ནི་བཟུམ་མའི་གི་ཏེ་རྩོད་དོན་ཁར་གཞི་བཞག་སྟེ་གིས་སྦེ་ཉོགས་བཤད་ཡར་བཀོད་མི་ལེ་ཤ་ཅིག་ར་འདུག། ཏེ་ཨ་ནི་འབདཝ་ད་ད་ཐོ་བཀོད་མ་གྲུབ་མི་གི་རྒྱབ་མི་འདི་འབད་བ་ཅིན་ཏེ་ང་བཅས་ཀྱིས་ཏེ་རྩ་ལས་ར་ང་བཅས་ཀྱིས་འདི་ངོས་ལེན་རྩ་ལས་ར་འབད་མི་ཚུགས་པས་ཟེར་ཞུ་དོ་ལགས། ཏེ་མང་ཤོས་ར་མི་བདེན་པས་ཟེར་ཞུ་མི་འདི་ག་ཅི་འབད་བ་ཅིན་གཙོ་བོ་ར་སྒྲུབ་བྱེད་ལུ་རག་ལས་དགོ་པས། ཏེ་སྒྲུབ་བྱེད་ལུ་ལས་འབདཝ་ད་ལུ་ཕར་རྒྱབ་མི་འདི་འབོ་སྟེ་གིས་སྦེ་ཏེ་འདི་ང་བཅས་ཀྱིས་དབྱེ་བ་དཔྱད་པའི་སྐབས་སུ་ལུ་ཏེ་ཁོང་ར་གི་ཏེ་སླ་ཐུག་གི་འདི་ཚུ་ཏེ་ག་ར་ཧེ་མ་ལས་ར་ཏེ་གན་རྒྱ་དང་འཁྲིལ་ཏེ་གིས་སྦེ་ག་ར་དེ་སྦེ་བཟོ་སྟེ་གིས་སྦེ་འདུག། ཅིག་ཉུང་ཤོས་ཅིག་མང་ཤོས་ར་ཨ་ནི་གིས་ཐོནམ་མས། ཏེ་དེ་ལས་ཅིག་ཁོང་གིས་ད་ང་བཅས་ཡར་ལུ་ད་ང་གསལ་དགོཔ་འདི་ག་ཅི་སྨོ་ཟེར་བ་ཅིན་ཏེ་ཅིག་ཁོང་གི་དོགས་པ་ལུ་ད་འཁྲུན་ཆོད་འདི་གནང་ས་འབད་ཤོང་། ཏེ་ད་ཡར་རྒྱབ་མི་ཚོགས་སྡེ་ཅིག་དེ་སྦེ་འདུག། ཏེ་ང་བཅས་ཀྱིས་ད་རྩོད་གཞི་འདི་ང་ཕམ་ཡར་སོ་ཡི། ཏེ་འདི་འབདཝ་ད་ལུ་ང་གིས་ཡར་རྒྱབ་མི་གི་ཚོགས་སྡེ་འདི་ནང་ལུ་ད་ཨ་ནི་རྒྱབ་མི་འདི་གིས་ཏེ་ཀུན་སྤྱོད་རྣམ་དག་འགལ་བའི་གི་ཏེ་ཉོགས་བཤད་འདི་བཀོད་དེ་གིས་སྦེ་འབད་ཞིནམ་ད་ཏེ་ཁྲིམས་ཀྱི་འདུན་ས་ལས་ཁོ་གིས་ཡར་ལུ་ཏེ་རྩོད་གཞི་སྙན་སེང་ལུ་འཛིན་མ་བཏུབ་པས་ལོ། མཐོ་གཏུགས་ལུ་ཞུཝ་ད་ལུ་ཁོ་གིས་ཡང་ཅིན་མ་ཏེ་ང་ལུ་བསྟུན་གྲོས་མ་རྐྱབ་པས་ཟེར་བའི་གི་ཉོགས་བཤད་འདི་ཏེ་བཀོད་ད་ར་འོངམ་ཨིན་པས། ཏེ་དེ་ལས་ལ་ལུ་ཅིག་གི་རེ་བ་འདི་ག་ཅི་འདུག་ཟེར་བ་ཅིན་ཏེ་ཨ་ནི་མཐའ་དཔྱད་ཁྲིམས་ཀྱི་འདུན་ས་ད་མངོན་མཐོ་བཟུམ་ཅིག་འབད་བ་ཅིན་ཡར་ལས་མཐའ་དཔྱད་ཀྱི་འཁྲུན་ཆོད་འདི་གནང་ཚར་བའི་རྗེས་སུ་ལུ་ཏེ་ཨ་ནི་རྒྱབ་མི་ཚོགས་སྡེ་ལུ་ཉོགས་བཤད་ཅིག་བཀོད་ད་པ་ཅིན་ཏེ་ཡར་གྱི་གྲོས་ཆོད་འདི་བསྒྱུར་བཅོས་ཅིག་རྐྱབ་མི་ཚུགས་ག་ཟེར་བའི་ཏེ་རེ་ལྟོས་ལས་དེ་སྦེ་བསྐྱེད་དེ་གིས་སྦེ་འོང་ནི་འདུག། ཏེ་དེ་ཚུ་ང་བཅས་ཀྱིས་ཡར་ལས་ཏེ་དེ་རྩ་ལས་འབད་ཐབས་ར་མི་ཆོག། ཏེ་བྱ་བའི་གནས་ཚུལ་དང་འཁྲིལ་ཏེ་གིས་སྦེ་ཏེ་ཐག་གཅོད་འཁྲུན་ཆོད་འདི་གནང་ཞིནམ་ལས་ང་བཅས་ཀྱིས་འདི་རྩ་ལས་ར་མི་ཆོག། ཏེ་འདི་ཕར་དང་འདི་གི་ཉུང་ཤོས་འདི་ཡར་ཏེ་དེ་སྦེ་ཏེ་མ་བཀོད་པ་ཅིན་ཏེ་དྲག་འོང་ཟེར་ངེའི་ཁ་ཐུག་ལས་དེ་སྦེ་ཞུ་ནི། ལགས། མི་མང་རང་གི་ཞབས་ཏོག་ལེན་མི་ཚུ་གི་ཁ་ཐུག་ལས་དུམ་གྲ་རེ་ཐང་ཐད་ཤོར་དོ་འོང་ནི་མས་ཟེར། བྱམས་མི་ཚུ་གི་ཁ་ཐུག་ལས་དུམ་གྲ་རེ་ཐང་ཐད་ཤོར། དེ་ལས་ཞབས་ཏོག་ལེན་མི་ཚུ་གི་ཁ་ཐུག་ལས་དབྱེ་ཞིབ་ལེགས་ཤོམ་མ་འབདཝ་ལས་བརྟེན་ཏེ་གིས་སྦེ་དེ་བཟུམ་མའི་གི་གནས་སྟངས་ཤར་འོང་མས་ཟེར་ནཱ་ལས་གསུངས་གནང་མི་ཨིན་པས་ཟེར། ཅིག་ད་ཁྲིམས་ཀྱི་སྟེགས་སུ་ཟེར་རུང་ཞབས་ཏོག་གི་རིམ་པ་ཅིག་ཨིན་པས་ཟེར། དེ་བཟུམ་སྦེ་རིན་མེད་སྟོང་པ་སྦེ་ཁྲིམས་འབྲེལ་གྱི་ཞབས་ཏོག་འདི་འབྲུག་བྱམས་མའི་ཚོགས་སྡེ་གིས་ཕུལ་དོ་ཟེར་རུང་དེ་ཁྲིམས་འབྲེལ་གྱི་ཞབས་ཏོག་ཅིག་འབདཝ་ད་དེ་ཐོབ་ནི་གི་ཐད་ཁར་ལྷོདཔ་ད་ག་ར་གིས་ཐོབ་དོ་འདྲས་ཟེར། རྩོད་གཞི་གི་དབྱེ་བ་ནང་འབད་རུང་གཞི་རྩོད་དང་ཉེས་རྩོད་ཟེར་འདུག། དེ་གི་གཉིས་ཆ་ར་ནང་ཐོབ་དོ་འདྲས་ཟེར་མི་ཚུ་གིས་རེ་བ་རེ་ཆེ་བསྐྱེད་མི་ཨ་ནི་སྦེ་འདུག་ཟེར། ཨ་ནི་འབདཝ་ད་ཞབས་ཏོག་འདི་ག་ཅི་ནང་ཐོབ་ག། རྩོད་གཞི་གི་དབྱེ་བ་འབད་བ་ཅིན་ག་ཅི་ནང་ཐོབ་ག། ཁྱད་བསད་འབད་བ་ཅིན་མི་ངོམ་ག་དང་ག་བཟུམ་ལུ་ཐོབ་ག་ཅིག་ནཱ་ལས་གསལ་གནང་ཟེར། རྩོད་འཛིན་འགོ་དཔོན་གྱིས། ལགས་ལགས། ད་ཨ་ནི་གི་ཐད་ཁར་ལུ་ཞུ་བ་ཅིན་ལགས། ང་བཅས་ཀྱི་ད་ང་བཅས་བྱམས་མའི་ཚོགས་སྡེ་གི་ཧོངས་མ་ལས་ཁྲིམས་ཀྱི་སྟེགས་སུ་གི་ཕུལ་ནི་གི་སྒྲིག་གཞི་ཅིག་བརྩམས་ཏེ་ཡོད་པ་ལགས། ད་འདི་མ་བརྩམས་པའི་ཧེ་མ་ང་བཅས་ཀྱིས་ད་དབྱེ་ཞིབ་མཛད་དགོ་ཡོད་པ་ལགས། གཞན་མི་རྒྱལ་ཁབ་ཚུ་ནང་ལས། ད་གཞན་མི་རྒྱལ་ཁབ་ཚུ་ནང་ཨ་ནི་སྦེ་མཇལཝ་ད་ལུ་ལགས། ང་བཅས་ཀྱི་མང་ཤོས་ཅིག་ར་ཉེས་རྩོད་ཀྱི་ནང་ལུ་འདུག་པ་ལགས། ཀི་རི་མི་ནཱལ་ཀེ་སེས་ནང་ལུ་ལགས། ད་ང་བཅས་ཀྱི་ཐད་ཁར་ལུ་འདི་ང་བཅས་ཀྱི་སྒྲིག་གཞི་ནང་དེ་སྦེ་མ་བཙུགས་པར་བཞག་ཡི་ལགས། ད་མི་རློབས་འདི་ཉུང་སུ་ཅིག་ར་མས། འདི་ནང་ལུ་དོ་རུང་ང་བཅས་མཁས་པ་དེ་སྦེ་བཙུགས་བཞག་པ་ཅིན་འདི་ཁྲིམས་ཀྱི་སྟེགས་སུ་བཟོ་བའི་དོན་ཁུངས་ར་མི་འབྱུང་མས་པ་ལགས། ཨ་ནི་འབད་ནི་འདི་ང་བཅས་ཀྱིས་ད་འདི་གཞི་རྩོད་ནང་ཐོབ་ལོ་ཉེས་རྩོད་ནང་ཐོབ་ལོ་ཟེར་དེ་སྦེ་རྩ་ལས་མ་བཞག་ཟེར་ཞུ་ནི་ལགས། ད་ད་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་རུང་ཁྲིམས་ཀྱི་སྟེགས་སུ་ལྟེ་བ་དང་ང་བཅས་བྱམས་མའི་ཚོགས་སྡེ་གི་ད་ཁྲིམས་ཀྱི་སྟེགས་སུ་གི་རྩོད་གཞི་ཚུ་ལགས། ད་ལྟོ་གི་བསྡོམས་ཀྱིས་འབད་བ་ཅིན་103དེ་ཅིག་དེ་སྦེ་ཕུལ་ཏེ་ཡོད། ཏེ་འདི་ནང་ལས་ད་ཁྱད་པར་ཕྱེ་བ་ཅིན་ལགས། ཉེས་རྩོད་ཀྱི་ཐད་ཁར་ལས་འབད་བ་ཅིན་ད་ང་བཅས་ཀྱིས་35ཨིན་པས་ལགས། དེ་ལས་རུང་གཞི་རྩོད་ཀྱི་ཐད་ཁར་ལས་འབད་བ་ཅིན་69དེ་ཅིག་དེ་སྦེ་ཕུལ་ཏེ་ཡོད་ཞུ་ནི་ཨིན་ལགས། ད་འདི་གི་ཐོབ་ནི་གི་དབྱེ་བ་འདི་ཡང་ང་བཅས་ཀྱིས་རུང་ད་རྩོད་གཞི་གི་དོན་ཁུངས་ཅིག་ཡང་བལྟ་དགོ་པས་ལགས། དེ་ལས་མི་ངོམ་གྱི་ལྕོགས་གྲུབ་ཅིག་ཡང་བལྟ་དགོ་པས། ཨིང་སྐད་ནང་འབད་བ་ཅིན་མིནས་དང་མེ་རིཊས་ཊེསཊ་ཟེར་དེ་སྦེ་ཞུཝ་མས་ལགས། ད་འདི་གྲུབ་སོང་པ་ཅིན་དེ་ལས་རྐྱངམ་ཅིག་ང་བཅས་ཀྱིས་དེ་སྦེ་ཕུལ་ཡི་ཞུ་ནི་ལགས། ཏེ་ལོག་ཅི་དོ་རུང་ལོག་ཅི་ལོག་ཅི་འོང་ནི་འདུག་པ་ལགས། ད་འདི་ནང་ལུ་མི་ངོམ་ཅིག་གིས་ད་ཚར་གཅིག་རྐྱངམ་ཅིག་ཐོབ་ལོ་ཟེར་དེ་སྦེ་མ་བཞག་ལགས། ང་བཅས་ཀྱིས་ད་འདི་གི་ཁྱད་པར་འདི་ར་ང་བཅས་ཀྱིས་མིནས་དང་མེ་རིཊས་ཨ་ནི་འདི་ར་ཨ་ནཱ་ལས་གྲུབ་པ་ཅིན་ཏེ་ང་བཅས་ཀྱིས་རུང་གནང་ནི་གོ་སྐབས་ཡོད་ཞུ་ནི་ཨིན་ལགས། ལགས་སོ། ད་ང་བཅས་དུས་ཚོད་ཀྱི་རིམ་པ་བསྟུན་སྐུ་མགྲོན་མར་སླབ་དགོཔ་འདི་ལེ་ཤ་འབདཝ་ད་ལུ་ད་དུས་ཚོད་དང་བསྟུན་འབདཝ་ད་གནས་ཚུལ་གྱི་བར་མཚམས་དུམ་གྲ་ཅིག་ལེན་དགོ་ནི་མས་ཟེར། གནས་ཚུལ་གྱི་ཤུལ་ལས་ད་ལྟོ་གི་ལས་རིམ་འདི་ང་བཅས་འཕྲོ་མཐུད་དེ་གི་སྦེ་ར་དྲི་བ་དྲིས་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ཌོ་ཀིའུ་མེནཊ་མེ་ནེཇ་མེནཊ་སིསི་ཊེམ་བཟོ་བཀོད་དང་གསར་བཟོ་གི་རིན་བསྡུར་བཙུགས་ཚེས་འདི་ཉིན་གྲངས་10གྱི་རིང་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་བཟོ་རིག་དང་འབྲེལ་བའི་རིན་བསྡུར་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་ར་དངུལ་འབྲེལ་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323་111དང་ཐད་ཀར་ཨང་126དེ་ལས་177་3426དང་1746་1296ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་དང་ཡང་ན་བརྡ་དོན་འཕྲུལ་རིག་འགོ་དཔོན་དེ་ལས་བརྡ་དོན་འཕྲུལ་རིག་འགོ་དཔོན་གོངམ་གཅིག་དང་འཐབ་ཚབ་གཉིས་ཀྱི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.cst.edu.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དུས་ཅི་སྤྱི་ཟླ་8པའི་སྤྱི་ཚེས་15ལས་ཐིམ་ཕུག་ཁྲོམ་སྡེ་ནང་འཁོད་བཟོ་སྐྲུན་དང་ས་ཆ་ཉོ་ཚོང་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་གནས་སྐབས་གཅིག་གི་རིང་མཚམས་འཇོག་འབད་དེ་བཞག་སྟེ་ཡོད་མི་དེ་སྤྱི་ཟླ་11པའི་སྤྱི་ཚེས་16ལས་དཀར་སྦི་ས་ཡི་ས་གནས་ས་ཁོངས་འཆར་གཞི་མ་གཏོགས་ཆ་མེད་བཏངམ་ཨིན་ཟེར་མས། དེ་འབདཝ་ལས་ཞུ་ཡིག་བཙུགས་མི་ཚུ་གིས་ལཱ་དང་འབྲེལ་བའི་སྐོར་ཐིམ་ཕུག་ཁྲོམ་སྡེ་བཟོ་བཀོད་འཆར་གཞི་སྒྲིག་གཞི་གུ་གནས་དགོ་ཟེར་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་ མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་འདི་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་འདི་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་འདི་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེའི་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། དུས་ཅི་གནམ་ལོ་ཤིང་འབྲུག་འདི་གི་ལོ་ལུ་གཞུང་གྲྭ་ཚང་གི་དབུ་འདྲེན་གྱི་ཐོག་ལུ་སྦེ་ང་བཅས་ར་གི་རྒྱལ་ཁབ་ནང་ལུ་འབྲུག་ལོ་དུས་མཆོད་ཟེར་ང་བཅས་ར་གི་དཔལ་ཡེ་ཤེས་མགོན་པོའི་གི་ཆོ་ག་གི་སྒོ་ལས་སྦེ་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་སྦོམ་ཅིག་དང་པ་ཕར་སྤུ་ན་ཁ་ལུ་ཉིནམ་བདུན་གནང་ཡི། དེ་ལས་ང་བཅས་ནཱ་བཀྲ་ཤིས་རྫོང་གི་རྟེན་འབྲེལ་ཐང་ནང་སྦེ་ཉིནམ་ལྔ་འབད་མི་ཅིག་གནང་ཡི། ད་ང་བཅས་ས་མཚམས་ཁག་ལུ་དོ་རུང་འབྲུག་ལོ་དུས་མཆོད་དུས་ཅི་ ཚར་གཅིག་གནང་ཚུགས་པ་ཅིན་ཟེར་ཏེ་ད་ང་བཅས་མར་ཕུན་ཚོགས་གླིང་བསང་གཏོར་དཔལ་རི་ས་གོ་ནང་ལུ་སྦེ་འབྲུག་ལོ་དུས་མཆོད་ཅིག་གནང་ནི་སྦེ། དེ་ཡང་གུ་རུ་རིན་པོ་ཆེ་གི་ལུང་བསྟན་ནང་ལུ་ང་བཅས་ར་གི་གནམ་ལོ་2030་འདི་ལྕགས་ཁྱི་གི་ལོ་ཕོགཔ་ཨིན་པས། ཨ་ནི་ནང་ལུ་འཛམ་གླིང་ནང་དམག་ཆེན་སྦོམ་སྦེ་འབྱུང་ནི་གི་ཉེན་ཁ་ཡོད། ཨ་ནི་དམག་ཆེན་གྱི་འཇིགས་པ་འདི་བཟློག་ནི་གི་བཟློག་ཐབས་འདི་དུས་ཅི་གི་ཤིང་འབྲུག་གི་ལོ་ལུ་མཛད་ཚུགས་པ་ཅིན་བར་ཆད་འདི་ཚུ་བཟློག་ཚུགས་ཟེར་ལུང་བསྟན་ཡོད། ཨ་ནི་ལུང་བསྟན་འདི་དང་འཁྲིལ་ཏེ་སྦེ་གནམ་ལོ་2030་གི་བར་ཆད་འདི་ཚུ་བཟློག་ནི་གི་ཐབས་ལུ་གཙོ་བོ་གཞི་བཞག་སྟེ་སྦེ་ཏེ་ང་བཅས་ཀྱིས་ད་རེས་ཕུན་ཚོགས་གླིང་དང་ས་གོ་ཨ་ནི་ཚུ་ནང་ལུ་འབྲུག་ལོ་དུས་མཆོད་བཏང་ནི་སྦེ་ཐག་བཅད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་འདི་གིས་ང་བཅས་ར་ག་ར་གིས་དེ་ནང་ལུ་ཐུགས་སྨོན་དང་སྙན་དར་འདི་ཚུ་གནང་སྟེ་སྦེ་མཛད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ། རྡོར་གདན་འཛམ་གླིང་ཞི་བདེའི་སྒྲུབ་ཆེན་གྱིས་རྒྱ་གར་རྡོ་རྗེ་གདན་མཆོད་རྟེན་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་འཛམ་གླིང་ཞི་བདེའི་སྒྲུབ་ཆེན་ཐེངས་བཞི་པ་གནང་ནི་ཨིནམ་ལས་བཅའ་མར་གཏོགས་མི་ཚུ་ལུ་བཟའ་འཐུང་དང་སྡོད་གནས་དེ་ལས་གནས་སྐོར་གྱི་གོ་སྐབས་ཕུལ་ནི་ཨིནམ་ལས་ཁ་གསལ་གྱི་དོན་ལུ་17684083དང་0009170095553744གི་ནང་ལུ་འབྲེལ་བ་འཐབ་གནང་ཟེར་མས། ཆོས་འཁོར་གཞི་ཚོགས་ཀྱི་འགོ་འདྲེན་ཐོག་ལུ་རང་ཟླ་དགུ་པའི་21ལས་25ཚུན་ཉིན་གྲངས་ལྔའི་རིང་ལུ་དགེ་བསྙེན་ཁག་བཀྲ་ཤིས་བདེ་ལྡན་གླིང་གྲྭ་ཚང་ནང་ལུ་སྦེ་སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་མཆོག་སྤྲུལ་འཇམ་དཔལ་བསྟན་པའི་འཁོར་ལོའི་དབུ་བཞུགས་ཐོག་དགེ་འདུན་ཞལ་གྲངས་30ལྷག་ཙམ་གྱིས་འཇའ་ཚོན་གཏེར་བྱོན་དཀོན་མཆོག་སྤྱི་འདུས་ཀྱི་སྒོ་ལས་ཚོགས་འབུམ་བསགས་གནང་ནི་ཨིནམ་ལས་དེའི་སྐབས་ལུ་དད་ལྡན་ཡོངས་ཀྱིས་གསོལ་ཚོགས་རེ་དྲངས་ཏེ་ཡོད་པ་ཅིན་དབུ་འཛིན་འཇིགས་མེད་ཆོས་རྒྱལ་དང་གཅིག་ཁར་17772268ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོ་ནང་ཨིང་སྐད་ལས་རིམ་བཟོ་མི་ལྔ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་11པའི་སྤྱི་ཚེས་19གི་དྲོ་པ་ཆུ་ཚོད་9:30ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་གི་སྐབས་ལུ་ཕྱིར་སེལ་གྲུབ་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཞུ་ནི་དང་ཕྱིར་སེལ་གྲུབ་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཕྱིར་སེལ་གྲུབ་མིའི་མིང་ཐོ་དང་འཁྲིལ་ཏེ་བྱིན་ཡོད་པའི་ཨང་གྲངས་འདི་རང་གི་སྐུགས་ཚད་ཀྱི་མཐོ་རིམ་དང་འཁྲིལ་ཏེ་མེན་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་དུས་ཅི་སྤྱི་ཟླ་བརྒྱད་པའི་སྤྱི་ཚེས་15ལས་ཐིམ་ཕུག་ཁྲོམ་སྡེ་ནང་འཁོད་བཟོ་སྐྲུན་དང་ས་ཆ་ཉོ་ཚོང་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་གནས་སྐབས་ཅིག་གི་རིང་མཚམས་འཇོག་སྦེ་བཞག་སྟེ་ཡོད་མི་འདི་སྤྱི་ཟླ་11པའི་སྤྱི་ཚེས་16ལས་ཆ་མེད་བཏངམ་ཨིན་ཟེར་མས། དེ་འབདཝ་ལས་ཞུ་ཡིག་གསརཔ་བཙུགས་མི་ཚུ་Thimphu Citywide Design Code་2024དང་ཐིམ་ཕུག་ཁྲོམ་སྡེ་བཟོ་བཀོད་འཆར་གཞི་2023ལས་2027ལུ་ངེས་པར་དུ་གནས་དགོ་ཟེར་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་14གི་རིང་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་ 80གི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ད་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་21གི་རིང་ལྷ་བབས་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེ་ཤོས་ཚུ་ག་ར་མཇལ་ཚུགས་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17444421དང་77716001777གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་རྫོང་ཁག་ཏང་སྲིད་སྤྱི་རྒེད་འོག་བདག་སྐྱོང་དང་ཅན་ལྡན་གྱི་བསམ་པ་ལྷུན་གྲུབ་བསྐྱེད་ཚོགས་ཀྱི་འགོ་འདྲེན་ཐོག་སྤྱིར་མཁའ་ཁྱབ་ཀྱི་སེམས་ཅན་ཐམས་ཅད་ཀྱི་དོན་ལུ་དམིགས་ཏེ་རང་ཟླ་དགུ་པའི་ཚེས་19ལས་23ཚུན་ཅན་ལྡན་གྱི་མཆོད་རྟེན་ནང་ལུ་སྒང་སྟེང་དགོན་པ་ལས་མཁན་ཆེན་གྱིས་དབུ་གཙོས་དགེ་སློང་ཞལ་གྲངས་60དང་ཅན་ལྡན་གྱི་དགེ་སློང་ཞལ་གྲངས་30དེ་བཅས་ཀྱིས་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་ཀྱི་སྨོན་ལམ་གནང་ནི་དང་22དགེ་བ་ལྷ་ལས་བབས་པའི་དུས་ཆེན་ལུ་སྒང་སྟེང་སྤྲུལ་སྐུ་རིན་པོ་ཆེ་དབུ་བཞུགས་མཛད་དེ་རྟ་ཕྱག་ཁྱུང་གསུམ་གྱི་དབང་གནང་ནི་ཨིནམ་ལས་བསམ་པ་ལྷུན་གྲུབ་བསག་ནི་གི་ཐུགས་འདོད་ཡོད་མི་ཚུ་རང་སོའི་གཟིམ་ཆ་དང་བཞེས་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་དད་ལྡན་སྦྱིན་བདག་ཡོངས་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་ག་ར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་7780856དང་17616813ཡང་ཅིན་1792362ནང་ལུ་འབྲེལ་བ་འཐབ་གནང་ཟེར་མས། མོང་སྒར་རྫོང་ཁག་ཤྲི་མོ་རྒེད་འོག་ནང་ལུ་ཆགས་ཏེ་ཡོད་པའི་ཨ་ཇ་གནས་འདི་ནང་ལུ་ལོ་ལྟར་གནས་སྐོར་འདི་རང་ཟླ་དགུ་པའི་ཚེས་15ལས་རང་ཟླ་གསུམ་པའི་ཚེས་15ཚུན་ཟླ་ངོ་དྲུག་གི་རིང་ལུ་ཨིནམ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་ཞབས་ཏོག་ལེན་ཐབས་ལུ་རྒཔོ་དང་གཅིག་ཁར་17610700དང་ཡང་ན་ཨ་ཇ་མི་སྡེ་ལྟ་བཤལ་སྡེ་ཚན་གྱི་ཁྲི་འཛིན་དང་གཅིག་ཁར་77223313གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17772052 དང་77463503གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔེ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་ཐོག་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་ཏེ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱལ་པོའི་ཤིང་གི་རྒྱལ་སྲུང་ལྟེ་བ་དང་པདྨ་ཐང་གི་རྒྱལ་སྲུང་ལྟེ་བ་ནང་ལུ་གཟིགས་ཞིབ་གནང་སྟེ་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུང་ཚུ་དང་གཅིག་ཁར་ལུ་ཕྱད་གནང་ནུག། རྒྱལ་ཡོངས་ཚོགས་སྡེ་དཔལ་འབྱོར་ལས་དོན་ཚོགས་ཆུང་གིས་རྒྱལ་ཁབ་ནང་ལུ་ལུང་ཕྱོགས་ལྟ་བཤལ་བགོ་བཀྲམ་འདྲ་མཉམ་མེད་པའི་གི་ཐད་ཁར་ལུ་ཚ་གྱང་ཡོད་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ཨ་ལོ་ཆགས་མི་གི་ཕན་བདེ་དང་ཞི་གཡོགཔ་ཚུ་ལུ་ལོ་ལྟར་གྱི་གློ་བུར་ངལ་གསོ་འདི་སྟབས་བདེ་ཏོག་ཏོ་སྦེ་ལག་ལེན་འཐབ་ནི་གི་དོན་ལས་ངལ་གསོ་གི་སྲིད་བྱུས་གསརཔ་གཉིས་འགོ་བཙུགས་ནུག། ད་གནས་ཚུལ་ཁ་གསལ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱལ་པོའི་ཞིང་དང་པདྨ་ཐང་གི་རྒྱལ་སྲུང་ལྟེ་བ་ནང་ལུ་གཟིགས་ཞིབ་གནང་སྟེ་སྦེ་ལྟེ་བ་འདི་ཚུ་ནང་ལུ་ད་རེས་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུངཔ་ཚུ་དང་གཅིག་ཁར་ལུ་ཕྱད་གནང་ནུག། ཏེ་རྒྱལ་སྲུང་གི་སྦྱོང་བརྡར་དེ་སྤྱི་ཟླ་9པའི་གི་སྤྱི་ཚེས་5ལས་འགོ་བཙུགས་ཡོདཔ་ད་ཤུལ་མའི་གི་ཟླཝ་གི་སྤྱི་ཚེས་3གྱི་ཚེ་མཇུག་བསྡུ་ནི་གི་ལས་རིམ་ཡོདཔ་ཨིན་མས། རྒྱལ་སྲུང་གི་སྦྱོང་བརྡར་ཚུ་ཡང་སྟབས་གཅིག་ཁར་སྦེ་མོང་སྒར་རྒྱལ་པོའི་ཞིང་དང་བསམ་གྲུབ་ལྗོངས་མཁར་པདྨ་ཐང་དེ་ལས་བསམ་རྩེ་རྒྱ་མཚོ་གླིང་དང་དབང་འདུས་ཕོ་བྲང་ཁོ་ཐང་ཁ་ལུ་འབད་བའི་བསྒང་ར་ཡོདཔ་ཨིན། རྒྱལ་ཁབ་ནང་རྒྱལ་སྲུང་གི་ལས་རིམ་འདི་གཞི་བཙུགས་གནང་མི་དང་འབྲེལ་ཤོ་ཐེངས་དང་པའི་གི་རྒྱལ་སྲུངཔ་ཚུ་མི་རབས་ཚུ་ལུ་ལམ་བཟང་པོ་སྟོན་མི་འགོ་ཁྲིདཔ་ཅིག་སྦེ་འོང་ནི་ཨིན་མས། ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་དུས་ཅི་ཀེ་བ་ཀེ་ཇི་གང་གི་དངུལ་ཀྲམ་60མ་ལངམ་ཅིག་ཐོབ་མི་འདི་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིན་མས། ཏེ་དེ་གིས་སྦེ་དུས་ཅི་སོ་ནམ་པ་ཚུ་གི་འོང་འབབ་འདི་ན་ཧིང་དང་ཕྱདཔ་ད་ལོག་ལྟབ་ཀྱི་རྩིས་ཡར་སེང་སོང་སྟེ་འདུག། སྤ་རོ་རྒྱ་བ་ནང་ལས་སྐྱེས་ལོ་59ལང་མི་རྡོ་རྗེ་འདི་ཀེ་བ་སྣུམ་འཁོར་ཊཱག་ཅིག་འབག་སྟེ་ཉིནམ་དག་པ་ཅིག་གི་ཧེ་མ་ཕུན་ཚོགས་གླིང་ལུ་ལྷོད་ནུག། ཏེ་ཁོ་གིས་ཀེ་བ་གི་ལཱ་ཚུ་ཡང་ལོ་ངོ་བཅུ་ཕྲག་ལས་བཅད་དེ་འབད་ཡོདཔ་ད་ད་རེས་རིན་བསྡུར་ཁང་ནང་ཀེ་བ་ཀེ་ཇི་རེ་གིས་དངུལ་ཀྲམ་60མ་ལངམ་ཅིག་ཐོབ་མི་ལུ་བལྟ་སྟེ་ཧ་ལས་དགོཔ་ཐོན་ནུག། ཁོ་གིས་སླབ་མི་ནང་ན་ཧིང་དང་ཕྱདཔ་ད་དུས་ཅི་ཀེ་བ་གི་གོང་ཚད་འདི་གསུམ་ལྟབ་དེ་ཅིག་གི་རྩིས་ར་མཐོ་སུ་སྦེ་ཡོདཔ་ལས་སེམས་དགའ་ཡི་ཟེར་ཨིན་མས། དེ་ཡང་ཁོ་གིས་ན་ཧིང་ཀེ་བ་ཚུ་བཙོང་མི་ལས་བརྟེན་འོང་འབབ་དངུལ་ཀྲམ་འབུམ་གཉིས་དེ་ཅིག་ལས་བརྒལ་མ་ཐོབ་པས། ཏེ་གོང་ཚད་ཀྱི་ཐད་ཁར་སོངམ་ད་དུས་ཅི་དྲག་པས་ལགས། དུས་ཅི་ཨ་ཙི་ལེགས་ཤོམ་ཐོབ་ཅི་ལགས། ལེགས་ཤོམ་ཐོབ་མི་འདི་ཀེ་བ་འདི་ཡར་ལས་རོགས་ཨ་ཙི་སྦོམ་སྦོམ་ར་ཆུང་ཀུ་ཆུང་ཀུ་ར་སྦེ་ལེགས་ཤོམ་སྦེ་སེལ་འབདཝ་མ་ཅིན་ནཱ་གོང་ཚད་ལེགས་ཤོམ་ཐོབ་པས་ལགས། ཡོདཔ་ཟེར་སྦེ་ང་ཚུ་ལས་ལེགས་ཤོམ་སྦེ་ར་སྒོ་རྐྱབ་ཅི་མེན་མས་ལགས། ལེགས་ཤོམ་སྦེ་ར་ཏེ་དུས་ཅི་འདི་བཏུབ་ར་བཏུབ་པས་ལགས། ཡོདཔ་ཟེར་སྦེ་ང་ཚུ་ལས་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་ང་བཅས་ལུ་མི་སེར་ཉམ་ཆུང་ལུ་ཏེ་མ་བཏུབ་བཏུབ་སྦེ་ར་རྒྱབ་སྐྱོར་མཛད་ཅི་མས་ལགས། མ་བཏུབ་བཏུབ་རྩ་བ་རྩ་བ་ར་ཏེ་ང་བཅས་རའི་ཀེ་བ་འདི་ དེ་བཟུམ་སྦེ་གཞན་མི་སོ་ནམ་པ་ཚུ་གིས་ཡང་དུས་ཅི་ལཱ་ཚུ་བརྩོན་ཤུགས་བསྐྱེད་དེ་འབད་བའི་མཐའ་མར་འོང་འབབ་ཨོ་ཏོག་ཏོ་བཟོ་ཚུགས་ནི་ཨིན་མས་ཟེར་བཤད་ཅི། ཏེ་ཨ་རྟག་འབད་བ་ཅིན་ཀེ་བ་ཀེ་ཇི་རེ་ལུ་དངུལ་ཀྲམ་20དང་30དེ་རེ་སྦེ་བཙོང་དོ་ཡོདཔ་ཨིན་མས། ང་ར་ལཱ་འབད་དེ་གིས་ལོ་ངོ་18དེ་ཅིག་ལས་སོ་ནམ་གྱི་ལཱ་འབད་ཡི་ལགས། ཏེ་ཨ་ནེམ་ཅིག་ནང་འཁོད་ནང་ལུ་ད་རིས་ཁ་ཙ་གོང་མཐོ་ཤོས་འདི་ར་ཁ་ཙ་ཨིན་ལགས། ད་ཚུན་ཚོད་གོང་བཞིན་སྦེ་འགྱུར་བ་མ་འགྱོ་ཟེར་ཞུ་ནི། ཨ་ནི་གཅིག་འདི་རང་གི་ཅ་ལ་སྤུས་ཚད་ཨིན་མས་པ་ལགས། གེ་རེ་ཌིང་འདི་ཚུ་ལེགས་ཤོམ་སྦེ་རྐྱབ་སྦེ་འབད་བ་ཅིན་འདི་གོང་ཚད་འདི་ལེགས་ཤོམ་ཅིག་སྦེ་འགྱོཝ་མས་ལགས། ཨིན་རུང་ཁ་ཙ་གི་གོང་བཟུམ་ཅིག་སྦེ་འདི་འགྱོ་ཟེར་ཨ་ནི་རེ་བ་ར་མ་བསྐྱེད་ལགས། ད་རུང་སོ་ནམ་པ་ཚུ་གིས་བཤད་མི་ནང་ཀེ་བ་གི་གོང་ཚད་ཚུ་ལེགས་ཤོམ་ཐོབ་པའི་སྐབས་ལཱ་ཚུ་བརྩོན་ཤུགས་བསྐྱེད་དེ་འབད་ནི་ལུ་བློ་སྟོབས་ཐོབ་པས་ཟེར་ཨིན་མས། མི་སེར་སོ་ནམ་པ་ཁོང་ར་འདི་ཚུ་གིས་ཏེ་ད་སོན་གྱི་ད་རེས་དུས་ཚོད་ཀྱི་འབད་ནི་འདི་གིས་གཅིག་ལགས། ཏེ་ཨ་ནི་དུས་ཚོད་ཁར་གནམ་འགྱོ་ནི་འདི་གིས་ཨིན་མས་ཟེར། ཏེ་གཅིག་འདི་རུང་མར་ལས་ད་རྒྱ་གར་གྱི་ཁ་ཐུག་ལས་ཏེ་ད་སོན་ཚུད་མི་འདི་ཚུ་ལེ་ཤ་ར་འོང་སྟེ་གི་ཡོད་ཟེར། ཨ་ནི་འབདཝ་ད་ལུ་དུས་ཚོད་ཁར་ལུ་ཏེ་ད་མ་འགྲིག་པའི་རྟེན་འབྲེལ་འགྲིག་འགྲིག་བཟུམ་ཅིག་སྦེ་ཨིན་མས་ཟེར། ད་དུས་ཅི་ད་མ་པ་མར་རྒྱ་གར་དང་ཚུ་ནང་ལས་ཕར་ཡང་གནམ་མེད་ས་མེད་ཅིག་ཐོན་ཤུགས་མིན་ནུག་པ་ལགས། ཨ་ནི་འབདཝ་ད་ལུ་ཏེ་ད་དུས་ཅི་ང་བཅས་ཀྱི་ད་མི་སེར་འབྲུག་རྒྱལ་ཁབ་ཀྱི་ཀེ་བ་གི་གོང་ཚད་འདི་ཚུ་ལེགས་ཤོམ་འགྱོ་མི་འདི་དེ་སྦེ་ར་ཨིན་ཟེར་ཞུ་དོ་ལགས། བཟའ་སྤྱོད་ལས་འཛིན་ནང་ལས་འགོ་དཔོན་ཚུ་གིས་སླབ་མི་ནང་སོ་ནམ་པ་ཚུ་གིས་ཁོང་རའི་ཀེ་བ་ཚུ་ད་རེས་གོང་ཚད་ལེགས་ཤོམ་སྦེ་ཐོབ་པའི་དུས་ཚོད་ཁར་རིན་བསྡུར་ཁང་ནང་འབག་འོང་དགོཔ་ཁག་ཆེ་ཟེར་བཤད་ཅི། ཏེ་ཀེ་བ་རིན་བསྡུར་འདི་ཡང་སྤྱི་ཟླ་5པ་ལས་12པ་ཚུན་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་སྡེ་དཔལ་འབྱོར་ལས་དོན་ཚོགས་ཆུང་དང་འཁྲིལཝ་ད་རྒྱལ་ཁབ་ནང་ལུ་ལྟ་བཤལ་བགོ་བཀྲམ་འདི་འདྲ་མཉམ་སྦེ་མ་འབད་མི་གི་ཐད་ཁར་ལུ་ཚ་གྱང་ཡོད་ཟེར་ཨིན་མས། དེ་ཡང་ཚོགས་ཆུང་གིས་འབད་བ་ཅིན་ནུབ་ཕྱོགས་ལུང་ཕྱོགས་དང་ཕྱདཔ་ད་ལུ་ཏེ་གཞན་མི་གི་ལུང་ཕྱོགས་ཚུ་ནང་ལུ་གཞི་རྟེན་མཁོ་ཆས་ལེགས་ཤོམ་མེད་མི་དང་ལྟ་བཤལཔ་ཚུ་དུས་ཡུན་རིངམོ་སྦེ་སྡོད་དགོཔ་ལས་ཡུན་བརྟན་གོང་འཕེལ་གྱི་འཐུས་མཐོ་སུ་སྦེ་གནས་མི་ལུ་བརྟེན་ལྟ་བཤལཔ་གི་གྱངས་ཁ་འདི་ཧ་ལམ་གྱིས་ར་དམའ་སུ་ཅིག་འདུག་ཟེར་ཨིན་མས། གནད་དོན་དེ་ཁ་ཙ་འབྲུག་གི་ལྟ་བཤལ་གནས་སྟངས་ཀྱི་བར་མཚམས་སྙན་ཞུ་གསལ་ཞུ་ཕུལ་བའི་གི་སྐབས་གསུང་གྲོས་གནང་ཡོདཔ་ཨིན། སྤྱི་ལོ་2019ལུ་ནད་ཡམས་མ་ཐོན་པའི་ཧེ་མ་ནུབ་ཕྱོགས་ལུང་ཕྱོགས་ནང་ལྟ་བཤལཔ་23131་དེ་ཅིག་ལྷོད་དེ་ཡོད་རུང་དབུས་ཕྱོགས་ཁ་ཐུག་ལུ་ལྟ་བཤལཔ་18000་དེ་ཅིག་ཡང་མ་འོང་པས་ཟེར་ཨིན་མས། དེ་བཟུམ་སྦེ་ཤར་ཕྱོགས་ཁ་ཐུག་འབད་བ་ཅིན་ལྟ་བཤལཔ7000ལྷགཔ་ཅིག་དང་ལྷོ་ཕྱོགས་ཁ་ཐུག་ལུ་ལྟ་བཤལཔ5500ལྷགཔ་ཅིག་ལས་བརྒལ་མ་ལྷོདཔ་ཨིན་མས། ཏེ་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་ནུབ་ཕྱོགས་ཁ་ཐུག་ལུ་སྤ་རོ་གནམ་གྲུ་ཐང་དང་འཁོར་ལམ་གྱི་མཐུད་འབྲེལ་དེ་ལས་ལྟ་བཤལ་གྱི་ཟ་ཁང་ཚུ་བརྩིས་ཏེ་གཞི་རྟེན་མཁོ་ཆས་ཚུ་ལེགས་ཤོམ་ཡོད་མི་ལུ་བརྟེན་ཁེ་ཕན་སྦོམ་བྱུང་ནུག་ཟེར་ཨིན་མས། ད་ནི་ལུང་ཕྱོགས་འདྲ་མཉམ་གྱི་ཐད་ཁར་ལྷོདཔ་ད་ལུ་ཨ་ཙི་རེ་ཏེ་ཁེ་གུ་མ་ཆིབས་བཟུམ་སྦེ་མཐོང་མས། དེ་ཡང་ཏེ་བདེན་མས་ཟེར་ཞུ་ནི་ལགས། ཏེ་ ག་ཅི་སྦེ་དེམ་མས་ཟེར་ཞུ་དྲག་ཅིག་འབད་བ་ཅིན་དང་པ་ང་བཅས་གཞི་རྟེན་མཁོ་ཆས་འདི་ཚུ་སྒྲིང་སྒྲིང་མིན་འདུག་ཟེར་ཞུ་ནི། ཤར་ཕྱོགས་ཁ་ཐུག་མེད་པ་ལས་བརྟེན་ཏེ་གིས་སྦེ་ཁོང་བྱོན་མ་ཚུགས་པས། དེ་བཟུམ་མའི་ཅོག་ར་འཐདཔ་སྦེ་ང་བཅས་ལམ་སེལ་འབད་རུང་འདི་ནང་ལུ་ལྟ་བཤལཔ་འདི་ཚུ་ཕར་བྱོན་ཏེ་གིས་ཁོང་ལྟ་ནི་གི་དེ་ལས་ས་ཁོངས་འདི་ཚུ་ཡང་ལེགས་ཤོམ་མིན་འདུག། ཏེ་སྡོད་ས་གི་སྡོད་ཁྱིམ་འདི་ཚུ་ལེགས་ཤོམ་མེད་པས། བཟའ་ཚང་འདི་ཚུ་ལེགས་ཤོམ་མེད་པ་ལས་བརྟེན་ཏེ་གིས་སྦེ་ཏེ་ཨིན་མས་ཟེར་ཞུ་ནི་ཨིན་ལགས། དེ་གིས་སྦེ་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་དཀའ་ངལ་འདི་སེལ་ནི་གི་དོན་ལས་གྲོས་འདེབས་ཁག་ལེ་ཤ་ཅིག་ར་ཕུལ་ཡོདཔ་ཨིན། གནམ་གྲུ་ནང་ལས་བྱོན་མི་འདི་ཚུ་འདི་བཏུབ་པས། ང་བཅས་ར་མར་རྒྱལ་སྲུང་ཁག་ལས་སྦེ་ཏེ་ས་མཚམས་ལས་བརྒྱུད་དེ་བྱོན་མི་འདི་ཚུ་འདི་ཨ་ནི་བྱོན་མི་འདི་ཚུ་འབྲུག་ལུ་བྱོནམ་ད་ལུ་ཁོང་ལས་བརྟེན་པའི་གི་འོང་འབབ་འདི་ཐད་རི་བ་རི་སྦེ་དེ་དང་བསྟུན་པའི་གི་ཁེ་ཕན་འདི་ང་བཅས་ནཱ་ལྟ་བཤལ་པ་ཚོང་རྐྱབ་མི་འདི་ཚུ་ལུ་ཕན་རླབས་ཡོད་ག་མེད་ག། ཡང་ཅིན་ཁེ་ཕན་འདི་ཕར་ང་བཅས་ས་མཚམས་ཀྱི་ཕྱི་ཁ་ལས་སྦེ་རོགས་ཀྱིས་སྤྱོད་དེ་གིས་སྦེ་ག་དེ་སྦེ་ཡོདཔ་ཨིན་ན། འབྲུག་རྒྱལ་ཁབ་ནང་ལུ་ད་ལྟོ་ལྟ་བཤལ་གྱི་བཅའ་ཁྲིམས་ཅིག་ར་མེད་ལགས། དྲང་སྟེ་ར་ཞུ་དགོ་ལགས། ག་ར་ད་ལྟོ་ཤེས་རིག་ལྷན་ཁག་བཟུམ་སྦེ་སྲིད་བྱུས་ཀྱི་ཐོག་ལས་སྦེ་ཕྱག་ལཱ་གནང་སྟེ་གིས་སྦེ་ཡོད་ཟེར་ལགས། ད་ཨ་ནི་འབདཝ་ད་ད་རེས་བཅའ་ཁྲིམས་ཅིག་བཞེངས་ནི་གི་ད་དམིགས་ཡུལ་ཅིག་ཨིན་ན་དམིགས་གཏད་ཅིག་ད་འདི་ག་ནི་ཡང་ཚུད་ཚུདཔ་མིན་འདུག་ཟེར་ལགས། ད་ལྟོ་ལུ་བཅའ་ཁྲིམས་ཅིག་ར་ད་ལག་པར་དབྱུག་པ་བཤེད་དེ་གིས་སྦེ་ཕྱག་ལཱ་གནང་ནི་གི་བཅའ་ཁྲིམས་ཅིག་མེདཔ་འབདཝ་ད་ལུ་ཏེ་ད་ལས་ཕར་ནཱ་བུ་གིས་ཕྱག་ལཱ་གནངམ་ད་ལུ་དམིགས་གཏད་ཅིག་ད་ག་ཅི་བཟུམ་བསྐྱེད་དེ་གིས་སྦེ་ཕྱག་ལཱ་གནང་ནི་ཨིན་ན་ཟེར། དོ་རུང་འཐུས་མི་དེ་གིས་ཤར་ཕྱོགས་ལུང་ཕྱོགས་ནང་ལྟ་བཤལཔ་ཡར་དྲག་གཏང་ནི་གི་དོན་ལས་གནམ་གྲུ་ཐང་རྐྱབ་ནི་གི་གནས་ཚད་འདི་ག་དེམ་ཅིག་ལུ་ལྷོད་དེ་ཡོད་ག་ཟེར་བའི་དྲི་བ་ཡང་ཞུ་ཡོདཔ་ཨིན། ཏེ་དུས་ཅི་སྤྱི་ཟླ་དགུ་པ་ཚུན་ཚོད་འབྲུག་ལུ་ལྟ་བཤལཔ་95000་ལྷགཔ་ཅིག་ལྷོད་དེ་ཡོད་ས་ལས་33100་ལྷགཔ་ཅིག་འདི་རྒྱལ་སྤྱིའི་ལྟ་བཤལཔ་ཚུ་ཨིན་མས། དེ་དང་གཅིག་ཁར་དཔལ་འབྱོར་ལས་དོན་ཚོགས་ཆུང་གིས་ཕྱི་མི་ནང་སྤྱོད་ལས་ཁུངས་དང་ལྟ་བཤལ་ལས་ཁུངས་དེ་ལས་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་གཞན་མི་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་དོ་རུང་གྲོས་བསྟུན་འབད་ནི་གི་འཆར་གཞི་འདུག། དོ་རུང་ཚོགས་ཆུང་དེ་གིས་རྒྱལ་ཁབ་ཀྱི་ལྟ་བཤལ་གནས་སྟངས་ཀྱི་སྙན་ཞུ་ཆ་ཚང་ཅིག་གནམ་བྱཱར་གྱི་ཚོགས་ཐེངས་ནང་གསལ་ཞུ་ཕུལ་ནི་སྦེ་ཞུ་ཡོདཔ་ཨིན། དེ་དང་གཅིག་ཁར་ཤར་ཕྱོགས་ལུང་ཕྱོགས་ནང་ལྟ་བཤལཔ་ཡར་དྲག་གཏང་ནི་གི་དོན་ལས་གཞུང་གིས་ཧེ་མའི་བདུན་ཕྲག་ནང་རྒྱལ་སྤྱིའི་ལྟ་བཤལཔ་ཚུ་བསམ་གྲུབ་ལྗོངས་མཁར་བརྒྱུད་དེ་འཛུལ་ཆོག་པའི་ལམ་ལུགས་ཅིག་སྒོ་འབྱེད་འབད་དེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། བསམ་རྩེ་རྡོ་རོ་ཁ་ཁྲོམ་ཁ་ལུ་ཡོད་པའི་གི་ཧེ་མའི་ཁྱིམ་རྙིངམ་འདི་དེད་དེ་སྦེ་ཁྱིམ་གསརཔ་རྐྱབ་ནི་སྦེ་ཁས་བླངས་འབད་ཡོད་མི་འདི་ད་ལྟོ་བར་ན་ཡང་འགོ་བཙུགས་མ་ཚུགས་པར་ཡོདཔ་ཨིན་མས། མ་དངུལ་མ་ལང་པའི་དཀའ་ངལ་ལས་བརྟེན་ཏེ་སྦེ་ཁྱིམ་གསརཔ་ཚུ་རྐྱབ་ནི་གི་ལཱ་འདི་འགོ་བཙུགས་མ་ཚུགསཔ་ལས་མི་ཚུ་ཡང་དབུགས་སྐམ་སྟེ་སྦེ་འདུག། ལོ་དག་པ་ཅིག་གི་ཧེ་མ་ལས་ར་རྡོ་རོ་ཁ་གི་ཁྲོམ་ཡར་དྲག་གཏང་ནི་གི་ལོ་རྒྱུས་ཚུ་ཐོན་ཏེ་མི་སེར་ཚུ་ས་ལངས་སྡོད་ནུག། མ་གཞི་ཁྲོམ་ཡར་དྲག་གཏང་ནི་གི་ལཱ་འདི་དུས་ཅི་ལས་འགོ་བཙུགས་ནི་སྦེ་ཡོད་རུང་མ་དངུལ་མ་ལང་པའི་དཀའ་ངལ་ལས་བརྟེན་འབད་མ་ཚུགསཔ་ཨིན་མས། ཏེ་ལཱ་འདི་འགོ་བཙུགས་ནི་གི་དོན་ལུ་ཁྲོམ་གྱི་ས་གོ་ནང་ཚུད་ཡོད་མི་སའི་ཇོ་བདག་ཧ་ལམ་ཅིག་གིས་ར་ཁོང་རའི་ཁྱིམ་རྙིངམ་ཚུ་དེད་དེ་ཁྲོམ་གྱི་ལྟག་ལུ་སྤོ་ཡོདཔ་ཨིན་མས། ཨིན་རུང་ད་ལྟོ་བར་ན་ཡང་ལམ་རྒྱ་སྐྱེད་གཏང་ནི་དང་གཡུར་བ་སེལ་ནི་དེ་བཟུམ་སྦེ་བཙོག་ཆུ་འགྱོ་སའི་གཡུར་བ་དང་ཁྲོམ་ལམ་བདའ་སྟེ་གློག་མེ་བཙུགས་ནི་ཚུ་དེ་དང་དེ་ཟེརཝ་ཅིག་ག་ནི་ཡང་མ་འབདཝ་ལས་མི་སེར་ཚུ་སྦུག་སྐམ་སྟེ་འདུག། 2024को जुन 30मा चाहिँ མདང་ཞག་སྤྱི་ཟླ་དྲུག་པའི་ནང་ལས་ར་དྲུང་ཁག་བདག་སྐྱོང་གིས་ང་བཅས་ལུ་ཁྱིམ་ཚུ་དེད་དེ་ས་གོ་གསརཔ་ནང་སྤོ་དགོ་པས་སླབ་ཡོདཔ་ཨིན། ཏེ་ང་བཅས་ལུ་སྡོད་ས་གསརཔ་ཅིག་ཡོད་རུང་ད་ལྟོ་ཁྲོམ་གྱི་ས་གོ་ནང་གཞི་རྟེན་མཐུན་རྐྱེན་བཙུགས་ནི་གི་ལཱ་ཚུ་འདི་དང་འདི་ཟེརཝ་ཅིག་ག་ནི་ཡང་འབད་ས་མ་མཐོང་། ད་རེས་འབད་བའི་སྒང་ལས་མ་དངུལ་མེད་ཟེར་ཨིན་མས། छैन भनेर अहिलेसम्म यस्तै बसिरहेछ ल। पहिला तल दोकानमा हुँदादेखि ང་བཅས་ནཱ་ལུ་ཚོང་ལཱ་ཚུ་ཧེ་མ་གི་ས་གོ་ནང་བཟུམ་སྦེ་ལེགས་ཤོམ་འགྱོ་མི་བཏུབ་པས། ཧེ་མ་གི་ཁྲོམ་འདི་སྣུམ་འཁོར་ལམ་བདའ་སྟེ་ཆགས་ཡོདཔ་ལས་ཚོང་ནུབ་མི་ཚུ་ཡང་མ་ཆད་པར་འོང་ནི་ཨིན། ཨིན་རུང་ནཱ་ལུ་དེ་སྦེ་མེན་པས། खान्छ, यस्तै मात्रै छ सेल त हाम्रो त अब। མར་ལས་ཁྱིམ་ར་ཁོ་ར་ཁོ་སོ་དེ་ག་ཡི་ཨ་ནི་སྦེ་ད་ལྟོ་ནཱ་ཡར་ཁ་ཐུག་བཅར་སྡོདཔ་ད་ད་ནཱ་ཚོང་ཤུགས་ཀྱིས་ཅིག་གིས་བཙོང་མི་ཚུགས་པས་ལགས། ཡ་ནོར་ལག་ཟེར་ནོར་གྱི་བ་ཁྱིམ་མེན་པས། མི་གི་ཁྱིམ་ཟེར་མི་ཁྱིམ་མེན། ཚོང་པ་ཨིན་ཟེར་ཚོང་ནང་ལས་དེ་ཏིར་ཤུགས་ཀྱིས་ཅིག་སྟོན་ནི་མིན་འདུག། ཏེ་གཞུང་གིས་དེ་བཀའ་ཁྲམ་ཁྲང་ས་གསུངས་བཞག། ང་བཅས་ཨིན་མ་མནོ། ད་ལྟོ་འདི་གུ་སྡོདཔ་ད་ད་ལྟོ་ང་བཅས་བར་ན་ཁོ་ནང་ལུ་དེ་ག་ནི་ཟེར་ཅིག་མེད་པས། ཨ་ནི་སྦེ་ནཱ་དེ་མེད་དཀའ་ངལ་ཡོད་ལགས། टाउन हुन्छ हुन्छ भन्दै भन्दै एउटा ད་ལྟོ་བར་ན་ཡང་ང་བཅས་ཆ་ཁྱབ་ཁྲོམ་ཡར་དྲག་གཏང་ནི་གི་ལཱ་ཚུ་འབད་འོང་ཟེར་རེ་བ་བསྐྱེད་དེ་ཡོད། ང་བཅས་ག་ར་ཚོང་ལཱ་འབད་ཆོག་པའི་ཆོག་ཐམ་ཡོད་མི་ཙང་ཙང་ཨིན་རུང་འོང་འབབ་དེ་ཅིག་ར་བཟོ་མ་ཚུགས་པར་ཡོད། དེ་འབདཝ་ལས་གཞུང་གི་ཁ་ཐུག་ལས་གནས་སྟངས་འདི་ལུ་གཟིགས་ཏེ་སྟབས་མ་བདེཝ་འདི་ག་དེ་མགྱོགས་མགྱོགས་སེལ་གནང་པ་ཅིན་བཀའ་དྲིན་ཆེ་ནི། चाहिँ हामी गरिब जनताहरूको चाहिँ एउटा कल्याण हुन्छ होला। ཏེ་གནད་དོན་འདི་གི་ཐད་ཁར་དྲུང་ཁག་དང་རྒེད་འོག་བདག་སྐྱོང་གི་བར་ན་ཁ་སླབ་སྟེ་ར་ཡོདཔ་མ་ཚད་མདང་ཞག་རྫོང་ཁག་ཚོགས་འདུ་ནང་ཡང་གསུང་གྲོས་བྱུང་ནུག། ཨིན་རུང་གོང་འཕེལ་གྱི་ལས་འགུལ་ཆུང་བ་ནང་རྡོ་རོ་ཁ་གི་ཁྲོམ་ཡར་དྲག་གཏང་ནི་གི་དོན་ལུ་མ་དངུལ་བགོ་བཀྲམ་འབད་འབདཝ་མེདཔ་ཨིན་མས། དེ་བཟུམ་སྦེ་ཁྲོམ་སྡེ་གིས་སླབ་མི་ནང་ལས་འགུལ་གྱི་གོ་རིམ་དང་པའི་ནང་ལམ་རྒྱ་སྐྱེད་འབད་ནི་དང་ས་གོ་ཡར་དྲག་གཏང་ནི་གི་དོན་ལས་གོང་འཕེལ་གྱི་ལས་འགུལ་ཆུང་བ་ནང་མ་དངུལ་དགོ་པའི་ཞུ་བ་ཕུལ་ཡོད་རུང་ཆ་འཇོག་འབད་མ་བཏུབ་ཟེར་ཨིན་མས། ད་རུང་ཁྲོམ་སྡེ་གིས་སང་ཕོད་སྤྱི་ཟླ་དང་པ་དང་གསུམ་པའི་བར་ན་གྲོས་འཆར་བཙུགས་ནི་གི་དུས་ཚོད་ཁར་ལོག་ཞུ་བ་འབད་ནི་རྩིས་རྐྱབ་སྟེ་སྤྱི་ཟླ་བརྒྱད་པའི་ནང་ལུ་ཆ་འཇོག་གྲུབ་པའི་རེ་བ་ཡོད་ཟེར་བཤད་ཅི། རྡོ་རོ་ཁ་ཁྲོམ་འདི་ཡང་ལོ་40་དེ་ཅིག་གི་ཧེ་མ་ལས་ཆགས་ཡོདཔ་ད་ཁྲོམ་འདི་ནང་དོན་ཆུ་ཁ་དང་དུམ་སྟོད་རྒེད་འོག་དེ་ལས་ཉེ་འདབས་ལུ་ཡོད་པའི་བསམ་པའི་སྒང་རྒེད་འོག་གི་མི་སེར་ཚུ་ཡང་འོང་དོ་ཡོདཔ་ཨིན་མས། ཏེ་ཁྲོམ་ཡར་དྲག་གཏང་ནི་གི་ལཱ་འདི་ས་ཆ་ཨེ་ཀར་7ལྷགཔ་ཅིག་ནང་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་ཀླུ་མང་རྒེད་འོག་མཁར་ཕུ་ཀུ་རུ་ཆུ་རླབས་སྤྱི་འོག་གི་མི་སེར་ཚུ་གིས་ཅ་དགོཔ་འདི་ཚོང་འབྲེལ་དང་བདག་འཛིན་འཐབ་མ་ཚུགས་པའི་དཀའ་ངལ་ཡོད་དེ་ར་འབད་རུང་ལཱ་ཚུ་འབད་དོ་ཡོདཔ་ཨིན་མས། དེ་ཡང་མི་མང་ཤོས་ཅིག་གིས་ར་ཅ་དགོཔ་ཚོང་འབྲེལ་འཐབ་སྟེ་སྦེ་ལོ་ལྟར་བཞིན་དུ་འོང་འབབ་དངུལ་ཀྲམ་15000ལས་ཏེ་80གི་བར་ན་བཟོ་དོ་ཡོདཔ་ཨིན་མས། ཅ་དགོཔ་འདི་གཡུས་ཁ་གི་མི་སེར་ཚུ་གིས་དངུལ་ཐོག་ཅིག་སྦེ་ལཱ་འབད་དོ་ཡོདཔ་སྦེ་བཤད་ཅི། མཁར་ཕུ་ཀུ་རུ་ཆུ་རླབས་སྤྱི་འོག་གི་མི་སེར་ཚུ་གིས་ཅ་དགོཔ་འདི་སྤྱི་ཟླ་དགུ་པའི་ནང་ལུ་བཙུགས་ཏེ་སྤྱི་ཟླ་གཉིས་པའི་འགོ་ཆ་ལུ་བསྡུ་དོ་ཡོདཔ་ཨིན་པས། ཅ་དགོཔ་བསྡུ་མི་ཚུ་ཡང་གཡུས་སྒོ་ནང་འཁོད་ལུ་ར་བཙོང་དོ་ཡོདཔ་མ་ཚད་ལ་ལུ་ཅིག་གིས་བསམ་གྲུབ་ལྗོངས་མཁར་ལུ་བཙོང་མ་འབག་དོ་ཡོདཔ་ཨིན་པས། གཡུས་ཁའི་མི་ཚུ་གིས་ཅ་དགོཔ་གི་ལཱ་འདི་ལོ་ངོ་10དེ་ཅིག་གི་ཧེ་མ་ལས་ར་འབད་ནི་གི་འགོ་བཙུགས་ཡོདཔ་ད་ད་རེས་ཅ་དགོཔ་ཀེ་ཇི་གང་ལུ་དངུལ་ཀྲམ་100དང་200གི་བར་ན་བཙོང་དོ་ཡོདཔ་སྦེ་བཤད་ཅི། ང་གིས་གཞན་མི་ཚོད་བསྲེ་གི་ལཱ་འབད་དོ་ཡོད་རུང་ཅ་དགོཔ་འདི་གིས་འོང་འབབ་བཟོ་ཚུགས་ནི་དེ་གིས་མང་སུ་ཅིག་ཅ་དགོཔ་གི་ལཱ་འབད་དོ། ཨིན་རུང་ཐད་ཐད་ཅ་དགོཔ་ཚུ་རུལ་དོ་ཡོདཔ་མ་ཚད་ཉོ་མི་ཡང་མི་ཐོན་པས། ན་ཧིང་ང་གིས་ཅ་དགོཔ་བཙོང་སྟེ་འོང་འབབ་དངུལ་ཀྲམ་55000དེ་ཅིག་བཟོ་ཡི། ཨིན་རུང་དུས་ཅི་འབདཝ་ད་100000དེ་ཅིག་བཟོ་ཚུགས་པའི་རེ་བ་བསྐྱེད་དོ། གཞན་མི་ཆ་རོགས་ཚུ་གིས་ཡང་དངུལ་ཀྲམ་60000ལས་ལྷག་སྟེ་འོང་འབབ་བཟོ་ཚུགས་ཅི། 60 70 80 ཨིན་རུང་མི་སེར་ཚུ་གིས་ཅ་དགོཔ་ཚུ་སྐམ་སྟེ་མ་རུལ་བར་སྦེ་བཞག་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ང་བཅས་ལུ་ཅ་དགོཔ་སྐམ་སའི་འཕྲུལ་ཆས་ཅིག་ཡོད་པ་ཅིན་ཕན་ཐོགས་ནི་མས། དེ་བཟུམ་སྦེ་སོ་ནམ་འགོ་དཔོན་ཚུ་གིས་ཅ་དགོཔ་ཚུ་བཙོང་སའི་ཚོང་ལམ་གྱི་གོ་སྐབས་ཅིག་སྟོན་ཚུགས་པ་ཅིན་བཀའ་དྲིན་ཆེ་ནི་མས། ཅ་དགོཔ་བསྡུ་ཚརཝ་ཅིག་ཐད་ཐད་ཕྱི་རུ་ཆརཔ་རྐྱབ་སྟེ་དགོཔ་ཚུ་རུལཝ་མས། དེ་གིས་སྦེ་ང་བཅས་ཐབ་གུ་བཀལ་ཏེ་སྐམ་དགོ། ཏེ་ག་དེམ་ཅིག་སྦེ་འཕྲུལ་ཆས་ཅིག་ཡོད་པ་ཅིན་ཅ་དགོཔ་སྐམ་ནི་ལུ་སྟབས་བདེ་ནི་མས། ཀླུ་མང་རྒེད་འོག་གི་སོ་ནམ་རྒྱ་སྐྱེད་འགོ་དཔོན་གྱིས་སླབ་མི་ནང་ལོ་ལྔའི་འཆར་གཞི་13པའི་ནང་སྤྱི་འོག་འདི་ནང་ཅ་དགོཔ་སྐམ་ནི་གི་འཕྲུལ་ཆས་གཉིས་བཙུགས་ནི་གི་འཆར་གཞི་ཡོད་ཟེར་ཨིན་པས། དོ་རུང་འགོ་དཔོན་ཚུ་གིས་ཏ་ར་ཡ་ན་གཞི་ཚོགས་ཀྱི་ཧོངས་ལས་ཚོང་འབྲེལ་འཐབ་ནི་གི་དོན་ལུ་རྒྱབ་སྐྱོར་ཚུ་འབད་དོ་ཡོད་ཟེར་བཤད་ཅི། ཀླུ་མང་རྒེད་འོག་གིས་ན་ཧིང་ཅ་དགོཔ་སྣུམ་འཁོར་ཊཱག་གསུམ་དེ་ཅིག་གི་དོ་བཏོན་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་ཕུལཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ཨ་ལུ་ཆགས་མི་གི་ཕན་བདེ་དང་ཞི་གཡོགཔ་ཚུ་ལུ་ལོ་ལྟར་གྱི་གློ་བུར་ངལ་གསོ་འདི་སྟབས་བདེ་ཏོག་ཏོ་སྦེ་ལག་ལེན་འཐབ་ནི་གི་དོན་ལས་ངལ་གསོ་གི་སྲིད་བྱུས་གསརཔ་གཉིས་འགོ་བཙུགས་ནུག། སྲིད་བྱུས་གསརཔ་འདི་ནང་ལུ་ཨ་ལུ་ཆགས་མི་གི་ཞི་གཡོགཔ་ཚུ་གིས་ཨ་ལུ་སྐྱེ་རིམ་པའི་གི་སྐབས་བདུན་ཕྲག་གཉིས་ཀྱི་རིང་ངལ་གསོ་ཐོབ་ནི་ཨིནམ་ལས་ཏེ་ཨའི་གི་འཕྲོད་བསྟེན་འདི་ཡར་དྲག་བཏང་ཚུགས་པའི་གི་རེ་བ་འདུག། དེ་བཟུམ་སྦེ་ཞི་གཡོགཔ་ཚུ་གི་ངལ་གསོ་འདི་མཐོ་ཤོས་ཟླཝ་གཅིག་ཚུན་བསགས་བཞག་སྟེ་སྦེ་ཤུལ་མའི་གི་ལོ་ནང་ལུ་ངལ་གསོ་འགྱོ་ཆོག་ནི་ཨིན་རུང་ཏེ་ངལ་གསོ་གི་ཚབ་ལུ་འཐུས་འདི་མི་ཐོབ་ནི་ཨིན་མས། བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལས་ཨང་གཉིས་པ་ཐོན་མི་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་གིས་སི་ཀིམ་ལུ་འགོ་འདྲེན་འཐབ་མི་All India Governor Gold Cup གི་ཤུལ་མའི་གི་ཏེ་སྐོར་ཐེངས་ནང་ལུ་གོ་སྐབས་ཐོབ་མ་ཚུགསཔ་ཨིན་མས། ཏེ་དེ་ཡང་ད་ཅི་ཉིནམ་རྒྱ་གར་གྱི་གོ་ཀུ་ལམ་ཀེ་ར་ལ་ཨེཕ་སི་དང་འབྲུག་ལས་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་གི་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་བའི་གི་སྐབས་གོལ་2དང་1 སྦེ་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་འདི་ཕམ་སོཔ་ཨིན་མས། འགྲན་བསྡུར་འདི་ཡང་ཧེ་མ་གི་བདུན་ཕྲག་ནང་ལས་འགོ་བཙུགས་ཡོདཔ་ད་ཏེ་འགྲན་བསྡུར་གྱི་མཐའ་དཔྱད་འདི་གཟའ་པ་སངས་ཀྱི་ཚེ་རྩེད་ནི་ཨིན་མས། སི་ཀིམ་རྐང་རྩེད་ཚོགས་པ་གིས་འགོ་འདྲེན་འཐབ་མི་འགྲན་བསྡུར་འདི་ནང་ལུ་འབྲུག་དང་བལ་པོ་དེ་ལས་མ་ལེ་ཤི་ཡ་དང་ཡུ་ཨེ་ཨི་ལས་ཏེ་རྐང་རྩེད་སྡེ་ཚན་རེ་རེ་གིས་གྲལ་ཁར་གཏོགས་ནུག། འཕྲོ་མཐུད་དེ་གི་སྦེ་ཏེ་རྒྱལ་སྤྱི་གི་གནས་ཚུལ་ཅིག་ཞུ་གེ། རྒྱ་གར་གཞུང་གིས་འཛམ་གླིང་ནང་ལུ་བཙོག་རླུང་ཆེ་ཤོས་ཅིག་ཨིན་མི་ནིའུ་ལྡི་ལི་ལུ་བཙོག་རླུང་བཀག་ཐབས་འབད་ནི་གི་ཐབས་ལམ་ཚུ་དམ་དམ་གནས་དགོཔ་སྦེ་གསལ་བསྒྲགས་འབད་ནུག། དེ་ཡང་གཞུང་གིས་ཁག་ཆེཝ་མེད་པའི་གི་བཟོ་སྐྲུན་གྱི་ལཱ་ཚུ་འབད་ནི་ལས་བཀག་ཆ་འབད་དེ་ཡོདཔ་མ་ཚད་མི་ཚུ་ལུ་དྲོད་བཏང་ནི་གི་དོན་ལུ་མེ་ཕུ་ནི་ལས་འཛེམ་དགོཔ་སྦེ་ཨིན་མས། བཙོག་རླུང་ལུ་བརྟེན་ཏེ་སྦེ་གནམ་གྲུ་འཕུར་ནི་དང་ཆགས་ནི་ལུ་བར་ཆད་རྐྱབ་དོ་ཡོད་པའི་གི་ཁར་རྒྱ་གར་གྱི་ཡོངས་གྲགས་ཅན་གྱི་ཏཱཇ་མ་ཧལ་དེ་ཡང་བཙོག་རླུང་གིས་མཐོང་མི་ཚུགས་ཏེ་ཡོདཔ་སྦེ་བཀོད་ནུག། བཙོག་རླུང་བཀག་ནི་གི་ཐབས་ལམ་གཞན་ཚུ་ཡང་འཁོར་ལམ་དང་ཕྱགས་བདའ་རྐྱབ་ནི་ཚུ་འཕྲུལ་ཆས་ཀྱིས་འབད་ནི་དང་ཐལཝ་ཐོན་ས་ལས་ཕར་ཆུ་གཏོར་ནི་དེ་ལས་ཐལཝ་དང་ཕྱགས་སྙིགས་བསྡུ་ཡོད་མི་ཚུ་ངོས་འཛིན་འབད་ཡོད་པའི་ས་གོ་ནང་ལེགས་ཤོམ་སྦེ་བདག་འཛིན་འཐབ་སྟེ་བཀོ་དགོཔ་སྦེ་ཨིན་མས། དེ་ཡང་ལྡི་ལི་ལུ་བཙོག་རླུང་གི་ཚད་གཞི་424ལུ་ལྷོད་དེ་ཡོདཔ་ལས་དེ་གིས་མི་གི་འཕྲོད་བསྟེན་ལུ་གནོད་པ་འབྱུང་ནི་གི་ཉེན་ཁ་ཆེ་སུ་ཡོདཔ་སྦེ་ཨིནམ་ད་འཛམ་གླིང་ནང་རྒྱལ་ས་ལྟེ་བ་ཚུ་གི་གྲས་ལས་བཙོག་རླུང་གི་གནས་སྟངས་སྐྱོ་དྲགས་ར་རྒྱ་གར་ལྡི་ལི་ལུ་ཨིནམ་སྦེ་བཀོད་ནུག། ཏེ་ཁྲོམ་སྡེ་ནང་ཐལཝ་དང་སོ་ནམ་གྱི་ལཱ་འབད་མི་ཚུ་གིས་ས་གཞི་ཚུ་མེ་སྤར་མི་ནང་ལས་ཐོན་མི་དུ་པ་གིས་བཙོག་རླུང་གི་གནས་སྟངས་དེ་ལཱ་ཁག་བཟོ་ཡོདཔ་ཨིན་མས། དེ་དང་གཅིག་ཁར་བརྡ་བརྒྱུད་ཚུ་གིས་སྙན་ཞུ་འབད་མི་ནང་ལྡི་ལི་ལུ་བཙོག་རླུང་བརྒྱ་ཆ་38་དེ་ཅིག་ཉེ་འདབས་ཀྱི་པན་ཇབ་དང་ཧར་ཡ་ན་མངའ་སྡེ་ཚུ་ནང་བྱཱ་དུག་ཚ་བའི་ཤུལ་རག་རོ་ལུས་མི་ཚུ་མེ་བཏང་མི་དེ་ནང་ལས་ཐོན་ཡོདཔ་ཨིན་མས། དེ་གིས་སྦེ་སྨན་ཁང་ནང་ལུ་ནདཔ་མང་སུ་འོང་དོ་ཡོད་པའི་ནང་ལས་མང་ཤོས་ཅིག་ཨ་ལུ་ཚུ་འོང་དོ་ཡོདཔ་སྦེ་སྙན་ཞུ་འབད་ནུག། ཏེ་འགོ་དཔོན་ཚུ་གིས་ཡང་གཟའ་ཕུརཔ་གི་ཚེ་བཙོག་རླུང་ལུ་བརྟེན་ལྡི་ལི་རྒྱལ་སྤྱིའི་གནམ་གྲུ་ཐང་ནང་གནམ་གྲུ་འཕུར་ནི་དང་ཆགས་ནི་ལུ་ཐོ་ཕོག་སྟེ་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། ལོག་སྟེ་ར་གནས་ཚུལ་གལ་ཆེན་འདི་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་རྒྱལ་པོའི་ཞིང་གི་རྒྱལ་སྲུང་ལྟེ་བ་དང་པདྨ་ཐང་གི་རྒྱལ་སྲུང་ལྟེ་བ་ནང་ལུ་གཟིགས་ཞིབ་གནང་སྟེ་སྦེ་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུངཔ་ཚུ་དང་གཅིག་ཁར་ལུ་ཕྱད་གནང་ནུག། རྒྱལ་ཡོངས་ཚོགས་སྡེའི་དཔལ་འབྱོར་ལས་དོན་ཚོགས་ཆུང་གིས་རྒྱལ་ཁབ་ནང་ལུ་ལུང་ཕྱོགས་ལྟ་བཤལ་བགོ་བཀྲམ་འདྲ་མཉམ་མེད་པའི་གི་ཐད་ཁར་ཚ་གྱང་ཡོད་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ཨ་ལུ་ཆགས་མི་གི་ཕན་བདེ་དང་ཞི་གཡོགཔ་ཚུ་ལུ་ལོ་ལྟར་གྱི་གློ་བུར་ངལ་གསོ་འདི་སྟབས་བདེ་ཏོག་ཏོ་སྦེ་ལག་ལེན་འཐབ་ནི་གི་དོན་ལས་ངལ་གསོ་གི་སྲིད་བྱུས་གསརཔ་གཉིས་འགོ་བཙུགས་ནུག། གནམ་བཟང་ངན་སྐོར་ལས་ཞུ་གེ། ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་འབད་བ་ཅིན་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་9་པའི་གི་ཚེས་17་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་གི་ཆུ་ཚོད་6་དང་སྐར་མ་25་ལས་བཟངམ་ལས་བརྟེན་ཏེ་སྦེ་རིས་ནི་ཡིག་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་ཞིང་ཁ་ལུ་སོན་བཏབ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཀླུ་ཐེབས་ཡོདཔ་ལས་བརྟེན་ཏེ་སྦེ་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གནམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་9་པའི་གི་ཚེས་18་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཁྱིམ་ལཱ་འགོ་བཙུགས་ནི་གོང་མའི་གི་ཞབས་ས་བཅར་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཕུངམ་དུར་ཁྲོད་ཁ་ལུ་བསྐྱལ་ནི་དང་དུར་བརྡབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དུས་ཅི་གནམ་ལོ་ཤིང་འབྲུག་འདི་གི་ལོ་ལུ་གཞུང་གྲྭ་ཚང་གི་དབུ་འདྲེན་གྱི་ཐོག་ལུ་སྦེ་ང་བཅས་ར་གི་རྒྱལ་ཁབ་ནང་ལུ་འབྲུག་ལུ་དུས་མཆོད་ཟེར་ང་བཅས་ར་གི་དཔལ་ཡེ་ཤེས་མགོན་པོ་གི་ཆོ་ག་གི་སྒོ་ལས་སྦེ་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་སྦོམ་ཅིག་དང་པ་ཕར་སྤུ་ན་ཁ་ལུ་ཉིནམ་བདུན་གནང་ཡི། དེ་ལས་ང་བཅས་ནཱ་བཀྲ་ཤིས་རྫོང་གི་རྟེན་འབྲེལ་ཐང་ནང་སྦེ་ཉིནམ་ལྔ་འབད་མི་ཅིག་གནང་ཡི། ད་ང་བཅས་ས་མཚམས་ཁ་ལུ་ད་རེས་འབྲུག་ལུ་དུས་མཆོད་དུས་ཅི་ཚར་གཅིག་གནང་ཚུགས་པ་ཅིན་ཟེར་ཏེ་ད་ང་བཅས་མར་ཕུན་ཚོགས་གླིང་བསང་གཏོར་དཔལ་རི་ས་གོ་ནང་ལུ་སྦེ་འབྲུག་ལུ་དུས་མཆོད་ཅིག་གནང་ནི་སྦེ། དེ་ཡང་གུ་རུ་རིན་པོ་ཆེ་གི་ལུང་བསྟན་ནང་ལུ་ང་བཅས་ར་གི་གནམ་ལོ་2030་འདི་ལྕགས་ཁྱི་གི་ལོ་ཕོགཔ་ཨིན་པས། ཨ་ནི་ནང་ལུ་འཛམ་གླིང་ནང་དམག་ཆེན་སྦོམ་སྦེ་འབྱུང་ནི་གི་ཉེན་ཁ་ཡོད། ཨ་ནི་དམག་ཆེན་གྱི་འཇིགས་པ་འདི་བཟློག་ནི་གི་བཟློག་ཐབས་འདི་དུས་ཅི་གི་ཤིང་འབྲུག་གི་ལོ་ལུ་མཛད་ཚུགས་པ་ཅིན་བར་ཆད་འདི་ཚུ་བཟློག་ཚུགས་ཟེར་ལུང་བསྟན་ཡོད། ཨ་ནི་ལུང་བསྟན་འདི་དང་འཁྲིལ་ཏེ་སྦེ་གནམ་ལོ་2030་གི་བར་ཆད་འདི་ཚུ་བཟློག་ནི་གི་ཐབས་ལུ་གཙོ་བོ་གཞི་བཞག་སྟེ་སྦེ་ཏེ་ང་བཅས་ཀྱིས་ད་རེས་ཕུན་ཚོགས་གླིང་དང་ས་གོ་ཨ་ནི་ཚུ་ནང་ལུ་འབྲུག་ལུ་དུས་མཆོད་བཏང་ནི་སྦེ་ཐག་བཅད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་འདི་གིས་ང་བཅས་ར་ག་ར་གིས་དེ་ནང་ལུ་ཐུགས་སྨོན་དང་སྙན་དར་འདི་ཚུ་གནང་སྟེ་སྦེ་མཛད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ། རྡོར་གདན་འཛམ་གླིང་ཞི་བདེའི་སྒྲུབ་ཆེན་གྱིས་རྒྱ་གར་རྡོ་རྗེ་གདན་མཆོད་རྟེན་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་འཛམ་གླིང་ཞི་བདེའི་སྒྲུབ་ཆེན་ཐེངས་བཞི་པ་གནང་ནི་ཨིནམ་ལས་བཅའ་མར་གཏོགས་མི་ཚུ་ལུ་བཟའ་འཐུང་དང་སྡོད་གནས་དེ་ལས་གནས་སྐོར་གྱི་གོ་སྐབས་ཕུལ་ནི་ཨིནམ་ལས་ཁ་གསལ་གྱི་དོན་ལུ་17684083དང་00917700993744གི་ནང་ལུ་འབྲེལ་བ་འཐབ་གནང་ཟེར་མས། ཆོས་འཁོར་གཞི་ཚོགས་ཀྱི་འགོ་འདྲེན་ཐོག་ལུ་རང་ཟླ་9པའི་21ལས་25ཚུན་ཉིན་གྲངས་ལྔའི་རིང་ལུ་དགེ་བསྙེན་ཁག་བཀྲ་ཤིས་བདེ་ལྡན་གླིང་གྲྭ་ཚང་ནང་ལུ་སྦེ་སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་མཆོག་སྤྲུལ་འཇམ་དཔལ་བསྟན་པའི་འཁོར་ལོའི་དབུ་བཞུགས་ཐོག་དགེ་འདུན་ཞལ་གྲངས་30ལྷག་ཙམ་གྱིས་འཇའ་ཚོན་གཏེར་བྱོན་དཀོན་མཆོག་སྤྱི་འདུས་ཀྱི་སྒོ་ལས་ཚོགས་འབུམ་བསགས་གནང་ནི་ཨིནམ་ལས་དེའི་སྐབས་ལུ་དད་ལྡན་ཡོངས་ཀྱིས་གསོལ་ཚོགས་རེ་དྲངས་ཏེ་ཡོད་པ་ཅིན་དབུ་འཛིན་འཇིགས་མེད་ཆོས་རྒྱལ་དང་གཅིག་ཁར་17772268ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོ་ནང་ཨིང་སྐད་ལས་རིམ་བཟོ་མི་ལྔ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་11པའི་སྤྱི་ཚེས་19གི་དྲོ་པ་ཆུ་ཚོད་9:30ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་གི་སྐབས་ལུ་ཕྱི་སེལ་གྲུབ་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཞུ་ནི་དང་ཕྱི་སེལ་གྲུབ་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་དང་འཁྲིལ་ཏེ་བྱིན་ཡོད་པའི་ཨང་གྲངས་འདི་རང་གི་སྐུགས་ཚད་ཀྱི་མཐོ་རིམ་དང་འཁྲིལ་ཏེ་མེན་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་དུས་ཅི་སྤྱི་ཟླ་8པའི་སྤྱི་ཚེས་15ལས་ཐིམ་ཕུག་ཁྲོམ་སྡེ་ནང་འཁོད་བཟོ་སྐྲུན་དང་ས་ཆ་ཉོ་ཚོང་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་གནས་སྐབས་ཅིག་གི་རིང་མཚམས་འཇོག་སྦེ་བཞག་སྟེ་ཡོད་མི་འདི་སྤྱི་ཟླ་11པའི་སྤྱི་ཚེས་16ལས་ཆ་མེད་བཏངམ་ཨིན་ཟེར་མས། དེ་འབདཝ་ལས་ཞུ་ཡིག་གསརཔ་བཙུགས་མི་ཚུ་ཐིམ་ཕུག་City Wide Design Code་2024དང་ཐིམ་ཕུག་ཁྲོམ་སྡེ་བཟོ་བཀོད་འཆར་གཞི་2023ལས་2027ལུ་ངེས་པར་དུ་གནས་དགོ་ཟེར་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་14གི་རིང་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80གི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ད་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་21གི་རིང་ལྷ་བབས་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེ་ཤོས་ཚུ་ག་ར་མཇལ་ཚུགས་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17444421དང་777160177གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་རྫོང་ཁག་ཏང་སྲིད་སྤྱི་རྒེད་འོག་བདག་སྐྱོང་དང་ཅན་ལྡན་སྤྱི་བསམ་པ་ལྷུན་གྲུབ་བསྐྱེད་ཚོགས་ཀྱི་འགོ་འདྲེན་ཐོག་སྤྱིར་མཁའ་ཁྱབ་ཀྱི་སེམས་ཅན་ཐམས་ཅད་ཀྱི་དོན་ལུ་དམིགས་ཏེ་རང་ཟླ་9པའི་ཚེས་19ལས་23ཚུན་ཅན་ལྡན་སྤྱི་མཆོད་རྟེན་ནང་ལུ་སྒང་སྟེང་དགོན་པ་ལས་མཁན་ཆེན་གྱིས་དབུ་གཙོས་དགེ་སློང་ཞལ་གྲངས་60དང་ཅན་ལྡན་སྤྱི་གི་དགེ་སློང་ཞལ་གྲངས་30དེ་ཅིག་གིས་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་ཀྱི་སྨོན་ལམ་གནང་ནི་དང་22དགེ་བ་ལྷ་ལས་བབས་པའི་དུས་ཆེན་ལུ་སྒང་སྟེང་སྤྲུལ་སྐུ་རིན་པོ་ཆེ་དབུ་བཞུགས་མཛད་དེ་རྟ་ཕྱག་ཁྱུང་གསུམ་གྱི་དབང་གནང་ནི་ཨིནམ་ལས་བསམ་པ་ལྷུན་གྲུབ་བསག་ནི་གི་ཐུགས་འདོད་ཡོད་མི་ཚུ་རང་སོའི་གཟིམ་ཆ་དང་བཞེས་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་དད་ལྡན་སྦྱིན་བདག་ཡོངས་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་ག་ར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་7780856དང་17616813ཡང་ཅིན་1792362ནང་ལུ་འབྲེལ་བ་འཐབ་གནང་ཟེར་མས། མོང་སྒར་རྫོང་ཁག་ཤེས་རིག་མོ་རྒེད་འོག་ནང་ལུ་ཆགས་ཏེ་ཡོད་པའི་ཨ་ཇ་གནས་འདི་ནང་ལུ་ལོ་ལྟར་གནས་སྐོར་འདི་རང་ཟླ་9པའི་ཚེས་15ལས་རང་ཟླ་3པའི་ཚེས་15ཚུན་ཟླ་ངོ་དྲུག་གི་རིང་ལུ་ཨིནམ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་ཞབས་ཏོག་ལེན་ཐབས་ལུ་རྒཔོ་དང་གཅིག་ཁར་17610000དང་ཡང་ན་ཨ་ཇ་མི་སྡེ་ལྟ་བཤལ་སྡེ་ཚན་གྱི་ཁྲི་འཛིན་དང་གཅིག་ཁར་77223313གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་1772052དང་77463503གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་023226000དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ང་བཅས་ད་རེས་ལས་རིམ་འདི་ཨིན་པ་ཅིན་བྱབས་མེད་ཚོགས་སྡེ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་ཕུལ་བའི་སྒང་ར་ཡོད་ཟེར་ཞུ་ནི་ལགས། ད་ཅི་དུས་ཚོད་ཆུ་ཚོད་7་གྱི་གནས་ཚུལ་གྱི་ཤུལ་ལས་ལས་རིམ་འདི་ང་བཅས་མ་བཏུབ་བཏུབ་སྦེ་དྲི་བ་དྲིས་ལན་འབད་དེ་གིས་སྦེ་ཕུལ། ད་ལྟོ་ཡང་འཕྲོ་མཐུད་དེ་གིས་སྦེ་ཕུལ་དོ་ཟེར། ནཱ་སྐུ་མགྲོན་གསུམ་གྱིས་འཕྲོ་མཐུད་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ད་ཅི་ང་བཅས་བྱབས་མེད་ཚུ་གི་ཉམས་མྱོང་གི་ལོ་རྒྱུས་ཅིག་ཐོན་འབདཝ་ད་ལུ་ཉོགས་བཤད་བཀོད་མི་ལེ་ཤ་འོང་དོ་ཟེར། བསྡོམས་ཀྱིས་འབད་བ་ཅིན་50་དེ་ཅིག་འོང་ཡི། 30 40་དེ་ཅིག་འདི་བསད་ཚར་སོང་བའི་གི་ལོ་རྒྱུས་སྦེ་གསུངས་ཏེ་ཟེར། ཉོགས་བཤད་འོངམ་ད་ལུ་བྱབས་མེད་ཚུ་གི་ཉོགས་བཤད་ག་ཅི་བཟུམ་ར་འོང་མས་ག་ཟེར་མི་ཅིག་དང་གཅིག་འདི་40་དེ་ཅིག་ལོ་རྒྱུས་སླབ་ཚོགས་ཆུང་ནང་བཙུགས་ཏེ་གིས་སྦེ་མ་བཏུབ་བཏུབ་སྦེ་གསུང་གྲོས་གནང་དེ་ཚུ་མཇུག་བསྡུ་བའི་གི་ལོ་རྒྱུས་སྦེ་གསུངས་གནང་སྟེ། དེ་ཚུ་ནང་ལུ་འཐུས་ཤོར་རྒྱན་ཤོར་རེ་བྱུང་འཛོལ་བ་ཡོདཔ་སྦེ་ཐོན་མི་ཚུ་ལུ་ཉེས་བྱ་རེ་ག་དེ་སྦེ་བཀལ་གནང་ཡི་ག་ཟེར་མི་ཅིག་ཨ་ལས། ལགས་སོ་བཀའ་དྲིན་ཆེ་ལགས། ད་ང་ཡར་ལུ་ཏེ་ད་ལྟོ་ནཱ་གི་དྲི་བ་དང་འཁྲིལ་ཏེ་གིས་སྦེ་ད་ཏེ་ལན་ཞུ་བ་ཅིན་ཏེ་ཨ་ནཱ་ལུ་ད་ཉོགས་བཤད་ཏེ་མང་ཤོས་ར་ཏེ་ལེ་ཤ་ཅིག་ར་བཀོད་པའི་ནང་ལས་ཏེ་ང་བཅས་ད་ཏེ་གནད་དོན་ཁག་ཆེ་ཏོག་ཏོ་ལུ་གཞི་བཞག་སྟེ་སྦེ་ང་བཅས་ཀྱིས་ཡང་ཉོགས་བཤད་འདི་གི་ཏེ་ང་བཅས་ངོས་འཛིན་ལེགས་ཤོམ་སྦེ་བལྟ་འབདཝ་ད་ལུ་ཏེ་མང་ཤོས་ཅིག་ར་ད་ཏེ་གཅིག་འདི་ད་བྱབས་མེད་ཚུ་གིས་ཧེ་མ་ཏེ་ཁས་བླངས་འབད་ཁོང་ར་ལུ་ཏེ་ཁོང་བྱབས་མེད་ཚུ་ཏེ་གླ་ཚུ་ག་སྦེ་ཚུ་འོང་འབདཝ་ད་ལུ་ཏེ་ཁྱོད་ཀྱིས་བྱབས་མེད་ངོ་ཚབ་འདི་ང་གིས་འབད་གེ་ཟེར་ཏེ་ཨ་ནི་སྦེ་གི་ཁས་བླངས་འབད། ཏེ་ཁས་བླངས་འབད་བའི་གི་ཤུལ་ལས་ཏེ་དེ་ལས་ད་ཏེ་བྱབས་མེད་འདི་གིས་ཏེ་ཁྲིམས་ཀྱི་འདུན་ས་ལུ་བཅར་མ་ཐོབ་པའི་གི་ལོ་རྒྱུས་ལགས། ཏེ་དེ་ལས་ཁོ་གི་ཁ་བྱང་ཡང་འཚོལ་མ་ཐོབ་པའི་གི་ལོ་རྒྱུས་ལགས། ཏེ་དེ་དང་འདྲཝ་སྦེ་ཁོ་གི་རྒྱུ་མཐུན་འདི་ཚུ་ལས་ཏེ་རྒྱུན་འབྲེལ་འཐབ་མ་ཚུགས་པར་ཏེ་ཨ་ནི་སྦེ་སྡོདཔ་ཨིན་པས་ཟེར་བའི་གི་ཏེ་ཉོགས་བཤད་ཅིག་ཨ་ནི་ལས་ཏེ་ཐོན་འོང་མས་ཟེར་ཞུ་ནི་ལགས། དེ་ལས་ད་གཅིག་འདི་དེ་ལས་ཨ་ནི་ད་རུང་ཉོགས་བཤད་ཅིག་ད་ང་བཅས་ཀྱི་བྱབས་མེད་ཀྱི་བཅའ་ཁྲིམས་དང་འཁྲིལ་བ་ཅིན་ཏེ་གླ་ཚུ་འདི་ད་ཏེ་རྩོད་གཞི་གི་སྒྲུབ་བྱེད་དང་འཁྲིལ་ཏེ་གིས་སྦེ་འཁྲུན་ཆོད་ཀྱི་སྒྲུབ་བྱེད་དང་འཁྲིལ་ཏེ་གིས་སྦེ་ཏེ་འདི་ཧེ་མ་ལས་ཏེ་ཚད་བཟོ་མི་ཆོག་ཟེར་ཏེ་དེ་ཅིག་ང་བཅས་དེ་སྦེ་འཁོད་དེ་གིས་སྦེ་ཡོད། ཏེ་ཨིང་ལིཤ་ནང་འབད་བ་ཅིན་ཀོན་ཊིན་ཇེན་སི་ཕིས་ཟེར་སླབ་མས་པས་ལགས། ཁྱོད་ཀྱི་རྩོད་གཞི་འདི་རྒྱལ་སོང་པ་ཅིན་གལ་སྲིད་ང་རྒྱལ་སོང་པ་ཅིན་ཏེ་ནི་གི་ཐོབ་ལམ་གྱི་གླ་ཚུ་འདི་ཏེ་ད་རུང་འདི་ད་ལྟོ་གི་བཟོ་བཞག་མི་འདི་ཁར་མེན་པར་འབད་ཞིནམ་ལས་ད་རུང་ཐེབས་སྦེ་ཏེ་དགོ་པའི་གི་ལོ་རྒྱུས་ཏེ་ཨ་ནི་བཟུམ་སྦེ་གཅིག་གིས་གཅིག་ལུ་ཨ་ནི་སྦེ་སླབ། ཏེ་ལ་ལུ་ཅིག་ཡིག་ཐོག་ལུ་བཀོད་དེ་གིས་སྦེ་ཏེ་ཨ་ནི་སྦེ་ཐོན་པས་ཟེར་ཞུ་ནི་ལགས། ཏེ་འདི་མ་པ་ལས་ར་ང་བཅས་ཡང་བྱབས་མེད་བཅའ་ཁྲིམས་ནང་འཁྲིལ་ཏེ་གིས་སྦེ་འདི་རྩ་ལས་ར་ཏེ་འདི་འབད་ཐབས་མི་ཆོག། གཅིག་འདི་ཏེ་ཨ་ནི་ཡོད་ཟེར་ཞུ་ནི་ལགས། སྒྲུབ་བྱེད་དང་འཁྲིལ་ཏེ་གིས་སྦེ་ལགས། ཏེ་ཧེ་མ་ལས་ར་ཁོང་ར་ཏེ་བྱབས་མེད་འཚོལ་མི་དང་བྱབས་མེད་ཀྱི་ཏེ་ཞབས་ཏོག་ལེན་མི་གཉིས་ཀྱི་བར་ན་ལུ་ཏེ་འདི་གན་རྒྱ་འདི་ལེགས་ཤོམ་སྦེ་ར་གསལ་ཏོག་ཏོ་སྦེ་ཏེ་གླ་ཚུ་འདི་ཏེ་ཚད་གཞི་བཀོད་དེ་སྦེ་ར་ཧེ་མ་ལས་ར་བཀོད་དགོ་ཟེར་ཞུ་ནི་ལགས། རྩོད་གཞི་གི་སྦོམ་ཆུང་འདི་ཆེ་ཆུང་ག་དེ་སྦེ་ར་ཡོད་དེ་འབད་ས་ཅི་རུང་ཏེ་འདི་ནང་ལུ་ཏེ་བཀོད་དགོ་ཟེར་ཞུ་ནི་ལགས། ད་ནི་ད་ནཱ་འོང་མི་གི་ཉོགས་བཤད་ཡོད་མི་འདི་ཏེ་ཨ་ནི་སྦེ་ཏེ་མ་བཀོད་པར་བཞག། དེ་ལས་ཤུལ་ལས་དེ་ལས་བར་ན་ཁོང་ལས་ད་རུང་རྩོད་གཞི་ཁྲིམས་ཀྱི་འདུན་ས་ལུ་ཐུག་པའི་གི་རྗེས་ལས་ད་རུང་ཁོང་གིས་ཏེ་ཨ་ནི་བཟུམ་གྱི་གན་རྒྱ་ད་རུང་སོ་སོ་སྦེ་བཟོ་སྦེ་སྦེ་ཏེ་ཁྲིམས་ཀྱི་འདུན་ས་ཅིག་ནང་ལས་རྒྱལ་སོང་པ་ཅིན་ཏེ་དེ་ལས་ཧེ་མ་མ་བཟོ་བར་བཞག། ཤུལ་ལས་འབད་བའི་སྒོ་ལས་ཏེ་ད་རུང་གླ་ཚུ་འདི་ཡར་སེང་སྦེ་རྐྱབ། ཏེ་ཨ་ནི་སྦེ་འབད་མི་འདི་ཚུ་ཅིག་ཉོགས་བཤད་ཏེ་དེ་སྦེ་ཐོན་མས་ཟེར་ཞུ་ནི་ལགས། ཏེ་དེ་ལས་ཅིག་ད་རུང་གཉེན་ཐམ་ཏེ་སྤྲོད་སྤྲོདཔ་ག་ཏེ་མེད། འབད་བ་ཅིན་ཏེ་ཁོང་གིས་ད་དུམ་གྲ་ཅིག་གླ་ཚུ་གི་ཏེ་ཅིག་ཐོབ་ནི་ཨིན་པས་ཟེར་ཞིནམ་ལས་ཏེ་གླ་ཚུ་སྤྲོད་མི་གིས་ཏེ་ཁྲིམས་ཀྱི་འདུན་ས་ལུ་འགྱོ་བ་ཅིན་ཏེ་འདི་གནམ་མེད་ས་མེད་ད་དུས་ཚོད་འགོར་ནི་ཨིན་པས། ཏེ་དེ་ལས་དེ་ནང་ཚུ་ལས་གཉེན་ཐམ་མེད་པའི་སྒོ་ལས་ཏེ་ཨ་ནི་ལུ་སླབ་ནི་གི་དོན་ལས་ཏེ་ད་ཁྲིམས་དྲུང་གི་མང་ཤོས་འདི་ད་ཁྲིམས་དྲུང་ཚུ་ནང་ལུ་ཕར་ཨ་ནི་སྦེ་འགྱོ་སྦེ་སྦེ་ཏེ་ང་བཅས་ཀྱི་ད་བྱབས་མེད་ཀྱི་ལག་ཁྱེར་ཡོད་དེ་གིས་སྦེ་བྱབས་མེད་ཀྱི་ཏེ་ཚོང་སྒྱུར་འཐབ་སྟེ་གིས་སྦེ་ཡར་ཁྲིམས་ཀྱི་འདུན་སར་བཅར་མི་ཚུ་མེན་པས། ཏེ་ད་ཁྲིམས་དྲུང་གི་ཡིག་ཚང་བཙུགས་ཏེ་གིས་སྦེ་ཏེ་ཁྲིམས་ཀྱི་ཞབས་ཏོག་ཕུལ་མི་ཞུ་རྩོད་རིགས་གཞན་ཞབས་ཏོག་ཕུལ་མི་ཚུ་གི་ཁ་ཐུག་ལས་ཏེ་ཨ་ནི་དུམ་གྲ་རེ་ད་གཉེན་ཐམ་ག་ཏེ་མེད་པའི་གི་མར་ལོག་སླབ། ལགས། ཏེ་ཤུལ་ལས་ཨ་ནི་བཟུམ་གྱི་དེ་ལས་ཏེ་གཙོ་ཕུན་ཅིག་གིས་ཏེ་བློ་ཁར་མ་བབ་པར་ཏེ་གིས་སྦེ་ཏེ་ལོག་ཉེས་ཤོག་བཀོད་པར་འགྱོ་བ་ཅིན་ཏེ་དེ་ལས་ད་ཨ་ནི་བཟུམ་གྱི་ཏེ་སྟབས་མ་བདེཝ་དེ་སྦེ་ཐོན་མས་ཟེར་ཞུ་ནི་ལགས། ཏེ་དེ་ལས་ད་ལ་ལུ་ཅིག་ད་ང་བཅས་ཀྱི་ད་ཏེ་བྱབས་མེད་ཨིན་རུང་འདྲ་ཏེ་རྩོད་དྲུང་ཨིན་རུང་འདྲ་ཁྲིམས་དྲུང་ཨིན་རུང་འདྲ་ཏེ་ད་ཉོགས་བཤད་ཅིག་ག་ཅི་ཡོད་སྨོ་ཟེར་བ་ཅིན་ཏེ་ད་ཅི་ཧེ་མ་ད་ང་བཅས་ཡར་ལུ་ཏེ་སྒྲིག་གཞི་ཚོགས་པ་ནང་ལུ་ཏེ་བྱབས་མེད་ཀྱི་མི་ངོམ་ཅིག་འདི་གི་ཐོག་ལུ་ར་ཏེ་ལོག་ཅི་ལོག་ཅི་ར་ཏེ་ཉོགས་བཤད་འདི་ལྷོད་པའི་སྐབས་སུ་ལུ་ཏེ་ད་ཐེངས་གཅིག་ང་བཅས་ཀྱིས་ཏེ་སྒྲུབ་བྱེད་མིན་འདུག་ཟེར་ཨ་ནི་སྦེ་ཏེ་གིས་སྦེ་འགྱོ། ཏེ་གཉིས་པ་ཚུ་ཏེ་དོ་རུང་དེ་བཟུམ་གྱི་ཅོག་འཐདཔ་སྦེ་ཏེ་གིས་སྦེ་འོང་། གསུམ་པ་ཚུ་ད་ཨ་ནི་སྦེ་ཐོན་ཐོན་རུང་འབད་བ་ཅིན་ཏེ་ད་རྩོད་གཞི་གི་ཏེ་ཚབས་ཆེན་དང་འཁྲིལ་ཏེ་གིས་སྦེ་ཏེ་དེ་ལས་ཏེ་ང་བཅས་ཀྱིས་ཉེན་བརྡ་ཚར་གཅིག་བཀལ། དོ་རུང་ཡང་ཉེན་བརྡ་ཚར་གཉིས་བཀལ། ཏེ་ཉེན་བརྡ་ཚར་གསུམ་ཅིག་ཏེ་ཅིག་བཀལ་བའི་སྒོ་ལས་ཏེ་ཡར་ལུ་ཧ་ལམ་ཅིག་ཁོ་གིས་ཏེ་སྒྲུབ་བྱེད་ཧ་ལམ་ཅིག་ཏེ་ཕོ་ཚོད་ཅིག་ཚུགས་ནི་མས་པ་ལགས། ད་ཏེ་ཁོ་ཀུན་མཁྱེན་རྣམ་ཐར་ལས་བརྒལ་བའི་གི་ལཱ་ཅིག་འབད་ད་ཚུགས་ཁོ་ཨིན་རུང་མ་ཨིན་རུང་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་འདི་ནང་ལུ་ཏེ་ད་མཚམས་འཇོག་ཅིག་ཏེ་ལ་ལུ་ཅིག་ཏེ་ཟླ་ངོ་དྲུག་ལགས། ལ་ལུ་ཅིག་ལོ་གཅིག་ལོ་གཉིས། ཏེ་ཨ་ནི་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ང་བཅས་ཁོ་ཁྲིམས་ཀྱི་འདུན་ས་ལུ་རྩ་ལས་ར་བཅར་མི་ཆོག། ཏེ་ང་བཅས་ཀྱིས་འདི་དང་འདྲཝ་སྦེ་ཏེ་གིས་སྦེ་འདི་གིས་ཏེ་ ཡར་ལུ་ད་ང་བཅས་ཀྱི་ཡར་མངོན་མཐོ་ཁྲིམས་ཀྱི་འདུན་ས་ལུ་ཏེ་ང་བཅས་ཀྱིས་འདི་ཡར་ཁྱབ་བསྒྲགས་ཏེ་དེ་སྦེ་ར་རྒྱབ་མི་འདི་མི་ངོ་མ་ནི་འབད་མི་འདི་ལཱ་འགན་ཨ་ནི་ཆགས་མི་འདི་ཏེ་ཁོ་ལོ་གཉིས་དེ་ཅིག་མཚམས་འཇོག་གནང་སྟེ་སོངམ་ད་ལུ་ཁོ་ཡང་ཏེ་རྩོད་གཞི་རྩ་ར་ཏེ་ཕྱི་མ་ཤོར་བའི་ཅིག་དེ་སྦེ་ང་བཅས་ཀྱིས་དེ་སྦེ་ཁོ་ལུ་ཉེས་ཆད་དེ་སྦེ་བཀལ་ཡོད་ཟེར་ཞུ་ནི་ལགས། ཏེ་དེ་ལས་མ་པ་ལས་ར་སྒྲུབ་བྱེད་འདི་གསལ་རི་རི་དེ་སྦེ་འོང་། ཁོ་གིས་ཀུན་གྱི་རྣམ་ཐར་ལས་རྒྱལ་རྒྱལ་ཏེ་གིས་སྦེ་ཏེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ང་བཅས་ཀྱིས་ཁོ་རྩ་ཁྲིད་སྦེ་ཏེ་དེ་ལས་ཏེ་ད་རྒྱབ་མི་ལཱ་འགན་འདི་ཡོད་དེ་འབད་ས་ཅི་རུང་ཏེ་དེ་ལས་ཁོ་རྒྱབ་མི་ལཱ་འགན་འདི་བྱང་སྦེ་ཏེ་ཁོ་ཁྲིམས་ཀྱི་འདུན་ས་ལུ་ཏེ་རྩ་ལས་ར་དེ་སྦེ་ཏེ་འགྱོ་ཐབས་མི་ཆོག་ཟེར་ཞུ་ནི་ལགས། ལགས་ལགས་ལགས། ནཱ་ཚོགས་སྡེ་གི་འཐུས་མི་ཨིན། རྒྱབ་མི་གི་ངོ་ཚབ་སྦེ་ཞུ་དགོ་ནི་མས་ཟེར། ད་རྒྱབ་མི་འདི་ཚུ་ནང་ལུ་ཁྲིམས་ཀྱི་རིང་ལུགས་དང་འཁྲིལ་འབདཝ་ད་ལུ་རྩོད་གཞི་གི་རྩ་ཕན་ཚུ་ལུ་རྒྱབ་མི་གི་ཐོབ་ལམ་འདུག་ཟེར། ཐོབ་ལམ་འདི་སྤྱོད་དེ་གིས་སྦེ་རྒྱབ་མི་འབད་སར་འགྱོ་རང་གི་རྩོད་གཞི་འདི་ཕར་སྤྲོད་འབདཝ་ད་ལུ་མི་མང་ཤོས་ཅིག་གིས་ར་ག་ཅི་སླབ་སྨོ་ཟེར་བ་ཅིན་ང་བཅས་རྒྱབ་མི་འདི་བསྟེན་ར་མི་ཚུགས་ཟེར། རྒྱབ་མི་ཚུ་གིས་གནམ་མེད་ས་མེད་འཐུས་ལེནམ་མས། ང་བཅས་འཐུས་ར་སྤྲོད་མི་ཚུགས། ཧེ་མ་ལས་ནཱ་རྩོད་གཞི་གི་སྟབས་མ་བདེཝ་ཐོན་ཏེ་གིས་སྦེ་འཇམ་ཕོག་སྟེ་ཡོད་ཟེར། འཐུས་སྤྲོད་ཚུགས་པར་ལཱ་ཁག་འདུག། རང་གིས་ར་འབད་ད་ནི་ཟེར། ཨ་ནི་འབདཝ་ད་འཐུས་སྤྲོད་ལེན་གྱི་ཐད་ཁར་ལྷོདཔ་ད་རྒྱབ་མི་འདི་ཚུ་གིས་དྭངས་གསལ་སྦེ་འགན་འཁྲི་ཅན་སྦེ་ཕྱག་མི་ཞུ་འདྲས་ཟེར། ཨིན་རུང་གི་ཁྱད་རིག་གི་ཞབས་ཏོག་ཕུལ་མི་གི་མི་ངོམ་ཅིག་ཨིན་པས་ཟེར། ནཱ་རྐྱངམ་ཅིག་མེན་པར་སྤྱིར་བཏང་གི་ལོ་རྒྱུས་ཨིན་ལགས། ཨ་ནི་འབདཝ་ད་ནཱ་རེ་རེ་གཉིས་གཉིས་ཀྱིས་མཛད་དོ་འོང་ག་ཡང་མི་ཤེས། ལ་ལུ་ཅིག་གིས་འདི་མི་མཛད་པས་ཟེར། ནཱ་ལས་སྟབས་མ་བདེཝ་ཅིག་ཁྲིམས་དྲུང་གིས་ཐོནམ་མས་ཟེར་གཙོ་འཛིན་འོགམ་གིས་འདི་གསུངས་གནང་དེས་ལགས། ཨིན་རུང་རྒྱབ་མི་བསྟེན་ཚུགས་པར་ལཱ་ཁག་འདུག། འཐུས་སྤྲོད་ལེན་གྱི་རིམ་པ་འདི་ཨ་ནི་བཟུམ་མའི་གི་གནས་སྟངས་གུ་འབདཝ་ད་ང་བཅས་ཁྲིམས་ཀྱི་ཞབས་ཏོག་འདི་རྒྱབ་མི་བསྟེན་ཏེ་གིས་སྦེ་སྤྱོད་ར་མི་ཚུགས་པས་ཟེར། མི་གིས་དེ་གསུངམ་ཨིན་པས་ཟེར། འཐུས་སྤྲོད་ལེན་གྱི་ཐད་ཁར་ལྷོདཔ་ད་རྒྱབ་མི་གི་འགན་ཁུར་ཧིང་སངས་ས་ཅིག་མེདཔ་འདྲས་ཟེར། ལགས། བཀའ་དྲིན་ཆེ་ལགས། ཨ་ནི་ད་ང་བཅས་འཐུས་ཀྱི་ཐད་ཁར་ལྷོདཔ་ད་ལུ་ཏེ་བྱ་སྟབས་བདེཝ་མ་བདེཝ་ཏེ་གནས་ཚུལ་བདེནམ་མ་བདེནམ་ཏེ་ལེ་ཤ་ར་གོཝ་མས་ཟེར་ཞུ་ནི་ལགས། ཏེ་རུང་ལ་ལུ་ཅིག་གིས་ཏེ་འབད་ཡང་འབད་དེ་འོང་། ལ་ལུ་ཅིག་གིས་ཏེ་ཁྲིམས་མཐུན་སྦེ་ར་འབད་དོ་འོང་ཟེར་མནོཝ་མས་ཟེར་ཞུ་ནི་ལགས། ང་ར་ཁ་ཐུག་ལས་འབད་བ་ཅིན་འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱི་ད་རྒྱབ་མི་ཚོགས་སྡེ་ནང་ལས་ཏེ་ཕར་ལུ་ལག་ཁྱེར་སྤྲོད་དེ་གིས་སྦེ་དེ་ནང་ལུ་ངོས་འཛིན་བྱུང་མི་གི་རྒྱབ་མི་ཅིག་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་རྒྱབ་མི་བཅའ་ཁྲིམས་ནང་ལུ་ཧིང་སངས་ས་ར་ཡོད་ཟེར་ཞུ་ནི་ལགས། འཐུས་འདི་ང་བཅས་ཀྱི་ད་དང་པ་ཅིག་ལུ་ཕར་རྩོད་གཞི་རྩ་བོ་འདི་རང་འབད་སར་ལྷོད་པའི་གི་ནམ་དུས་ནང་ལུ་ཨ་ནི་རྩོད་གཞི་རྩ་བོ་དང་རྒྱབ་མི་གཉིས་ཀྱི་བར་ན་ལུ་གན་ཡིག་ཅིག་བཟོ་དགོ་པས་ལགས། ཨ་ནི་གན་ཡིག་འདི་ནང་ལུ་འཐུས་འདི་ག་དེམ་ཅིག་ཨིན་ན་ཏེ་ཚད་གཞི་འདི་ཨ་ནཱ་ལུ་བཀོད་དགོཔ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ནང་ན་ལུ་ད་བཀོད་དགོཔ་འདི་ང་བཅས་ཀྱི་ད་ཚད་དང་ལྡནམ་སྦེ་ཟེར་འདུག་ཟེར་ཞུ་ནི་ལགས། ཏེ་ཨིང་སྐད་ནང་ལས་འབད་བ་ཅིན་རི་ཛི་ནེ་བཱལ་ཕིསི་ཟེར་འདུག་ཟེར་ཞུ་ནི་ལགས། ཏེ་ཚད་དང་མ་ལྡནམ་སྦེ་འབད་བ་ཅིན་ཏེ་ང་བཅས་ཀྱི་ཀུན་སྤྱོད་རྣམ་གཞག་ནང་ལས་འགལཝ་སྦེ་ཏེ་དེ་སྦེ་འགྱོ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ལྟོ་གི་ང་བཅས་ཀྱི་ད་ཞབས་ཏོག་ལེན་མི་ཨིན་ཏེ་ར་ཨིན་ཏེ་འབད་ཟེར་ཅི་རུང་འདྲ་བས་ལགས། ཞབས་ཏོག་ཕུལ་མི་ཨིན་ཏེ་འབད་ཟེར་ཅི་རུང་འདྲ་བས། ཚད་དང་ལྡནམ་ཟེར་མི་འདི་ག་གིས་སླབ་ནི་ཨིན་ན་གི་དྲི་བ་འདུག་ཟེར་ཞུ་ནི་ལགས། ཏེ་རི་ཛི་ནེ་བཱལ་ནེསི་འདི་ག་ཏེ་ལས་སྟོན་ནི་ཨིན་ན་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་རྒྱབ་མི་འདི་ཚུ་གིས་ཏེ་དོན་ཅོག་ར་ང་བཅས་ཀྱི་རྒྱབ་མི་བཅའ་ཁྲིམས་ནང་ལུ་ཨ་ནི་འདི་གོ་ཐོག་བཟོ་དགོ་ཟེར་མི་འདི་ར་གལ་སྲིད་ག་དེམ་ཅིག་སྦེ་ད་ཅི་གཙོ་འཛིན་འོགམ་གིས་ནཱ་ལུ་ཏེ་ཞུ་དོ་བཟུམ་སྦེ་གསུང་དོ་བཟུམ་སྦེ་རྩོད་གཞི་འདི་རྒྱལ་ནི་བཟུམ་ཅིག་ཡོད་པ་ཅིན་གླ་འཐུས་འདི་ཡར་སེང་། དེ་ལས་རྩོད་གཞི་འདི་ཨ་ཙི་ཕམ་ནི་བཟུམ་ཅིག་ཡོད་པ་ཅིན་གླ་འཐུས་འདི་མར་ཕབ་ནི་གི་ཨ་ནི་བཟུམ་གྱི་ནང་ལུ་ལྷོདཔ་ད་ལུ་ང་བཅས་ཀྱི་ཀོན་ཊིན་ཇེན་སི་ཕིསི་ནང་ལུ་ཨ་ནི་སྦེ་འགྱོཝ་མས། ཨ་ནི་འབདཝ་ད་ལུ་བརྡབ་གསིག་འདི་ཕར་ལུ་རྩོད་གཞི་རྩ་བོ་ལུ་ཏེ་ཨ་ནི་སྦེ་འགྱོཝ་ཨིན་པས་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འགོ་ཐོག་འགོ་ཐོག་ང་བཅས་རྩོད་གཞི་ཕར་ལུ་ཞབས་ཏོག་གི་འཐུས་འདི་གི་གན་རྒྱ་འདི་བཟོ་བའི་གི་ནམ་དུས་ནང་ལུ་ང་བཅས་ཀྱི་ད་ཨིང་སྐད་ནང་ལས་འབད་བ་ཅིན་ཀ་ལའིནཊ་ཨེ་ཊོར་ནི་ཨ་ནི་ཨེན་གེཇ་མེནཊ་ཨེག་རི་མེནཊ་ཟེར་སླབ་ནི་ཡོད་ལགས། ད་ཨ་ནི་གི་གན་རྒྱ་འདི་བཟོ་བའི་གི་ནམ་དུས་ནང་ལུ་རྩ་བོ་འདི་ལུ་ཡ་ད་ཁྱེད་ཀྱི་ཞབས་ཏོག་གི་ཐད་ཁར་ལྷོདཔ་ད་ལུ་ཏེ་འཐུས་ཨ་ནེམ་ཅིག་ཨིན་ཟེར་མི་འདི་ཧིང་སངས་ས་སྦེ་ཕར་ལུ་སླབ་ཞིནམ་ལས་ཨ་ནི་ཞབས་ཏོག་འདི་འཐུས་ཨ་ནི་གི་ཐོག་ཁར་ལུ་ཁྱེད་ཀྱིས་ཞབས་ཏོག་འདི་བཅད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ནི་འགན་འཛིན་འདི་བཟོ་ཡི་ཟེར་ཞུ་ནི་ལགས། ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཚད་གཞི་འདི་ཨ་ནི་ཁོ་ང་གི་རྩ་བོ་དང་ང་གི་བར་ན་ལུ་ང་བཅས་གཉིས་ཀྱིས་ར་བཏུབ་ཟེར་ཁ་བཟེད་མི་འདི་ཚད་དང་ལྡནམ་ཨིན་ཟེར་ལགས། ང་རའི་ཁ་ཐུག་ལས་འབད་བ་ཅིན་ད་གལ་སྲིད་ག་དེམ་ཅིག་སྦེ་ངེ་གི་རྩ་བོ་ལུ་ཚད་དང་ལྡནམ་མེན་པས་ཟེར་མནོཝ་འདྲཝ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་དང་པ་ཅིག་ལུ་ཏེ་ཕར་ལུ་ཁྲིམས་རྩོདཔ་སོ་སོ་ནང་ལས་ཕར་འགྱོ་སྟེ་གིས་སྦེ་དེ་ནང་ལུ་དབྱེ་ཞིབ་འབད་དེ་གིས་སྦེ་ཁོང་གཉིས་ཀྱིས་ཀམ་པེར་འབད་སྦེ་བལྟ་ནི་གི་འགན་ཁུར་ཅིག་འདུག། གཉིས་པ་ཅིག་གི་ཐད་ཁར་ལྷོདཔ་ད་ལུ་ང་བཅས་ནཱ་ལུ་འབྲུག་ལུ་འདི་ག་དེ་སྦེ་ཡོད་གོ་ཟེར་ཞུ་བ་ཅིན་ལགས། ང་བཅས་ར་གི་ད་ང་ར་གི་ཉམས་མྱོང་ལས་ཞུ་ཡི། ག་ར་གིས་དེ་སྦེ་འབདཝ་ཨིན་ན་མེན་པས་ན་ང་གིས་ཞུ་མི་ཚུགས་ཟེར་ཞུ་ནི་ལགས། ད་ཕར་ལུ་རྩོད་གཞི་གི་རྩ་བོ་འདི་ཏེ་ང་བཅས་ཀྱིས་ཤེས་པས་པ་ལགས། ཡོད་མི་དང་མེད་མི་ཅིག་ལགས། ཞབས་ཏོག་འདི་ངེས་ཏིག་དགོཔ་འདུག་ལགས། ཁོང་ལུ་དྲང་ཁྲིམས་ཀྱི་དོན་ལས་ཞབས་ཏོག་འདི་ངེས་ཏིག་དགོཔ་འདུག། དེ་འབདཝ་ད་ལུ་ང་བཅས་ཀྱིས་ཤེས་པས་ལགས། འདི་ནང་ལུ་དངུལ་གྱི་ཐོན་ཁུངས་དེམ་ཅིག་མི་འོང་ནི་མས་ཟེར། ཨ་ནི་བཟུམ་ཅིག་ནང་ལུ་ང་བཅས་ཀྱི་ཞབས་ཏོག་མཁས་མཆོག་གི་ཞབས་ཏོག་ནང་ལུ་རང་གི་ད་ཚད་གཞི་ཅིག་ཡོད་པས་ལགས། ད་ཨ་ནེམ་རྩིས་ཅིག་ཨ་ནི་བཟུམ་ཅིག་ཡོད་པ་ཅིན་ཨ་ནཱ་ལུ་ཚད་གཞི་ཨ་ནི་སྦེ་ཡོད་ཟེར། ཨ་ནི་ནང་ལས་མར་ཕབ་སྦེ་ཡང་ཕུལ་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཚད་གཞི་གི་ཐད་ཁར་ལྷོདཔ་ད་ལུ་ཚད་དང་ལྡནམ་འདི་ཏེ་ཨ་ནི་བཟུམ་ནང་ལུ་རྩིཝ་ཨིན་པས་ཟེར་ལགས། ས་ཕྱེད་གཉིས་ཆ་ར་གི་ཁ་ཐུག་ལས་ཀྱི། ལགས། ཚད་གཞི་དང་ལྡནམ་ཟེར་མི་འདི། ལགས། ད་མགྱོནམ་མངམ་འདི་གིས་དྲི་བ་སྐོར་རྐྱབ་སྦེ་ར་ཞུ་དགོ་ནི་མས་ཟེར། གཅིག་འདི་ད་ཅི་ཁྲིམས་ཀྱི་སྟེགས་སུ་གི་ལོ་རྒྱུས་སླབ། རིན་མེད་སྟོང་པ་སྦེ་ཐོབ་ཟེར་རྒྱབ་མི་ཚོགས་སྡེ་གི་ཁ་ཐུག་ལས་གནང་མི་འདི་རིན་མེད་སྟོང་པ་སྦེ་ཨིན། ད་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ཁ་ཐུག་ལས་འབད་བ་ཅིན་ཁྲིམས་ཀྱི་སྟེགས་སུ་ཨིན་ཟེརཝ་ད་ལུ་འདི་གཉིས་ཀྱི་ཁྱད་པར་འདི་མ་བཏུབ་བཏུབ་སྦེ་གསུངས་གནང་དེས་ཟེར། འདི་གཉིས་ཆ་ར་བཅོས་རུང་རིན་མེད་སྟོང་པ་སྦེ་ཨིན་པས་ཟེར། ཏེ་རིན་མེད་སྟོང་པ་ཟེར་བའི་སྒང་ལས་མི་ལུ་འགན་ཁུར་དང་འགན་འཁྲི་འབག་ནི་ནང་ལུ་ས་ཆ་ཅིག་ཆེམ་ཆེམ་མི་འོང་ནི་བཟུམ་སྦེ་མཐོངམ་མས་ཟེར། ཨ་ནི་འབདཝ་ད་རྒྱབ་མི་གཅིག་གིས་མི་གཅིག་གི་རྒྱབ་ལས་ཐོན་ཏེ་གི་སྦེ་རྒྱབ་མི་སྦེ་རྩོད་གཞི་ཅིག་ཁོ་ལུ་འཐུས་ཀྱི་རིན་པ་ག་ནི་ཡང་སྤྲོད་མི་དགོ་པས། འཐུས་ཀྱི་རིན་པ་ཡང་མེད་མནོ་སྦེ་སྦེ་རྒྱབ་མི་ཚུ་གིས་ཧ་ལམ་ཆད་ལྟ་ཀོ་ལྟ་ཅིག་སྦེ་བཞག་ནི་གི་ཉེན་ཁ་ཅིག་མཐོངམ་མས་ཟེར། ཨ་ནི་འབདཝ་ད་ཉེན་ཁ་ཨ་ནི་འདི་མི་འབྱུང་ནི་གི་དོན་ལུ་རྒྱབ་མི་ཚོགས་སྡེ་གི་ཁ་ཐུག་ལས་ལྟ་རྟོག་ཅིག་ག་ཅི་གནང་འོང་ག་ཟེར་ལགས། ལགས་ལགས། གསུངས་དེ་ལགས། ཨ་ནི་འདི་ད་ང་བཅས་ད་མ་བརྩམ་པའི་ཧེ་མ་ཧེ་མ་ར་ང་བཅས་ད་སྒྲིག་གཞི་ཅིག་བརྩམ་དགོ་ཡོད་པ་ལགས། འདི་འགོ་མ་བཙུགས་པའི་ཧེ་མ་ལགས། ད་འདི་སྒྲིག་གཞི་ནང་ལུ་ཡང་ཏེ་ཧིང་སངས་ས་སྦེ་བཀོད་དེ་ཡོད་ལགས། ད་ཁྲིམས་ཀྱི་སྟེགས་སུ་གི་རྩོད་གཞི་འདི་ལེནམ་ད་ལུ་ལགས། གལ་སྲིད་ད་ཚུན་ཚོད་མ་པ་བྱུང་ཡང་མ་བྱུང་ལགས། དེ་སྦེ་ཏེ་ང་བཅས་ཀྱི་སྨོན་ལམ་རེ་བ་ཟེར་རུང་ད་དེ་སྦེ་མི་འབྱུང་ཟེར་མནོ་བའི་རེ་བ་ཡོད་ལགས། ཏེ་ད་གལ་སྲིད་དེ་སྦེ་བྱུང་གྲབས་ཅིག་འབད་བ་ཅིན་ལགས། ཏེ་ང་བཅས་ཀྱི་སྒྲིག་གཞི་ནང་བརྩམས་ཏེ་ཡོད་དོ་བཟུམ་སྦེ་ར་ལགས། དེ་ལས་དེ་དང་གཅིག་ཁར་སྦེ་ང་བཅས་རྒྱབ་མི་གི་བཅའ་ཁྲིམས་ཡོད་པ་ལགས། དེ་ནང་ལུ་སྒྲིག་ལམ་ཚོགས་ཆུང་གི་ཅིག་ཡོད་པས་ལགས། དེ་དང་འཁྲིལ་ཏེ་གི་སྦེ་ར་དབྱེ་ཞིབ་དེ་སྦེ་མཛད་འོང་ཟེར་ཞུ་ནི་ཨིན་ལགས། ཏེ་མ་པ་གསུངས་དེ་ལགས། དེ་གི་ཁ་ཐུག་ལས་ཡང་ཏེ་ད་ང་བཅས་ཀྱི་འདི་ནང་ལུ་ད་ཚུན་ཚོད་རུང་རྒྱབ་མི་ཚུ་གི་ཧོངས་མ་ལས་ལགས། ང་བཅས་འདི་སྒྲིག་གཞི་མ་བརྩམ་པའི་ཧེ་མ་ཞལ་འཛོམས་ཅིག་གནང་ཡི་པ་ལགས། དེ་ནང་ལུ་རྒྱབ་མི་ག་ར་གིས་རུང་དང་སྣང་དང་སྤྲོ་བ་བསྐྱེད་དེ་ར་དེ་སྦེ་ཐོན་འོང་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་འདི་སྒྲིག་གཞི་འདི་བརྩམས་ཏེ་ང་བཅས་ཁྲིམས་ཀྱི་སྟེགས་སུ་འདི་ཡང་ད་ལྟོ་ཚུན་ཚོད་བར་ན་ལེགས་ཤོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ཨིན་ལགས། ནཱ་གཙོ་འཛིན་འོགམ་ལུ་ཞུ་དགོ་ནི་མས་ལགས། རྒྱབ་མི་ལ་ལུ་ཅིག་གི་ཁ་ཐུག་ལས་འཐུས་ཡར་སེང་མར་ཕབ་སྟེ་རྩོད་གཞི་གི་རྒྱལ་ཕམ་ལུ་གཞི་བཞག་སྟེ་གི་སྦེ་འཐུས་དགོ་པས། དེ་རུང་མང་སྦེ་དགོ་པས། ལ་ལུ་གིས་བརྒྱ་ཆ་ལས་ཕབ་པ་ཅིན་བརྒྱ་ཆ་10་དགོ་50་དགོ་ཟེར་མི་ཐོནམ་ཨིན་པས། ནཱ་ལས་གསུངས་གནང་དེས་ཟེར། ཏེ་ད་ལྟོ་ནཱ་གཙོ་འཛིན་འགོ་དཔོན་གྱིས་གསུངས་དོ་བཟུམ་སྦེ་ཨིན་པས་ལགས། བཅའ་ཁྲིམས་འདི་ལག་ལེན་འཐབ་ནི་གི་དོན་ལུ་སྒྲིག་གཞི་བཟོ་ནི་ལམ་སྟོན་བཟོ་ནི་གི་འགན་ཁུར་ཚོགས་སྡེ་གིས་སྦེ་བསྣམ་དགོ་པས་པ་ལགས། ཨ་ནི་འབདཝ་ད་འཐུས་ཀྱི་ཚད་གཞི་སྒྲིང་སྒྲིང་བཟོ་ནི་གི་ལམ་སྟོན་ཅིག་ཡང་ཅིན་སྒྲིག་གཞི་ཅིག་བཟོ་མ་ཚུགས་པར་ག་ཏེ་ལས་ཕར་ལུས་སོ་ག་ཟེར་ལགས། ཡང་ད་ལྟོ་ཚུན་ཚོད་མེད་པ་ཅིན་ནཱ་ལས་ཕར་ཡང་ཐུགས་བཞེད་ཅིག་གནང་དགོ་ནི་མས་ཟེར། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ད་དུས་ནམ་དང་ནམ་ར་འབད་དེ་འབད་ས་ཅིག་རུང་ང་བཅས་ར་གི་ད་གཙུག་སྡེ་གསུམ་གྱི་ད་གཙོ་འཛིན་འདི་ད་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་ཨིན་ཟེར་ཞུ་དོ་ལགས། ད་ཨ་ཞེ་གི་ཐུགས་ལུ་ཚ་གྱང་འདི་ག་ཅི་ཡོད་ཟེར་བ་ཅིན་ད་དང་པ་ཅིག་ང་བཅས་ད་གཙུག་སྡེ་གསུམ་འདི་ཅིག་འདུག། ཁྲིམས་ཀྱི་ཞབས་ཏོག་ཕུལ་མི་འདི་ལགས། གཅིག་ད་དྲང་ཁྲིམས་ལྷན་སྡེ་འདི་ཨིན་པས་ལགས། ཏེ་དེ་ལས་གཅིག་ད་ང་བཅས་ར་གི་ད་རྒྱབ་མི་འདི་ད་ཚོགས་སྡེ་འདི་ཨིན་པས་ཟེར་ཞུ་ནི་ལགས། ཏེ་ད་ཨ་ནི་ང་བཅས་ཆ་ཁྱབ་ཀྱི་ཁ་ཐུག་ལས་ཏེ་ད་ཕྱིའི་མི་སེར་ལུ་ཏེ་ཁྲིམས་ཀྱི་ཁ་ཐུག་ལས་འབད་ཞིནམ་ད་ཞབས་ཏོག་འདི་ག་དེ་སྦེ་ཞུ་ཚུགས་ག། ཏེ་འདི་གནམ་མེད་ས་མེད་འདི་ཁྱེད་ཀྱིས་ཏེ་རྩ་འགེངས་ཏེ་གི་སྦེ་ཏེ་ལཱ་འདི་འབད་དགོ་པས་ཟེར་མི་འདི་ང་བཅས་ལུ་ཏེ་ལོག་ཅི་ར་ཏེ་བཀའ་གནང་གནངམ་དང་གནང་བཞིན་དུ་ཡོད་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཏེ་གི་སྦེ་ད་འདི་གིས་ཏེ་ཚ་གྱང་འདི་ང་བཅས་ལུ་ཕོག་སྦེ་སྦེ་ཏེ་ང་བཅས་ཀྱིས་ད་ཕར་ལུ་ཏེ་ཨ་ནི་ཏེ་གླ་འཐུས་ཀྱི་འདི་ཏེ་ཚད་གཞི་ཅིག་བཟོ་དགོ་ནི་ཨིན་པས་ཟེར་ཏེ་གི་སྦེ་ཏེ་ཧེ་མ་བཀའ་རྒྱ་ཡང་དེ་སྦེ་ར་ཕེབས་ཅི་ཟེར་ཞུ་ནི་ལགས་ཨ་ཞེ་ལས། ད་ཨ་ནི་སྦེ་བཟོ་འབདཝ་ད་ལུ་ད་ང་གིས་རྒྱལ་ཁབ་དག་པ་ཅིག་ར་ང་གིས་ཏེ་དེ་སྦེ་ཏེ་གྲོས་མཐུན་ཅིག་འབད་ད་ཡི་ལགས། ཏེ་དེ་ནང་དོན་ལས་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ཁོང་ར་ལམ་སྟོན་པ་ཏེ་བསླབ་བྱ་གིས་ལྡན་པའི་ཏེ་གི་སྦེ་འབད་མི་གི་ཁྱད་ཆོས་ཏེ་ཕར་ཁོང་ར་གཞན་ཁ་ལས་དེ་སྦེ་ཏེ་དེ་སྦེ་ལྷོད་དེ་གི་སྦེ་འདུག། ཁོང་དང་གཅིག་ཁར་ང་གིས་གྲོས་མཐུན་འབད་ད་ཡི་ལགས། ཏེ་ཨ་ནི་སྦེ་བལྟཝ་ད་ལུ་ད་ག་ཏེ་ཏེ་དེ་བཟུམ་གྱི་ག་ཅི་སྨོ་ཟེར་བ་ཅིན་རྒྱབ་མི་གི་ཏེ་ལཱ་འདི་ཏེ་ཚོང་གི་ལཱ་ཅིག་འབད་ནི་འབདཝ་ལས་བརྟེན་ཏེ་གི་སྦེ་ཏེ་འདི་ནང་ལུ་ཏེ་ད་འདི་གི་གླ་འཐུས་འདི་ཏེ་བརྒྱ་ཆ་ལས་བརྒྱ་ཅིག་དེ་ཅིག་ཨིན་ཟེར་མི་འདི་ཏེ་བཅོས་བཅོས་ཅིག་རྩ་ལས་ར་ཏེ་བཟོ་བཟོ་ཡང་མེད། ཏེ་བཟོ་ཡང་མི་ཚུགས་ཟེར་མི་འདི་ཏེ་དེ་སྦེ་ར་ཏེ་དེ་སྦེ་སླབ་སྟེ་གི་སྦེ་འདུག། དེ་འབདཝ་ལས་བརྟེན་ཏེ་གི་སྦེ་ད་ལྟོ་ང་བཅས་ཀྱིས་ཏེ་མནོ་བསམ་འདི་ག་དེ་སྦེ་ད་ཏེ་དེ་སྦེ་བཏང་སྟེ་ར་འབད་ས་ཅིག་རུང་ཏེ་འདི་གི་ལམ་ལུགས་ཅིག་ང་བཅས་ཀྱིས་ཏེ་ད་ལྟོ་བཟོ་མ་བཟོ་ཨིན་རུང་ད་ཅི་ནཱ་ནི་གི་ཏེ་ད་ནཱ་ང་བཅས་ཀྱི་རྒྱབ་མི་ཚོགས་སྡེ་གི་འཐུས་མི་ཨིན་པས། ད་མེ་ཌམ་བསོད་ནམས་ལས་ཏེ་ནཱ་ལུ་ལོག་ཅི་ར་ཏེ་རི་ཛི་ན་བཱལ་ཕིས་ཟེར་མི་འདི་ཏེ་ག་ཅི་བཟུམ་ཅིག་ལས་དགོ་ནི་ཨིན་ན་འོས་འབབ་ཅན་གྱི་འཐུས་ཨིན་མས་པ་ལགས། ཏེ་ཨ་ནི་འདི་ད་རྒྱལ་ཁབ་གཞན་འདི་ང་ཞུ་ནི་མེད། སིང་ག་པོར་ལུ་འབད་བ་ཅིན་ཏེ་འདི་ཅིག་ཏེ་རྩོད་གཞི་གི་ ཏེ་གནས་སྟངས་ནང་ལུ་ཏེ་ཡོདཔ་ཅིག་སྦོམ་ཆུང་ཆེ་ཆུང་ག་དེ་སྦེ་ཡོདཔ་ཨིན་ན་ཏེ་འདི་གནམ་མེད་ས་མེད་ཅིག་ཆུང་ཀུ་ཅིག་སྦེ་གནད་དོན་འདི་ཆུང་ཀུ་ཅིག་སྦེ་ཏེ་དེ་ལས་ད་གླ་འཐུས་འདི་གནམ་མེད་ས་མེད་སྦོམ་ལེན་ཤོར་བ་ཅིན་ཏེ་དེ་ང་བཅས་ཀྱི་ཏེ་ཁྱད་རིག་གི་ཀུན་སྤྱོད་རྣམ་ཐར་ལས་འགལཝ་ཨིན། ཏེ་འདི་ང་བཅས་ཀྱིས་ཏེ་ཁོ་ལུ་ཏེ་ཉོག་བཤད་ཐོན་ཐོནམ་འདྲཝ་ཅིག་འབད་བ་ཅིན་ཏེ་འདི་ང་བཅས་ཀྱིས་ཉེས་བྱ་བཀལ་དགོ་ཟེར་གི་ཏེ་ད་ཨ་ནི་སྦེ་འདུག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། འགན་ཁུར་གཉིས་ཡོད་པས། འཐུས་འདི་ཚད་གཞི་དང་ལྡན་ཏོག་ཏོ་ལེན་དགོ་པ་ཅིན་དང་པ་ཅིག་ཀུན་སྤྱོད་རྣམ་གཞག་ལུ་གནས་ཏེ་གི་སྦེ་བཀའ་དྲིན་བསྐྱང་དགོ་པས། གཉིས་པ་ཅིག་ཚད་གཞི་དང་ལྡན་ཏོག་ཏོ་འདི་རང་གིས་རང་བཞིན་གྱིས་འགན་ཁུར་འབག་སྟེ་གི་སྦེ་གནས་སྟངས་དང་བསྟུན་ཏེ་གི་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། ལགས་བཀའ་དྲིན་ཆེ་ལགས། ཅིག་ནཱ་ལུ་ར་ཞུ་ནི་ལགས། གཙོ་འཛིན་ནོར་བུ་ལུ་ར། ད་རྒྱབ་མི་ཚོགས་སྡེ་གི་འགན་ཁུར་ཅིག་ང་བཅས་ར་རྩིས་ཞིབ་ཟེར་བའི་སྒང་ལས་རྩོད་གཞི་གི་རིམ་པ་ཚུ་རྫོང་ཁག་ཐེམ་ཐེ་ཁ་ལས་ཕར་ས་གོ་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར། རྒྱབ་མི་ཚོགས་སྡེ་ལུ་འགན་ཁུར་ཅིག་ག་ཅི་འདུག་ཟེར་བ་ཅིན་ཁྲིམས་ཀྱི་ཞབས་ཏོག་ཚུ་རྫོང་ཁག་ཐེམ་ཐེ་ཁ་ལས་ཕར་ས་ཁོངས་ཐེམ་ཐེ་ཁ་ལས་ཕར་ཐོབ་ཚུགསཔ་སྦེ་བཟོ་དགོ་པས་ཟེར། རྫོང་ཁག་ལ་ལུ་ཅིག་ནང་ས་གོ་ལ་ལུ་ཅིག་ནང་བལྟ་བ་ཅིན་རྒྱབ་མི་འདི་ཕར་བཞག་ཐ་ན་ཁྲིམས་དྲུང་གི་ཞབས་ཏོག་ཅིག་ཕུལ་མི་མེད་པའི་གི་དཀའ་ངལ་འདུག་ཟེར། ཨ་ནི་འབདཝ་ད་འདི་ཚུ་ཅིག་ནང་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ཨ་ནི་བཟུམ་མའི་གི་ཞབས་ཏོག་མ་དགོ་མི་ག་ཡང་མིན་འདུག་ལགས། དགོ་མི་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར། ཨ་ནི་འབདཝ་ད་ལུ་ཐེམ་ཐེ་ཁ་ལས་ཕར་ཁྱབ་མ་ཚུགས་པའི་གི་ས་གོ་ཅིག་ཚོགས་སྡེ་གི་ཁ་ཐུག་ལས་ག་དེ་སྦེ་གཟིགས་དོ་ག་ཟེར། ད་ཨ་ནི་ད་ཏེ་ང་བཅས་ཀྱིས་མནོ་བསམ་རྩ་ལས་ར་མ་བཏངམ་མེན་ཟེར་ཞུ་ནི་ལགས། ཏེ་ང་བཅས་ར་ད་གནམ་མེད་ས་མེད་ཚ་གྱང་སྦོམ་སྦེ་ར་ཏེ་ཕོག་སྟེ་གི་སྦེ་ཡོད། ད་དེ་འབདཝ་ད་ལུ་ད་ལྟོ་གི་གནས་སྟངས་ནང་ལུ་ད་ལྟོ་ནཱ་གི་ཏེ་དྲི་བ་གི་ལན་སྦེ་ཞུ་དོ་ཅིག་འབད་བ་ཅིན་ད་རྒྱབ་མི་གི་ཞབས་ཏོག་འདི་ཏེ་ད་རྫོང་ཁག་ཁལ་གཅིག་འདུག་སྨོ་ལགས། ད་རྫོང་ཁག་ཁལ་གཅིག་ནང་ལུ་ད་འདི་མ་ལྷོདཔ་ཨིན་ན་ཟེར་འབད་བ་ཅིན་ཏེ་ད་ཕར་ཡོདཔ་ཅིག་ཕི་ནང་ལུ་ཏེ་ལྷོད་དོ་བཟུམ་སྦེ་ཏེ་དེ་སྦེ་འདུག་ཟེར་ཞུ་ནི་ལགས། ད་འདི་ག་དེ་སྦེ་ཞུ་དགོ་ཟེར་བ་ཅིན་ད་ད་ཅི་ལས་ང་གིས་ཞུ་དོ་བཟུམ་སྦེ་ཏེ་རྩོད་གཞི་གི་ཏེ་ད་ཆེ་ཆུང་དང་འཁྲིལ་ཏེ་གི་སྦེ་རྩོད་གཞི་གི་མདོ་དོན་གྱི་ཆེ་ཆུང་དང་འཁྲིལ་ཏེ་དེ་སྦེ་འགྱོ་དོ་ཡོད་མས། ཏེ་ད་མདོ་དོན་འདི་གནམ་མེད་ས་མེད་ཀྱི་རྩོད་གཞི་གི་གནད་དོན་གྱི་མདོ་དོན་འདི་སྦོམ་ཅིག་སྦེ་སྦེ་ཏེ་དཔེར་ན་ལུ་འབད་བ་ཅིན་ད་ཐེར་འབུམ་ཏེ་ཡོདཔ་ཅིག་30ཨིན་ལོ་40ཨིན་ལོ་ཏེ་དེ་ལས་ཐེར་འབུམ་ཏེ་ཨ་ནི་བཟུམ་གྱི་ཏེ་རྩོད་གཞི་གི་སྦེ་ཡོདཔ་ཅིག་འབད་བ་ཅིན་ཏེ་རྒྱབ་མི་ཚུ་གིས་ནཱ་ཏེ་ཁོང་ར་གི་ཏེ་ལཱ་ཡང་ནཱ་ཡོད་མི་ཚུ་ཏེ་དུམ་གྲ་ཅིག་ཕར་རྐྱབ་སྟེ་གི་སྦེ་ཁོང་ར་ཕར་ཏེ་བཀྲ་ཤིས་སྒང་ཨིན་ལོ་མོང་སྒར་ལོ་ཟེར་ཏེ་དེ་སྦེ་འགྱོ་འགྱོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ཧ་ལམ་ཆུང་ཀུ་རྩོད་གཞི་ཆུང་ཀུ་གི་རིགས་ཅིག་འབད་བ་ཅིན་ཏེ་ད་རིས་ནངས་པ་ཏེ་ད་ཁོང་ར་ནཱ་ལས་ཏེ་རྒྱབ་མི་འདི་ནཱ་མང་ཤོས་ར་ད་ཐིམ་ཕུག་ཏེ་དེ་ལས་ཕུན་ཚོགས་གླིང་ཏེ་དེ་ལས་ང་བཅས་ར་དབང་འདུས་སྤུ་ན་ཁ་སྤ་རོ་བཟུམ་ཅིག་ལུ་ཏེ་ཁོང་ར་ཚོང་སྒྱུར་གྱི་ལཱ་འབད་ནི་འདི་གིས་ག་ར་ནཱ་ལུ་ཚོང་ལམ་དང་འཁྲིལ་ཏེ་གི་འབདཝ་ལས་ཏེ་ཁོང་ར་གི་ཡིག་ཚང་འདི་ཚུ་ག་ར་ནཱ་གཞི་བཙུགས་འབདཝ་ལས་བརྟེན་ཏེ་གི་སྦེ་ཏེ་འདི་དུམ་གྲ་རེ་ཡོད་དེ་འབད་དེ་འབད་དེ་ཁོང་འབད་སར་འགྱོཝ་ད་ལུ་ཞབས་ཏོག་ལེན་པར་འགྱོཝ་ད་ལུ་ཏེ་ཁོང་གི་ཁ་ཐུག་ལས་ཏེ་དུམ་གྲ་རེ་ད་དཀའ་ཚེགས་རེ་ཨ་ཙི་རེ་བྱུངམ་མས་ཟེར་ཏེ་ཕར་ལྷོད་མི་ཚུགས་པས། ཏེ་ད་གླ་འཐུས་འདི་ཉུང་སུ་ཅིག་མས་ཟེར་འབད་བའི་སྐབས་སུ་ལུ་ཏེ་ང་བཅས་ཀྱིས་ད་འདི་འབད་བ་ཅིན་ཁྱོད་ཨི་ལི་ཊི་གེ་ཤཱན་ཟེར་ཏེ་ད་གློག་ཐོག་སྦེ་ཏེ་ཨ་ནི་འབད་དེ་གི་སྦེ་ཏེ་སྙན་སེང་ཅིག་མཛད་ད་ཟེརཝ་ད་ལུ་ཏེ་ད་དྲང་ཁྲིམས་ཏེ་མང་ཤོས་ཀྱིས་ར་རུང་ཏེ་ང་བཅས་ཀྱིས་ཞུ་བ་ཕུལ་བཞིན་དུ་གི་སྦེ་ཏེ་དེ་ཁོང་གིས་ཏེ་ད་ལག་ལེན་འཐབ་སྟེ་ར་ཏེ་འཛོལ་མི་འབད་དེ་གི་སྦེ་ཏེ་དེ་ཚུ་ཏེ་ཞབས་ཏོག་ཏེ་དེ་སྦེ་ལྷོད་དེ་གི་སྦེ་འདུག། ཏེ་ང་བཅས་ཀྱིས་ཞིབ་འཚོལ་ལེགས་ཤོམ་སྦེ་ར་འབད་ད་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ང་བཅས་ཡང་རྒྱབ་མི་ཚོགས་སྡེ་ནང་ལུ་ད་ཨ་ནི་བཟུམ་གྱི་ཏེ་ད་དཀའ་ངལ་གནམ་མེད་ས་མེད་བྱུང་ཡི་ཟེར་བའི་གི་ཏེ་ཐོབ་འཇོག་བཀོད་ནི་ཨིན་ལོ་ཉོག་བཤད་བཀོད་ནི་ཨིན་ལོ་ཏེ་གསོལ་འདེབས་འབད་དེ་གི་སྦེ་ང་བཅས་ཡར་ལུ་ཞབས་ཏོག་དགོ་པས་ཟེར་བའི་གི་ཏེ་ད་ལྟོ་ཚུན་ང་བཅས་ལུ་ཏེ་རྩ་ལས་ར་དེ་སྦེ་མ་ཐོན་ཟེར་ཞུ་ནི་སྦེ་ཨིན། ས་གོ་ཐེམ་ཐེ་ཁ་ལས་ཕར་ཁྱབ་ཚུགས་པའི་གི་མཐུན་རྐྱེན་འདི་ད་རེས་ནངས་པ་གློག་ཐོག་གི་ཐོག་ལས་སྦེ་སྤྱོད་ཚུགས་པས་ཟེར། བཀའ་དྲིན་ཆེ། ཅིག་ནཱ་རྒྱབ་མི་གི་ངོ་ཚབ་ལུ་ཞུ་དགོ་ནི་མས་ལགས། ཚོགས་སྡེ་གི་འཐུས་མི་ཨིན་པས། ཨ་ནི་ཁྲིམས་དྲུང་དང་རྒྱབ་མི་ཟེར་བའི་སྒང་ལས་མི་གནམ་མེད་ས་མེད་མགུ་འཐོམས་མས་ཟེར། འདི་ཞབས་ཏོག་ཡང་ཅོག་ར་འཐདཔ་འདྲས། འགན་ཁུར་དང་དབང་ཚད་ཅིག་མ་འདྲཝ་ཅིག་ག་ནི་ཡང་མེདཔ་འདྲས་ཟེར། གཉིས་ཆ་ར་ནང་འགྱོ་རུང་ཞབས་ཏོག་གི་རིམ་པ་གསུམ་ཐང་ཐད་གཅིག་ས་གཅིག་སྦེ་མཐོངམ་མས། ཁྲིམས་ཁང་ནང་འགྱོ་ཆོགཔ་དང་མ་ཆོག་པའི་ཁྱད་པར་ཅིག་ལས་བརྒལ་མིན་འདུག་ཟེར་མི་གིས་འདུག་གསུངམ་ཨིན་པས་ཟེར། ཨ་ནི་འབདཝ་ད་ཁྲིམས་དྲུང་གི་འགན་ཁུར་དང་རྒྱབ་མི་གི་འགན་ཁུར་དབང་ཚད་ཀྱི་ཁྱད་པར་ཅིག་ག་དེ་སྦེ་ར་ཡོད་ག་ཟེར་མི་ཅིག། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་གི་ཏེ་དཀའ་ངལ་འདི་ཡང་གནམ་མེད་ས་མེད་བདེན་ཟེར་ཞུ་ནི་ལགས། མར་ལུ་ད་ལྟོ་ང་བཅས་ཀྱི་ཞབས་ཏོག་སྤྱོད་མི་གི་འདི་ཚུ་གིས་ཏེ་ཨ་ནི་འདི་ཏེ་ད་རྒྱབ་མི་དང་ཁྲིམས་དྲུང་གཉིས་ཀྱི་བར་ན་ལུ་ཏེ་ཁྱད་པར་ཕྱེ་མ་ཚུགས་པར་ཏེ་ཞབས་ཏོག་འདི་ག་ཐོབ་ཐོབ་སྦེ་ད་ག་གིས་ག་ཅི་སྤྲོདཔ་ཅིག་ཨ་ནཱ་ལུ་སྤྱོད་སྡོད་པའི་གི་ཏེ་ད་ལྟོ་ཨ་ནི་སྦེ་ར་སོང་སྡོད་པའི་ར་འདུག་ཟེར་ཞུ་ནི་ལགས། ད་ང་བཅས་ཀྱི་ཁྲིམས་ཀྱི་དབང་དུ་སོང་འདྲཝ་ཅིག་འབད་བ་ཅིན་ལགས། ཁྲིམས་དྲུང་དང་ཏེ་རྒྱབ་མི་གི་ཁྱད་པར་འདི་ལགས། ཏེ་ང་བཅས་ཀྱི་ཁྲིམས་དྲུང་ཟེར་མི་འདི་ཕར་ལུ་ཏེ་ལག་ཁྱེར་ཡོད་མི་གི་རྒྱབ་མི་ཅིག་གི་འོག་ལས་སྦེ་ལཱ་འབད་དགོཔ་ཨིན་ཟེར་ཞུ་ནི་ལགས། ཁྲིམས་དྲུང་ཁོ་ར་གིས་སྦེ་ཏེ་ཡིག་ཚང་བཙུགས་ཏེ་གིས་སྦེ་ཏེ་སྡོད་ནི་འདི་རོགས་ཕྱི་རྒྱལ་ཁབ་ནང་ལས་ཕར་ལམ་ལུགས་ལམ་སྲོལ་ལེགས་ཤོམ་ནང་ལས་ཕར་བལྟ་སྟེ་ར་འབད་རུང་དེ་སྦེ་མེད་ཟེར་ཞུ་ནི་ལགས། ད་ང་བཅས་ཀྱི་ཁྲིམས་དྲུང་གི་ཞབས་ཏོག་རྐྱངམ་ཅིག་སྤྲོད་མི་གི་ཡིག་ཚང་འདི་ང་བཅས་ཀྱི་ཁྲིམས་ཀྱི་ ཁྲིམས་ཀྱི་ཁ་ཐུག་ལས་འགྱོ་འདྲཝ་ཅིག་འབད་བ་ཅིན་ལག་ཁྱེར་འཆང་མི་གི་རྒྱབ་མི་ཚོགས་སྡེ་གི་ངོས་འཛིན་ཅན་གྱི་རྒྱབ་མི་ཅིག་གི་འོག་ལས་སྦེ་ཏེ་ཞབས་ཏོག་འདི་སྤྲོད་དགོཔ་ཨིན་ཟེར་ཞུ་ནི་ལགས། འདི་ནང་ཡང་ང་བཅས་ཀྱིས་ཨིང་སྐད་ནང་ལས་ཞུ་འདྲཝ་ཅིག་འབད་བ་ཅིན་རོགས་ཕྱི་ཁ་ལས་ཕར་འབད་བ་ཅིན་མངམ་ར་ཀི་ལེ་རི་ཀལ་ཝརཀ་ཟེར། ཏེ་ཨ་ནཱ་ལུ་ཏེ་ཆམ་ཆིམ་རྒྱབ་སྐྱོར་འབད་དེ་གིས་སྦེ་ལགས། རྒྱབ་མི་ངོ་མ་འདི་གི་ལཱ་ལུ་རྒྱབ་སྐྱོར་འབད་དེ་གིས་སྦེ་ཏེ་རྒྱབ་སྐྱོར་འབད་མི་གི་ཏེ་མི་ངོམ་འདི་ལུ་ཏེ་ཁྲིམས་དྲུང་གི་ཞབས་ཏོག་སྦེ་བརྩིཝ་མས་ཟེར་ཞུ་ནི་ལགས། ད་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་རྒྱབ་མི་དང་ཁྲིམས་དྲུང་གི་བར་ན་ལུ་ཏེ་དོགས་གཞི་ད་འདི་ནང་ལུ་ད་སླ་བསྲེ་འདི་ག་དེ་སྦེ་ཡར་སོཔ་སྨོ་ཟེར་བ་ཅིན་ང་བཅས་ཀྱི་ད་ལྟོ་རྒྱབ་མི་ཟེར་མི་འདི་ཏེ་ང་བཅས་ཀྱི་མི་མང་གི་ཞབས་ཏོག་ནང་ལུ་ཏེ་གསརཔ་ཨིན་མས་ཟེར་ཞུ་ནི་ལགས། གནམ་མེད་ས་མེད་གང་མ་འགྱོ་ཡི་ལགས། ང་བཅས་ཀྱི་རྒྱབ་མི་བཅའ་ཁྲིམས་ལྟར་དུ་འབད་དེ་ར་འབད་རུང་ད་ད་ལྟོ་མངམ་སྦེ་འདི་ཡང་ནམ་ལས་འགྱོ་ཡི་ཟེར་བ་ཅིན་ང་བཅས་ཀྱི་2016གི་ཏེ་འཕྲི་སྣོན་བཅའ་ཁྲིམས་འགོ་བཙུགས་ཞིནམ་ལས་ཡར་ད་གི་དེ་ལས་ཙམ་ཅིག་ང་བཅས་ཀྱི་རྒྱབ་མི་ཚོགས་སྡེ་གིས་སྦེ་ཏེ་རྒྱབ་མི་འདི་ཚུ་རེ་ཇིས་ཊར་འབད་དེ་དེ་ལས་ཧེ་མ་ང་བཅས་ཀྱི་རྒྱབ་མི་འདི་ད་ལྟོ་ཁྱད་ཚད་དང་ལྡན་མི་གི་ཏེ་ང་བཅས་ཀྱི་ཁྲིམས་ཀྱི་ཤེས་ཚད་ངོ་མ་ཡོད་མི་གི་རྒྱབ་མི་འདི་མ་འོང་མི་ཧེ་མ་ཨ་ནི་ཞབས་ཏོག་འདི་རོགས་ཁྲིམས་དྲུང་འདི་ཚུ་གིས་ཕུལ་སྡོད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཨ་ནི་ཁྲིམས་དྲུང་འདི་ཚུ་གིས་ཕུལ་སྡོད་མི་ཞབས་ཏོག་དང་ད་ལྟོ་ང་བཅས་རྒྱབ་མི་གིས་ཕུལ་མི་གི་ཞབས་ཏོག་འདི་ཡི་གུ་ཅིག་བཟོ་ནི་འབད་རུང་ཡང་ག་ཅི་འབད་དེ་ར་འབད་རུང་ཡང་འདི་ནང་ལུ་ཏེ་ཅོག་ར་འཐདཔ་སྦེ་ད་ལྟོ་མཇལ་མི་འདི་ཨ་ནི་མས་ཟེར་ལགས། ང་བཅས་ཀྱི་ནང་ལུ་ད་ལྟོ་ད་ཞབས་ཏོག་སྤྲོད་མི་གི་ནང་ལུ་ཁྱད་པར་བྱུང་སྟེ་ཨིན་དེ་ར་འབད་རུང་ང་བཅས་ཞབས་ཏོག་སྤྲོད་མི་འདི་ཚུ་གིས་མཁྱེན་དགོཔ་ཅིག་འདི་ག་ཅི་འདུག་ཟེར་བ་ཅིན་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་ཞིབ་འཚོལ་གྱི་ལོ་རྒྱུས་ཅིག་ཡང་ཐོན་པས་སྨོ་ལགས། ང་བཅས་ཁྲིམས་དྲུང་གི་ཏེ་ཨ་ཕི་ནང་ལུ་རྩོད་གཞི་རང་གི་རྩོད་གཞི་ཁག་ཆེ་ཏོག་ཏོ་ཊེཀ་ནི་ཀལ་ཀེསི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཁྲིམས་དྲུང་གིས་ཏེ་ང་བཅས་ཀྱི་ཁྲིམས་ཀྱི་གཞི་རྩ་དང་འཁྲིལ་བའི་གི་ཁྲིམས་ཀྱི་ཏེ་ཕར་ལུ་རྣམ་གཞག་དང་འཁྲིལ་བའི་གི་ཞིབ་འཚོལ་འབད་དེ་གིས་སྦེ་ཞབས་ཏོག་འདི་ཕུལ་མི་ཚུགས་འོང་ཟེར་ལགས། ད་ཁྲིམས་ཏེ་རོགས་མཁས་མཆོག་དང་ལྡན་མི་གི་ཏེ་རྒྱབ་མི་འདི་ཚུ་གིས་ཏེ་ཁོང་གིས་དེ་སྦེ་འབད་ཚུགས་ཟེར་ལགས། ཏེ་ང་བཅས་ཀྱི་ཁྱད་པར་འདི་ཁྲིམས་ཁང་ནང་ལུ་འགྱོ་ཆོགཔ་དང་མ་ཆོགཔ་གཉིས་ལས་ཀྱི་མངམ་གྱི་ཁྱད་པར་འདི་ཏེ་ད་ལྟོ་ང་གིས་ཞུ་དོ་བཟུམ་སྦེ་ཏེ་ཨ་ནི་སྦེ་ཁྱད་པར་ཡོད། ཨིན་དེ་ར་འབད་རུང་དོགས་གཞི་འབྱུང་དགོ་མི་འདི་ཞབས་ཏོག་ཕུལ་བའི་གི་ནམ་དུས་ནང་ལུ་ཧེ་མ་ར་རྒྱབ་མི་ནང་ལས་མེན་པར་ཁྲིམས་དྲུང་ནང་ལས་སྦེ་འགོ་བཙུགས་སྦེ་འོང་ནི་འདི་གིས་ཏེ་ཨ་ནཱ་ལུ་ཅིག་ཕྱེ་སྟེ་འགྱོཝ་ཨིན་མས་ཟེར་ལགས། ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ཞབས་ཏོག་ཕུལ་ཐངས་ཀྱི་རིམ་པ་ནང་ཁ་གསལ་དུམ་གྲ་ཅིག་རྐྱབ་མ་ཚུགས་མི་འདི་ཧེ་མ་ལས་སླ་བསྲེ་འོག་སུ་འགྱོ་ནི་འདི་གིས་ཨིན་པས་ཟེར། ད་ཅི་ནཱ་རྩོད་འཛིན་འགོ་དཔོན་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། རྒྱབ་མི་གཅིག་གིས་ལོ་གཅིག་ནང་ལུ་རིན་མེད་སྟོང་པ་སྦེ་ཞབས་ཏོག་ཚར་གཅིག་ཁྲིམས་འབྲེལ་གྱི་ཞབས་ཏོག་ཚར་གཅིག་ཕུལ་ར་ཕུལ་དགོ་ཟེར་ཁྲིམས་ནང་བཀོད་དེ་གི་སྦེ་འདུག་ཟེར། དེ་མ་ཕུལ་བ་ཅིན་རྒྱབ་མི་འདི་ལུ་ངོས་ལེན་ག་ཅི་བཟུམ་ཅིག་འབད་འོང་ག་དང་ལེན་ག་ཅི་བཟུམ་ཅིག་འབད་འོང་ག་ཟེར་ཚོགས་སྡེ་གི་ཁ་ཐུག་ལས། ད་ང་བཅས་ཀྱི་འདི་ནང་ལུ་ལགས་སྒྲིག་གཞི་འདི་ནང་ལུ་ལགས་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ད་ང་བཅས་ཀྱི་ལོ་རེ་རེ་ནང་ལུ་ད་ང་བཅས་ཀྱི་རྒྱབ་མི་ཧོ་མ་ལས་ད་ཁྲིམས་ཀྱི་སྟེགས་སུ་གི་རྩོད་གཞི་ཅིག་དེ་སྦེ་ཕུལ་དགོཔ་སྦེ་དེ་སྦེ་བཙུགས་ཏེ་ཡོད་པ་ལགས། གལ་སྲིད་ཏེ་ད་འདི་ནང་ལུ་ཁོ་གིས་ཕུལ་མ་ཚུགས་པ་ཅིན་ང་བཅས་ཀྱིས་ད་ལོ་ལྟར་བཞིན་དུ་ཁོང་གི་རྒྱབ་མི་གི་ལག་ཁྱེར་འདི་ལགས་ལོ་ལྟར་བཞིན་དུ་བསྐྱར་གསོ་འབད་དགོ་པ་ལགས། དེ་ད་པོའིནཊསི་སྦེ་དེ་སྦེ་ཞུ་མི་ཨིང་སྐད་ནང་འབད་བ་ཅིན་ད་སྐུགས་ཨ་ནི་སྐུགས་རེ་རེ་མ་ཐོབ་པ་ཅིན་ཏེ་ཁོང་ར་གི་རྒྱབ་མི་གི་ལག་ཁྱེར་ནང་ལུ་ཤུལ་ལས་བསྐྱར་གསོ་འབད་དོ་དེ་ནང་ཐོ་ཕོག་ནི་གི་ཏེ་ཡོད་ཟེར་ཞུ་ནི་ཨིན་ལགས། ལགས། ནཱ་ཨམ་ཅིག་སྦེ་བཞག་སྦེ་བཅུད་བསྡུ་སྟེ་ནཱ་ངོ་ཚབ་ལུ་ཞུ་གེ་ནི་རྒྱབ་མི་གི་ངོ་ཚབ་ལུ་ལགས། ད་ནམ་ར་འབད་རུང་རྩོད་གཞི་རྩ་ཕན་ཚུ་གི་ཉོགས་བཤད་ཅིག་ག་ཅི་བཀོདཔ་སྨོ་ཟེར་བ་ཅིན་ཁྲིམས་ཀྱི་འདུན་ས་ལུ་རྩོད་གཞི་གནམ་མེད་ས་མེད་ཡུན་རིངམོ་མས་ཟེར། མ་གཞི་དྲང་ཁྲིམས་ཀྱི་འགན་ཁུར་ཅིག་ཡོད་འདུག་ལགས། དེ་ནང་ཨིན་དེ་གིས་འབད་རུང་རྒྱབ་མི་གི་ཁ་ཐུག་ལས་འདི་རྩ་འགེངས་དགོ་ནི་མས་ཟེར། ཨ་ནི་འབདཝ་ད་རྒྱབ་མི་ཚུ་གི་ཁ་ཐུག་ལས་རྩོད་གཞི་མགྱོགས་པ་མཇུག་བསྡུ་ནི་གི་དོན་ལུ་འགན་ཁུར་ཅིག་ཕྱག་འགན་ཅིག་ག་དེ་སྦེ་བསྣམ་དོ་ག་ཟེར་སྐར་མ་གཅིག་གི་ནང་འཁོད་ནང་ལགས། ལགས། བཀའ་དྲིན་ཆེ་ལགས། ད་ནི་རྩོད་གཞི་གནམ་མེད་ས་མེད་ཡུན་རིངམོ་སྦེ་ལུས་དགོ་མི་གི་རྒྱུ་མཚན་འདི་ཧེ་མ་འབད་བ་ཅིན་ད་ང་ར་གིས་གོ་དོ་བཟུམ་ཅིག་འབད་བ་ཅིན་རྒྱུ་མཚན་གཉིས་དེ་ཅིག་དེ་ཨིན་ཟེར་ཞུ་ནི་ལགས། གཅིག་ང་བཅས་ཀྱི་འཐུས་ཀྱི་ཐད་ཁར་ལྷོདཔ་ད་ལུ་ད་ད་ཅི་འཐུས་ཀྱི་ནང་ལུ་ལྷོདཔ་ད་ལུ་ཞུ་ནི་གི་ནང་ལུ་ལྷོདཔ་ད་ཨ་ཙི་ད་དྲི་བ་གི་ལན་སོ་སོ་སྦེ་རྐྱབ་དགོ་ནི་འདི་གིས་འདི་ནང་ལུ་ཞུ་མ་ཚུགས། ལ་ལུ་གིས་ང་བཅས་ཀྱིས་པར་ཧི་ཡ་རིང་སྦེ་འཐུས་ལེན་ནི་འདུག་ཟེར་ཞུ་ནི་ལགས། ཏེ་ཨ་ནི་པར་ཧི་ཡ་རིང་སྦེ་ཨ་ནི་སྙན་སེང་ཚར་རེ་ནང་ལུ་ཏེ་གོང་ཚད་ཨ་ནེམ་ཅིག་ཨིན་ཟེར་མི་ཅིག་འཐུས་འདི་ལགས། ཨ་ནི་འཐུས་ལེན་པའི་གི་སྐབས་སུ་ལུ་ད་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་བརྒལ་ལན་སྙན་སེང་ཟེར་མི་འདི་རིང་ཤོས་ར་ཨ་ནི་མས་པ་ལགས། ད་ལོག་ཅི་ལོག་ཅི་བརྒལ་ལན་རྐྱབ་ཅི་རྐྱབ་ཅི་རྐྱབ་ཅི་ར་སྡོད་ནི་གི། ཏེ་ཨ་ནི་འབདཝ་ད་ལུ་ད་ཕར་གྱི་ལན་འདི་ད་ཁྲིམས་ཀྱི་འདུན་ས་ལས་ད་ད་རུང་ལན་ཅིག་ཡོད་ག་ཟེར། ད་རུང་ལན་ཅིག་ཡོད་ཟེར། ད་རུང་ལན་ཅིག་ཡོད་ཟེར། ད་ཨ་ནི་བརྒལ་ལན་སྙན་སེང་འདི་ནཱ་སྦེ་འགྱོ་བའི་སྐབས་སུ་ལུ་ཏེ་ང་བཅས་སྙན་སེང་གི་རིམ་པ་འདི་གནམ་མེད་ས་མེད་ནཱ་སྦེ་འགྱོཝ་མས་པ་ལགས། ཏེ་ཁྲིམས་རྩོདཔ་གི་དབང་དུ་བཏང་སྟེ་འབད་བ་ཅིན་ཨ་ནི་སྙན་སེང་རིམ་པ་འདི་ག་དེམ་ཅིག་ཚར་ག་དེམ་ཅིག་མངམ་འགྱོ་ཅི། ཏེ་ཨ་ནེམ་ཅིག་གི་ཁེ་ཕན་འདུག་པ་ལགས། ཏེ་ཨ་ནི་གི་ཐོག་ཁ་ལུ་ཡང་ཅིག་འགྱོཝ་མེན་ན་ཟེར་དེ་སྦེ་གི་དོགས་པ་གི་ལོ་རྒྱུས་སྦེ་དེ་སྦེ་གོ་ཡི་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་རྩིས་གཞི་འདི་ད་ང་བཅས་ཀྱིས་ཧེ་མ་བཟུམ་ཅིག་འབད་བ་ཅིན་ད་ང་བཅས་ཀྱིས་མཚམས་འཇོག་འདྲཝ་མ་འདྲཝ་གནམ་མེད་ས་མེད་ལེན་ནི་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་གི་མཚམས་འཇོག་འདི་ད་མང་ཤོས་ར་ང་ར་གིས་ད་ཏེ་ཐད་ཀར་གྱི་ལོ་རྒྱུས་སྦེ་ཞུ་ཡི། གཞི་རྩའི་ཉེས་རྩིས་བཟུམ་ཅིག་འབད་བ་ཅིན་ད་རང་གི་མི་འདི་ཏེ་ཕྱི་ཁ་ལུ་གློད་གྲོལ་ནང་ཡོདཔ་འདྲཝ་ཅིག་འབད་བ་ཅིན་འདི་གིས་མཚམས་འཇོག་ལེན་ཏེ་གིས་སྦེ་ཏེ་རནམ་སྦེ་གནང་བཞག་བཞགཔ་གི་ལོ་རྒྱུས་འདི་ཚུ་ཡང་གོ་ཡི། ཨིན་ཏེ་ར་འབད་རུང་ང་བཅས་ཁྲིམས་རྩོདཔ་གི་འགན་ཁུར་འདི་ access to justice དང་ཏེ་ expeditious to justice ཟེར་ང་བཅས་ཀྱིས་ག་དེ་མགྱོགས་མགྱོགས་ཅིག་ལོག་འབད་ནི་གི་ཏེ་ཨ་ནཱ་ལུ་ཞབས་ཏོག་ཕུལ་ནི་གི་ནང་འཁོད་ནང་ལྷོདཔ་ད་ར་འབད་རུང་ག་དེ་མགྱོགས་མགྱོགས་མི་ལུ་དྲང་ཁྲིམས་འདི་ཐོབ་ནི་ནང་ལུ་གྲོགས་རམ་འབད་ནི་འདི་ང་བཅས་ཀྱི་འགན་ཁུར་ཨིན་པས། ཏེ་ཁྲིམས་རྩོདཔ་འདི་ཚུ་གིས་འབད་རུང་འདི་ནང་ལུ་ར་བརྩོན་ཤུགས་བསྐྱེད་དགོ་པས་ཟེར་ཞུ་ནི། ལགས། མཇུག་གི་གོ་སྐབས་ཅིག་མ་གཞི་རྒྱབ་མི་ཚོགས་སྡེ་གི་དབང་ལུ་བཏང་པ་ཅིན་རྒྱབ་མི་ལོ་ཁྲིམས་དྲུང་ལོ་དེ་ལས་ནཱ་འཛིན་སྐྱོང་འཐབ་དགོ་པའི་ནང་ལུ་སྟབས་བདེཝ་མ་བདེཝ་ལེ་ཤ་འདུག་ལགས། སྟབས་མ་བདེཝ་ཚུ་གསུང་མི་དགོ་པས་ཟེར། སྟབས་མ་བདེཝ་འདི་ཚུ་སེལ་དགོ། ཚོགས་སྡེ་གི་ཁ་ཐུག་ལས་ཐབས་ཤེས་ཅིག་བཏོན་ཏེ་གིས་སྦེ་ཐབས་ལམ་ཅིག་ཨ་ནི་བཏོན་སྦེ་ད་ལས་ཕར་འདི་བཅའ་ཁ་བཅོ་ཁ་ཅིག་རྐྱབ་དགོ་པས་ཟེར་མི་གི་འཆར་གཞི་དང་དམིགས་གཏད་རེ་ཡོདཔ་འདྲཝ་ཅིག་འབད་བ་ཅིན་བཅུད་བསྡུ་སྟེ་སྐར་མ་གཅིག་བཀའ་དྲིན་བསྐྱང་གནང་ཟེར། ད་ལྟོ་ཁྲིམས་ཀྱི་ཞབས་ཏོག་ཞུ་མི་འདི་ད་ལྟོ་དབྱེ་བ་གཉིས་འབད་དེ་གིས་སྦེ་གཅིག་ཏེ་ཁྲིམས་དྲུང་གི་ཁ་ཐུག་ལས་འབད་དེ་གིས་སྦེ་ཞུ་རྩིས་གཞན། ཏེ་ཨ་ནི་སྦེ་ཏེ་ཁྲིམས་ཀྱི་འདུན་ས་ཁོང་ར་རྩ་ཕན་ཚུ་ཁོང་ར་གིས་ཏེ་རྒྱབ་མི་མི་ཚུགས་ཟེར། ཏེ་ཨ་ནི་སྦེ་འགྱོ་མི་འདི་ཚུ་དེ་སྦེ་ར་འདུག་ཟེར་ཞུ་དོ་ལགས། ཏེ་དེ་ལས་གཉིས་པ་ཟེརཝ་ད་ལུ་ཏེ་རྒྱབ་མི་ལག་ཁྱེར་སྤྲོད་དེ་གིས་སྦེ་ཏེ་རྒྱབ་མི་ལག་ཁྱེར་ཆ་མེད་ཚུ་གིས་ཁོང་ར་ཏེ་གླ་འཐུས་ཀྱི་ཐོག་ལས་འབད་དེ་གིས་སྦེ་ཏེ་དེ་སྦེ་ཏེ་འགྱོ་མི་དེ་སྦེ་འདུག། ཏེ་ཁྱད་པར་འདི་ད་ཅི་ག་ར་ནཱ་ཏེ་ངེ་གི་ཏེ་མཉམ་རུབ་ཀྱིས་སྦེ་ཏེ་དེ་སྦེ་ཞུ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཁ་ཐུག་ལས་གཙོ་བོ་ར་ཁོང་ལུ་ཏེ་ད་ཨ་ནི་ཀུན་སྤྱོད་རྣམ་དག་གི་ཁ་ཐུག་ལས་ཏེ་དེ་ཚུ་ཏེ་ལོག་ཅི་ར་ང་བཅས་ཀྱིས་ཏེ་ཁོང་ལུ་ད་གོམས་འདྲིས་ཀྱི་ཁོང་ར་མར་ད་གཙུག་ལག་ཁང་ནང་ལས་ཏེ་སློབ་རིམ་འདི་ཚུ་མཐར་ཕྱིན་འབད་དེ་གིས་སྦེ་ད་འོང་པའི་གི་ནམ་དུས་འདི་ལུ་ང་བཅས་ཁ་ཐུག་ལས་ཏེ་རྒྱབ་མི་ཚོགས་སྡེ་ཁ་ཐུག་ལས་ང་བཅས་ཀྱིས་ཏེ་ད་ཐབས་ཤེས་གནས་སྐབས་སུ་རུང་ཏེ་ཀུན་སྤྱོད་རྣམ་དག་གི་གོམས་འདྲིས་ཀྱི་ཏེ་སྒྲིག་ལམ་རྣམ་གཞག་ཨ་ནི་ཚུ་གི་ཁ་ཐུག་ལས་ང་བཅས་ཀྱིས་ཁོང་ལུ་མ་བཏུབ་བཏུབ་སྦེ་ར་ཏེ་བཤད་དེ་གིས་སྦེ་སླབ། ཏེ་ད་ར་མ་གི་འདི་ཚུ་འདི་ད་དུམ་གྲ་ཅིག་རྩོད་སྒྲུང་འདི་ཚུ་ཡང་ཏེ་ང་བཅས་ཀྱིས་དུམ་གྲ་ཅིག་ཏེ་ཁོང་ལུ་ཏེ་སྦྱོང་བརྡར་རེ་དུམ་གྲ་རེ་ད་ཧེ་མ་ལས་མར་ལཱ་འབད་མི་ཚུ་ཏེ་དེ་སྦེ་བྱིན་ནི་གི་ང་བཅས་འཆར་གཞི་ཅིག་ཨ་ནི་སྦེ་ཡོད་ཟེར་ཞུ། ལགས། ནཱ་ལས་ཕར་སྟབས་མ་བདེཝ་འདི་སེལ་དགོ། ལོག་ཅི་སྦྱོང་བརྡར་གུ་གཙོ་བོ་བཏོན་ཏེ་གིས་སྦེ་ཕྱག་ལཱ་གནང་ནི་ཟེར་གསུངས་གནང་སྟེ་བཀའ་དྲིན་ཆེ་ལགས། ད་རེས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ། དུས་ཚོད་གང་མིན་འདུག་ལགས། ལས་རིམ་གཟིགས་མི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ Document Management System བཟོ་བཀོད་དང་གསར་བཟོ་གི་རིན་བསྡུར་བཙུགས་ཚེས་འདི་ཉིན་གྲངས་10གྱི་རིང་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་བཟོ་རིག་དང་འབྲེལ་བའི་རིན་བསྡུར་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁག་ཆེ་ནི་ཟེར་ཨིན་མས། དེ་བཟུམ་སྦེ་ར་དངུལ་འབྲེལ་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9གི་ཉིནམ་ཆུ་ཚོད་2ལུ་ཁག་ཆེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཐད་ཀར་ཨང་126དེ་ལས་1770་3426དང་17461296ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་དང་ཡང་ན་བརྡ་དོན་འཕྲུལ་རིག་འགོ་དཔོན་དེ་ལས་བརྡ་དོན་འཕྲུལ་རིག་འགོ་དཔོན་གོངམ་གཅིག་དང་འཐབ་ཚབ་གཉིས་ཀྱི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དུས་ཅི་སྤྱི་ཟླ་8པའི་སྤྱི་ཚེས་15ལས་ཐིམ་ཕུག་ཁྲོམ་སྡེ་ནང་འཁོད་བཟོ་སྐྲུན་དང་ས་ཆ་ཉོ་ཚོང་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་གནས་སྐབས་གཅིག་གི་རིང་མཚམས་འཇོག་འབད་དེ་བཞག་སྟེ་ཡོད་མི་དེ་སྤྱི་ཟླ་11པའི་སྤྱི་ཚེས་16ལས་ཀ་སྦི་ས་ཡི་ས་གནས་ས་ཁོངས་འཆར་གཞི་མ་གཏོགས་ཆ་མེད་བཏངམ་ཨིན་ཟེར་མས། དེ་འབདཝ་ལས་ཞུ་ཡིག་བཙུགས་མི་ཚུ་གིས་ལཱ་དང་འབྲེལ་བའི་སྐོར་ཐིམ་ཕུག་ཁྲོམ་སྡེ་བཟོ་བཀོད་འཆར་གཞི་སྒྲིག་གཞི་གུ་གནས་དགོ་ཟེར་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུན་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླངས་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་སྒྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་བའི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རིས་རྒྱལ་པོའི་ཞིང་གི་རྒྱལ་སྲུང་ལྟེ་བ་དང་པདྨ་ཐང་གི་རྒྱལ་སྲུང་ལྟེ་བའི་གི་ནང་ལུ་གཟིགས་ཞིབ་གནང་སྟེ་སྦེ་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུངཔ་ཚུ་དང་གཅིག་ཁར་ལུ་ཕྱད་གནང་ནུག། རྒྱལ་ཡོངས་ཚོགས་སྡེ་དཔལ་འབྱོར་ལས་སྡེ་ཚོགས་ཆུང་གིས་རྒྱལ་ཁབ་ནང་ལུ་ལུང་ཕྱོགས་ལྟ་བཤལ་བགོ་བཀྲམ་འདྲ་མཉམ་མེད་པའི་གི་ཐད་ཁར་ཚ་གྱང་ཡོད་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ཨ་ལུ་ཆགས་མི་གི་ཕན་བདེ་དང་ཞི་གཡོགཔ་ཚུ་ལུ་ལོ་ལྟར་གྱི་གློ་བུར་ངལ་གསོ་འདི་སྟབས་བདེ་ཏོག་ཏོ་སྦེ་ལག་ལེན་འཐབ་ནི་གི་དོན་ལས་ངལ་གསོ་གི་སྲིད་བྱུས་གསརཔ་གཉིས་འགོ་བཙུགས་ནུག། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱལ་པོའི་ཞིང་དང་པདྨ་ཐང་གི་རྒྱལ་སྲུང་ལྟེ་བའི་ནང་ལུ་གཟིགས་ཞིབ་གནང་སྟེ་སྦེ་ལྟེ་བ་འདི་ཚུ་ནང་ལུ་ད་རེས་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུངཔ་ཚུ་དང་གཅིག་ཁར་ལུ་བཅར་གནང་ནུག། རྒྱལ་སྲུང་གི་སྦྱོང་བརྡར་འདི་ཡང་སྤྱི་ཟླ་9པའི་གི་སྤྱི་ཚེས་5ལས་འགོ་བཙུགས་ཡོདཔ་ད་ཤུལ་མའི་གི་ཟླཝ་གི་སྤྱི་ཚེས་3གྱི་ཚེ་མཇུག་བསྡུ་ནི་གི་ལས་རིམ་ཡོདཔ་ཨིན་མས། རྒྱལ་སྲུང་གི་སྦྱོང་བརྡར་ཚུ་ཡང་སྟབས་གཅིག་ཁར་སྦེ་མོང་སྒར་རྒྱལ་པོའི་ཞིང་དང་བསམ་གྲུབ་ལྗོངས་མཁར་པདྨ་ཐང་ཏེ་དེ་ལས་བསམ་རྩེ་རྒྱ་མཚོ་གླིང་དང་དབང་འདུས་ཕོ་བྲང་ཁོ་ཐང་ཁ་ལུ་འབད་བའི་བསྒང་ར་ཡོདཔ་ཨིན། རྒྱལ་ཁབ་ནང་རྒྱལ་སྲུང་གི་ལས་རིམ་འདི་གཞི་བཙུགས་གནང་མི་དང་འབྲེལ་ཤོག་ཐེངས་དང་པའི་གི་རྒྱལ་སྲུངཔ་ཚུ་མི་རབས་ཚུ་ལུ་ལམ་བཟང་པོ་སྟོན་མི་འགོ་ཁྲིདཔ་ཅིག་སྦེ་འོང་ནི་ཨིན་མས། ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་དུས་ཅི་ཀེ་བ་ཀེ་ཇི་གང་གི་དངུལ་ཀྲམ་60མ་ལངམ་ཅིག་ཐོབ་མི་འདི་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིན་མས། དེ་གིས་སྦེ་དུས་ཅི་སོ་ནམ་པ་ཚུ་གི་འོང་འབབ་འདི་ན་ཧིང་དང་ཕྱདཔ་ད་ལོག་ལྟབ་ཀྱི་རྩིས་ཡར་སེང་སོང་སྟེ་སྦེ་འདུག། སྤ་རོ་རྒྱ་བ་ནང་ལས་སྐྱེས་ལོ་59ལང་མི་རྡོ་རྗེ་འདི་ཀེ་བ་སྣུམ་འཁོར་ཊཱག་ཅིག་འབག་སྟེ་ཉིནམ་དག་པ་ཅིག་གི་ཧེ་མ་ཕུན་ཚོགས་གླིང་ལུ་ལྷོད་ནུག། ཏེ་ཁོ་གིས་ཀེ་བ་གི་ལཱ་ཚུ་ཡང་ལོ་ངོ་བཅུ་ཕྲག་ལས་བཅད་དེ་འབད་ཡོདཔ་ད་ད་རེས་རིན་བསྡུར་ཁང་ནང་ཀེ་བ་ཀེ་ཇི་རེ་གིས་དངུལ་ཀྲམ་60མ་ལངམ་ཅིག་ཐོབ་མི་ལུ་བལྟ་སྟེ་ཧ་ལས་དགོཔ་ཐོན་ནུག། ཁོ་གིས་སླབ་མི་ནང་ན་ཧིང་དང་ཕྱདཔ་ད་དུས་ཅི་ཀེ་བ་གི་གོང་ཚད་འདི་གསུམ་ལྟབ་དེ་ཅིག་གི་རྩིས་ར་མཐོ་སུ་སྦེ་ཡོདཔ་ལས་སེམས་དགའ་ཡི་ཟེར་ཨིན་མས། དེ་ཡང་ཁོ་གིས་ན་ཧིང་ཀེ་བ་ཚུ་བཙོང་མི་ལས་བརྟེན་འོང་འབབ་དངུལ་ཀྲམ་འབུམ་གཉིས་དེ་ཅིག་ལས་བརྒལ་མ་ཐོབ་པས། ཏེ་སྒོ་ཚད་ཀྱི་ཐད་ཁར་སོངམ་ད་དུས་ཅི་དྲག་པས་ལགས། དུས་ཅི་ཨ་ཙི་ལེགས་ཤོམ་ཐོབ་ཅི་ལགས། ལེགས་ཤོམ་ཐོབ་མི་འདི་ཀེ་བ་འདི་ཡར་ལས་རོང་གི་ཨ་ཙི་སྦོམ་སྦོམ་ར་ཆུང་ཀུ་ཆུང་ཀུ་ར་སྦེ་ལེགས་ཤོམ་སྦེ་སེལ་འབད་བ་ཅིན་ནཱ་སྒོ་ཚད་ལེགས་ཤོམ་ཐོབ་པས་ལགས། ཡོདཔ་སྦེ་ང་ཚུ་ལས་ལེགས་ཤོམ་སྦེ་ར་སྒོ་རྐྱབ་ཅི་མེན་མས་ལགས། ལེགས་ཤོམ་སྦེ་ར་ཏེ་དུས་ཅི་འདི་བཏུབ་ར་བཏུབ་པས་ལགས། ཡོདཔ་སྦེ་ང་ཚུ་ལས་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་ང་བཅས་ལུ་མི་སེར་ཉམ་ཆུང་ལུ་ཏེ་མ་བཏུབ་བཏུབ་སྦེ་ར་རྒྱབ་སྐྱོར་མཛད་ཅི་མས་ལགས། མ་བཏུབ་བཏུབ་རྩ་བ་རྩ་བ་ར་ཏེ་ང་བཅས་རའི་ཀེ་བ་དང་ དེ་བཟུམ་སྦེ་གཞན་མི་སོ་ནམ་པ་ཚུ་གིས་ཡང་དུས་ཅི་ལཱ་ཚུ་བརྩོན་ཤུགས་བསྐྱེད་དེ་འབད་བའི་མཐའ་མ་འོང་འབབ་ཨོ་ཏོག་ཏོ་བཟོ་ཚུགས་ནི་ཨིན་མས་ཟེར་བཤད་ཅི། ཏེ་ཨ་རྟག་འབད་བ་ཅིན་ཀེ་བ་ཀེ་ཇི་རེ་ལུ་དངུལ་ཀྲམ་20དེ་རེ་སྦེ་བཙོང་དོ་ཡོདཔ་ཨིན་མས། ང་ར་ལཱ་འབད་དེ་གིས་ལོ་ངོ་18དེ་ཅིག་ལས་སོ་ནམ་གྱི་ལཱ་འབད་ཡི་ལགས། ཏེ་ཨ་ནེམ་ཅིག་ནང་འཁོད་ནང་ལུ་ད་རེས་ཁ་ཙ་གོང་མཐོ་ཤོས་འདི་ར་ཁ་ཙ་ཨིན་ལགས། ད་ཚུན་ཚོད་གོང་བཞིན་སྦེ་འགྱུར་བ་མ་འགྱོ་ཟེར་ཞུ་ནི། ཨ་ནི་གཅིག་འདི་རང་གི་སོང་ཅ་ལ་སྤུས་ཚད་ཨིན་མས་པ་ལགས། གེ་རེ་ཌིང་འདི་ཚུ་ལེགས་ཤོམ་སྦེ་རྐྱབ་སྦེ་འབད་བ་ཅིན་འདི་གོང་ཚད་འདི་ལེགས་ཤོམ་ཅིག་སྦེ་འགྱོཝ་མས་ལགས། ཨིན་རུང་ཁ་ཙ་གི་གོང་བཟུམ་ཅིག་སྦེ་འདི་འགྱོ་ཟེར་ཨ་ནི་རེ་བ་ར་མ་བསྐྱེད་ལགས། ད་རུང་སོ་ནམ་པ་ཚུ་གིས་བཤད་མི་ནང་ཀེ་བ་གི་གོང་ཚད་ཚུ་ལེགས་ཤོམ་ཐོབ་པའི་སྐབས་ལཱ་ཚུ་བརྩོན་ཤུགས་བསྐྱེད་དེ་འབད་ནི་ལུ་བློ་སྟོབས་ཐོབ་པས་ཟེར་ཨིན་མས། མི་སེར་སོ་ནམ་པ་ཁོང་ར་འདི་ཚུ་གིས་ཏེ་ད་སོན་གྱི་ད་རེས་དུས་ཚོད་ཀྱི་འབད་ནི་འདི་གིས་གཅིག་ལགས། ད་ཨ་ནི་དུས་ཚོད་ཁར་གནམ་འགྱོ་ནི་འདི་གིས་ཨིན་མས་ཟེར། ཏེ་གཅིག་འདི་རུང་མར་ལས་ད་རྒྱ་གར་གྱི་ཁ་ཐུག་ལས་ཏེ་ད་སོན་ཚུད་མི་འདི་ཚུ་ལེ་ཤ་ར་འོང་སྟེ་གི་ཡོད་ཟེར། ཨ་ནི་འབདཝ་ད་ལུ་དུས་ཚོད་ཁར་ལུ་ཏེ་ད་མ་འགྲིག་པའི་རྟེན་འབྲེལ་འགྲིག་འགྲིག་བཟུམ་ཅིག་སྦེ་ཨིན་པས་ཟེར། ད་དུས་ཅི་ད་མ་པ་མར་རྒྱ་གར་དང་ཚུ་ནང་ལས་ཕར་ཡང་གནམ་མེད་ས་མེད་ཅིག་ཐོན་ཤུགས་མིན་ནུག་པ་ལགས། ཨ་ནི་འབདཝ་ད་ལུ་ཏེ་ད་དུས་ཅི་ང་བཅས་ཀྱི་ད་མི་སེར་འབྲུག་རྒྱལ་ཁབ་ཀྱི་ཀེ་བ་གི་གོང་ཚད་འདི་ཚུ་ལེགས་ཤོམ་འགྱོ་མི་འདི་དེ་སྦེ་ར་ཨིན་ཟེར་ཞུ་དོ་ལགས། བཟའ་སྤྱོད་ལས་འཛིན་ནང་ལས་འགོ་དཔོན་ཚུ་གིས་སླབ་མི་ནང་སོ་ནམ་པ་ཚུ་གིས་ཁོང་རའི་ཀེ་བ་ཚུ་ད་རེས་གོང་ཚད་ལེགས་ཤོམ་སྦེ་ཐོབ་པའི་དུས་ཚོད་ཁར་རིན་བསྡུར་ཁང་ནང་འབག་འོང་དགོཔ་ཁག་ཆེ་ཟེར་བཤད་ཅི། ཏེ་ཀེ་བ་རིན་བསྡུར་འདི་ཡང་སྤྱི་ཟླ་5པ་ལས་12པ་ཚུན་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་སྡེའི་དཔལ་འབྱོར་ལས་དོན་ཚོགས་ཆུང་དང་འཁྲིལཝ་ད་རྒྱལ་ཁབ་ནང་ལུ་ལྟ་བཤལ་བགོ་བཀྲམ་འདི་འདྲ་མཉམ་སྦེ་མ་འབད་མི་གི་ཐད་ཁར་ལུ་ཚ་གྱང་ཡོད་ཟེར་ཨིན་མས། ཏེ་དེ་ཡང་ཚོགས་ཆུང་གིས་འབད་བ་ཅིན་ནུབ་ཕྱོགས་ལུང་ཕྱོགས་དང་ཕྱདཔ་ད་ལུ་གཞན་མི་ལུང་ཕྱོགས་ཚུ་ནང་ལུ་གཞི་རྟེན་མཁོ་ཆས་ལེགས་ཤོམ་མེད་མི་དང་ལྟ་བཤལཔ་ཚུ་དུས་ཡུན་རིངམོ་སྦེ་སྡོད་དགོཔ་ལས་ཏེ་ཡུན་བརྟན་གོང་འཕེལ་གྱི་འཐུས་མཐོ་སུ་སྦེ་གནས་མི་ལུ་བརྟེན་ལྟ་བཤལཔ་གི་གྱངས་ཁ་འདི་ཧ་ལམ་གྱིས་ར་དམའ་སུ་ཅིག་འདུག་ཟེར་ཨིན་མས། གནད་དོན་དེ་ཁ་ཙ་འབྲུག་གི་ལྟ་བཤལ་གནས་སྟངས་ཀྱི་བར་མཚམས་སྙན་ཞུ་གསལ་ཞུ་ཕུལ་བའི་གི་སྐབས་གསུང་གྲོས་གནང་ཡོདཔ་ཨིན། སྤྱི་ལོ་2019ལུ་ནད་ཡམས་མ་ཐོན་པའི་ཧེ་མ་ནུབ་ཕྱོགས་ལུང་ཕྱོགས་ནང་ལྟ་བཤལཔ་231,031དེ་ཅིག་ལྷོད་དེ་ཡོད་རུང་དབུས་ཕྱོགས་ཁ་ཐུག་ལུ་ལྟ་བཤལཔ་18,000དེ་ཅིག་ཡང་མ་འོང་པས་ཟེར་ཨིན་མས། དེ་བཟུམ་སྦེ་ཤར་ཕྱོགས་ཁ་ཐུག་འབད་བ་ཅིན་ལྟ་བཤལཔ་7000ལྷགཔ་ཅིག་དང་ལྷོ་ཕྱོགས་ཁ་ཐུག་ལུ་ལྟ་བཤལཔ་75,000ལྷགཔ་ཅིག་ལས་བརྒལ་མ་ལྷོད་པས་མས། ཏེ་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་ནུབ་ཕྱོགས་ཁ་ཐུག་ལུ་སྤ་རོ་གནམ་གྲུ་ཐང་དང་འཁོར་ལམ་གྱི་མཐུད་འབྲེལ་དེ་ལས་ལྟ་བཤལ་གྱི་ཟ་ཁང་ཚུ་བརྩིས་ཏེ་གཞི་རྟེན་མཁོ་ཆས་ཚུ་ལེགས་ཤོམ་ཡོད་མི་ལུ་བརྟེན་ཁེ་ཕན་སྦོམ་བྱུང་ནུག་ཟེར་ཨིན་མས། ད་ནི་ལུང་ཕྱོགས་འདྲ་མཉམ་གྱི་ཐད་ཁར་ལྷོདཔ་ད་ལུ་ཨ་ཙི་རེ་ཏེ་ཁེ་གུ་མ་ཆིབས་བཟུམ་སྦེ་མཐོང་མས། དེ་ཡང་ཏེ་བདེན་མས་ཟེར་ཞུ་ནི་ལགས། ཏེ་ག་ཅི་སྦེ་བདེན་མས་ཟེར་ཞུ་དྲག་ཅིག་འབད་བ་ཅིན་དང་པ་ང་བཅས་གཞི་རྟེན་མཁོ་ཆས་འདི་ཚུ་སྒྲིང་སྒྲིང་མིན་འདུག་ཟེར་ཞུ་ནི། ཤར་ཕྱོགས་ཁ་ཐུག། མེད་པ་ལས་བརྟེན་ཏེ་གིས་སྦེ་ཁོང་བྱོན་མ་ཚུགས་པས། དེ་བཟུམ་མའི་ཅོག་ར་འཐདཔ་སྦེ་ང་བཅས་ལམ་སེལ་འབད་རུང་འདི་ནང་ལུ་ལྟ་བཤལཔ་འདི་ཚུ་ཕར་བྱོན་ཏེ་གིས་ཁོང་བལྟ་ནི་གི་དེ་ལས་ས་ཁོངས་འདི་ཚུ་ཡང་ལེགས་ཤོམ་མིན་འདུག། ཏེ་སྡོད་ས་གི་སྡོད་ཁྱིམ་འདི་ཚུ་ལེགས་ཤོམ་མེད་པས། བཟའ་ཚང་འདི་ཚུ་ལེགས་ཤོམ་མེད་པ་ལས་བརྟེན་ཏེ་གིས་སྦེ་ཏེ་ཨིན་མས་ཟེར་ཞུ་ནི་ཨིན་ལགས། དེ་གིས་སྦེ་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་དཀའ་ངལ་འདི་སེལ་ནི་གི་དོན་ལས་གྲོས་འདེབས་ཁག་ལེ་ཤ་ཅིག་ར་ཕུལ་ཡོདཔ་ཨིན། གནམ་གྲུ་ནང་ལས་བྱོན་མི་འདི་ཚུ་འདི་བཏུབ་པས། ང་བཅས་ར་མར་རྒྱལ་སྲུང་ཁག་ལས་སྦེ་ཏེ་ས་མཚམས་ལས་བརྒྱུད་དེ་བྱོན་མི་འདི་ཚུ་འདི་ཨ་ནི་བྱོན་མི་འདི་ཚུ་འབྲུག་ལུ་བྱོནམ་ད་ལུ་ཁོང་ལས་བརྟེན་པའི་གི་འོང་འབབ་འདི་ཐད་རི་བ་རི་སྦེ་དེ་དང་བསྟུན་པའི་གི་ཁེ་ཕན་འདི་ང་བཅས་ནཱ་ལྟ་བཤལ་པ་ཚོང་རྐྱབ་མི་འདི་ཚུ་ལུ་ཕན་རླབས་ཡོད་ག་མེད་ག། ཡང་ཅིན་ཁེ་ཕན་འདི་ཕར་ང་བཅས་ས་མཚམས་ཀྱི་ཕྱི་ཁ་ལས་སྦེ་རོགས་ཀྱིས་སྤྱོད་དེ་གིས་སྦེ་ག་དེ་སྦེ་ཡོདཔ་ཨིན་ན། འབྲུག་རྒྱལ་ཁབ་ནང་ལུ་ད་ལྟོ་ལྟ་བཤལ་གྱི་བཅའ་ཁྲིམས་ཅིག་ར་མེད་ལགས། དྲང་སྟེ་ར་ཞུ་དགོ་ལགས། ག་ར་ད་ལྟོ་ཤེས་རིག་ལྷན་ཁག་བཟུམ་སྦེ་སྲིད་བྱུས་ཀྱི་ཐོག་ལས་སྦེ་ཕྱག་ལཱ་གནང་སྟེ་གིས་སྦེ་ཡོད་ཟེར་ལགས། ད་ཨ་ནི་འབདཝ་ད་ད་རེས་བཅའ་ཁྲིམས་ཅིག་བཞེངས་ནི་གི་ད་དམིགས་ཡུལ་ཅིག་ཨིན་ན་དམིགས་གཏད་ཅིག་ཨིན་ན་འདི་ག་ནི་ཡང་ཚུད་ཚུདཔ་མིན་འདུག་ཟེར་ལགས། ད་ལྟོ་ལུ་བཅའ་ཁྲིམས་ཅིག་ར་ད་ལག་པར་དབྱུག་པ་བཤེད་དེ་གིས་སྦེ་ཕྱག་ལཱ་གནང་ནི་གི་བཅའ་ཁྲིམས་ཅིག་མེདཔ་འབདཝ་ད་ལུ་ཏེ་ད་ལས་ཕར་ནཱ་བུ་གིས་ཕྱག་ལཱ་གནངམ་ད་ལུ་དམིགས་གཏད་ཅིག་ད་ག་ཅི་བཟུམ་བསྐྱེད་དེ་གིས་སྦེ་ཕྱག་ལཱ་གནང་ནི་ཨིན་ན་ཟེར། དོ་རུང་འཐུས་མི་དེ་གིས་ཤར་ཕྱོགས་ལུང་ཕྱོགས་ནང་ལྟ་བཤལཔ་ཡར་དྲག་གཏང་ནི་གི་དོན་ལས་གནམ་གྲུ་ཐང་རྐྱབ་ནི་གི་གནས་ཚད་འདི་ག་དེམ་ཅིག་ལུ་ལྷོད་དེ་ཡོད་ག་ཟེར་བའི་དྲི་བ་ཡང་ཞུ་ཡོདཔ་ཨིན། ཏེ་དུས་ཅི་སྤྱི་ཟླ་དགུ་པ་ཚུན་ཚོད་འབྲུག་ལུ་ལྟ་བཤལཔ་995,000ལྷགཔ་ཅིག་ལྷོད་དེ་ཡོད་ས་ལས་331,000ལྷགཔ་ཅིག་འདི་རྒྱལ་སྤྱིའི་ལྟ་བཤལཔ་ཚུ་ཨིན་མས། དེ་དང་གཅིག་ཁར་དཔལ་འབྱོར་ལས་དོན་ཚོགས་ཆུང་གིས་ཕྱི་མི་ནང་བཅུད་ལས་ཁུངས་དང་ལྟ་བཤལ་ལས་ཁུངས་དེ་ལས་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་གཞན་མི་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་དོ་རུང་གྲོས་བསྟུན་འབད་ནི་གི་འཆར་གཞི་འདུག། དོ་རུང་ཚོགས་ཆུང་དེ་གིས་རྒྱལ་ཁབ་ཀྱི་ལྟ་བཤལ་གནས་སྟངས་ཀྱི་སྙན་ཞུ་ཆ་ཚང་ཅིག་གནམ་བྱཱར་གྱི་ཚོགས་ཐེངས་ནང་གསལ་ཞུ་ཕུལ་ནི་སྦེ་ཞུ་ཡོདཔ་ཨིན། དེ་དང་གཅིག་ཁར་ཤར་ཕྱོགས་ལུང་ཕྱོགས་ནང་ལྟ་བཤལཔ་ཡར་དྲག་གཏང་ནི་གི་དོན་ལས་གཞུང་གིས་ཧེ་མའི་བདུན་ཕྲག་ནང་རྒྱལ་སྤྱིའི་ལྟ་བཤལཔ་ཚུ་བསམ་གྲུབ་ལྗོངས་མཁར་བརྒྱུད་དེ་འཛུལ་ཆོག་པའི་ལམ་ལུགས་ཅིག་སྒོ་འབྱེད་འབད་དེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། བསམ་རྩེ་རྡོ་རོ་ཁ་ཁྲོམ་ཁ་ལུ་ཡོད་པའི་གི་ཧེ་མའི་ཁྱིམ་རྙིངམ་འདི་དེད་དེ་སྦེ་ཁྱིམ་གསརཔ་རྐྱབ་ནི་སྦེ་ཁས་བླངས་འབད་ཡོད་མི་འདི་ད་ལྟོ་བར་ན་ཡང་འགོ་བཙུགས་མ་ཚུགས་པར་ཡོདཔ་ཨིན་མས། ཏེ་མ་དངུལ་མ་ལང་པའི་དཀའ་ངལ་ལས་བརྟེན་ཏེ་གིས་སྦེ་ཁྱིམ་གསརཔ་ཚུ་རྐྱབ་ནི་གི་ལཱ་འདི་འགོ་བཙུགས་མ་ཚུགསཔ་ལས་མི་ཚུ་ཡང་དབུགས་སྐམ་སྟེ་སྦེ་འདུག། ལོ་དག་པ་ཅིག་གི་ཧེ་མ་ལས་ར་རྡོ་རོ་ཁ་གི་ཁྲོམ་ཡར་དྲག་གཏང་ནི་གི་ལོ་རྒྱུས་ཚུ་ཐོན་ཏེ་མི་སེར་ཚུ་ས་ལངས་སྡོད་ནུག། མ་གཞི་ཁྲོམ་ཡར་དྲག་གཏང་ནི་གི་ལཱ་འདི་དུས་ཅི་ལས་འགོ་བཙུགས་ནི་སྦེ་ཡོད་རུང་མ་དངུལ་མ་ལང་པའི་དཀའ་ངལ་ལས་བརྟེན་འབད་མ་ཚུགསཔ་ཨིན་མས། ཏེ་ལཱ་འདི་འགོ་བཙུགས་ནི་གི་དོན་ལུ་ཁྲོམ་གྱི་ས་གོ་ནང་ཚུད་ཡོད་མི་སའི་ཇོ་བདག་ཧ་ལམ་ཅིག་གིས་ར་ཁོང་རའི་ཁྱིམ་རྙིངམ་ཚུ་དེད་དེ་ཁྲོམ་གྱི་ལྟག་ལུ་སྤོ་ཡོདཔ་ཨིན་མས། ཨིན་རུང་ད་ལྟོ་བར་ན་ཡང་ལམ་རྒྱ་སྐྱེད་གཏང་ནི་དང་གཡུར་བ་བསལ་ནི་དེ་བཟུམ་སྦེ་བཙོག་ཆུ་འགྱོ་སའི་གཡུར་བ་དང་ཁྲོམ་ལམ་བདའ་སྟེ་གློག་མེ་བཙུགས་ནི་ཚུ་དེ་དང་དེ་ཟེརཝ་ཅིག་ག་ནི་ཡང་མ་འབདཝ་ལས་མི་སེར་ཚུ་སྦུག་སྐམ་སྟེ་འདུག། 2024को जुन 30मा चाहिँ མདང་ཞག་སྤྱི་ཟླ་དྲུག་པའི་ནང་ལས་ར་དྲུང་ཁག་བདག་སྐྱོང་གིས་ང་བཅས་ལུ་ཁྱིམ་ཚུ་དེད་དེ་ས་གོ་གསརཔ་ནང་སྤོ་དགོ་པས་སླབ་ཡོདཔ་ཨིན། ཏེ་ང་བཅས་ལུ་སྡོད་སའི་ས་བྱིན་ཡོད་རུང་ད་ལྟོ་ཁྲོམ་གྱི་ས་གོ་ནང་གཞི་རྟེན་མཐུན་རྐྱེན་བཙུགས་ནི་གི་ལཱ་ཚུ་འདི་དང་འདི་ཟེརཝ་ཅིག་ག་ནི་ཡང་འབད་ས་མ་མཐོང་། ད་རེས་འབད་བའི་སྒང་ལས་མ་དངུལ་མེད་ཟེར་ཨིན་མས། छैन भनेर अहिलेसम्म यस्तै बसिरहेछ ल। पहिला तल दोकानमा हुँदादेखि ང་བཅས་ནཱ་ལུ་ཚོང་ལཱ་ཚུ་ཧེ་མ་གི་ས་གོ་ནང་བཟུམ་སྦེ་ལེགས་ཤོམ་འགྱོ་མི་བཏུབ་པས། ཧེ་མ་གི་ཁྲོམ་འདི་སྣུམ་འཁོར་ལམ་བདའ་སྟེ་ཆགས་ཡོདཔ་ལས་ཚོང་ཉོ་མི་ཚུ་ཡང་མ་ཆད་པར་འོང་ནི་ཨིན། ཨིན་རུང་ནཱ་ལུ་དེ་སྦེ་མེན་པས། खान चाहिँ यस्तै मात्रै छ सेल त हाम्रो त अब। མར་ལས་ཁྱིམ་རག་རོག་སོ་དེ་ག་ཨ་ནི་སྦེ་ད་ལྟོ་ནཱ་ཡར་ཁ་ཐུག་བཅར་སྡོདཔ་ད་ད་ནཱ་ཚོང་ཤུགས་ཅིག་གིས་བཙོང་མི་ཚུགས་པས་ལགས། ཡ་ནོར་ལག་ཟེར་ནོར་གྱི་བ་ཁྱིམ་མེན་པས། མི་གི་ཁྱིམ་ཟེར་མི་ཁྱིམ་མེན། ཚོང་པ་ཨིན་ཟེར་ཚོང་ནང་ལས་དེ་ཏིར་ཤུགས་ཅིག་སྟོན་ནི་མིན་འདུག། ཏེ་གཞུང་གིས་དེ་བཀའ་ཁྲམ་ཁྲང་ས་གསུངས་བཞག། ང་བཅས་ཨིན་མ་མནོ། ད་ལྟོ་འདི་གུ་སྡོདཔ་ད་ད་ལྟོ་ང་བཅས་བར་ན་ཁོ་ན་ལུ་དེ་ག་ནི་སོ་ཅིག་མེད་པས། ཨ་ནི་སྦེ་ནཱ་དེ་མེད་དཀའ་ངལ་ཡོད་ལགས། टाउन हुन्छ हुन्छ भन्दै भन्दै एउटा ད་ལྟོ་བར་ན་ཡང་ང་བཅས་ཆ་ཁྱབ་ཁྲོམ་ཡར་དྲག་གཏང་ནི་གི་ལཱ་ཚུ་འབད་འོང་ཟེར་རེ་བ་བསྐྱེད་དེ་ཡོད། ང་བཅས་ག་ར་ཚོང་ལཱ་འབད་ཆོག་པའི་ཆོག་ཐམ་ཡོད་མི་ཙང་ཙ་ཨིན་རུང་འོང་འབབ་དེ་ཅིག་ར་བཟོ་མ་ཚུགས་པར་ཡོད། དེ་འབདཝ་ལས་གཞུང་གི་ཁ་ཐུག་ལས་གནས་སྟངས་འདི་ལུ་གཟིགས་ཏེ་སྟབས་མ་བདེཝ་འདི་ག་དེ་མགྱོགས་མགྱོགས་སེལ་གནང་པ་ཅིན་བཀའ་དྲིན་ཆེ་ནི། चाहिँ हामी गरिब जनताहरूको चाहिँ एउटा कल्याण हुन्छ होला। ཏེ་གནད་དོན་འདི་གི་ཐད་ཁར་དྲུང་ཁག་དང་རྒེད་འོག་བདག་སྐྱོང་གི་བར་ན་ཁ་སླབ་སྟེ་ར་ཡོདཔ་མ་ཚད་མདང་ཞག་རྫོང་ཁག་ཚོགས་འདུ་ནང་ཡང་གསུང་གྲོས་བྱུང་ནུག། ཨིན་རུང་གོང་འཕེལ་གྱི་ལས་འགུལ་ཆུང་བ་ནང་རྡོ་རོ་ཁ་གི་ཁྲོམ་ཡར་དྲག་གཏང་ནི་གི་དོན་ལུ་མ་དངུལ་བགོ་བཀྲམ་འབད་འབདཝ་མེདཔ་ཨིན་མས། དེ་བཟུམ་སྦེ་ཁྲོམ་སྡེ་གིས་སླབ་མི་ནང་ལས་འགུལ་གྱི་གོ་རིམ་དང་པའི་ནང་ལམ་རྒྱ་སྐྱེད་འབད་ནི་དང་ས་གོ་ཡར་དྲག་གཏང་ནི་གི་དོན་ལས་གོང་འཕེལ་གྱི་ལས་འགུལ་ཆུང་བ་ནང་མ་དངུལ་དགོ་པའི་ཞུ་བ་ཕུལ་ཡོད་རུང་ཆ་འཇོག་འབད་མ་བཏུབ་ཟེར་ཨིན་མས། ད་རུང་ཁྲོམ་སྡེ་གིས་སང་ཕོད་སྤྱི་ཟླ་དང་པ་དང་གསུམ་པའི་བར་ན་གྲོས་འཆར་བཙུགས་ནི་གི་དུས་ཚོད་ཁར་ལོག་ཞུ་བ་འབད་ནི་རྩིས་རྐྱབ་སྟེ་སྤྱི་ཟླ་བརྒྱད་པའི་ནང་ལུ་ཆ་འཇོག་གྲུབ་པའི་རེ་བ་ཡོད་ཟེར་བཤད་ཅི། རྡོ་རོ་ཁ་ཁྲོམ་འདི་ཡང་ལོ་40དེ་ཅིག་གི་ཧེ་མ་ལས་ཆགས་ཡོདཔ་ད་ཁྲོམ་འདི་ནང་དོན་ཆུ་ཁ་དང་དུམ་སྟོད་རྒེད་འོག་དེ་ལས་ཉེ་འདབས་ལུ་ཡོད་པའི་བསམ་འཕེལ་སྒང་རྒེད་འོག་གི་མི་སེར་ཚུ་ཡང་འོང་དོ་ཡོདཔ་ཨིན་མས། ཏེ་ཁྲོམ་ཡར་དྲག་གཏང་ནི་གི་ལཱ་འདི་ས་ཆ་ཨེ་ཀར་7ལྷགཔ་ཅིག་ནང་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་ཀླུ་མང་རྒེད་འོག་མཁར་ཕུ་ཀུ་རུ་ཆོས་སློབ་སྤྱི་འོག་གི་མི་སེར་ཚུ་གིས་ཏེ་ཅ་དགོཔ་འདི་ཚོང་འབྲེལ་དང་བདག་འཛིན་འཐབ་མ་ཚུགས་པའི་གི་དཀའ་ངལ་ཡོད་དེ་ར་འབད་རུང་ལཱ་ཚུ་འབད་དོ་ཡོདཔ་ཨིན་མས། དེ་ཡང་མི་མང་ཤོས་ཅིག་གིས་ར་ཏེ་ཅ་དགོཔ་ཚོང་འབྲེལ་འཐབ་སྟེ་སྦེ་ལོ་ལྟར་བཞིན་དུ་འོང་འབབ་དངུལ་ཀྲམ་15000ལས་80གི་བར་ན་ལུ་བཟོ་དོ་ཡོདཔ་ཨིན་མས། ཅ་དགོཔ་འདི་གཡུས་ཁའི་མི་སེར་ཚུ་གིས་དངུལ་ཐོག་ཅིག་སྦེ་ལཱ་འབད་དོ་ཡོདཔ་སྦེ་བཤད་ཅི། མཁར་ཕུ་ཀུ་རུ་ཆོས་སློབ་སྤྱི་འོག་གི་མི་སེར་ཚུ་གིས་ཅ་དགོཔ་འདི་སྤྱི་ཟླ་དགུ་པའི་ནང་ལུ་བཙུགས་ཏེ་སྤྱི་ཟླ་གཉིས་པའི་འགོ་ཆ་ལུ་བསྡུ་དོ་ཡོདཔ་ཨིན་པས། ཅ་དགོཔ་བསྡུ་མི་ཚུ་ཡང་གཡུས་སྒོ་ནང་འཁོད་ལུ་ར་བཙོང་དོ་ཡོདཔ་མ་ཚད་ལ་ལུ་ཅིག་གིས་བསམ་གྲུབ་ལྗོངས་མཁར་ལུ་བཙོང་མ་འབག་དོ་ཡོདཔ་ཨིན་པས། གཡུས་ཁའི་མི་ཚུ་གིས་ཅ་དགོཔ་གི་ལཱ་འདི་ལོ་ངོ་10དེ་ཅིག་གི་ཧེ་མ་ལས་ར་འབད་ནི་གི་འགོ་བཙུགས་ཡོདཔ་ད་ད་རེས་ཅ་དགོཔ་ཀེ་ཇི་གང་ལུ་དངུལ་ཀྲམ་100དང་200གི་བར་ན་བཙོང་དོ་ཡོདཔ་སྦེ། ང་གིས་གཞན་མི་ཚོད་བསྲེ་གི་ལཱ་འབད་དོ་ཡོད་རུང་ཅ་དགོཔ་འདི་གིས་འོང་འབབ་བཟོ་ཚུགས་ནི་དེ་གིས་མང་སུ་ཅིག་ཅ་དགོཔ་གི་ལཱ་འབད་དོ། ཨིན་རུང་ཐད་ཐད་ཅ་དགོཔ་ཚུ་རུལ་དོ་ཡོདཔ་མ་ཚད་ཉོ་མི་ཡང་མི་ཐོན་པས། ན་ཧིང་ང་གིས་ཅ་དགོཔ་བཙོང་སྟེ་འོང་འབབ་དངུལ་ཀྲམ་55000དེ་ཅིག་བཟོ་ཡི། ཨིན་རུང་དུས་ཅི་འབདཝ་ད་100000དེ་ཅིག་བཟོ་ཚུགས་པའི་རེ་བ་བསྐྱེད་དོ། གཞན་མི་ཆ་རོགས་ཚུ་གིས་ཡང་དངུལ་ཀྲམ་60000ལས་ལྷག་སྟེ་འོང་འབབ་བཟོ་ཚུགས་ཅི། 60 70 80 ཨིན་རུང་མི་སེར་ཚུ་གིས་ཅ་དགོཔ་ཚུ་སྐམ་སྟེ་མ་རུལ་བར་སྦེ་བཞག་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ང་བཅས་ལུ་ཅ་དགོཔ་སྐམ་སའི་འཕྲུལ་ཆས་ཅིག་ཡོད་པ་ཅིན་ཕན་ཐོགས་ནི་མས། དེ་བཟུམ་སྦེ་སོ་ནམ་འགོ་དཔོན་ཚུ་གིས་ཅ་དགོཔ་ཚུ་བཙོང་སའི་ཚོང་ལམ་གྱི་གོ་སྐབས་ཅིག་སྟོན་ཚུགས་པ་ཅིན་བཀའ་དྲིན་ཆེ་ནི་མས། ཅ་དགོཔ་བསྡུ་ཚརཝ་ཅིག་ཐད་ཐད་ཕྱི་རུ་ཆརཔ་རྐྱབ་སྟེ་དགོཔ་ཚུ་རུལཝ་མས། དེ་གིས་སྦེ་ང་བཅས་ཐབ་གུ་བཀལ་ཏེ་སྐམ་དགོ། ཏེ་ག་དེམ་ཅིག་སྦེ་འཕྲུལ་ཆས་ཅིག་ཡོད་པ་ཅིན་ཅ་དགོཔ་སྐམ་ནི་ལུ་སྟབས་བདེ་ནི་མས། ཀླུ་མང་རྒེད་འོག་གི་སོ་ནམ་རྒྱ་སྐྱེད་འགོ་དཔོན་གྱིས་སླབ་མི་ནང་ལོ་ལྔའི་འཆར་གཞི་13པའི་ནང་སྤྱི་འོག་འདི་ནང་ཅ་དགོཔ་སྐམ་ནི་གི་འཕྲུལ་ཆས་གཉིས་བཙུགས་ནི་གི་འཆར་གཞི་ཡོད་ཟེར་ཨིན་པས། དོ་རུང་འགོ་དཔོན་ཚུ་གིས་ཏ་ར་ཡ་ན་གཞི་ཚོགས་ཀྱི་ཧོངས་ལས་ཚོང་འབྲེལ་འཐབ་ནི་གི་དོན་ལུ་རྒྱབ་སྐྱོར་ཚུ་འབད་དོ་ཡོད་ཟེར་བཤད་ཅི། ཀླུ་མང་རྒེད་འོག་གིས་ན་ཧིང་ཅ་དགོཔ་སྣུམ་འཁོར་ཊཱག་གསུམ་དེ་ཅིག་གི་དོ་བཏོན་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་ཕུལཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ཨ་ལུ་ཆགས་མི་གི་ཕན་བདེ་དང་དེ་བཟུམ་སྦེ་ཏེ་ཞི་གཡོགཔ་ཚུ་ལུ་ལོ་ལྟར་གྱི་སློབ་བུ་ངལ་གསོ་འདི་སྟབས་བདེ་ཏོག་ཏོ་སྦེ་ལག་ལེན་འཐབ་ནི་གི་དོན་ལས་ངལ་གསོ་གི་སྲིད་བྱུས་གསརཔ་གཉིས་འགོ་བཙུགས་ནུག། སྲིད་བྱུས་གསརཔ་འདི་ནང་ལུ་ཨ་ལུ་ཆགས་མི་ཞི་གཡོགཔ་ཚུ་གིས་ཨ་ལུ་སྐྱེ་རིམ་པའི་གི་སྐབས་བདུན་ཕྲག་གཉིས་ཀྱི་རིང་ངལ་གསོ་ཐོབ་ནི་ཨིནམ་ལས་ཏེ་ཨའི་གི་འཕྲོད་བསྟེན་འདི་ཡར་དྲག་བཏང་ཚུགས་པའི་གི་རེ་བ་འདུག། དེ་བཟུམ་སྦེ་ཞི་གཡོགཔ་ཚུ་གི་ངལ་གསོ་འདི་མཐོ་ཤོས་ཟླཝ་གཅིག་ཚུན་ས་བཞག་སྟེ་སྦེ་ཤུལ་མའི་གི་ལོ་ནང་ལུ་ངལ་གསོ་འགྱོ་ཆོག་ནི་ཨིན་རུང་ངལ་གསོ་གི་ཚབ་ལུ་འཐུས་འདི་མི་ཐོབ་ནི་ཨིན་མས། བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལས་ཨང་གཉིས་པ་ཐོན་མི་ཊེ་རཱནསི་པོརཊ་ཡུ་ནའི་ཊེཌ་ཨེཕ་སི་གིས་སི་ཀིམ་ལུ་འགོ་འདྲེན་འཐབ་མི་ཨོལ་ཨིན་ཌི་ཡ་གོ་ཝར་ནར་གོལཌ་ཀབ་ཀྱི་ཏེ་ཤུལ་མའི་གི་སྐོར་ཐེངས་ནང་ལུ་གོ་སྐབས་ཐོབ་མ་ཚུགསཔ་ཨིན་མས། དེ་ཡང་ཏེ་ད་ཅི་ཉིནམ་རྒྱ་གར་གྱི་གོ་ཀུ་ལམ་ཀེ་ར་ལ་ཨེཕ་སི་དང་འབྲུག་ལས་ཊེ་རཱནསི་པོརཊ་ཡུ་ནའི་ཊེཌ་ཨེཕ་སི་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་བའི་གི་སྐབས་གོལ་2དང་1སྦེ་ཊེ་རཱནསི་པོརཊ་ཡུ་ནའི་ཊེཌ་ཨེཕ་སི་འདི་ཕམ་སོཔ་ཨིན་མས། འགྲན་བསྡུར་དེ་ཡང་ཧེ་མ་གི་བདུན་ཕྲག་ནང་ལས་འགོ་བཙུགས་ཡོདཔ་ད་འགྲན་བསྡུར་དེ་གི་མཐའ་དཔྱད་དེ་གཟའ་པ་སངས་ཀྱི་ཚེ་རྩེད་ནི་ཨིན་མས། སི་ཀིམ་རྐང་རྩེད་ཚོགས་པ་གིས་འགོ་འདྲེན་འཐབ་མི་འགྲན་བསྡུར་དེ་ནང་ལུ་འབྲུག་དང་བལ་པོ་དེ་ལས་མ་ལེ་ཤི་ཡ་དང་ཡུ་ཨེ་ཨི་ལས་རྐང་རྩེད་སྡེ་ཚན་རེ་རེ་གིས་གྲལ་ཁར་གཏོགས་ནུག། ད་རྒྱལ་སྤྱི་གི་གནས་ཚུལ་ཞུ་གེ། རྒྱ་གར་གཞུང་གིས་འཛམ་གླིང་ནང་ལུ་བཙོག་རླུང་ཆེ་ཤོས་ཅིག་ཨིན་མི་ནིའུ་ལྡི་ལི་ལུ་བཙོག་རླུང་བཀག་ཐབས་འབད་ནི་གི་ཐབས་ལམ་ཚུ་དམ་དམ་སྦེ་གནས་དགོཔ་སྦེ་གསལ་བསྒྲགས་འབད་ནུག། དེ་ཡང་གཞུང་གིས་ཁག་ཆེཝ་མེད་པའི་གི་བཟོ་སྐྲུན་གྱི་ལཱ་ཚུ་འབད་ནི་ལས་བཀག་རྒྱ་འབད་དེ་ཡོདཔ་མ་ཚད་མི་ཚུ་ལུ་དྲོད་བཏང་ནི་གི་དོན་ལུ་མེ་ཕུ་ནི་ལས་འཛེམ་དགོཔ་སྦེ་ཨིན་མས། བཙོག་རླུང་ལུ་བརྟེན་ཏེ་སྦེ་གནམ་གྲུ་འཕུར་ནི་དང་ཆགས་ནི་ལུ་བར་ཆད་རྐྱབ་དོ་ཡོད་པའི་གི་ཁར་རྒྱ་གར་གྱི་ཡོངས་གྲགས་ཅན་གྱི་ཏཱཇ་མ་ཧལ་དེ་ཡང་བཙོག་རླུང་གིས་མཐོང་མི་ཚུགས་དོ་ཡོདཔ་སྦེ་བཀོད་ནུག། བཙོག་རླུང་བཀག་ནི་གི་ཐབས་ལམ་གཞན་ཚུ་ཡང་འཁོར་ལམ་དང་ཕྱགས་བདའ་རྐྱབ་ནི་ཚུ་འཕྲུལ་ཆས་ཀྱིས་འབད་ནི་དང་ཐལཝ་ཐོན་ས་ལས་ཕར་ཆུ་གཏོར་ནི་དེ་ལས་ཐལཝ་དང་ཕྱགས་སྙིགས་དུག་ཡོད་མི་ཚུ་ངོས་འཛིན་འབད་ཡོད་པའི་ས་གོ་ནང་ལེགས་ཤོམ་སྦེ་བདག་འཛིན་འཐབ་སྟེ་བཀོ་དགོཔ་སྦེ་ཨིན་མས། དེ་ཡང་ལྡི་ལི་ལུ་བཙོག་རླུང་གི་ཚད་གཞི་424ལུ་ལྷོད་དེ་ཡོདཔ་ལས་དེ་གིས་མི་གི་འཕྲོད་བསྟེན་ལུ་གནོད་པ་འབྱུང་ནི་གི་ཉེན་ཁ་ཆེ་སུ་ཡོདཔ་སྦེ་ཨིནམ་ད་འཛམ་གླིང་ནང་རྒྱལ་ས་ལྟེ་བ་ཚུ་གི་གྲས་ལས་བཙོག་རླུང་གི་གནས་སྟངས་སྐྱོ་དྲགས་ར་རྒྱ་གར་ལྡི་ལི་ལུ་ཨིནམ་སྦེ་བཀོད་ནུག། ཏེ་ཁྲོམ་སྡེ་ནང་ཐལཝ་དང་སོ་ནམ་གྱི་ལཱ་འབད་མི་ཚུ་གིས་ས་གཞི་ཚུ་མེ་སྤར་མི་ནང་ལས་ཐོན་མི་དུ་པ་གིས་བཙོག་རླུང་གི་གནས་སྟངས་དེ་ལཱ་ཁག་བཟོ་ཡོདཔ་ཨིན་མས། དེ་དང་གཅིག་ཁར་བརྡ་བརྒྱུད་ཚུ་གིས་སྙན་ཞུ་འབད་མི་ནང་ལྡི་ལི་ལུ་བཙོག་རླུང་བརྒྱ་ཆ་38་དེ་ཅིག་ཉེ་འདབས་ཀྱི་པན་ཇབ་དང་ཧར་ཡ་ན་མངའ་སྡེ་ཚུ་ནང་བྱཱ་བསྡུ་ཚར་བའི་ཤུལ་རག་རོ་ལུས་མི་ཚུ་མེ་བཏང་མི་དེ་ནང་ལས་ཐོན་ཡོདཔ་ཨིན་མས། དེ་གིས་སྦེ་སྨན་ཁང་ནང་ལུ་ནདཔ་མང་སུ་འོང་དོ་ཡོད་པའི་ནང་ལས་མང་ཤོས་ཅིག་ཨ་ལུ་ཚུ་འོང་དོ་ཡོདཔ་སྦེ་སྙན་ཞུ་འབད་ནུག། ཏེ་འགོ་དཔོན་ཚུ་གིས་ཡང་གཟའ་ཕུརཔ་གི་ཚེ་བཙོག་རླུང་ལུ་བརྟེན་ལྡི་ལི་རྒྱལ་སྤྱིའི་གནམ་གྲུ་ཐང་ནང་གནམ་གྲུ་འཕུར་ནི་དང་ཆགས་ནི་ལུ་ཐོ་ཕོག་སྟེ་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་འདི་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱལ་པོའི་ཤིང་གི་རྒྱལ་སྲུང་ལྟེ་བ་དང་པདྨ་ཐང་གི་རྒྱལ་སྲུང་ལྟེ་བ་ནང་ལུ་གཟིགས་ཞིབ་གནང་སྟེ་སྦེ་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུངཔ་ཚུ་དང་གཅིག་ཁར་ལུ་ཕྱད་གནང་ནུག། རྒྱལ་ཡོངས་ཚོགས་སྡེའི་དཔལ་འབྱོར་ལས་དོན་ཚོགས་ཆུང་གིས་རྒྱལ་ཁབ་ནང་ལུ་ལུང་ཕྱོགས་ལྟ་བཤལ་བགོ་བཀྲམ་འདྲ་མཉམ་མེད་པའི་གི་ཐད་ཁར་ཚ་གྱང་ཡོད་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ཨ་ལུ་ཆགས་མི་གི་ཕན་བདེ་དང་ཞི་གཡོགཔ་ཚུ་ལུ་ལོ་ལྟར་གྱི་སློབ་བུ་ངལ་གསོ་འདི་སྟབས་བདེ་ཏོག་ཏོ་སྦེ་ལག་ལེན་འཐབ་ནི་གི་དོན་ལས་ངལ་གསོ་གི་སྲིད་བྱུས་གསརཔ་གཉིས་འགོ་བཙུགས་ནུག། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་འཕུ་སྟེ་སྦེ་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་འབད་བ་ཅིན་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། འཕྲོ་མཐུད་དེ་གི་སྦེ་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་9པའི་གི་ཚེས་17གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་གི་ཆུ་ཚོད་6དང་སྐར་མ་25ལས་བཟངམ་ཨིན་མས། དེ་འབདཝ་ལས་རི་ནི་རྩི་ལྷབ་ནི་དང་གོ་གནས་གསརཔ་བཀོད་ནི་ཞིང་ཁ་ལུ་སོན་བཏབ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཀླུ་ཐེབས་ཡོདཔ་ལས་བརྟེན་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གནམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་9པའི་གི་ཚེས་18གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་པས། དེ་འབདཝ་ལས་གོ་གནས་གསརཔ་བཀོད་ནི་དང་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཏེ་ལེགས་པའི་བསྟུན་གྲོས་འབད་ནི་ཁྱིམ་ལཱ་འགོ་བཙུགས་ནི་དང་གོང་མའི་ཞབས་ས་བཅར་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཕུངམ་དུར་ཁྲོད་ཁ་ལུ་བསྐྱལ་ནི་དང་དུར་བརྡབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དུས་ཅི་གནམ་ལོ་ཤིང་འབྲུག་འདི་གི་ལོ་ལུ་གཞུང་གྲྭ་ཚང་གི་དབུ་འདྲེན་གྱི་ཐོག་ལུ་སྦེ་ང་བཅས་ར་གི་རྒྱལ་ཁབ་ནང་ལུ་འབྲུག་ལོ་དུས་མཆོད་ཟེར་ང་བཅས་ར་གི་དཔལ་ཡེ་ཤེས་མགོན་པོའི་གི་ཆོ་ག་གི་སྒོ་ལས་སྦེ་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་སྦོམ་ཅིག་དང་པ་ཕར་སྤུ་ན་ཁ་ལུ་ཉིནམ་བདུན་གནང་ཡི། དེ་ལས་ང་བཅས་ནཱ་བཀྲ་ཤིས་རྫོང་གི་རྟེན་འབྲེལ་ཐང་ནང་སྦེ་ཉིནམ་ལྔ་འབད་མི་ཅིག་གནང་ཡི། ད་ང་བཅས་ས་མཚམས་ཁ་ལུ་དོ་རུང་འབྲུག་ལོ་དུས་མཆོད་དུས་ཅི་ཚར་གཅིག་གནང་ཚུགས་པ་ཅིན་ཟེར་ཏེ་ད་ང་བཅས་མར་ཕུན་ཚོགས་གླིང་བསང་གཏོར་དཔལ་རི་ས་གོ་ནང་ལུ་སྦེ་འབྲུག་ལོ་དུས་མཆོད་ཅིག་གནང་ནི་སྦེ། དེ་ཡང་གུ་རུ་རིན་པོ་ཆེ་གི་ལུང་བསྟན་ནང་ལུ་ང་བཅས་ར་གི་གནམ་ལོ་2030འདི་ལྕགས་ཁྱི་གི་ལོ་ཕོགཔ་ཨིན་པས། ཨ་ནི་ནང་ལུ་འཛམ་གླིང་ནང་དམག་ཆེན་སྦོམ་སྦེ་བྱུང་ནི་གི་ཉེན་ཁ་ཡོད། ཨ་ནི་དམག་ཆེན་གྱི་འཇིགས་པ་འདི་བཟློག་ནི་གི་བཟློག་ཐབས་འདི་དུས་ཅི་གི་ཤིང་འབྲུག་གི་ལོ་ལུ་མཛད་ཚུགས་པ་ཅིན་བར་ཆད་འདི་ཚུ་བཟློག་ཚུགས་ཟེར་ལུང་བསྟན་ཡོད། ཨ་ནི་ལུང་བསྟན་འདི་དང་འཁྲིལ་ཏེ་སྦེ་གནམ་ལོ་2030གི་བར་ཆད་འདི་ཚུ་བཟློག་ནི་གི་ཐབས་ལུ་གཙོ་བོ་གཞི་བཞག་སྟེ་སྦེ་ཏེ་ང་བཅས་ཀྱིས་ད་རེས་ཕུན་ཚོགས་གླིང་དང་ས་གོ་ཨ་ནི་ཚུ་ནང་ལུ་འབྲུག་ལོ་དུས་མཆོད་བཏང་ནི་སྦེ་ཐག་བཅད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་འདི་གིས་ང་བཅས་ར་ག་ར་གིས་དེ་ནང་ལུ་ཐུགས་སྨོན་དང་སྙན་དར་འདི་ཚུ་གནང་སྟེ་སྦེ་མཛད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ། མདོར་བསྟན་འཛམ་གླིང་ཞི་བདེའི་སྒྲུབ་ཆེན་གྱིས་རྒྱ་གར་རྡོ་རྗེ་གདན་མཆོད་རྟེན་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་འཛམ་གླིང་ཞི་བདེའི་སྒྲུབ་ཆེན་ཐེངས་བཞི་པ་གནང་ནི་ཨིནམ་ལས་བཅའ་མར་གཏོགས་མི་ཚུ་ལུ་བཟའ་འཐུང་དང་སྡོད་གནས་དེ་ལས་གནས་སྐོར་གྱི་གོ་སྐབས་ཕུལ་ནི་ཨིནམ་ལས་ཁ་གསལ་གྱི་དོན་ལུ་17684083དང་0009170099553744གི་ནང་ལུ་འབྲེལ་བ་འཐབ་གནང་ཟེར་མས། ཆོས་འཁོར་གཞི་ཚོགས་ཀྱི་འགོ་འདྲེན་ཐོག་ལུ་རང་ཟླ་9པའི་21ལས་25ཚུན་ཉིན་གྲངས་ལྔའི་རིང་ལུ་དགེ་བསྙེན་ཁག་བཀྲ་ཤིས་བདེ་ལྡན་གླིང་གྲྭ་ཚང་ནང་ལུ་སྦེ་སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་མཆོག་སྤྲུལ་འཇམ་དཔལ་བསྟན་པའི་འཁོར་ལོའི་དབུ་བཞུགས་ཐོག་དགེ་འདུན་ཞལ་གྲངས་30ལྷག་ཙམ་གྱིས་འཇའ་ཚོན་གཏེར་བྱོན་དཀོན་མཆོག་སྤྱི་འདུས་ཀྱི་སྒོ་ལས་ཚོགས་འབུམ་བསགས་གནང་ནི་ཨིནམ་ལས་དེའི་སྐབས་ལུ་དད་ལྡན་ཡོངས་ཀྱིས་གསོལ་ཚོགས་རེ་དྲང་འདོད་ཡོད་པ་ཅིན་དབུ་འཛིན་འཇིགས་མེད་ཆོས་རྒྱལ་དང་གཅིག་ཁར་17772268ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོ་ནང་ཨིང་སྐད་ལས་རིམ་བཟོ་མི་ལྔ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་11པའི་སྤྱི་ཚེས་19གི་དྲོ་པ་ཆུ་ཚོད་9:30ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་གི་སྐབས་ལུ་ཕྱི་སེལ་གྲུབ་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཞུ་ནི་དང་ཕྱི་སེལ་གྲུབ་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་དང་འཁྲིལ་ཏེ་བྱིན་ཡོད་པའི་ཨང་གྲངས་འདི་རང་གི་སྐུགས་ཚད་ཀྱི་མཐོ་རིམ་དང་འཁྲིལ་ཏེ་མེན་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་དུས་ཅི་སྤྱི་ཟླ་8པའི་སྤྱི་ཚེས་15ལས་ཐིམ་ཕུག་ཁྲོམ་སྡེ་ནང་འཁོད་བཟོ་སྐྲུན་དང་ས་ཆ་ཉོ་ཚོང་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་གནས་སྐབས་ཅིག་གི་རིང་མཚམས་འཇོག་སྦེ་བཞག་སྟེ་ཡོད་མི་འདི་སྤྱི་ཟླ་11པའི་སྤྱི་ཚེས་16ལས་ཆ་མེད་བཏངམ་ཨིན་ཟེར་མས། དེ་འབདཝ་ལས་ཞུ་ཡིག་གསརཔ་བཙུགས་མི་ཚུ་ཐིམ་ཕུག་City Wide Design Code་2024དང་ཐིམ་ཕུག་ཁྲོམ་སྡེ་བཟོ་བཀོད་འཆར་གཞི་2023ལས་2027ལུ་ངེས་པར་དུ་གནས་དགོ་ཟེར་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་14གི་རིང་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80གི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ད་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་20གི་རིང་ལྷ་བབས་དང་མཚོ་པདྨ་མ་ཎི་ཀ་རང་ཚ་ཆུ་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེ་ཤོས་ཚུ་ག་ར་མཇལ་ཚུགས་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17444421དང་777160177གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་རྫོང་ཁག་ཏང་སྲིད་སྤྱི་རྒེད་འོག་བདག་སྐྱོང་དང་ཙན་དན་གྱི་བསམ་པ་ལྷུན་གྲུབ་བསྐྱེད་ཚོགས་ཀྱི་འགོ་འདྲེན་ཐོག་སྤྱིར་མཁའ་ཁྱབ་ཀྱི་སེམས་ཅན་ཐམས་ཅད་ཀྱི་དོན་ལུ་དམིགས་ཏེ་རང་ཟླ་9པའི་ཚེས་19ལས་23ཚུན་ཙན་དན་གྱི་མཆོད་རྟེན་ནང་ལུ་སྒང་སྟེང་དགོན་པ་ལས་མཁན་ཆེན་གྱིས་དབུ་གཙོས་དགེ་སློང་ཞལ་གྲངས་60དང་ཙན་དན་གྱི་དགེ་སློང་ཞལ་གྲངས་30དེ་ཅིག་གིས་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་ཀྱི་སྨོན་ལམ་གནང་ནི་དང་22དགེ་བ་ལྷ་ལས་བབས་པའི་དུས་ཆེན་ལུ་སྒང་སྟེང་སྤྲུལ་སྐུ་རིན་པོ་ཆེ་དབུ་བཞུགས་མཛད་དེ་རྟ་ཕྱག་ཁྱུང་གསུམ་གྱི་དབང་གནང་ནི་ཨིནམ་ལས་བསམ་པ་ལྷུན་གྲུབ་བསག་ནི་གི་ཐུགས་འདོད་ཡོད་མི་ཚུ་རང་སོའི་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་དད་ལྡན་སྦྱིན་བདག་ཡོངས་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་ག་ར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་7780856དང་17616813ཡང་ཅིན་7792362ནང་ལུ་འབྲེལ་བ་འཐབ་གནང་ཟེར་མས། མོང་སྒར་རྫོང་ཁག་ཤེལ་རི་མོ་རྒེད་འོག་ནང་ལུ་ཆགས་ཏེ་ཡོད་པའི་ཨ་ཇ་གནས་འདི་ནང་ལུ་ལོ་ལྟར་གནས་སྐོར་འདི་རང་ཟླ་9པའི་ཚེས་15ལས་རང་ཟླ་3པའི་ཚེས་15ཚུན་ཟླ་ངོ་དྲུག་གི་རིང་ལུ་ཨིནམ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་ཞབས་ཏོག་ལེན་ཐབས་ལུ་རྒཔོ་དང་གཅིག་ཁར་17610000དང་ཡང་ན་ཨ་ཇ་མི་སྡེ་ལྟ་བཤལ་སྡེ་ཚན་གྱི་ཁྲི་འཛིན་དང་གཅིག་ཁར་77223313གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17772052དང་77463503གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་0232260000དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བདུན་ཕྲག་གནས་ཚུལ་གྱི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་འགྱོ་མི་སློབ་དཔོན་བདེ་ཆེན་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་འཛམ་གླིང་ནང་ལུ་གནམ་གཤིས་གནས་སྟངས་ཀྱི་ཐབས་ཤེས་ཚུ་གི་སྐོར་ལས་ཁྱད་དུ་འཕགས་པའི་ཕྱག་ལཱ་མཛད་མི་དབུ་ཁྲིདཔ་100གི་གྲངས་སུ་ཚུད་དེ་ཡོདཔ་ཨིན་མས། དགེ་ལེགས་ཕུག་མ་རྩ་གཞི་བཙུགས་དང་གོང་འཕེལ་ལས་འཛིན་གྱིས་ཨོ་རོ་དངུལ་ཁང་དང་མཉམ་འབྲེལ་འབད་དེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལས་གནམ་གྲུ་ཐང་རྐྱབ་ནི་གི་མ་རྩ་བཙུགས་ནི་གི་ལས་རིམ་ཅིག་སྒོ་འབྱེད་འབད་ནུག། གཞུང་གིས་རྒྱལ་སྤྱིའི་ལྟ་བཤལཔ་ཚུ་གི་དོན་ལས་གནམ་གྲུའི་གླ་ཕབ་ཆ་གི་ལས་རིམ་ཅིག་སྒོ་འབྱེད་འབད་ནུག། མི་དབང་མངའ་བདག་རིན་པོ་ཆེ་མཆོག་འཛམ་གླིང་ནང་ལུ་གནམ་གཤིས་གནས་སྟངས་ཀྱི་ཐབས་ཤེས་ཚུ་གི་སྐོར་ལས་ཁྱད་དུ་འཕགས་པའི་ཕྱག་ལཱ་མཛད་མི་དབུ་ཁྲིདཔ་100གི་གྲངས་སུ་ཚུད་དེ་ཡོདཔ་ཨིན་མས། ཏེ་ཊའིམ་མེ་ག་ཛིན་ཟེར་མི་ཨ་མེ་རི་ཁའི་གནས་ཚུལ་དུས་དེབ་དང་འཁྲིལ་བ་ཅིན་མི་དབང་མངའ་བདག་རིན་པོ་ཆེ་མཆོག་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་ལས་འགུལ་འདི་དཔལ་འབྱོར་གོང་འཕེལ་ཡར་དྲག་བཏང་མི་དང་གཅིག་ཁར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་ཡོད་པའི་ལས་འགུལ་ཅིག་ཨིནམ་སྦེ་བཀོད་ནུག། ཊའིམ་མེ་ག་ཛིན་ཟེར་མི་གནས་ཚུལ་དུས་དེབ་འདི་ནང་མི་དབང་མངའ་བདག་རིན་པོ་ཆེ་མཆོག་གིས་གོང་འཕེལ་གྱི་ཕྱག་ལཱ་ཚུ་གནང་བའི་སྐབས་འབྲུག་ལུ་ནགས་རླུང་མེད་པའི་མཛེས་ཤོས་འདི་འགྱུར་བ་མེདཔ་སྦེ་ཉམས་སྲུང་འབད་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་སྦེ་བཀོད་ནུག། ད་རུང་དུས་དེབ་འདི་ནང་མི་དབང་མངའ་བདག་རིན་པོ་ཆེ་མཆོག་གིས་འཛམ་གླིང་མཐའ་འཁོར་གནས་སྟངས་ཀྱི་སྟབས་མ་བདེཝ་ཚུ་སེལ་མི་དབུ་ཁྲིདཔ་ཅིག་ཨིནམ་སྦེ་བཀོད་དེ་འདུག། དེ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་མཆོག་གིས་ན་ཧིང་སྤྱི་ཟླ་12པའི་ནང་དགེ་ལེགས་ཕུག་དྲན་ཤེས་ཁྲོམ་གྱི་འཆར་གཞི་གི་སྐོར་ལས་གསལ་བསྒྲགས་གནང་བའི་སྐབས་ཡུན་བརྟན་གྱི་ཁས་བླངས་མཛད་མི་ལུ་བསྟོད་པ་ཕུལ་ཡོདཔ་ཨིན་མས། ཏེ་འབྲུག་གི་ལྷོ་ཕྱོགས་ས་མཚམས་རྒྱ་གར་ཨ་སམ་ལུང་ཕྱོགས་ཀྱི་ཉེ་འདབས་ལུ་སྐྱེ་ལྡན་གནས་སྟངས་དང་མཐུནམ་སྦེ་དཔལ་འབྱོར་གྱི་ལྟེ་བ་ས་ཆ་ཀི་ལོ་མི་ཊར་གྲུ་བཞི་2000ལྷགཔ་ཅིག་ཡོད་མི་འདི་སིང་ག་པོར་ལས་སྦོམ་སུ་འོང་ནི་མས། འདི་དང་གཅིག་ཁར་ད་རེས་ཐོག་ཕབ་ལེན་འབད་ས་དང་གནམ་གྲུ་ཐང་བརྩིས་ཏེ་གཞན་མི་གཞི་རྟེན་མཁོ་ཆས་གོང་འཕེལ་གྱི་ལཱ་ཚུ་འབད་བའི་བསྒང་ཡོད་མི་དགེ་ལེགས་ཕུག་ཁྲོམ་ཚོགས་འདི་ནང་ཡུན་བརྟན་དཔལ་འབྱོར་གྱི་གོ་སྐབས་བཟོ་མི་དང་གཅིག་ཁར་ན་གཞོན་ཚུ་ལུ་རྒྱལ་ཁབ་ནང་འཁོད་ལུ་ལཱ་གཡོག་གི་གོ་སྐབས་བྱིན་ནི་ལུ་ཕན་ཐོགས་ཚུགས་ནི་ཨིནམ་སྦེ་བཀོད་ནུག། ཏེ་ན་ཧིང་ལས་འགོ་བཙུགས་ཏེ་གནས་ཚུལ་དུས་དེབ་འདི་གིས་ཁོང་དབུ་ཁྲིདཔ་ཚུ་ཡང་གནམ་གཤིས་ལུ་བརྟེན་པའི་ཕན་ཐོགས་ཆེ་བའི་ཐབས་ཤེས་སྟོན་མི་ཚུ་གི་གྲས་ལས་གདམ་ཁ་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་རྣམས་ཀྱིས་སྤྱི་ཚེས་10གི་ཚེ་ཐིམ་ཕུག་དགེ་བསྙེན་ཁ་ལུ་གླང་དཀར་མཐོང་གྲོལ་དགའ་ཚལ་ལྷ་ཁང་གི་རབ་གནས་ཉིནམ་མཇུག་གི་ནང་དབུ་བཞུགས་གནང་ཡི། རབ་གནས་ཀྱི་གསུང་ཆོས་ཚུ་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་མཛད་ཡོདཔ་ཨིན། རབ་གནས་ཀྱི་རྟེན་འབྲེལ་འདི་ཁར་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་དང་མི་དབང་རྒྱལ་པོའི་སྲསམོ་བདེ་ཆེན་གཡང་འཛོམས་དབང་ཕྱུག་མཆོག། མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་དང་མི་དབང་སྲས་བཻ་རོ་ཙ་ན་རིན་པོ་ཆེ། ངག་དབང་འཇིགས་མེད་འཇིག་རྟེན་དབང་ཕྱུག་མཆོག་རྣམས་ཀྱིས་ཡང་གྲལ་བཞུགས་གནང་ཡི། ཧེ་མ་སྤྱི་ལོ་1800ལུ་བཞེངས་ཡོད་མི་ལྷ་ཁང་འདི་ད་རེས་མི་ལོ་224སོང་ཡོདཔ་ད་ལྷ་ཁང་འདི་ཧེ་མ་ཤེས་ཡོན་ལྷབ་སྦྱང་དང་སྒོམ་ཉམས་ལེན་གྱི་ལྟེ་བ་ཡོངས་གྲགས་ཅན་ཅིག་ཨིན་མས། ཨིན་རུང་སྤྱི་ལོ་1964ལུ་མེ་མཆོད་བཞེས་པའི་ཤུལ་ཉམས་ཆག་ཤོར་ཏེ་ལོ་60མ་ལངམ་ཅིག་གྱང་ཁོག་སྦེ་ལུས་སོཔ་ཨིན་མས། ད་རེས་ལྷ་ཁང་འདི་ཕྱི་སྒྲུབ་ནང་སྒྲུབ་སྦེ་ཉམས་གསོ་ཞུ་སྟེ་ནང་པའི་སྒོམ་ཉམས་ལེན་དང་ཤེས་ཡོན་ལྷབ་སྦྱང་གི་ལྟེ་བ་ཅིག་སྦེ་ལོག་བཞེངས་ཡོདཔ་ཨིན་མས། ཕྱི་ཁ་ལས་བལྟཝ་ད་ལུ་ལྷ་ཁང་གསརཔ་ཅིག་སྐུ་འདྲ་གསརཔ་ཅིག་བཞེངས་དོ་བཟུམ་སྦེ་ཡར་སོངམ་མ་གཏོགས་ཅིག་པོ་ལུ་ནང་ན་འདི་ཏེ་སྔོན་མ་ལས་ཡོད་པའི་གི་ནང་རྟེན་རྩ་ཆེན་འདི་ཚུ་ག་ར་ལྷ་ཁང་འདི་གི་ནང་ན་ལུ་ཏེ་ནང་གཟུངས་སྦེ་ཕུལ། ཏེ་དེ་ནང་ལུ་བཞུགས་ཏེ་ཡོད་པའི་ངང་ལས་ཏེ་སྔོན་མ་གི་གདན་ས་རྙིངམ་ཚུ་དང་གཅིག་ཁར་ལུ་ད་བྱིན་རླབས་ཀྱི་ཚན་ཁ་འདི་ཚུ་ལྷག་མ་ཆད་ཏེ་མ་ཆདཔ་ཅིག་མ་ཉམསཔ་ཅིག་སྦེ་ར་ཞིནམ་ལས་ཏེ་ཨ་ནི་སྦེ་ཡོད། དེ་འབད་ནི་འདི་གིས་ད་ང་བཅས་ཀྱིས་ཏེ་གནས་རྩ་ཆེན་གནས་ཁྱད་པར་ཅན་ཅིག་སྦེ་ཞིནམ་ལས་བརྩི་དགོ་ཨིན་ཟེར་ཞུ་ནི་ལགས། ལྷ་ཁང་འདི་ཉམས་གསོ་ཞུ་སྟེ་ཐོག་གཉིས་འབད་མི་གཙུག་ལག་ཁང་དང་རྡོ་གཅལ་དེ་ལས་མཐུན་རྐྱེན་གསརཔ་ཚུ་བཙུགས་ཡོདཔ་ཨིན་མས། ད་མ་འོངས་པ་ན་ཡང་ཨ་ནི་ས་གོ་འདི་ནང་ལུ་ད་བསྐྱེད་རྫོགས་ཀྱི་ཆོས་འདི་ཚུ་ཉམས་ལེན་གནང་མི་གི་ད་མཁས་གྲུབ་གཉིས་ལྡན་གྱི་སྐྱེས་བུ་དམ་པ་འདི་ཚུ་བྱོན་མི་ངང་ལས་ད་སྔ་མ་ལས་ལྷག་མ་ཆད་མ་ཆདཔ་ཅིག་སྦེ་ཞིནམ་ལས་ད་རུང་ནཱ་ལས་ཕར་ལུ་ཏེ་ལོ་བརྒྱ་བརྒྱ་སྦེ་ཇི་སྲིད་འཁོར་བ་མ་སྟོངས་ཀྱི་བར་ན་ལུ་ད་ང་བཅས་ཀྱི་སངས་རྒྱས་ཀྱི་བསྟན་པ་འདི་ཡུན་རིངམོ་སྦེ་གནས། ང་བཅས་ར་གི་ད་འགྲོ་བ་རིགས་དྲུག་གི་སེམས་ཅན་བྱེ་བྲག་ཏུ་འཛམ་བུ་གླིང་གི་མི་སེར་འཛམ་བུ་གླིང་གི་སེམས་ཅན་ཡང་སྒོས་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ད་ཕན་པ་འདི་བསམ་གྱིས་མི་ཁྱབ་པ་ཅིག་ནང་ལུ་བྱུང་ཟེར། ད་རུང་ལྷ་ཁང་འདི་ནང་ནང་རྟེན་རྩ་ཆེན་ཚུ་བཞུགས་སའི་གནས་ཁང་ཅིག་དང་སྒོམ་ཉམས་ལེན་གྱི་དོན་ལུ་ས་གོ་ཅིག་ལོགས་སུ་སྦེ་ཡོདཔ་མ་ཚད་ས་གནས་ནང་མཚམས་ཁང་དགུ་ཡང་བཞེངས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཨ་ཛར་བཱའི་ཇཱན་ལུ་COP29ཟེར་མི་གནམ་གཤིས་འགྱུར་བའི་ཞལ་འཛོམས་ཚོགས་མི་དང་འབྲེལ་ཧིན་དུ་ཀུཤ་ཧི་མ་ལ་ཡ་ལུང་ཕྱོགས་ཀྱི་མཐའ་འཁོར་བློན་པོ་ཚུའི་ཞལ་འཛོམས་འདི་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཁྲི་འཛིན་མཛད་དེ་ཚོགས་ནུག། ཞལ་འཛོམས་འདི་ནང་བློན་ཆེན་གྱིས་ལུང་ཕྱོགས་འདི་ནང་གི་རང་བཞིན་གྱི་ཐོན་ཁུངས་ཚུ་ཉམས་སྲུང་འབད་ནི་གི་དོན་ལུ་ག་དེ་མགྱོགས་མགྱོགས་མཉམ་འབྲེལ་འབད་དགོཔ་ཁག་ཆེཝ་སྦེ་ཡོདཔ་སྦེ་གསུངས་ནུག། ཏེ་ལུང་ཕྱོགས་འདི་ནང་ཆུའི་རྐ་དང་སྐྱེ་ལྡན་གནས་སྟངས་ཚུ་འབོལ་དྲགས་སྦེ་ཡོད་པའི་ཁར་སྲོལ་རྒྱུན་ཚུ་ཡང་གཞན་དང་མ་འདྲཝ་སྦེ་ཡོདཔ་ལས་དེ་ཚུ་ལུ་གནམ་གཤིས་འགྱུར་བ་དང་བཙོག་རླུང་དེ་ལས་སྐྱེ་ལྡན་རིམ་ལུགས་ཚུ་ཉམས་འགྱོ་བའི་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། བློན་ཆེན་གྱིས་དཀའ་ངལ་འདི་ཚུ་སེལ་ནིའི་དོན་ལུ་ཐབས་ལམ་ཟེར་རུང་ལུང་ཕྱོགས་ཀྱི་ཧོངས་ལས་མཉམ་འབྲེལ་གྱི་བརྩོན་ཤུགས་བསྐྱེད་ནི་ཨིན་ཟེར་གསུངས་ཡི། ཏེ་འབྲུག་གི་ཁ་ཐུག་ལས་ཉམས་སྲུང་གི་ལས་རིམ་ཚུ་ལུ་གཙོ་བོ་བཏོན་ནི་སྦེ་ཁས་ལེན་གནངམ་དང་འབྲེལ་བློན་ཆེན་གྱིས་ཧིན་དུ་ཀུཤ་ཧི་མ་ལ་ཡ་ལུང་ཕྱོགས་འདི་ཡུན་བརྟན་སྦེ་བཞག་ཐབས་ལུ་ཁྱིམ་ཚང་རྒྱལ་ཁབ་ཚུ་དང་གཅིག་ཁར་ཡང་མཉམ་འབྲེལ་འབད་ཆོག་ཆོག་སྦེ་ཡོད་ཟེར་གསུངས་ཡི། གནམ་གཤིས་འགྱུར་བའི་དཀའ་ངལ་ཡོད་མི་ཚུ་སེལ་ནི་གི་དོན་ལུ་སྤྱི་ཚེས་12ཀྱི་ཚེ་སྦ་ཀུ་ལུ་སྦེ་COP29གི་ཞལ་འཛོམས་ནང་ནག་རླུང་མེད་པའི་རྒྱལ་ཁབ་བཞི་གི་G0ཟེར་མི་ལས་རིམ་འདི་སྒོ་འབྱེད་འབད་ནུག། ལས་རིམ་འདི་གིས་མི་གི་འཕྲོད་བསྟེན་ལུ་གནོད་པའི་ནག་རླུང་མེདཔ་སྦེ་བཟོ་ནི་དང་གནམ་གཤིས་དང་མཐུན་པའི་འཛམ་གླིང་ཅིག་སྦེ་བཟོ་ནི་གི་དམིགས་ཡུལ་བསྐྱེདཔ་ཨིན་མས། ད་རུང་ནག་རླུང་མེད་པའི་རྒྱལ་ཁབ་ཚུ་གིས་གནམ་གཤིས་དང་མཐུན་པའི་སྲིད་བྱུས་ཚུ་ཉམས་སྲུང་འབད་ནི་ལུ་ཁས་བླངས་འབད་དོ་ཡོདཔ་ཨིན་མས། དེ་བཟུམ་སྦེ་འཐུས་མི་ཚུ་གི་བར་ན་ཤེས་ཡོན་དང་སྲིད་བྱུས་ཐབས་ཤེས་ཚུ་བརྗེ་སོར་འབད་དེ་ཡུན་བརྟན་གྱི་ཐབས་ལམ་གོང་འཕེལ་བཏང་ནི་ཡང་གཙོ་བོ་བཏོན་ནི་ཨིན་མས། ཏེ་G0ཟེར་མི་ལས་རིམ་འདི་གི་སྲིད་འཛིན་གྱི་གོ་གནས་འདི་འཐུས་མི་རྒྱལ་ཁབ་ཚུ་གི་བར་ན་སོ་ཡི་སོ་ཡི་ར་འབད་ནི་ཨིནམ་ད་གཏན་འཇགས་ཀྱི་དྲུང་ཆེན་ཡིག་ཚང་ཅིག་འབྲུག་ལུ་འོང་ནི་ཨིན་མས། རྒྱ་གར་ཨ་སམ་བརྒྱུད་དེ་རྒྱལ་ཁབ་ཀྱི་ཤར་ཕྱོགས་རྫོང་ཁག་ཚུ་ནང་ལྟ་བཤལ་འབོ་མི་གི་གྱངས་ཁ་ཡར་སེང་འབད་ཚུགས་པའི་རེ་བ་ཡོདཔ་ཨིན་མས། དེ་ཡང་ཨ་སམ་གྱི་ས་གནས་དྷ་རང་ག་ལུ་འབྲུག་དང་རྒྱ་གར་རྒྱལ་ཁབ་གཉིས་ནང་ལུ་ལྟ་བཤལ་འོང་ས་དང་ཐོན་འགྱོ་སའི་སྒེག་སྲུང་འདི་སྤྱི་ཚེས་7གྱི་དྲོ་པ་ཨ་སམ་གྱི་སྤྱི་འཛིན་ལཀྵ་མཱན་པྲ་སཱད་ཨ་ཅཱརྱ་གིས་སྒོ་འབྱེད་འབད་ནུག། དེ་སྒང་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཡང་གྲལ་བཞུགས་གནང་ཡོདཔ་ཨིན། དྷ་རང་ག་གཅིག་བསྡོམས་སྒེག་སྲུང་འདི་བསམ་གྲུབ་ལྗོངས་མཁར་ལས་མི་ཊར་700དེ་ཅིག་གི་ས་ཁར་ཡོདཔ་ད་ད་ལས་ཕར་རྒྱལ་སྤྱི་དང་རྒྱ་གར་གྱི་ལྟ་བཤལཔ་ཚུ་གིས་གཟིགས་སྒོ་འདི་ནང་ལས་རྒྱལ་ཁབ་ནང་འོང་ནི་དང་ལོག་ཕྱི་ཁར་ཐོན་འགྱོ་ཚུགས་ནི་ཨིན་མས། ཏེ་གཅིག་བསྡོམས་སྒེག་སྲུང་སྒོ་འབྱེད་འབད་བའི་སྐབས་རྒྱ་གར་ཨ་སམ་གྱི་སྤྱི་འཛིན་ལཀྵ་མཱན་པྲ་སཱད་ཨ་ཅཱརྱ་གིས་སླབ་མིའི་ནང་དེ་བཟུམ་གྱི་ཐབས་ལམ་བཏོན་མི་དེ་གིས་རྒྱལ་ཁབ་གཉིས་ཀྱི་མཐུན་ལམ་དེ་ཧེང་སྐལ་ར་རྩ་བརྟན་འགྱོ་འོང་ཟེར་ཨིན་མས། དེ་བཟུམ་སྦེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཡང་མཐུན་རྐྱེན་དེ་གིས་སྦེ་རྒྱལ་ཁབ་གཉིས་ཆ་ར་ལུ་གོ་སྐབས་སྦོམ་སྦེ་ར་བཟོ་ཚུགས་པའི་རེ་བ་ཡོད་ཟེར་གསུངས་ནུག། This is an important milestone for Bhutan, for Bharat and Bharat for Bhutan. དེ་དང་གཅིག་ཁར་སྒེག་སྲུང་སྒོ་འབྱེད་འབད་མི་དེ་ལུ་མི་སེར་ཚུ་ཡང་ས་ལངས་ཏེ་འདུག། དེ་ཡང་ད་ལྟོ་ཚུན་ཚོད་འབྲུག་ལུ་སྣུམ་འཁོར་ནང་འོང་མི་དང་ལོག་འགྱོ་མི་རྒྱལ་སྤྱིའི་ལྟ་བཤལཔ་ཚུ་ཕུན་ཚོགས་གླིང་ལས་བརྒྱུད་དེ་འགྱོ་དགོཔ་སྦེ་ཡོདཔ་ཨིན་མས། ཅིག་ལྟ་བཤལ་གྱི་ལས་སྡེ་ལུ་གནམ་མེད་ས་མེད་ཕན་ཐོགས་ནི་མས་ཞུ་ནི་ལགས། ད་འདི་ནང་ལུ་ནཱ་ཤར་ཕྱོགས་ཁ་ཐུག་འགྱོ་དགོ་དེ་ར་འབད་དེ་ར་འབད་རུང་ནུབ་ཕྱོགས་ཁ་ཐུག་འགྱོ་དགོ་དེ་འབད་རུང་བྱང་ཁ་ཐུག་འགྱོ་དགོ་དེ་ར་འབད་རུང་ག་ཏེ་འགྱོ་དགོ་དེ་འབད་རུང་ནཱ་གཟིགས་སྒོ་གསརཔ་ཅིག་ནཱ་ལས་འགོ་བཙུགས་ཏེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ང་བཅས་རྒྱ་གར་གཞུང་འབད་དེ་ར་འབད་རུང་མི་རྗེ་བློན་ཆེན་མཆོག་ལུ་འབད་དེ་ར་འབད་རུང་ད་འདི་ནང་ལུ་ང་བཅས་ཧེ་མ་འབད་བ་ཅིན་འདི་རྒྱ་གར་གྱི་ལྟ་བཤལ་པ་རྐྱངམ་ཅིག་ནཱ་ལས་གཟིགས་ཆོག་ཞུ་ནི། ད་ད་ལས་ཕར་འབད་བ་ཅིན་འདི་ཏེ་རྒྱལ་ཁབ་གཞན་ཁག་གི་ལྟ་བཤལ་པ་འདི་ཚུ་ནཱ་ལས་གཟིགས། ཏེ་ང་བཅས་ཀྱི་ལྟ་བཤལ་གྱི་ལས་རིམ་འདི་ཚུ་ནཱ་གི་ཤར་ཕྱོགས་ཁ་ཐུག་གི་ལས་རིམ་འདི་ཚུ་ལེགས་ཤོམ་སྦེ་བཟོ། ཁོང་ལུ་ཉམས་མྱོང་བྱིན་ཚུགས་ནི་མས་པ་ལགས། དེ་འབད་ནི་འདི་གིས་ང་བཅས་ལྟ་བཤལ་ལས་སྡེ་གི་ཁ་ཐུག་ལས་འབད་དེ་ར་འབད་རུང་གནམ་མེད་ས་མེད་ཏེ་ང་བཅས་སེམས་དགའ་ཡི་ཟེར་ཞུ་ནི། བསམ་གྲུབ་ལྗོངས་མཁར་འདི་ང་བཅས་རྒྱལ་སྤྱི་གི་ལྟ་བཤལ་གྱི་སྒོ་ར་འདི་ཕྱེ་ནི་མས་པ་ལགས། ཨ་ནི་འབདཝ་ད་ལུ་ཏེ་མགྱོགས་པ་ར་ལགས་ང་བཅས་ནཱ་ཤར་ཕྱོགས་རྫོང་ཁག་པདྨ་དགའ་ཚལ་ལུ་ལགས་ང་བཅས་ཨ་ནི་བཟུམ་སྡེ་ཚན་ཅིག་གིས་སྦེ་ང་བཅས་འགོ་འདྲེན་འཐབ་སྟེ་གིས་སྦེ་ལོ་ཊས་ཨི་ཀོ་ཀེམཔ་ཅིག་སྒོ་ཕྱེ་སྟེ་ལགས། ཏེ་ལྟ་བཤལཔ་ཚུ་གིས་ཡང་ང་བཅས་ནཱ་ལུ་བྱོན་འོང་ནི་རེ་བ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ཀུན་ཁྱབ་འབད་བ་ཅིན་ང་བཅས་ཉི་མ་གི་ལཱ་ཅིག་ང་བཅས་ནཱ་ལུ་ཕུལ་དོ་ཟེར་ཞུ་ནི་ལགས། ཏེ་ཀུན་གྱིས་མཇུག་བསྡུ་སྟེ་ད་ཤ་ཉེ་ཚུ་འདི་ང་བཅས་ཀེམཔ་ནང་བཞག། དེ་ལས་ང་བཅས་དོ་རྩེ་བང་སྲིང་འབག་ནི་ཡང་ང་བཅས་བཞག། ཏེ་གཅིག་བསྡོམས་སྒེག་སྲུང་འདི་གིས་ད་ལས་ཕར་རྒྱལ་ཁབ་གཉིས་ལུ་ལྟ་བཤལ་ལུ་བརྟེན་པའི་ཁེ་ཕན་འབྱུང་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་མ་རྩ་གཞི་བཙུགས་དང་གོང་འཕེལ་ལས་འཛིན་གྱིས་ཨོ་རོད་དངུལ་ཁང་དང་མཉམ་འབྲེལ་འབད་དེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལས་གནམ་གྲུ་ཐང་རྐྱབ་ནི་གི་མ་རྩ་གཞི་བཙུགས་ཀྱི་ལས་རིམ་ཅིག་སྒོ་འབྱེད་འབད་ནུག། ཏེ་ལས་རིམ་འདི་ལས་བརྟེན་ཕྱི་རྒྱལ་ལས་ཕར་སྡོད་མི་འབྲུག་མི་ཚུ་གིས་འབྲུག་གི་གོང་འཕེལ་ལས་རིམ་ཚུ་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། ལས་རིམ་འདི་གིས་ཕྱི་རྒྱལ་ཁབ་ཚུ་ནང་ཡོད་མི་འབྲུག་མི་ཚུ་ལུ་དགེ་ལེགས་ཕུག་ལུ་རྒྱལ་སྤྱིའི་གནམ་གྲུ་ཐང་གསརཔ་རྐྱབ་ནི་བཟུམ་གྱི་ཁག་ཆེ་བའི་ལས་འགུལ་ཚུ་ནང་མ་རྩ་བཙུགས་ནི་དང་རྒྱབ་སྐྱོར་འབད་ནི་གི་གོ་སྐབས་ཚུ་བྱིནམ་ཨིན་མས། དེ་ཡང་འཕྲལ་ཁམས་ཅིག་ཁར་མི་དབང་མངའ་བདག་རིན་པོ་ཆེ་གིས་ཕྱི་རྒྱལ་ལུ་ཡོད་མི་འབྲུག་པའི་མི་སྡེ་ཚུ་དང་ཕྱག་གསུང་གྲོས་གནང་མི་དང་བསྟུན་འབྲུག་མི་མང་ཤོས་ཅིག་གིས་དྲན་ཤེས་ཁྲོམ་གྱི་ལས་འགུལ་ལུ་རྒྱབ་སྐྱོར་འབད་ནི་གི་དང་འདོད་ཡོདཔ་སྦེ་བཤད་ནུག། ཏེ་དགེ་ལེགས་ཕུག་མ་རྩ་གཞི་བཙུགས་དང་གོང་འཕེལ་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ཨུཇ་ཝལ་དིབ་དཱ་ཧལ་གྱིས་སླབ་མིའི་ནང་ལས་རིམ་འདི་དངུལ་འབྲེལ་གྱི་གོ་སྐབས་ལས་ལྷག་སྟེ་འབྲུག་རྒྱལ་ཁབ་འདི་ཡར་རྒྱས་དང་དྲན་ཤེས་དེ་ལས་སྒྲིང་སྒྲིང་བཟོ་ནི་ལུ་ཕན་ཐོགས་ཚུགས། ཏེ་འབྲུག་རྒྱལ་ཁབ་འདི་དཀོར་ཚུགས་ཅན་གྱི་རྒྱལ་ཁབ་ཅིག་འབདཝ་ལས་གནམ་གྲུ་ཐང་གསརཔ་ཅིག་རྐྱབ་མི་འདི་གིས་འཛམ་གླིང་ནང་མཐུན་གྲོས་ཡར་དྲག་བཏང་སྟེ་མ་འོངས་པའི་མི་རབས་ཚུ་ལུ་དཔལ་འབྱོར་གོང་འཕེལ་གྱི་གོ་སྐབས་ཁྱད་པར་ཅན་ཅིག་ཨིན། དེ་ཡང་ང་བཅས་ཀྱི་ཧོངས་ལས་དགེ་ལེགས་ཕུག་དྲན་ཤེས་ཁྲོམ་ལུ་ལྷན་ཐབས་འབད་ནི་གི་གོ་སྐབས་ཅིག་ཨིན་ཟེར་བཀོད་དེ་འདུག། ཏེ་ལས་རིམ་འདི་ནང་མ་རྩ་གཞི་བཙུགས་ཀྱི་གདམ་ཁ་བཞི་ཡོདཔ་ད་དེ་ཡང་དང་པ་དང་གཉིས་པ་འདི་འབད་བ་ཅིན་ཉུང་ཤོས་ར་ཡུ་ཨེསི་ཌོ་ལར་1000 མ་རྩ་བཙུགས་ཏེ་ཉུང་ཤོས་ལོ་10གྱི་དུས་ཡུན་ནང་སྐྱེད་ཀྱི་ཚད་གཞི་ཡུ་ཨེསི་ཌོ་ལར་ནང་4%དང་དངུལ་ཀྲམ་ནང་ཨིན་པ་ཅིན་བརྒྱ་ཆ་10བྱིན་ནི་ཨིན་མས། དེ་ལས་གདམ་ཁ་གསུམ་པ་དང་བཞི་པ་འདི་འབད་བ་ཅིན་ལོ་2ཀྱི་རིང་ལུ་ཟླ་རིམ་བཞིན་དུ་ཡུ་ཨེསི་ཌོ་ལར་250བཙུགས་ནི་འདི་ཨིནམ་ད་སྐྱེད་འདི་ཡང་ཡུ་ཨེསི་ཌོ་ལར་3%དང་དངུལ་ཀྲམ་ནང་བརྒྱ་ཆ་8བྱིན་ནི་ཨིན་མས། འདི་དང་གཅིག་ཁར་རྒྱལ་ཁབ་ནང་ཡོད་མི་འབྲུག་མི་ཚུ་གིས་ཡང་ལས་རིམ་འདི་བཟུམ་ཚུ་ནང་གྲལ་ཁར་གཏོགས་ཚུགས་ནི་ཨིན་མས། ཏེ་ལས་རིམ་འདི་ནང་གྲལ་ཁར་གཏོགས་ནི་གི་དང་འདོད་ཡོད་མི་ཕྱི་རྒྱལ་ལས་ཕར་ཡོད་མི་འབྲུགཔ་ཚུ་གིས་སྤྱི་ཟླ་12པའི་ཚེས་31གི་ཧེ་མ་ཨོ་རོ་དངུལ་ཁང་གི་རྩིས་ཁྲ་ཚུ་བཟོ་དགོ་ནི་ཨིན་མས། ཏེ་ལས་རིམ་འདི་ཡང་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་ནང་མ་དངུལ་རྒྱབ་སྐྱོར་འབད་ནི་གི་དོན་ལུ་ཐབས་ཤེས་ལེ་ཤ་བཏོན་ཡོད་མི་གི་གྲས་ལས་གཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་དང་འཁྲིལཝ་ད་ཨ་ལུ་སྐྱེ་ནི་ཡོད་པའི་ཨམ་སྲུ་ལྔ་གི་གྲས་ལས་གསུམ་གྱི་ཁྲག་ནང་ཞ་རྩིའི་ཚད་མའི་ཀོ་རོ་གརེམ་ཕྱེད་དང་བཞི་ལྷགཔ་རེ་ཡོདཔ་སྦེ་མཐོང་ནུག། ཏེ་འཛམ་གླིང་གསོ་བའི་ཚོགས་པ་གིས་ཞ་རྩི་འདི་རང་གི་གཟུགས་དང་ཁྲག་ནང་འཛུལ་བ་ཅིན་འཕྲོད་བསྟེན་གྱི་སྟབས་མ་བདེཝ་ལེ་ཤ་འོང་ནི་ཨིནམ་སྦེ་བཀོད་ནུག། དེ་བཟུམ་སྦེ་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་ཡུ་ནི་སི་ཨེཕ་དང་འཁྲིལ་བ་ཅིན་ཨ་ལུ་ཆགས་ཏེ་ཡོད་མི་ཨམ་སྲུ་ཚུ་གི་གཟུགས་ཁར་ཞ་རྩི་ཡོད་པ་ཅིན་དེ་གིས་ཨ་ལུ་ཤོར་ནི་དང་ཟླཝ་མ་ཚངམ་སྦེ་སྐྱེ་ནི་དེ་ལས་ཨ་ལུ་ཚུ་སྐྱེཝ་ད་ཡང་ལྗིད་ཚད་དམའ་སུ་སྦེ་འོང་ཟེར་ཨིན་མས། རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་འགོ་འདྲེན་འཐབ་པའི་སྐབས་ཨ་ལུ་ཆགས་ཏེ་ཡོད་མི་ཨམ་སྲུ་124བརྟག་ཞིབ་འབད་ནུག། ཁོང་ཆ་ཁྱབ་ཀྱི་གྲས་ལས་བརྒྱ་ཆ་60མ་ལངམ་ཅིག་གི་ཁྲག་ནང་ཞ་རྩིའི་ཚད་མའི་ཀོ་རོ་གརེམ་ཕྱེད་དང་བཞི་ལྷགཔ་རེ་ཡོདཔ་སྦེ་ཐོན་ཡོདཔ་ད་བརྒྱ་ཆ་30དེ་ཅིག་གི་ཁྲག་ནང་ཞ་རྩིའི་ཚད་མའི་ཀོ་རོ་གརེམ་5ལས་ལྷག་སྟེ་ཡོདཔ་སྦེ་ཨིན་མས། དེ་བཟུམ་སྦེ་ཨམ་སྲུ་བརྒྱ་ཆ་2ལྷགཔ་ཅིག་གི་ཁྲག་ནང་མའི་ཀོ་རོ་གརེམ་10ལས་ལྷག་སྟེ་ཡོདཔ་སྦེ་ཐོན་ནུག། སྨན་གཡོགམ་དང་མི་མང་གསོ་བའི་སློབ་ཚོགས་ཀྱི་ཞིབ་རོགས་ལེགས་སྦྱར་བ་དྲུང་འཚོ་ཕི་ལིབ་ཨར་བེ་ལི་གིས་སླབ་མིའི་ནང་ཞ་རྩི་ཚུ་ཁྲག་དང་རྩ་རྒྱུས་དེ་ལས་རུ་ཏོ་ཚུ་ནང་བསགས་སྡོད་འོང་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་མི་རྒན་ཤོས་ཚུ་གི་གཟུགས་ཁར་ཞ་རྩི་བརྒྱ་ཆ་90དེ་ཅིག་རུ་ཏོ་ཚུ་ནང་བསགས་དོ་ཡོདཔ་ལས་འཕྲོད་བསྟེན་ལུ་གནམ་མེད་ས་མེད་ཅིག་ར་མི་གནོད་ཟེར་ཨིན་མས། ཨིན་རུང་གཟུགས་ཁར་ལུ་ཨ་ལུ་ཆགས་པའི་སྐབས་དང་ཐུག་རྐྱེན་རེ་བྱུང་བའི་སྐབས་དེ་ལས་ནད་གཞི་ཀེན་སར་ཚུ་ཐོབ་པའི་སྐབས་རུ་ཏོ་ནང་བསགས་ཡོད་མི་ཞ་རྩི་ཚུ་ཁྲག་དང་རྩ་རྒྱུས་ཚུ་ནང་ཤོར་སྲིད་ཟེར་ཨིན་མས། After 5 years of age, for most of us, it'll primarily be deposited. སྐྱེས་ལོ་5བརྒྱུད་ཞིནམ་ལས་ཞ་རྩི་ཚུ་མང་ཤོས་ཅིག་རུ་ཏོ་ཚུ་ནང་བསགས་ལུས་འོང་། ཨིན་རུང་ཨ་ལུ་ཆགས་པའི་སྐབས་ཨའི་འདི་ལུ་ཟས་བཅུད་ཀེལ་ཤི་ཡམ་དང་ཨ་ཡོན་ཚུ་མང་སུ་དགོཔ་ལས་དེ་ཚུ་མོ་ར་བཟའ་མི་བཞེས་སྒོ་ཚུ་ལས་ཐོབ་མ་ཚུགས་པ་ཅིན་རུ་ཏོ་ཚུ་ལས་ཐོནམ་ཨིན། དེ་འབདཝ་ལས་རུ་ཏོ་ཚུ་ནང་ཧེ་མ་ལས་ཞ་རྩི་བསགས་ཏེ་ཡོད་པ་ཅིན་དེ་ཚུ་ཡང་ཐོན་ནི་གི་ཉེན་ཁ་ཡོད། Previously in their life, that lead will also come out too. ཡུ་ཨེསི་གི་ནད་རིགས་ཚད་འཛིན་དང་བཀག་ཐབས་ལྟེ་བ་དང་འཁྲིལཝ་ད་ཨའི་འདི་གི་གཟུགས་ཁར་ལུ་ཞ་རྩི་ཡོད་དེ་འབད་བ་ཅིན་དེ་ཚུ་ཨོམ་བྱིན་པའི་སྐབས་ཨ་ལུ་ལུ་ཡང་སྤེལ་ཏེ་ཨ་ལུ་འདི་ཕོཝ་འབྱང་ནི་ལུ་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་དྲུང་འཚོ་ཕི་ལིབ་ཀྱིས་བཤད་མིའི་ནང་ཨའི་ཚུ་གིས་ཨ་ལུ་ལུ་ཨོམ་བྱིན་ནི་འདི་བཀོ་བཞག་ནི་མི་འོང་ཟེར་ཨིནམ་ད་དེ་ཡང་ཨའི་གི་ཨོམ་གྱི་ཚབ་ལུ་གཞན་མི་ཨོམ་ཚུ་བྱིན་མི་འདི་ཧེང་སྐལ་ཉེན་ཁ་ཡོད་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་གཟུགས་ཁར་ལུ་ཞ་རྩི་ཡོད་མི་འདི་གིས་ཕོཝ་ནང་ཡོད་མི་ཨ་ལུ་འདི་ལུ་གནོད་ནི་ཨིནམ་མ་ཚད་ཨའི་མོ་ར་གི་འཕྲོད་བསྟེན་ལུ་ཡང་ཉེན་ཁ་ཡོད་ཟེར་བཤད་ཅི། Lead is deposited in the soft tissue and it can be deposited into your blood vessels. ཞ་རྩི་འདི་རྩ་རྒྱུས་ཚུ་ནང་བསགས་ཏེ་སྡོདཔ་ལས་འདི་གིས་མཁལ་རྡོག་དང་ཁྲག་ཤུགས་དེ་ལས་གཟེར་ཁམས་དང་དོན་ཧིང་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ནི་གི་ཉེན་ཁ་སྦོམ་ཡོད། increased risk of strokes and premature death from a cardiovascular event, whether that's a heart attack, a stroke. དྲུང་འཚོ་གིས་བཤད་མི་ནང་ཞག་རྩི་ཡོད་པའི་བཞེས་སྒོ་དང་ཐོན་སྐྱེད་ཚུ་མ་དཀྲོག་པར་སྡོད་ཚུགས་པ་ཅིན་གཟུགས་ཁ་ལུ་ཁྲག་དང་རྩ་རྒྱུས་ནང་ཡོད་མི་ཞག་རྩི་ཚུ་ཉིནམ་30་དེ་ཅིག་ནང་བཏོན་བཏང་ཚུགས་ཟེར་ཨིན་རུང་རུ་ཏོ་ནང་ཡོད་མི་ཞག་རྩི་ཚུ་བཏོན་བཏང་ཚུགས་ཚུགས་ལོ་30་དེ་ཅིག་འགོར་འོང་ཟེར་ཨིན་མས། རང་གི་གཟུགས་ཁར་ཞག་རྩི་སིམ་མ་བཅུག་ནིའི་དོན་ལས་ཞག་རྩི་ཡོད་པའི་ཚོན་དང་བཙོག་པ་བཞུ་སྟེ་ཡོད་པའི་ཆུ་དེ་ལས་སྣུམ་འཁོར་ལེ་ཤ་སྦེ་རྒྱུན་འགྲུལ་འཐབ་སའི་སྦོ་ལོགས་ཁ་གི་ས་དང་བཟོ་སྐྲུན་གྱི་ས་གོ་ཚུ་ནང་གནམ་མེད་ས་མེད་འགྱོ་ནི་མི་འོང་ཟེར་ཨིན་མས། དེ་གུ་གཙང་སྦྲ་བསྟེན་དགོཔ་མ་ཚད་བཅུད་ཡོད་པའི་བཞེས་སྒོ་ཚུ་ཟ་དགོཔ་འདི་ཁག་ཆེཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སོ་ནམ་འཕྲུལ་ཆས་ལས་འཛིན་གྱིས་ཞིང་ལཱ་འབད་མི་ཚུ་ལས་ཆུམ་དང་ཀ་ཀིན་ཝ་དང་བེ་སེམ་དེ་ལས་བ་དམ་དང་གེ་ཛ་ཚུ་བརྩིས་ཏེ་གཙོ་རིམ་གྱི་ལོ་ཐོག་ཚུ་ཉོ་ནི་ཨིན་མས། ཏེ་གཞུང་གི་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལས་བཏོན་མི་ཐབས་ལམ་འདི་གིས་ལོ་ཐོག་འདི་ཚུ་ཁྲོམ་ཁ་ལས་ཕར་གོང་ཁེ་ཏོག་ཏོ་སྦེ་ཐོབ་ཚུགས་པའི་རེ་བ་བསྐྱེདཔ་ཨིན་མས། ད་རུང་ལས་རིམ་འདི་ལས་བརྟེན་བཟའ་འཐུང་ཉེན་སྲུང་འདི་ཡང་ཡར་དྲག་བཏང་ཚུགས་པའི་རེ་བ་འདུག། ལས་རིམ་འདི་ཡང་ཁ་ཙ་སྤུ་ན་ཁ་ལུ་སྦེ་སྒོ་འབྱེད་འབད་ནུག། སོ་ནམ་འཕྲུལ་ཆས་ལས་འཛིན་གྱིས་བཀོད་མི་ནང་ལས་རིམ་འདི་ལས་བརྟེན་ཞིང་ལཱ་འབད་མི་ཚུ་གིས་ཁོང་རའི་ཐོན་སྐྱེད་ཚུ་སྟབས་བདེ་ཏོག་ཏོ་སྦེ་བཙོང་ཚུགས་པའི་ཁར་ནང་འཁོད་ལས་ཐོན་པའི་ཆུམ་གྱི་གོང་ཚད་ཡང་མར་ཕབ་འབད་ཚུགས་ཟེར་ཨིན་མས། ཏེ་ལས་རིམ་སྒོ་འབྱེད་ཀྱི་སྐབས་ལུ་འགོ་དཔོན་ཚུ་གིས་སྤུ་ན་ཁ་དང་དབང་འདུས་ཕོ་བྲང་གི་སོ་ནམ་པ་ཚུ་ལུ་ཐོན་སྐྱེད་ཉོ་ཚོང་གི་བྱ་རིམ་ཚུ་འགྲེམས་སྟོན་འབད་ནུག། ལས་འཛིན་དང་འཁྲིལཝ་ད་ལོ་ཐོག་ཚུ་གོང་ལེགས་ཤོམ་ཐོབ་ནི་གི་དོན་ལས་སྤུས་ཚད་ཀྱི་བརྟག་དཔྱད་ཚུ་འབད་དགོ་ཟེར་ཨིནམ་ད་ཁྱད་ཚད་དེ་ཡང་སོ་ནམ་པ་དང་ས་གནས་གཞུང་གི་འགོ་ཁྲིདཔ་ཚུ་དང་གཅིག་ཁར་བསྟུན་གྲོས་འབད་དེ་བཟོ་ཡི་ཟེར་བཤད་ཅི། སོ་ནམ་འཕྲུལ་ཆས་ལས་འཛིན་གྱིས་ལོ་ཐོག་ཚུ་ཉོ་སྟེ་ཐོན་སྐྱེད་ཚུ་བཟོ་ཞིནམ་ལས་འབྲུག་བཟའ་སྤྱོད་ལས་འཛིན་ལུ་བཙོང་ནི་ཨིན་མས། ཆུམ་སྦེ་བརྡུང་འབད་བ་ཅིན་དང་པ་ང་བཅས་ཀྱིས་དེད་དགོ་པས་ལགས། དེ་ལས་བརྡུང་དགོ་པས་ཆུམ། ཏེ་དེ་བརྡུང་བཙོང་ས་ས་གོ་མ་ཐོབ་པས། གནམ་མེད་ས་མེད་དཀའ་ངལ་འདུག་ལགས། ཏེ་ཐམ་ཕྲང་ས་རུ་ད་རེས་ནངས་པ་ང་བཅས་ར་ད་ང་བཅས་ར་FMCL་གི་ཁ་ཐུག་ལས་ཏེ་རིགས་འདི་ཚུ་དེ་སྦེ་གཟིགས་སྦེ་འབདཝ་ད་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་དོ་ལགས། གོང་ཚད་འདི་ཚུ་འབད་རུང་ད་ང་གིས་བལྟ་འབདཝ་ད་འདི་ད་ཀེ་ཇི་ལུ་56་ཟེརཝ་ད་བཏུབ་པས་ཟེར་མནོཝ་མས་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ཀྱིས་དེ་ཁེ་ཕན་བལྟ་དགོ་པས་ལགས། དེ་ཁ་ལུ་ལག་ཏོ་ག་དེ་སྦེ་བཅའ་དགོཔ་ཨིན་ན། དེ་ཁ་ལུ་དེ་ལས་དེ་ལག་ཏོ་བཅའ་བ་གིས་མི་འགྱོ། དེ་བཙོང་སའི་ས་གོ་འཚོལ་དགོ་པས་ལགས། ད་ཨ་ནི་སྦེ་འབདཝ་ད་ད་ང་བཅས་ཀྱིས་བལྟཝ་ད་དེ་མི་སེར་ལུ་ཕན་པ་འདུག་ར་འདུག་ཟེར་ལགས། ཏེ་ད་ཐོན་སྐྱེད་ག་དེམ་ཅིག་ཡོད་དེ་འབད་རུང་བཙོང་སའི་ས་གོ་ཅིག་དེ་སྦེ་ཁྱབ་ཆེ་ཏོག་ཏོ་སྦེ་བཙོང་ས་གོ་ཅིག་མེདཔ་ལས་བརྟེན་ཏེ་དོན་དག་མ་གཏོགས་སྦོམ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་དང་གཅིག་ཁར་ལུ་ཏེ་ད་ད་རེས་ནངས་FMCL་གི་ཁ་ཐུག་ལས་ཏེ་རུང་ལས་རིམ་ཨ་ནེམ་ཅིག་སྒྲིག་འབདཝ་ད་ལུ་ཏེ་མ་འོངས་པ་ནང་ལུ་ང་བཅས་ཀྱིས་ཏེ་ལཱ་མི་སེར་ཆ་ཁྱབ་ལཱ་ག་དེམ་ཅིག་འབད་དེ་ར་འབད་རུང་ཏེ་གྲུབ་འབྲས་བཏོན་གྲུབ་འབྲས་ལས་བརྟེན་ཏེ་གིས་སྦེ་ཏེ་འོང་འབབ་བཟོ་ནི་གི་ཏེ་ས་གོ་གོ་སྐབས་ལེ་ཤ་གནང་སྟེ་ཏེ་དེ་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་ལུ་ལཱ་འབད་མ་ཚུགས། གཉིས་པ་ལུ་དེ་ལས་ཚོང་འབྲེལ་འཐབ་ས་མེད་ཞིནམ་ལས་ཏེ་ད་ང་བཅས་ཀྱི་རེ་བཟུམ་ཅིག་འབད་བ་ཅིན་ཏེ་གཉིད་སྦེ་ལུས་དགོ་པས་ལགས། ཏེ་གཉིད་སྦེ་ལུས་པའི་སྒང་ལས་ཐིབས་ལ་གི་ཟ་ཡི་ལོ་ག་ཅི་ཨིན་ལོ་ཟེར་མི་ཐོནམ་མས་ལགས། ཏེ་རུང་ད་རེས་ནངས་བཟུམ་ཅིག་འབད་བ་ཅིན་ཏེ་ད་རང་གི་ས་འདི་ནང་ལས་བསྡུ་ཚརཝ་ཅིག་ཏེ་རང་ནང་ཏེ་རོགས་བ་འཇོ་MEC་གི་ཁ་ཐུག་ལས་ཏེ་རོགས་ཨ་ནི་ད་རེས་འགོ་འདྲེན་ཨ་ནི་སྦེ་འཐབ་སྦེ་འབད་སྒང་ལས་ཏེ་སྟབས་བདེ་ཏོག་ཏོ་ཨིན་མས་ཟེར་ཞུ་དོ་ལགས། ཚོང་འབྲེལ་འཐབ་སྟེ་འདི་ཏེ་ད་ད་རེས་བཟུམ་ཅིག་འབད་བ་ཅིན་ཏེ་ཡང་ངེ་གི་ཕུ་ལུ་གསུམ་སྤྱི་འོག་ནང་ལས་ཏེ་ཡང་ངེ་གི་སྲིངམོ་གི་རིགས་400་བླུག་དོ་ལགས། ཨ་ནི་ཅིག་ཁྱད་པར་འདུག་ཟེར་ཞུ་ནི་ཨིན་ལགས། གཞན་ཏེ་ཨ་ནི་བཙོང་ཚུགས་ས་གི་བར་ན་ལུ་མོ་གནམ་མེད་ས་མེད་དཀའཝ་ཅིག་འོང་ལགས། ཨིན་རུང་སོ་ནམ་འཕྲུལ་ཆས་ལས་འཛིན་གྱིས་སོ་ནམ་པ་ཚུ་ལས་ལོ་ཐོག་གསརཔ་བསྡུ་མི་ཚུ་རྐྱངམ་ཅིག་ཉོ་ནི་ཨིན་མས། ད་སྤུས་ཚད་ཟེརཝ་ད་ལུ་གཅིག་འདི་ཆུམ་རྙིངམ་དང་གསརཔ་གི་སྤུས་ཚད་ཀྱི་ཐད་ཀར་དུ་ནི་ཚུད་འོང་ཟེར་ཞུ་ནི་ཨིན་ལགས། ཏེ་ན་ཧིང་དང་གཞེས་ཧིང་གི་རེ་འབད་རུང་འབྲུ་སྣ་ག་ཅི་ར་འབད་དེ་གི་རུང་འབག་འོང་པ་ཅིན་ང་བཅས་ཀྱིས་ལེན་མི་ཚུགས་ཟེར་ཞུ་ནི་ཨིན་ལགས། དུས་ཅི་གི་རེ་གསརཔ་ཏེ་འབྲུ་སྣ་ག་ཅི་ར་འབད་དེ་གི་ར་གསརཔ་ག་ཅི་སྨོ་ཟེར་བ་ཅིན་འགོ་བཙུགསཔ་ད་ར་ལེགས་ཤོམ་སྦེ་འགོ་བཙུགས་པ་ཅིན་ད་ལས་ཕར་ང་བཅས་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གིས་ང་བཅས་ལུ་ཏེ་ཆ་བཞག་ཚུགས་པས། སྤུས་ཚད་དང་ལྡན་ཏོག་ཏོ་སྦེ་ང་བཅས་ཀྱིས་མི་སེར་ཡོངས་ལུ་ཏེ་བཀྲམ་སྤེལ་འབད་ཚུགས་པས། ཏེ་དུས་ཅི་སོ་ནམ་འཕྲུལ་ཆས་ལས་འཛིན་གྱིས་རེ་དང་ཀ་དེ་ལས་ཀུན་བ་དང་གེ་ཛ་ཊཱན་2000་དེ་ཅིག་ཉོ་ནི་སྦེ་ཡོདཔ་ད་གཞན་མི་ལོ་ཐོག་ཚུ་འབད་བ་ཅིན་སང་ཕོད་ལས་ཉོ་ནི་གི་ལཱ་འགོ་འདུག། ད་རེས་ལས་འཛིན་འདི་གིས་ཐོན་སྐྱེད་ཚུ་བསགས་བཞག་ནི་གི་དོན་ལས་ལུང་ཕྱོགས་ཁག་ཚུ་ནང་མཛོད་ཁང་བརྒྱད་ཡོདཔ་མ་ཚད་ད་རུང་རྫོང་ཁག་རེ་རེ་ནང་མཛོད་ཁང་རེ་རེ་སྒོ་ཕྱེ་ནི་གི་འཆར་གཞི་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་གཞུང་གིས་རྒྱལ་སྤྱིའི་ལྟ་བཤལཔ་ཚུ་གི་དོན་ལས་གནམ་གྲུའི་གླ་ཕབ་ཆ་གི་ལས་རིམ་ཅིག་སྒོ་འབྱེད་འབད་ནུག། ཏེ་གླ་ཕབ་ཆ་འདི་ཡང་འབྲུག་ལུ་སྤྱི་ཟླ་དྲུག་པ་དང་བདུན་པ་དེ་ལས་བརྒྱད་པ་དང་12པའི་ དེ་བཟུམ་སྦེ་དང་པ་དང་གཉིས་པའི་ནང་ཌོ་ལར་སྤྲོད་དེ་འོང་མི་ལྟ་བཤལཔ་ཚུ་ལུ་ཐོབ་ནི་ཨིན་མས། གནམ་གྲུའི་གླ་ཕབ་ཆ་འདི་སྤྱི་སྙོམས་ལུ་བརྒྱ་ཆ་25་དེ་ཅིག་ཡོདཔ་ད་དེ་ཡང་གཞུང་གི་ཧོངས་ལས་ལོ་ཨ་རྟག་ར་ལྟ་བཤལཔ་འབུམ་གསུམ་དེ་ཅིག་འོང་བཅུག་ནི་གི་དམིགས་ཡུལ་དང་འཁྲིལ་ཏེ་ཨིན་མས། ལས་རིམ་འགོ་འབྱེད་གནང་ས་ལུ་དངུལ་རྩིས་བློན་པོ་གིས་གསུངས་མི་ནང་ནད་ཡམས་ཀྱི་ཤུལ་ལས་ལྟ་བཤལཔ་འོང་མི་གི་གྱངས་ཁ་འདི་ཡར་སེང་སོང་སྟེ་ཡོད་ཟེར་ཨིན་མས། ད་རེས་གནམ་གྲུའི་གླ་འདི་ནང་འཁོད་ཀྱི་ལྟ་བཤལཔ་དང་ས་གོའི་ལྟ་བཤལཔ་དེ་ལས་རྒྱལ་སྤྱིའི་ལྟ་བཤལཔ་ཚུ་བརྩིས་ཏེ་དབྱེ་ཁག་གསུམ་སྦེ་ཡོདཔ་ཨིན་མས། ཏེ་ལས་རིམ་འདི་གིས་རྒྱལ་སྤྱིའི་ལྟ་བཤལཔ་ཚུ་གི་དོན་ལུ་གནམ་གྲུའི་གླ་མར་ཕབ་འབད་དེ་ས་གོའི་ལྟ་བཤལཔ་ཚུ་དང་གཅིག་ཁར་འགྲན་བསྡུར་བཟོ་ཚུགས་པའི་རེ་བ་འདུག། གཞུང་གིས་བཀོད་མི་ནང་ཐབས་ལམ་འདི་ལས་བརྟེན་རྒྱལ་ཁབ་ནང་ལྟ་བཤལ་ལས་སྡེ་འདི་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་བཤད་ཅི། གླ་ཕབ་ཆ་འདི་ཡང་གཞུང་གི་ནང་འཁོད་འོང་འབབ་ནང་ལས་ཟླ་རིམ་བཞིན་དུ་འབྲུག་མཁའ་འགྲུལ་དང་བཀྲ་ཤིས་མཁའ་འགྲུལ་ལུ་སྤྲོད་ནི་ཨིན་མས། ཏེ་མཁའ་འགྲུལ་ལས་སྡེ་དང་ལྟ་བཤལ་ལག་ལེན་པ་ཚུ་གིས་བཤད་མི་ནང་ཐབས་ལམ་འདི་གིས་འབྲུག་ལུ་ལྟ་བཤལཔ་མང་སུ་སྦེ་འོང་ནི་ལུ་ཕན་ཐོགས་ཟེར་ཨིན་མས། མང་ཤོས་ར་སེར་ཁ་དང་སོ་ཁ་མ་གཏོགས་ཏེ་གནམ་དགུན་དང་ཏེ་གནམ་བྱཱར་ཆརཔ་རྐྱབ་པའི་དུས་ཚོད་ལྟ་བཤལ་ལུ་འོང་ནི་མེད་ནི་དེ་གིས་ཏེ་སྟབས་བདེཝ་མ་བདེཝ་ལེ་ཤ་འདུག་ཟེར་ཞུ་ནི་སྦེ། ཏེ་དཔེ་མ་ཤེས་ང་བཅས་ར་མཁའ་འགྲུལ་འབད་རུང་ཏེ་ཨ་ནི་གི་གནམ་བྱཱར་ཆརཔ་རྐྱབ་པའི་དུས་ཚོད་དང་གནམ་དགུན་ཏེ་མི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་20 30་དང་ཅིག་འབད་བ་ཅིན་ཏེ་གནམ་གྲུ་འཕུར་འགྲུལ་འབདཝ་ད་ལུ་ཟས་འཚོལ་གྱི་སྟབས་བདེཝ་མ་བདེཝ་ཏེ་ལེ་ཤ་འདུག། ད་ཨ་ནི་འབད་ནི་དེ་གིས་ད་རེས་ཀྱི་ཏེ་ཨ་ནི་གཞུང་གི་ཕན་ཐབས་དེ་གིས་ཏེ་ནཱ་གཞུང་གིས་གཟིགས་མི་གནམ་མེད་ས་མེད་ཕན་ཐབས་ཡོད་ཟེར་ཞུ་ནི་སྦེ། ཕྱི་རྒྱལ་གྱི་ལྟ་བཤལ་དེ་ཚུ་ནཱ་འོང་ཚུགས་པ་ལུ་མང་ཤོས་ཅིག་ར་ཏེ་ད་གོང་མཐོ་ཡི་ཟེར་ཏེ་ད་ལཱ་ཁག་བཏངམ་སྦེ་ང་བཅས་ལུ་ཨ་ནི་སྦེ་གོ་བ་ལེན་དོ་ལགས། ཏེ་མཁའ་འགྲུལ་གྱི་གླ་ཆ་འདི་ཚུ་ཡང་ཏེ་ད་མར་ཕབ་སྦེ་གནང་ནི་གི་འཆར་གཞི་འགོ་བཙུགས་གནང་ཡི། ཨ་ནི་འབདཝ་ད་ལུ་ད་ཏེ་ང་བཅས་ལྟ་བཤལ་གྱི་ཕྱག་ལཱ་མཛད་གནང་མི་ཚུ་ག་ར་གིས་ཏེ་ཨ་ནི་འདི་ཁྱབ་བསྒྲགས་ལེགས་ཤོམ་སྦེ་མཛད་དེ་གིས་སྦེ་ཏེ་ཕྱི་རྒྱལ་གྱི་ལྟ་བཤལ་འདི་ཚུ་ག་ར་ལུ་ཏེ་ཁྱབ་བསྒྲགས་ལེགས་ཤོམ་སྦེ་མཛད་དེ་གིས་སྦེ་ཏེ་ལྟ་བཤལ་ཨ་ཙི་ཅིག་ཧེ་མ་བ་དྲགཔ་སྦེ་ཧེ་མ་བ་མངམ་སྦེ་འབག་འོང་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་དུས་ཅི་སྤྱི་ཟླ་དང་པ་ལས་དགུ་པ་ཚུན་ཚོད་འབྲུག་ལུ་ལྟ་བཤལཔ་95600 ལྷགཔ་ཅིག་ལྷོད་ས་ལས་31000་འདི་རྒྱལ་སྤྱིའི་ལྟ་བཤལཔ་ཚུ་ཨིན་མས། དེ་དང་གཅིག་ཁར་གནམ་གྲུའི་གླ་ཕབ་ཆ་འདི་ཤུལ་མའི་ཟླཝ་ལས་འགོ་བཙུགས་ཏེ་ལོ་གཅིག་གི་རིང་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མཱལ་ཌིབསི་ལུ་སྦེ་འགོ་འདྲེན་འཐབ་ཡོད་མི་འཛམ་གླིང་གཟུགས་སྟོབས་དང་གཟུགས་གཞི་འགྲན་བསྡུར་ཐེངས་15པའི་ནང་འབྲུག་གི་ལུས་རྩལཔ་འཕྲིན་ལས་དབང་གི་རྡོ་རྗེ་གིས་རྟགས་མ་གཉིས་ཐོབ་ནུག། ཏེ་སྐྱེས་ལོ་32ལང་མི་འཕྲིན་ལས་ཀྱིས་སྤྱི་ཚེས་8ཀྱི་ཚེ་གཟུགས་ཀྱི་རིང་ཚད་སེན་ཊི་མི་ཊར་170གི་ཕིཊ་ནེསི་ཕི་ཟིཀ་ཟེར་མི་གི་དབྱེ་ཁག་ནང་གསེར་གྱི་རྟགས་མ་ཐོབ་ཡོདཔ་ད་སྤྱི་ཚེས་10གྱི་ཚེ་གཟུགས་ཀྱི་རིང་ཚད་སེན་ཊི་མི་ཊར་182འབད་མི་གི་ཨེཐ་ལེ་ཊིཀ་ཕི་ཟིཀ་གི་དབྱེ་ཁག་ནང་དངུལ་གྱི་རྟགས་མ་ཐོབ་ནུག། ཨིན་རུང་འབྲུག་གི་ཁ་ཐུག་ལས་འགྲན་བསྡུར་དེ་ནང་གྲལ་ཁར་གཏོགས་མི་ལུས་རྩལཔ་གཞན་མི་གསུམ་འདི་ཁོང་རའི་དབྱེ་ཁག་གི་དྲག་ཤོས་ལྔ་ནང་ཚུད་མ་ཚུགསཔ་ཨིན་མས། བདུན་ཕྲག་གནས་ཚུལ་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ཌོ་ཀིའུ་མེནཊ་མེ་ནེཇ་མེནཊ་སིསི་ཊེམ་བཟོ་བཀོད་དང་གསར་བཟོ་གི་རིན་བསྡུར་བཙུགས་ཚེས་འདི་ཉིན་གྲངས་10གྱི་རིང་ཕར་འགྱངས་འབད་ཡི་ཟེར་ཨིན་མས། དེ་འབདཝ་ལས་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་བཟོ་རིག་དང་འབྲེལ་བའི་རིན་བསྡུར་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། དེ་བཟུམ་སྦེ་ར་དངུལ་འབྲེལ་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111 དང་ཐད་ཀར་ཨང་126་17703426 དང་17461296 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་དང་ཡང་ན་བརྡ་དོན་འཕྲུལ་རིག་འགོ་དཔོན་དེ་ལས་བརྡ་དོན་འཕྲུལ་རིག་འགོ་དཔོན་གོངམ་གཅིག་དང་འཐབ་ཚབ་གཉིས་ཀྱི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cst.edu.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དུས་ཅི་སྤྱི་ཟླ་8པའི་སྤྱི་ཚེས་15ལས་ཐིམ་ཕུག་ཁྲོམ་སྡེ་ནང་འཁོད་བཟོ་སྐྲུན་དང་ས་ཆ་ཉོ་ཚོང་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་གནས་སྐབས་ཅིག་གི་རིང་མཚམས་འཇོག་འབད་དེ་བཞག་སྟེ་ཡོད་མི་དེ་སྤྱི་ཟླ་11པའི་སྤྱི་ཚེས་16ལས་ཀ་སྦུག་ས་ཡི་ས་གནས་ས་ཁོངས་འཆར་གཞི་མ་གཏོགས་ཆ་མེད་བཏངམ་ཨིན་ཟེར་མས། དེ་འབདཝ་ལས་ཞུ་ཡིག་བཙུགས་མི་ཚུ་གིས་ལཱ་དང་འབྲེལ་བའི་སྐོར་ཐིམ་ཕུག་ཁྲོམ་སྡེ་བཟོ་བཀོད་འཆར་གཞི་སྒྲིག་གཞི་གུ་གནས་དགོ་ཟེར་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུན་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་ཡང་ཐོན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་ བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་དེ་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་དེ་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་དེ་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ་ཨིན། ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་བྲོ་དགོ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱི་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་ག། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེ་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེསཔ། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། ཏེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐིང་ངེ་འདུག་པ་ཏེ། དགོངས་རྫོགས་ཆེ་ལྡན་གྱི་རྡོ་རྗེ་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo, you're watching the English news on BBS with me, Kipchu. In the headlines, His Majesty the King visits the Gyalsung Academies in Gyalpozhing and Pemathang. National Council urges action on uneven tourist distribution, calls for infrastructure and policy reforms. And RCSC announces new leave policies to support pregnant employees and increase leave flexibility. His Majesty the King visited the Gyalsung Academies in Gyalpozhing in Mongar and Pemathang in Samdrup Jongkhar today and met with the Gyalsung undergoing the training at these two academies. The inaugural Gyalsung training program began on 5th September and will conclude on December 3. It is being held concurrently at Gyalpozhing, Pemathang, Jamtsoling in Samtse and Khotaga in Wangdue Phodrang. The historic first cohort of Gyalsups are pioneers of a transformative journey as Bhutan establishes its national service and pave the way for generations to come. Now, in a record-breaking year for Bhutanese potato farmers, the Food Corporation of Bhutan's auction yard in Phuentsholing has registered its highest ever selling price. Farmers are fetching nearly 60 ngultrum per kilogram. This is a significant increase that has doubled their earnings compared to last year. 59-year-old Dorji from Jabana in Paro arrived at Phuentsholing auction yard a few days ago with a truckload of potato. He has been into potato cultivation for decades. He was surprised when his potato rate nearly reached 60 per kilogram during the auction. Overjoyed, he said he earned almost triple of what he earned from the same amount of potato last year. Last year, he could earn only about 200,000 ngultrum, barely enough to meet the expenses incurred. We could get really good prices this year. I feel the price depends on the product. It is important to do the sorting properly. FCB has also helped us in selling at good prices. Other farmers also shared that they could earn substantial returns, making all the hard work worthwhile. Potatoes are usually sold for 20 to 30 ngultrum per kilogram at the auction yard. I have been into farming since I was 18 years old. This is the highest potato price we could ever fetch. Of course, the quality of our potatoes and proper grading determines the price, but I did not expect to get this high. Farmers said it encourages them to work harder when they get good prices. Generally, potato prices in the country this year saw a significant surge. མི་སེར་སོ་ནམ་པ་ཁོང་ར་འདི་ཚུ་གིས་ཏེ་ད་སོན་གྱི་ད་རེས་དུས་ཚོད་ཀྱི་འབད་ནི་འདི་གིས་ཅིག་ལགས། ཏེ་ཨ་ནི་དུས་ཚོད་ཁར་བསྣམས་འགྱོ་ནི་འདི་གིས་མས་ཟེར། One key factor for higher prices is timing. Bringing potatoes to the market on time and exporting them at the right moment is crucial for securing a good price. Many Indian buyers have come here specifically for potato seeds, and poor production in India has also contributed to the favorable prices for Bhutanese potatoes. ད་མི་སེར་འབྲུག་རྒྱལ་ཁབ་ཀྱི་ཀེ་བ་གི་གོང་ཚད་འདི་ཚུ་ལེགས་ཤོམ་འགྱོ་མི་འདི་དེ་སྦེ་ར་ཨིན་ཟེར་ཞུ་དོ་ལགས། With timely export being a major factor affecting prices, FCBL officials have been reminding farmers to bring their potatoes for auction when prices are favorable. The auction period for potatoes runs from May to December. For Kinley Dema in Phuentsholing, Tshering Zam, BBS News. The Economic Affairs Committee of the National Council has raised concerns over the uneven distribution of tourists across the country. The rest of the country receives significantly fewer visitors than the western region, which the committee attributes to poor infrastructure and the higher sustainable development fee for longer stays. These issues were discussed during the presentation of the interim report on the country's state of tourism yesterday. According to pre-COVID tourism data, in 2019, the Western region welcomed nearly 231,000 tourists, while the Central region attracted only about 18,000. The Eastern region saw over 7,000 tourists and the Southern region just over 4,500. The committee's chairperson explained that the Western region benefits from well-developed infrastructure, including Paro International Airport, extensive road networks, and numerous tourist hotels. ད་ནི་ལུང་ཕྱོགས་འདྲ་མཉམ་གྱི་ཐད་ཁར་ལྷོདཔ་ད་ལུ་ཨ་ཙི་རེ། The number of tourists is uneven across regions, and this is obvious. The other regions lack strong infrastructure, such as transportation facilities, road networks, and tourist hotels. Additionally, there are few attractive spots for tourists. These differences are why tourists are less likely to visit these areas. མེདཔ་ལས་བརྟེན་ཏེ་གིས་སྦེ་དེ་ཨིན་མས་ཟེར་ཞུ་ནི་ཨིན་ལགས། National Council members proposed various recommendations to address the disparity. གནམ་གྲུ་ནང་ལས་འབྱོན་མི་འདི་ཚུ་འདི་བཏུབ་པས། It's fine for tourists arriving by air, but we need to assess whether the hotels, tour agents and guides are benefiting from revenues generated by tourists entering through border areas by road. It's important to evaluate whether the benefits stay within the country's borders. འདི་ཚུ་ལུ་ཕན་རླབས་ཡོད་ག་མེད་ག། འབྲུག་རྒྱལ་ཁབ་ནང་ལུ་ད་ལྟོ་ལྟ་བཤལ་གྱི་བཅའ་ཁྲིམས་ཅིག་ར་མེད། Our country does not have a tourism act. We have been operating under policies, but the goal of establishing an act has not been outlined. How can tourism succeed without proper legislative guideline? དེ་ཅིག་ད་ག་ཅི་བཟུམ་བཀལ་ཏེ་གི་སྦེ་ཕྱག་ལཱ་གནང་ནི་ཨིན་ན་ཟེར། He also raised questions about the progress on plans to establish airports in the eastern regions to ensure more balanced infrastructure for tourism. As of September this year, Bhutan received over 95,000 tourists, with more than 31,000 being international visitors. The Economic Affairs Committee plans to hold further consultations with the Department of Immigration, the Department of Tourism, the Ministry of Industry, Commerce and Employment, and other relevant stakeholders. The committee also informed that a comprehensive report on the country's state of tourism will be presented during the council's summer session. Meanwhile, in a bid to boost tourism in the eastern region, the government opened a new route for international tourists through Samdrup Jongkhar last week. Namgay Dem, BBS News. In Samtse, despite the long-anticipated promise to revitalize Dorokha town this year, the project remains stalled before it could even begin. Budget constraints have dashed hopes and left residents in a state of uncertainty and frustration. For years, discussions about revitalizing Dorokha town had sparked excitement among locals. However, the long-anticipated facelift, initially scheduled to begin this year, has faced a significant setback due to budgetary constraints. Many plot owners had dismantled their old houses and moved to a designated site above the town to make way for the proposed works. These works included site preparation, road widening, drainage systems, sewerage installation, and street lights. With no progress in sight, the initial enthusiasm has turned into frustration. 2024 को जुन 30 मा चाहिँ यहाँ Since June this year, we were told by the Dungkhag administration to dismantle our houses and move to the new location. We were given new plots, but there has been no progress in terms of infrastructure development. Now they are saying there is no budget. Budget छैन भनेर अहिलेसम्म यस्तै बसिरहेछ ल। पहिला तल दोकानमा हुँदादेखि We are not able to run our businesses like we did at the old location. The old town was along the highway, attracting a steady flow of customers. Here, it's the complete opposite. खान्छ, यस्तै मात्रै छ सेल त हाम्रो त अब। Following the Dungkhag administration's instructions, we moved to the new location, hoping the town planning works would begin soon. But with the project stalled, we are stuck in these temporary houses, which are no better than cowsheds with hardly any business. Town हुन्छ, हुन्छ भन्दै भन्दै। We are still hopeful that Dorokha town will receive the much needed facelift. All of us are licensed business owners, but we haven't been able to fully utilize our licenses or earn profits. Business at the new location is poor. We sincerely urge the government to look into this issue and resolve it at the earliest. हामी गरिब जनताहरूको चाहिँ एउटा कल्याण हुन्छ होला। The Dungkhag office and the Gewog administration have been in constant communication with the Samtse district administration regarding the issue, which was also deliberated during the recent Dzongkhag Tshogdu. However, the Small Development Project, SDP budget, which they were relying on for funding, did not allocate resources for Dorokha town's development this year. The municipal office said that a proposal for the first phase of the project, covering road widening and site development, was submitted under the SDP budget but was not approved. The office plans to reapply for funding during the next application window from January to March, with hopes that the budget may be approved by August next year. 14 plots have been allocated for town planning initiatives across more than 7 acres of land. Dorokha, a town established about four decades ago, serves as a vital trading hub for over 30 shops catering to residents of Dorokha, Tenchukha and Dumte Gewog, as well as some from neighboring Sangbe Gewog in Haa. For Pasang Dorji in Samtse, Namgay Dem, BBS News. The Royal Civil Service Commission introduced two new leave policies to support the well-being of pregnant employees with immediate effect. It is also to increase flexibility in utilizing annual and casual leaves. Under the new policies, expectant mothers in the civil service will now be entitled to 14 days of pre-birth maternity leave to help them prepare for childbirth. This initiative seeks to support maternal health and reduce pre-delivery stress. In addition, civil servants will be allowed to carry over up to 30 unused leave days to the following year. However, it is only for leave reserve and not for encashment. Now in Trashigang, the farmers of Lumang Gewo's Kharphu Kurchilu Chiwog continue to cultivate garlic despite challenges in marketing and curing it. Many farmers earn between 15,000 and 80,000 ngultrum annually from garlic sales. Garlic has been one of the cash crops for the people of the villages. In Kharphu Kurchilu Chiwog, garlic cultivation typically begins in September, with the harvest done around February. Farmers sell the produce locally in their villages, while some also transport it to Samdrup Jongkhar. A kilogram of garlic is sold for 100 to 200 ngultrum. It has been around a decade since the farmers cultivated the spice. I cultivate other vegetables, but I focus more on garlic cultivation as we can earn better. Sometimes it gets rotten and there are no buyers, but there are times when we do not face marketing problem. Last year, I earned around 55,000 ngultrum, and this year I expect to make 100,000 ngultrum. Other farmers are also earning over 60,000 ngultrum. However, farmers face challenges during the curing process. It will be helpful if we have equipment to dry garlic and if our agriculture officials can help in creating market opportunities. After harvesting, it would often rain in the evening, causing the garlic to rot. We have to dry it over an earthen oven. Having a machine would make this process much more convenient. Lumang Gewog's Agriculture Extension Supervisor said they have plans to provide two curing sheds to dry garlic in Kharphu Kurchilu Chiwog in the 13th Five-Year Plan. The official added that the Tarayana Foundation is also coming up with a shed to provide a marketing platform. Lumang Gewog produced nearly 27 metric tons of garlic last year. For Sonam Dargay in Trashigang, Devika Pradhan for BBS News. In sports, Bhutan Premier League outfit Transport United FC were eliminated from the ongoing All India Governor's Gold Cup. They were defeated 2-1 by India's Gokulam Kerala FC in the quarterfinals played at Sikkim's capital Gangtok this afternoon. An own goal and a missed penalty led to Transport United's elimination from the tournament. The competition began last week and the final will be played on Thursday. Organized by the Sikkim Football Association, the tournament features 16 teams, including four international clubs from Malaysia, UAE, Nepal and Bhutan. Now in India, the government has announced stricter pollution control measures for New Delhi, the world's most polluted capital. The Indian government banned non-essential construction and urged residents to avoid burning coal for heating. This is to tackle worsening air quality that has disrupted flights and obscured the Taj Mahal in recent days. Other pollution control measures include intensifying the frequency of mechanized sweeping of roads, daily water sprinkling, along with dust suppressants, proper disposal of collected dust in designated sites and landfills. Delhi pollution continues to raise health concerns as smog worsens and air quality remains in severe zone. New Delhi has a severe air quality level of 424, according to Life Rankings kept by Swiss group IQAir, the worst amongst global capitals. The city battles smog, a toxic mix of smoke and fog, every winter as cold air traps dust, emissions, and smoke from illegal farm fires. According to media reports, around 38% of the pollution in New Delhi this year has been caused by stubble burning, a practice where stubble left after harvesting rice is burned to clear fields in the neighboring states of Punjab and Haryana. Officials blamed high pollution combined with humidity, becalmed winds and a drop in temperature for the smog, which cut visibility at the city's international airport, which diverted flights in zero visibility on Wednesday. Media reports said more patients flocked to hospitals, particularly children. For Tsering Zam, this is Kipchu for BBS News. Now a reminder of the headlines. His Majesty the King visits Gyalsung Academies in Gyalpozhing and Pemathang. National Council urges action on uneven tourist distribution, calls for infrastructure and policy reforms. And RCSC announces new leave policies to support pregnant employees and increase leave flexibility. In the weather forecast from the NCHM, partly cloudy weather is expected over the country, with a gusty wind likely over a few places in the northern parts of the country during the next 3 days. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Royal Monetary Authority of Bhutan notifies all interested bidders that the bid submission deadline for design, development, deployment and support of document management system will be extended by 10 days. The tender documents must be submitted within 29th of November 2024 before 11 a.m., and the technical bid will be opened on the same day at 2 p.m. Similarly, the financial bid will be opened on 9th of December 2024 at 2 p.m. For further information, please call 02323111 or extension number 126 or 17703426 or 17461296 during office hours. The Nomination and Governance Committee announces vacancy for the post of Chief Executive Officer at State Trading Corporation of Bhutan Limited on contract for 3 years, initially with possibility of extension. Interested candidates must have a bachelor's degree, full-time, and a minimum of 15 years of professional experience, including at least 3 years of active service in a senior managerial role. Candidates who meet these eligibility criteria are invited to submit their applications along with the required documents as specified in the terms of reference. Applications should be submitted online at erecruit.dhi.bt/erecruitment/vacancy by November 29, 2024, before 5 p.m. Terms of reference can be downloaded from either erecruit.dhi.bt or www.stcb.bt. For any other queries, please contact HR at 17601845 during office hours. The College of Science and Technology announces vacancies for one Assistant ICT Officer or ICT Officer or Senior ICT Officer and two cooks. Refer position profile for further information of the post, and for more information, please log on to www.cst.edu.bt. Planning your next getaway? Visit www.bhutanairlines.bt and use our exclusive discount code to save on your flight. This special offer is just for Bhutanese nationals. Ready to explore? For details and updates, follow Bhutan Airlines on social media. Bhutan Airlines, fly with us to the land of happiness. In pursuant to the letter dated 13th November 2024, Thimphu Thromde notifies the general public that the 3 months moratorium placed on 15th August 2024 within Thimphu Thromde on all applications for construction, land transactions and subdivisions is lifted with effect from 16th November 2024. From now on, all new applications will have to strictly adhere to the Thimphu Citywide Design Code 2024 and Thimphu Structure Plan 2023 to 2047. The Bhutan Broadcasting Service is pleased to announce that the viva voce for the post of 5 radio producer or presenter English will be held on 19th of November 2024, Tuesday, at the BBS head office, Thimphu, from 9:30 a.m. The list of the shortlisted candidates is available on our website, and the shortlisted candidates are requested to bring your updated documents in original during the time of selection interview. Please note that the serial number against your name on the list does not indicate ranking. For further information, please log on to www.bbs.bt or please contact the HR section at 322600 during office hours. The Thimphu Dzongkhag Administration thereby notifies the general public that the 3-month moratorium on the implementation of the Citywide Design Code for the Thimphu Structure Plan 2023 to 2047, which was in effect from August 15, 2024 to November 15, 2024, will be lifted effective from November 16, 2024, except Kabisa LAP. Therefore, all applicants are requested to strictly adhere to the requirements outlined in the new Thimphu Design Code for all activities within the TSP boundary. The Royal Institute of Management announces and invites the applications for University of Canberra MBA program under the Royal Government of Bhutan Scholarship 2025 intake for the civil servants at the Royal Institute of Management, Thimphu. The admission portal for MBA 2025 intake will remain up till 31st of December 2024. So prospective students may visit the RIM website at www.rim.edu.bt or contact Karma Thomo at 17921835 during office hours. The Bhutan Broadcasting Service would like to invite sealed quotations from eligible firms for the supply of studio and IT equipment. Tender documents must be submitted within 3rd of December 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02 322 600 during office hours, or you may log on to www.bbs.bt. Kuzuzangpo, you're watching Bhutan This Week, our weekly news magazine with me, Kipchu. Our top stories this week. His Majesty the King listed among Time's 100 most influential climate leaders. Gelephu Investment and Development Corporation and Oro Bank launch investment opportunity for the construction of international airport at Gelephu Mindfulness City. And the government launches subsidized airfare to attract international tourists during low season. His Majesty the King has been named among Time magazine's 100 most influential leaders in the world actively working on climate solutions. The American news magazine highlighted His Majesty's Gelephu Mindfulness City initiative as a pioneering step toward balancing economic growth and Bhutan's deeply rooted values of gross national happiness. The news magazine mentioned that His Majesty has been steadfast in his commitment to protecting Bhutan's natural legacy of being a carbon negative country while finding innovative pathways for development. Time magazine noted that His Majesty's leadership is redefining what it means to be a modern monarch in the face of global environmental challenges. Time praised His Majesty's commitment to sustainability, which took on a bold new form when in December last year, His Majesty unveiled plans for the Gelephu Mindfulness City. Welcome to Gelephu Mindfulness City. Aimed at creating an eco-friendly economic hub near Bhutan's southern border with India's Assam region, the Mindfulness City will occupy over 2,000 square kilometers, making it larger than Singapore. The magazine stated that with infrastructure development already underway, including a dry port and airport, His Majesty's vision for the Gelephu Mindfulness City is poised to help Bhutan retain its youth while creating sustainable economic opportunities. Time also acknowledged that His Majesty has pledged to be personally involved in this monumental project. In 2023, Time introduced the Time 100 Climate List, spotlighting the most impactful leaders in climate action chosen for their recent measurable contributions. This is Kipchu for BBS News. Their Majesties Gyalyum Dorji Wangmo Wangchuck, Gyalyum Tshering Pem Wangchuck and Gyalyum Sangay Chhoring Wangchuck graced the conclusion of the three-day consecration ceremony marking the completion of the restoration of Lanka Thondol Gatsal Lhakhang in Gyenes in Thimphu. The final blessing was presided over by the Dorji Lopen of the Central Monastic Body. Their Royal Highnesses Princess Sonam Dechen Wangchuck, Princess Dechen Yangzom Wangchuck, along with His Serene Highness Berotsana Rinpoche Ngawang Jigme Jigten Wangchuck also attended the event. Originally built in 1800, the 224-year-old Lhakhang was once a renowned center for learning and meditation. However, it fell into ruins after being destroyed by fire in 1964 and remained so for nearly six decades. Now fully restored, the monastery has been rebuilt to serve as a center for spiritual practice and learning. ཕྱི་ཁ་ལས་བལྟཝ་ད་ལུ་ལྷ་ཁང་གསརཔ་ཅིག་སྐུ་འདྲ་གསརཔ་ཅིག་བཞེངས་དོ་བཟུམ་སྦེ་ཡར་སོངམ་མ་གཏོགས་ཅིག་འབདཝ་ལུ་ནང་ན། Although the monastery appears new, it houses ancient relics that preserve its connection to the original, making this new structure just as sacred as the one that stood before. ནང་ལུ་ད་ཨ་ནི་སྦེ་ཡོད་དེ་འབད་ནི་དེ་གིས་ད་ང་བཅས་ཀྱིས་ཏེ་གནས་རྩ་ཆེན་གནས་ཁྱད་པར་ཅན་ཅིག་སྦེ་ཞིནམ་ལས་བརྩི་དགོ་ཨིན་ཟེར་ཞུ་ནི་ལགས། The restored monastery now features a two-story Tsulag Khang, a spacious courtyard, and newly developed facilities. These improvements are expected to complement the monastery's role as a sanctuary for prayer, learning, and meditation. ད་མ་འོངས་པ་ན་ཡང་ཨ་ནི་ས་གོ་དེ་ནང་ལུ་ད་བསྐྱེད་རྫོགས་ཀྱི་ཆོས་འདི་ཚུ་ཉམས་ལེན་གནང་མི་གི་ད་མཁས་གྲུབ་ཀྱི་དེ་གི། When we build such monasteries, many great lams will visit these monasteries, and in turn, Buddhism will flourish. This in turn will benefit all sentient beings and, moreover, us Bhutanese. འཛམ་བུ་གླིང་གི་མི་སེར་འཛམ་བུ་གླིང་གི་སེམས་ཅན་ཡང་སྒོས་ང་བཅས་རའི་གི་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ད་ཕན་པ་འདི་བསམ་གྱིས་མི་ཁྱབ་པ་ཅིག་ནང་ལུ་བྱུང་ཟེར། Additionally, the renovated Lhakhang includes nine Mtsamkhang, a Nekhang to house sacred relics, and a dedicated area for yoga practice. Karma Samten Wangda, BBS News. Prime Minister Tshering Tobgay chaired the Hindu Kush Himalaya HKH Environment Ministers meeting at the 29th Conference of Parties in Baku, Azerbaijan, earlier this week. He said there is an urgent need for collaboration to protect the HKH region's critical resources, recognizing the region's role as a source of water, biodiversity, and cultural heritage. The Prime Minister said that shared transboundary challenges such as climate change, air pollution, and biodiversity loss require unified regional action. Reaffirming Bhutan's commitment to conservation, the Prime Minister expressed Bhutan's readiness to partner with neighboring countries to build a resilient and sustainable HKH region for future generations. Four carbon negative and carbon neutral countries, Bhutan, Madagascar, Panama, and Suriname, launched the G Zero Forum at COP29 in Baku, Azerbaijan. The G0 nations have committed to policies that will reduce greenhouse gas emissions and conserve forests, wetlands and mangroves. They will operate with a rotating presidency among member nations with a permanent secretariat in Bhutan. We want to encourage all countries, all governments, all corporations to make ambitious targets, actionable plans to achieve net zero. This G0, although it's only four, especially because it's only four countries, is going to become one of the biggest outputs of COP29. In what is described as a landmark initiative for promoting tourism in eastern Bhutan, a new gateway for international tourists entering and exiting India and Bhutan opened at Darranga in Assam. Assam Governor Lakshman Prasad Acharya inaugurated the immigration checkpost in the presence of Prime Minister Tshering Tobgay. The integrated checkpost in Assam is located just 700 meters from Samdrup Jongkhar border gate. This is now another entry and exit point for international tourists and Indian citizens visiting Bhutan. At the inauguration, Assam Governor Lakshman Prasad Acharya said such initiatives are pivotal in fostering deeper ties between the two nations. Similarly, Prime Minister Tshering Tobgay expressed optimism about the new opportunities the facility would bring for both nations. Assam government and the Bhutanese government, the Assamese people and the Bhutanese people can do much, much, much more together to market our respective destinations together, Assam and Bhutan, to people from all over the world. Let's do this together. This is an important milestone for Bhutan, for Bharat and Bharat for Bhutan. And people are excited. So far, international tourists visiting Bhutan by land can enter and exit the country only through Phuentsholing. Tourists can enter, both Indian tourists and countries other than India. We call it COTI. So third countries, tourists from other countries can also enter from Samdrup Jongkhar and visit eastern part of Bhutan, central part of Bhutan, and of course western part of Bhutan. So there is an option now, a different option from Samdrup Jongkhar. So it's a great news for tourism industry of Bhutan. It'll be a huge benefit for tourism, which we have been waiting for a very long time, and we're happy that the Honorable Prime Minister has inaugurated this ICP here in Darranga today. Samdrup Jongkhar border gate is open for international tourists. Here in Pemagatshel, a group has been formed to operate a Lotus Valley Eco Campsite, so we hope tourists will visit. We offer trekking services, lunch and hot baths. As both nations look to harness the potential of this development, the facility could become a key gateway, benefiting both countries for years to come. For Kinley Wangchuk in Samdrup Jongkhar, Karma Samten Wangda, BBS News. Now, in a major development aimed at driving the future of Bhutan, the Gelephu Investment and Development Corporation, or GIDC, has partnered with the Oro Bank, the official digital bank of the GMC, to launch a nation-building campaign for the international airport at Gelephu Mindfulness City. This initiative offers a groundbreaking opportunity for Bhutanese living overseas to contribute to Bhutan's future development. The initiative, a fixed-term deposit program exclusive to non-resident Bhutanese, gives Bhutanese abroad the chance to invest in and support critical projects like the construction of a new international airport in Gelephu. His Majesty the King's recent discussions with overseas communities inspired this move, with many Bhutanese expressing a strong desire to support the GMC project. CEO of Gelephu Investment and Development Corporation, Ujjwal Dahal, said, This is more than a financial opportunity. It is a call to contribute to and actively shape our shared vision for a thriving, mindful, and resilient Bhutan. This is a very unique opportunity to build a new airport that will unlock global connectivity and become a key economic driver to bring prosperity for many generations. This is our chance to contribute to something greater, to realize the vision of Gelephu Mindfulness City. The program offers four unique options for fixed-term deposits. The first two are a one-time investment of at least 1,000 US dollars with a minimum of a 10-year term offering interest rates of 4% in US dollars or 10% in ngultrum. The third and fourth options are monthly subscription plans of 250 US dollars over 2 years with a 3% interest rate in US dollars or 8% in ngultrum. Early redemption is possible after 5 years without penalties, and all participants will be honored with a certificate and recognition at the new airport terminal. Bhutanese at home will also have avenues to participate. For non-resident Bhutanese eager to take part, signing up for an Oro Bank account and completing onboarding is essential before the December 31st deadline. This initiative is one of several mechanisms created to fund the early phases of Gelephu Mindfulness City, a visionary project aimed at building a model city centered on mindfulness, sustainability, and well-being. Sonam Pem for BBS News. Now, three out of five pregnant and breastfeeding women had blood lead levels above 3.5 micrograms per deciliter. The World Health Organization described lead as a toxic metal with no known safe level in the blood. According to UNICEF, when mothers are exposed to lead, it can lead to miscarriage, stillbirth, premature birth, and low birth weight. The National Health Survey 2023 examined 124 pregnant women nationwide. Of the women tested, nearly 60% had blood lead levels higher than 3.5 micrograms per deciliter, and almost 30% had levels above 5 micrograms per deciliter. Similarly, just over 2% had levels higher than 10 micrograms per deciliter. Assistant Professor with the Faculty of Nursing and Public Health, Dr. Philip Arbeli, said that lead can accumulate in the blood, soft tissues, or bones. He added that in adults, about 90% of lead remains stable in the bones with fewer health impacts. However, it can be released into the blood and soft tissues during traumatic events such as pregnancy, accidents, or cancer. After 5 years of age, for most of us, it'll primarily be deposited in our bones. And so you have that basically as a reservoir of lead in your body. It's quite stable, but then during pregnancy, the mother needs more micronutrients, more calcium, more iron, different things. And if she's not getting it from her diet, calcium will start coming out of the bones. If lead has been deposited previously in their life, that lead will also come out too. According to the United States Center for Disease Control and Prevention, if a mother is exposed to lead, it can pass to her baby through breast milk and cause developmental problems for the child. However, Dr. Philip advised that mothers should not stop breastfeeding, as bottle or formula feeding can have more disadvantages than breast milk. He also added that lead exposure will affect the fetus and can harm the mother's health as well. Lead is deposited in the soft tissue, and it can be deposited into your blood vessels, your cardiovascular system, your kidneys, other places. And so you are at higher risk of chronic kidney problems, hypertension, increased risk of strokes, and premature death from a cardiovascular event, whether that's a heart attack, a stroke. According to the doctor, if an individual is no longer exposed to lead, half of the lead in the blood and soft tissues can be removed within about 30 days. However, lead stored in the bones can take around 30 years to leave the body. The World Health Organization explains that people are exposed to lead through inhalation and consumption. To reduce lead exposure, it is recommended to avoid known sources of lead like lead-based paint, contaminated water, soil near areas with heavy traffic, and painting and construction workplaces, among others. People should also maintain good hygiene and eat a nutritious diet. Singye Dema, BBS News. The Farm Machinery Corporation Limited, FMCL, will purchase priority crops such as rice, wheat, quinoa, soybean, peanuts and maize directly from farmers. This initiative, part of the price guarantee scheme under the government's economic stimulus program, aims to make these crops more affordable in the market. The scheme seeks to enhance food security and ensure a reliable domestic food supply by making these products available in the market at a fair price. The scheme, called the Aggregation Program, was launched in Punakha yesterday. According to the FMCL, the program will make it easier for farmers to sell their produce and help lower local rice prices to compete with imported rice. During the launch, officials demonstrated the buying and selling processes to farmers from Punakha and Wangdue Phodrang. Crops will need to pass moisture and quality checks to earn a good price, which the FMCL said is set in consultation with farmers and local leaders. Once purchased, the FMCL will mill the crops and sell them to the Food Corporation of Bhutan for marketing. We need to spend a lot of time when we mill the rice. First, we have to dry it in the sun. Secondly, we have to mill it, and it is quite difficult to get a market. So I feel it is beneficial when the FMCL directly buys our paddy. ཏེ་ཨ་ནི་སྦེ་འབདཝ་ད་ད་ང་བཅས་ཀྱིས་བལྟཝ་ད་ཏེ་མི་སེར་ལུ་ཕན་པ་འདུག་ར་འདུག་ཟེར་ལགས། ཏེ་ད་ཐོན་སྐྱེད་ག་དེམ་ཅིག་ཡོད་དེ་འབད་རུང་བཙོང་སའི་ས་གོ་ཅིག་ཏེ་སྦེ། Even if we have a huge production, it is useless if there is no market. We have a serious problem. So with this initiative, the FMCL is giving us great opportunity to work harder and achieve the reward of our hard work. ཏེ་དེ་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། དང་པ་ལུ་ལཱ་འབད་མ་ཚུགས། གཉིས་པ་ལུ་དེ་ལས་ཚོང་འབྲེལ་འཐབ་ས་མི་ཤེས་ནཱ་ལས། With the help of this program, we can directly sell our produce to the FMCL right after harvest. So it will be quite convenient for our business. For instance, my younger sister easily sold 400 te of paddy today. Otherwise, she cannot sell it easily. ལགས། གཞན་ཏེ་ཨ་ནི་བཙོང་ཚུགས་ས་གི་བར་ན་ལུ་མོ་གནམ་མེད་ས་མེད་དཀའཝ་སྤྱད་དགོ་ལགས། However, the FMCL will only purchase new harvest and not old stock from farmers. ད་སྤུས་ཚད་ཟེརཝ་ད་ལུ་གཅིག་འདི་ཆུ་རྙིངམ་དང་གསརཔ་གི་སྤུས་ཚད་ཀྱི། We have to start this new program with new products. We have to work towards the trust of our people. Likewise, we can supply quality products to our people. ཏོག་ཏོ་སྦེ་ང་བཅས་ཀྱི་མི་སེར་ཡོངས་ལུ་ཏེ་བཀྲམ་སྤེལ་འབད་ཚུགས་པས། This year, the FMCL plans to purchase nearly 2,000 tons of paddy, wheat, quinoa, and maize, with other crops to be bought from next year. The corporation currently operates eight warehouses in various regions to store the goods and plans to establish warehouses in every district. For Changa Dorji in Punakha, this is Sherab Dorji for BBS News. Coinciding with the birthday of His Majesty the Fourth Druk Gyalpo, the government launched the subsidized airfare for international tourists in the capital. The subsidy will be applicable for dollar-paying tourists visiting the country in June, July and August in summer, and December, January and February in winter. Tourists will get a 25% subsidy on airfares on average. The initiative aligns with the government's target to boost tourist arrivals to an average of 300,000 each year. At the launch, Finance Minister Lekey Dorji said, though tourist arrival record shows steady improvement after the pandemic, the growth is still low. As of now, airfares are available in three categories, such as for local travelers, for SAARC tourists, and for international tourists. The subsidy aims to bring down the airfare of international tourists to the rate of SAARC tourists. The government hopes that the initiative will help revive the tourism industry. The subsidy will be paid to the Druk Air and Bhutan Airlines on a per-ticket basis monthly from the government's internal revenue. Airlines and tour operators shared that this initiative would help in bringing more tourists to the country. Facing difficulties during this lean season, so the government has now provided this subsidy, which will help improve the perception that Bhutan is a all-season tourist destination and not only for the autumn and the spring season. ཕྱི་རྒྱལ་གྱི་ལྟ་བཤལ་འདི་ཚུ་ནཱ་འོང་ཚུགས་པ་ལུ་མང་ཤོས་ཅིག་ར་ཏེ་ད་ ད་གོང་མཐོ་ཡི་ཟེར་ཏེ་ད་ལཱ་ཁག་བཏང་། We think that it is because of expensive airfare that the international tourists are facing difficulties in visiting our country. Now that the government has reduced the airfare, we hope the tour operators can bring more tourists. འབག་འོང་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། In the first three quarters of this year, the country received over 95,600 tourists, of which 31,000 are international tourists. The subsidy will be implemented for 1 year starting next month. For Sangay Chozom, this is Deki Lhazom for BBS News. Now in sports, a Bhutanese athlete Thinley Wangkhe Dorji has won the two medals at the 15th World Bodybuilding and Physique Sports Championships 2024 in the Maldives. The 32-year-old claimed gold in the men's fitness physique over 170 centimeter category and secured a silver medal in the men's athletic physique up to 182 centimeter category. Meanwhile, the three other athletes representing Bhutan did not finish in the top five of their events. And that's it for this week. Do join us as we bring you the next edition of the program next week. Take care and see you soon. The Royal Monetary Authority of Bhutan notifies all interested bidders that the bid submission deadline for design, development, deployment and support of document management system will be extended by 10 days. The tender documents must be submitted within 29th of November 2024 before 11 a.m., and the technical bid will be opened on the same day at 2 p.m. Similarly, the financial bid will be opened on 9th of December 2024 at 2 p.m. For further information, please call 02323111 or extension number 126 or 17703426 or 17461296 during office hours. The Nomination and Governance Committee announces vacancy for the post of Chief Executive Officer at State Trading Corporation of Bhutan Limited on contract for 3 years, initially with possibility of extension. Interested candidates must have a bachelor's degree, full-time, and a minimum of 15 years of professional experience, including at least 3 years of active service in a senior managerial role. Candidates who meet these eligibility criteria are invited to submit their applications along with the required documents as specified in the terms of reference. Applications should be submitted online at erecruit.dhi.bt/erecruitment/vacancy by November 29, 2024, before 5 p.m. Terms of reference can be downloaded from either erecruit.dhi.bt or www.stcb.bt. For any other queries, please contact HR at 17601845 during office hours. The College of Science and Technology announces vacancies for one Assistant ICT Officer or ICT Officer or Senior ICT Officer and two cooks. Refer position profile for further information of the post, and for more information, please log on to www.cst.edu.bt. Planning your next getaway? Visit www.bhutanairlines.bt and use our exclusive discount code to save on your flight. This special offer is just for Bhutanese nationals. Ready to explore? For details and updates, follow Bhutan Airlines on social media. Bhutan Airlines, fly with us to the land of happiness. In pursuant to the letter dated 13th November 2024, Thimphu Thromde notifies the general public that the 3 months moratorium placed on 15th August 2024 within Thimphu Thromde on all applications for construction, land transactions and subdivisions is lifted with effect from 16th November 2024. From now on, all new applications will have to strictly adhere to the Thimphu Citywide Design Code 2024 and Thimphu Structure Plan 2023 to 2047. The Bhutan Broadcasting Service is pleased to announce that the viva voce for the post of 5 radio producer or presenter English will be held on 19th of November 2024, Tuesday, at the BBS head office, Thimphu, from 9:30 a.m. The list of the shortlisted candidates is available on our website, and the shortlisted candidates are requested to bring your updated documents in original during the time of selection interview. Please note that the serial number against your name on the list does not indicate ranking. For further information, please log on to www.bbs.bt or please contact the HR section at 322600 during office hours. The Thimphu Dzongkhag Administration thereby notifies the general public that the 3-month moratorium on the implementation of the Citywide Design Code for the Thimphu Structure Plan 2023 to 2047, which was in effect from August 15, 2024 to November 15, 2024, will be lifted effective from November 16, 2024, except Kabisa LAP. Therefore, all applicants are requested to strictly adhere to the requirements outlined in the new Thimphu Design Code for all activities within the TSP boundary. The Royal Institute of Management announces and invites the applications for University of Canberra MBA program under the Royal Government of Bhutan Scholarship 2025 intake for the civil servants at the Royal Institute of Management, Thimphu. The admission portal for MBA 2025 intake will remain up till 31st of December 2024. So prospective students may visit the RIM website at www.rim.edu.bt or contact Karma Tshomo at 17921835 during office hours. The Bhutan Broadcasting Service would like to invite sealed quotations from eligible firms for the supply of studio and IT equipment. Tender documents must be submitted within 3rd of December 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02 322 600 during office hours, or you may log on to www.bbs.bt. The Royal Monetary Authority of Bhutan notifies all interested bidders that the bid submission deadline for design, development, deployment and support of document management system will be extended by 10 days. The tender documents must be submitted within 29th of November 2024 before 11 a.m., and the technical bid will be opened on the same day at 2 p.m. Similarly, the financial bid will be opened on 9th of December 2024 at 2 p.m. For further information, please call 02 323111 or extension number 126 or 17703426 or 17461296 during office hours. The Nomination and Governance Committee announces vacancy for the post of Chief Executive Officer at State Trading Corporation of Bhutan Limited on contract for 3 years, initially with possibility of extension. Interested candidates must have a bachelor's degree, full-time, and a minimum of 15 years of professional experience, including at least 3 years of active service in a senior managerial role. Candidates who meet these eligibility criteria are invited to submit their applications along with the required documents as specified in the terms of reference. Applications should be submitted online at erecruit.dhi.bt/erecruitment/vacancy by November 29, 2024, before 5 p.m. Terms of reference can be downloaded from either erecruit.dhi.bt or www.stcb.bt. For any other queries, please contact HR at 17601845 during office hours. The College of Science and Technology announces vacancies for one Assistant ICT Officer or ICT Officer or Senior ICT Officer and two cooks. Refer position profile for further information of the post, and for more information, please log on to www.cst.edu.bt. Planning your next getaway? Visit www.bhutanairlines.bt and use our exclusive discount code to save on your flight. This special offer is just for Bhutanese nationals. Ready to explore? For details and updates, follow Bhutan Airlines on social media. Bhutan Airlines, fly with us to the land of happiness. In pursuant to the letter dated 13th November 2024, Thimphu Thromde notifies the general public that the 3 months moratorium placed on 15th August 2024 within Thimphu Thromde on all applications for construction, land transactions and subdivisions is lifted with effect from 16th November 2024. From now on, all new applications will have to strictly adhere to the Thimphu Citywide Design Code 2024 and Thimphu Structure Plan 2023 to 2047. The Bhutan Broadcasting Service is pleased to announce that the viva voce for the post of 5 radio producer or presenter English will be held on 19th of November 2024, Tuesday, at the BBS head office, Thimphu, from 9:30 a.m. The list of the shortlisted candidates is available on our website, and the shortlisted candidates are requested to bring your updated documents in original during the time of selection interview. Please note that the serial number against your name on the list does not indicate ranking. For further information, please log on to www.bbs.bt or please contact the HR section at 322600 during office hours. The Thimphu Dzongkhag Administration thereby notifies the general public that the 3-month moratorium on the implementation of the citywide design code for the Thimphu Structure Plan 2023 to 2047, which was in effect from August 15, 2024 to November 15, 2024, will be lifted effective from November 16, 2024, except Kabisa LAP. Therefore, all applicants are requested to strictly adhere to the requirements outlined in the new Thimphu Design Code for all activities within the TSP boundary. The Royal Institute of Management announces and invites the applications for University of Canberra MBA program under the Royal Government of Bhutan Scholarship 2025 intake for the civil servants at the Royal Institute of Management, Thimphu. The admission portal for MBA 2025 intake will remain up till 31st of December 2024. So prospective students may visit the RIM website at www.rim.edu.bt or contact Karma Thomo at 17921835 during office hours. The Bhutan Broadcasting Service would like to invite sealed quotations from eligible firms for the supply of studio and IT equipment. Tender documents must be submitted within 3rd of December 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours, or you may log on to www.bbs.bt. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching the English news on BBS with me, Kipchu. In the headlines. His Majesty the King visits Gyalsung Academies in Gyalpozhing and Pemathang. National Council urges action on uneven tourist distribution, calls for infrastructure and policy reforms. And RCSC announces new leave policies to support pregnant employees and increase leave flexibility. His Majesty the King visited the Gyalsung Academies in Gyalpozhing in Mongar and Pemathang in Samdrup Jongkhar today and met with the Gyalsung undergoing the training at these two academies. The inaugural Gyalsung training program began on 5th September and will conclude on December 3. It is being held concurrently at Gyalpozhing, Pemathang, Jamtsoling in Samtse and Khotoga in Wangdue Phodrang. The historic first cohort of Gyalsups are pioneers of a transformative journey as Bhutan establishes its national service and pave the way for generations to come. Now, in a record-breaking year for Bhutanese potato farmers, the Food Corporation of Bhutan's auction yard in Phuentsholing has registered its highest ever selling price. Farmers are fetching nearly 60 ngultrum per kilogram. This is a significant increase that has doubled their earnings compared to last year. 59-year-old Dorji from Jabana in Paro arrived at Phuentsholing auction yard a few days ago with a truckload of potato. He has been into potato cultivation for decades. He was surprised when his potato rate nearly reached 60 per kilogram during the auction. Overjoyed, he said he earned almost triple of what he earned from the same amount of potato last year. Last year, he could earn only about 200,000 ngultrum, barely enough to meet the expenses incurred. We could get really good prices this year. I feel the price depends on the product. It is important to do the sorting properly. FCB has also helped us in selling at good prices. Other farmers also shared that they could earn substantial returns, making all the hard work worthwhile. Potatoes are usually sold for 20 to 30 ngultrum per kilogram at the auction yard. I have been into farming since I was 18 years old. This is the highest potato price we could ever fetch. Of course, the quality of our potatoes and proper grading determines the price, but I did not expect to get this high. Farmers said it encourages them to work harder when they get good prices. Generally, potato prices in the country this year saw a significant surge. མི་སེར་སོ་ནམ་པ་ཁོང་ར་འདི་ཚུ་གིས་ཏེ་ད་སོན་གྱི་ད་རེས་དུས་ཚོད་ཀྱི་འབད་ནི་འདི་གིས་གཅིག་ལགས། ད་ཨ་ནི་དུས་ཚོད་ཁར་གནམ་འགྱོ་ནི་འདི་གིས་མས་ཟེར། One key factor for higher prices is timing. Bringing potatoes to the market on time and exporting them at the right moment is crucial for securing a good price. Many Indian buyers have come here specifically for potato seeds, and poor production in India has also contributed to the favorable prices for Bhutanese potatoes. ད་མི་སེར་འབྲུག་རྒྱལ་ཁབ་ཀྱི་ཀེ་བ་གི་གོང་ཚད་འདི་ཚུ་ལེགས་ཤོམ་འགྱོ་མི་འདི་དེ་སྦེ་ར་ཨིན་ཟེར་ཞུ་དོ་ལགས། With timely export being a major factor affecting prices, FCBL officials have been reminding farmers to bring their potatoes for auction when prices are favorable. The auction period for potatoes runs from May to December. For Kinley Dema in Phuentsholing, Tshering Zam, BBS News. The Economic Affairs Committee of the National Council has raised concerns over the uneven distribution of tourists across the country. The rest of the country receives significantly fewer visitors than the western region, which the committee attributes to poor infrastructure and the higher sustainable development fee for longer stays. These issues were discussed during the presentation of the interim report on the country's state of tourism yesterday. According to pre-COVID tourism data, in 2019, the Western region welcomed nearly 231,000 tourists, while the Central region attracted only about 18,000. The Eastern region saw over 7,000 tourists and the Southern region just over 4,500. The committee's chairperson explained that the Western region benefits from well-developed infrastructure, including Paro International Airport, extensive road networks, and numerous tourist hotels. ད་ནི་ལུང་ཕྱོགས་འདྲ་མཉམ་གྱི་ཐད་ཁར་ལྷོདཔ་ད་ལུ་ཨ་ཙི་རེ། The number of tourists is uneven across regions, and this is obvious. The other regions lack strong infrastructure such as transportation facilities, road networks, and tourist hotels. Additionally, there are few attractive spots for tourists. These differences are why tourists are less likely to visit these areas. མེདཔ་ལས་བརྟེན་ཏེ་གིས་སྦེ་ཏེ་ཨིན་མས་ཟེར་ཞུ་ནི་ཨིན་ལགས། National Council members proposed various recommendations to address the disparity. གནམ་གྲུ་ནང་ལས་འབྱོན་མི་འདི་ཚུ་འདི་བཏུབ་པས། It's fine for tourists arriving by air, but we need to assess whether the hotels, tour agents, and guides are benefiting from revenues generated by tourists entering through border areas by road. It's important to evaluate whether the benefits stay within the country's borders. འདི་ཚུ་ལུ་ཕན་རླབས་ཡོད་ག་མེད་ག། འབྲུག་རྒྱལ་ཁབ་ནང་ལུ་ད་ལྟོ་ལྟ་བཤལ་གྱི་བཅའ་ཁྲིམས་ཅིག་ར་མེད། Our country does not have a tourism act. We have been operating under policies, but the goal of establishing an act has not been outlined. How can tourism succeed without proper legislative guideline? དེ་ཅིག་ད་ག་ཅི་བཟུམ་བཀལ་ཏེ་གིས་སྦེ་ཕྱག་ལཱ་གནང་ནི་ཨིན་ན་ཟེར། He also raised questions about the progress on plans to establish airports in the eastern regions to ensure more balanced infrastructure for tourism. As of September this year, Bhutan received over 95,000 tourists, with more than 31,000 being international visitors. The Economic Affairs Committee plans to hold further consultations with the Department of Immigration, the Department of Tourism, the Ministry of Industry, Commerce and Employment, and other relevant stakeholders. The committee also informed that a comprehensive report on the country's state of tourism will be presented during the council's summer session. Meanwhile, in a bid to boost tourism in the eastern region, the government opened a new route for international tourists through Samdrup Jongkhar last week. Namgay Dem, BBS News. In Samtse, despite the long-anticipated promise to revitalize Dorokha town this year, the project remains stalled before it could even begin. Budget constraints have dashed hopes and left residents in a state of uncertainty and frustration. For years, discussions about revitalizing Dorokha town had sparked excitement among locals. However, the long-anticipated facelift, initially scheduled to begin this year, has faced a significant setback due to budgetary constraints. Many plot owners had dismantled their old houses and moved to a designated site above the town to make way for the proposed works. These works included site preparation, road widening, drainage systems, sewerage installation, and street lights. With no progress in sight, the initial enthusiasm has turned into frustration. 2024को जुन 30मा चाहिँ Since June this year, we were told by the Dungkhag administration to dismantle our houses and move to the new location. We were given new plots, but there has been no progress in terms of infrastructure development. Now they are saying there is no budget. Budget छैन भनेर अहिलेसम्म यस्तै बसिरहेछ ल। पहिला तल दोकानमा हुँदादेखि We are not able to run our businesses like we did at the old location. The old town was along the highway, attracting a steady flow of customers. Here, it's the complete opposite. खान्छ, यस्तै मात्रै छ सेल त हाम्रो त अब। Following the Dungkhag administration's instructions, we moved to the new location, hoping the town planning works would begin soon. But with the project stalled, we are stuck in these temporary houses, which are no better than cowsheds, with hardly any business. Town हुन्छ, हुन्छ भन्दै भन्दै। We are still hopeful that Dorokha town will receive the much needed facelift. All of us are licensed business owners, but we haven't been able to fully utilize our licenses or earn profits. Business at the new location is poor. We sincerely urge the government to look into this issue and resolve it at the earliest. हामी गरिब जनताहरूको चाहिँ एउटा कल्याण हुन्छ होला। The Dungkhag office and the Gewog administration have been in constant communication with the Samtse district administration regarding the issue, which was also deliberated during the recent Dzongkhag Tshogdu. However, the Small Development Project, SDP budget, which they were relying on for funding, did not allocate resources for Dorokha town's development this year. The municipal office said that a proposal for the first phase of the project, covering road widening and site development, was submitted under the SDP budget but was not approved. The office plans to reapply for funding during the next application window from January to March, with hopes that the budget may be approved by August next year. 14 plots have been allocated for town planning initiatives across more than 7 acres of land. Dorokha, a town established about four decades ago, serves as a vital trading hub for over 30 shops catering to residents of Dorokha, Tenchukha and Dumte Gewog, as well as some from neighboring Sangbe Gewog in Haa. For Pasang Dorji in Samtse, Namgay Dem, BBS News. The Royal Civil Service Commission introduced two new leave policies to support the well-being of pregnant employees with immediate effect. It is also to increase flexibility in utilizing annual and casual leaves. Under the new policies, expectant mothers in the civil service will now be entitled to 14 days of pre-birth maternity leave to help them prepare for childbirth. This initiative seeks to support maternal health and reduce pre-delivery stress. In addition, civil servants will be allowed to carry over up to 30 unused leave days to the following year. However, it is only for leave reserve and not for encashment. Now in Trashigang, the farmers of Lumang Gewogh's Kharphu Kurchilu Chiwog continue to cultivate garlic despite challenges in marketing and curing it. Many farmers earn between 15,000 and 80,000 ngultrum annually from garlic sales. Garlic has been one of the cash crops for the people of the villages. In Kharphu Kurchilu Chiwog, garlic cultivation typically begins in September, with the harvest done around February. Farmers sell the produce locally in their villages, while some also transport it to Samdrup Jongkhar. A kilogram of garlic is sold for 100 to 200 ngultrum. It has been around a decade since the farmers cultivated the spice. I cultivate other vegetables, but I focus more on garlic cultivation as we can earn better. Sometimes it gets rotten and there are no buyers, but there are times when we do not face marketing problem. Last year, I earned around 55,000 ngultrum, and this year I expect to make 100,000 ngultrum. Other farmers are also earning over 60,000 ngultrum. However, farmers face challenges during the curing process. It will be helpful if we have equipment to dry garlic and if our agriculture officials can help in creating market opportunities. After harvesting, it would often rain in the evening, causing the garlic to rot. We have to dry it over an earthen oven. Having a machine would make this process much more convenient. Lumang Gewog's Agriculture Extension Supervisor said they have plans to provide two curing sheds to dry garlic in Kharphu Kurchilu Chiwog in the 13th Five-Year Plan. The official added that the Tarayana Foundation is also coming up with a shed to provide a marketing platform. Lumang Gewog produced nearly 27 metric tons of garlic last year. For Sonam Dargay in Trashigang, Devika Pradhan for BBS News. In sports, Bhutan Premier League outfit Transport United FC were eliminated from the ongoing All India Governors Gold Cup. They were defeated 2-1 by India's Gokulam Kerala FC in the quarterfinals played at Sikkim's capital Gangtok this afternoon. An own goal and a missed penalty led to Transport United's elimination from the tournament. The competition began last week and the final will be played on Thursday. Organized by the Sikkim Football Association, the tournament features 16 teams, including four international clubs from Malaysia, UAE, Nepal and Bhutan. Now in India, the government has announced stricter pollution control measures for New Delhi, the world's most polluted capital. The Indian government banned non-essential construction and urged residents to avoid burning coal for heating. This is to tackle worsening air quality that has disrupted flights and obscured the Taj Mahal in recent days. Other pollution control measures include intensifying the frequency of mechanized sweeping of roads, daily water sprinkling, along with dust suppressants, proper disposal of collected dust in designated sites and landfills. Delhi pollution continues to raise health concerns as smog worsens and air quality remains in severe zone. New Delhi has a severe air quality level of 424, according to live rankings kept by Swiss group IQAir, the worst amongst global capitals. The city battles smog, a toxic mix of smoke and fog, every winter as cold air traps dust, emissions, and smoke from illegal farm fires. According to media reports, around 38% of the pollution in New Delhi this year has been caused by stubble burning, a practice where stubble left after harvesting rice is burned to clear fields in the neighboring states of Punjab and Haryana. Officials blamed high pollution combined with humidity, becalmed winds and a drop in temperature for the smog, which cut visibility at the city's international airport, which diverted flights in zero visibility on Wednesday. Media reports said more patients flocked to hospitals, particularly children. For Tsering Zam, this is Kipchu for BBS News. Now a reminder of the headlines. His Majesty the King visits Gyalsung Academies in Gyalpozhing and Pemathang. National Council urges action on uneven tourist distribution, calls for infrastructure and policy reforms. And RCSC announces new leave policies to support pregnant employees and increase leave flexibility. In the weather forecast from the NSHM, partly cloudy weather is expected over the country with a gusty wind likely over a few places in the northern parts of the country during the next 3 days. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Royal Monetary Authority of Bhutan notifies